ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་གཟིགས་མི་དང་གསན་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་རེས་ཀྱི་རྒྱང་མཐོང་གི་ཏེ་ལས་རིམ་འདི་ཚུ་ཏེ་བསོད་ནམས་ཚེ་རིང་གིས་སྦེ་འགོ་འདྲེན་འཐབ་སྟེ་ཕུལཝ་ཨིན་ཟེར་ཞུ་ནི། དང་པ་ར་ད་ལྟོ་གི་གནས་ཚུལ་རྒྱང་བསྒྲགས་ཞུ་གེ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁྲོམ་གོང་འཕེལ་གྱི་ལས་འགུལ་འགོ་དང་པ་འདི་སྒྲིང་ཁྱིམ་གྱི་ཉམས་བཅོས་འབད་དེ་སྦེ་འགོ་བཙུགས་མི་དང་བསྟུན་མགྱོགས་པ་ར་ཡིག་ཚང་ཚུ་ཡང་སྒོ་ཕྱེ་ནི་ཨིན་མས། སྒྲིང་ཁྱིམ་འདི་ཡང་སྐུ་མགྲོན་ཚུ་གི་དོན་ལས་འགྲེམས་སྟོན་གྱི་ས་གོ་དང་ཡིག་ཚང་ཟ་ཁང་དང་ཁྱོམ་བཙོང་ས་གི་མཐུན་རྐྱེན་དེ་ལས་ལཱ་འབད་ས་གི་ས་གོ་ཚུ་གི་དོན་ལས་ལག་ལེན་འཐབ་ནི་ཨིན་མས། འབྲུག་འགྲེམས་ཀྱི་སྒྲིང་ཁྱིམ་ཉམས་བཅོས་ཀྱི་ལཱ་འདི་གཞུང་འབྲེལ་དུ་ཁ་ཙ་ལས་འགོ་བཙུགས་ནུག། ཏེ་སྒྲིང་ཁྱིམ་འདི་ཉམས་བཅོས་འབད་ཚར་བའི་ཤུལ་མ་ཨ་ནི་བཟུམ་ཅིག་ལུ་འགྱུར་ནི་ཨིན་མས། སྒྲིང་ཁྱིམ་འདི་ཡང་འབྲུག་པའི་རང་ལུགས་ཀྱི་བཟོ་བཀོད་དང་དེང་སང་གི་འཕྲུལ་རིག་ཚུ་ལག་ལེན་འཐབ་སྟེ་གློག་བཟོ་བཀོད་འབད་ནི་ཨིནམ་མ་ཚད་གློག་མེ་དང་ཆུ་དུང་གི་ལམ་ལུགས་ཚུ་ཡང་གནས་ཚད་དང་ལྡནམ་སྦེ་འོང་ནི་ཨིན་མས། ཏེ་ལས་འགུལ་འདི་ཡང་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་དབང་འཛིན་ཡིག་ཚང་གི་ལམ་སྟོན་འོག་ལུ་དབང་འཛིན་སྡེ་གི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་འགོ་ཁྲིད་འབད་དེ་ལཱ་ཚུ་ཐའི་ལེནཌ་ལས་MQDC ཟེར་མི་ལས་འཛིན་གྱིས་འཛིན་སྐྱོང་འཐབ་དོ་ཡོདཔ་ཨིན་མས། ལས་འགུལ་འདི་ཡང་རིན་བསྡུར་ལམ་ལུགས་བརྒྱུད་དེ་འབྲུག་པའི་ལས་སྡེ་ཅིག་ལུ་བྱིན་ནུག། ཏེ་བཟོ་བཀོད་ཀྱི་ལཱ་ཚུ་ཐིམ་ཕུག་ལུ་ཡོད་པའི་རེཌ་བཟོ་བཀོད་དང་གན་དྷ་ར་བཟོ་བཀོད་གཉིས་ཀྱིས་འབད་དོ་ཡོདཔ་ད་བཟོ་སྐྲུན་གྱི་ལཱ་ཚུ་ཕུན་སུམ་བཟོ་སྐྲུན་གྱིས་འགོ་འདྲེན་འཐབ་དོ་ཡོདཔ་ཨིན་མས། སྤྱི་ཁྱབ་ཡིག་ཚང་དང་འཁྲིལཝ་ད་འོག་ཐོག་ལུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་འཆར་སྣང་དང་ཁྱོམ་བཙོང་སའི་ས་ཁོངས་དེ་ལས་ཞལ་འཛོམས་ཁང་དང་བསུ་ལེན་འབད་སའི་ཁང་མིག་དེ་བཟུམ་སྦེ་ཟ་ཁང་ཚུ་འོང་ནི་ཨིན་མས། དེ་ལས་ཐོག་དང་པ་དང་གཉིས་པ་འདི་ལས་སྡེ་དང་ཚོང་སྡེ་ཚུ་ལུ་ཡིག་ཚང་སྦེ་ལག་ལེན་འཐབ་ནི་གི་དོན་ལུ་གླ་ཁར་བྱིན་ནི་སྦེ་ཨིན་མས། ཏེ་ཐོག་བཞི་པའི་ནང་འབད་བ་ཅིན་མི་160་དེ་ཅིག་ཤོང་པའི་ཡིག་ཚང་ཅིག་འོང་ནི་ཨིནམ་མ་ཚད་ཞལ་འཛོམས་ཁང་དང་ངལ་འཚོ་སའི་ས་གོ་དེ་ལས་ཇ་འཐུང་སའི་ས་གོ་ཚུ་ཡང་སྟབས་བདེ་ཏོག་ཏོ་སྦེ་འོང་ནི་ཨིན་མས། དེ་ལས་སྒྲིང་ཁྱིམ་གྱི་འོག་ལུ་ཨིན་པ་ཅིན་སྣུམ་འཁོར་བཞག་ས་སྦེ་ལག་ལེན་འཐབ་ནི་ཨིན་མས། ཏེ་ལས་འགུལ་འདི་གི་དོན་ལུ་འགྲོ་སོང་ཌོ་ལར་ས་ཡ་གཉིས་གནས་ནི་ཨིནམ་སྦེ་རྩིས་བཏོན་ཏེ་ཡོདཔ་ད་འདི་ནང་བརྡ་དོན་འཕྲུལ་རིག་གི་གཞི་རྟེན་མཐུན་རྐྱེན་དང་མེ་བསད་ནི་གི་ལམ་ལུགས་དེ་ལས་སུད་འབྲེལ་གྱི་འཕྲུལ་རིག་ལམ་ལུགས་ཚུ་ཉེན་སྲུང་དང་སྟབས་བདེ་ཧིང་གི་དོན་ལས་གཞན་མི་དེང་སང་གི་མཐུན་རྐྱེན་བཙུགས་ནི་ཚུ་ཚུད་དེ་ཡོདཔ་ཨིན་མས། ཏེ་ལས་འགུལ་འདི་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་མཇུག་བསྡུ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། སྤ་རོ་ལུ་ཤར་པ་བྲན་ཁ་ཁྲོམ་གོང་འཕེལ་གྱི་དོན་ལས་ས་གནས་ས་ཁོངས་འཆར་གཞི་འདི་གྲ་སྒྲིག་མ་ཚུགས་ཚུན་ཚོད་ལས་འགུལ་གསརཔ་ཚུ་འགོ་མ་བཙུགས་ཟེར་སླབ་སྟེ་འབད་འདུག། དེ་མ་གཞི་ཤར་པ་འདི་ཐིམ་ཕུག་དང་སྤ་རོ་གི་གཞུང་ལམ་ཁར་འབདཝ་ལས་ཁྲོམ་ཆགས་ནི་གི་འོས་འབབ་ཡོད་རུང་མི་ཚུ་གིས་སླབ་མི་ནང་ཁག་ཆེ་བའི་གི་གཞི་རྟེན་མཐུན་རྐྱེན་ཚུ་མེད་ཟེར་ཨིན་མས། མ་གཞི་ཧེ་མ་འབད་བ་ཅིན་ཤར་པ་བྲན་ཁ་ལུ་ཁྱིམ་གུང་པ་10་དེ་ཅིག་ལས་བརྒལ་མེད་རུང་ད་རེས་མི་རློབས་700་ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་མས། ད་རུང་ས་གོ་འདི་གིས་གཞུང་གི་ཡིག་ཚང་དང་སློབ་གྲྭ་ཚུ་མཐུད་དོ་ཡོདཔ་མ་ཚད་ཉིནམ་ཨ་རྟག་ར་ལྟ་བཤལཔ་དང་མི་ཚུ་ཡང་རྒྱུན་འགྲུལ་འཐབ་དོ་ཡོདཔ་ཨིན་མས། ཨིན་རུང་མི་ཚུ་དང་འཁྲིལཝ་ད་གོང་འཕེལ་གྱི་ལཱ་ཚུ་ཁྲོམ་གྱི་ཡར་རྒྱས་དང་འཁྲིལ་ཏེ་འགོ་འདྲེན་མི་འཐབ་པས་ཟེར་བཤད་ཅི། ཨ་ནི་ཕྱི་རུ་ནུབ་མོ་མེ་འདུག་པ་སྨོ་ལགས། སི་ཊིཊ་ལའིཊ་ཟེར་ཞུ་མས། ཏེ་ད་ཨ་ནི་ང་བཅས་ཤར་པ་ལུ་འབད་བ་ཅིན་ཕུད་རྡོག་ཅིག་ར་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་སྤ་རོ་རྫོང་ཁག་འདི་དཔེ་ལྟ་ས་ཅིག་ཨིན་སྨོ་ལགས། འཁོར་ལམ་གྱི་རྩ་བ་ར་ཨིན། དེ་ལས་ག་ཏེ་ལས་བྱོན་རུང་ཤར་པ་ལས་སྨོ་ལགས། ཤར་པ་ལས་རྩ་འགོ་མགྱོནམ་ཆེ་འབྲིང་ཆུང་གསུམ་ག་ར་གནམ་གྲུ་ཐང་ལས་རྒྱུག་སྟེ་རྒྱལ་ས་ལྟེ་བ་ལུ་བྱོནམ་ད་ཐོན་ས་གི་ལམ་འདི་དང་པ་ཤར་པ་ར་ཨིན་ལགས། ད་རུང་མི་ཚུ་གིས་ས་གོ་འདི་ནང་ཕྱགས་སྙིགས་འཛིན་སྐྱོང་ཚུ་ཡང་ལེགས་ཤོམ་སྦེ་མི་འཐབ་པས་ཟེར་བཤད་ཅི། མ་གཞི་རྒེད་འོག་གི་ཧོངས་ལས་ཕྱགས་བདའ་ཚུ་རྐྱབ་སྟེ་ཕྱགས་སྙིགས་འཛིན་སྐྱོང་འཐབ་ནི་གི་རྩིས་རྐྱབ་ཡོད་རུང་མི་ཚུ་གིས་ཕྱགས་སྙིགས་ཚུ་ཕྱི་རུ་ཚོང་ཁང་དང་ལམ་གྱི་ཉེ་འདབས་ལས་ཕར་དང་གཙང་ཆུ་ནང་ལས་ཕར་བཀོ་དོ་ཡོདཔ་ཨིན་མས། ད་རེས་ས་གོ་འདི་ནང་པར་ཆས་སི་སི་ཊི་བི་ཚུ་བཙུགས་ཏེ་ཡོད་རུང་དུས་ཚོད་མང་ཤོས་ཅིག་ར་སྣུམ་འཁོར་རྒྱུན་འགྲུལ་ཚུ་མ་གཏོགས་ཁྲིམས་འགལ་གྱི་ལཱ་ཚུ་ལྟ་རྟོག་མི་འབད་ཟེར་ཨིན་མས། ཏེ་བདུན་ཕྲག་དག་པ་ཅིག་གི་ཧེ་མ་ས་གོ་འདི་ནང་ཚོད་བསྲེ་བཙོང་སའི་མཐུན་རྐྱེན་ཅིག་ཨརཝ་ཤོར་ཡོད་པའི་སྙན་ཞུ་འབད་དེ་འདུག། ད་རུང་མི་ཚུ་གིས་འབད་བ་ཅིན་ས་གོ་འདི་ནང་འཕྲལ་འཕྲལ་ར་འཐབ་འཛིང་ཚུ་འབདཝ་མས་ཟེར་བཤད་ཅི། དེ་མ་ཚད་སྣུམ་འཁོར་བཞག་ནི་གི་དོན་ལས་ས་གོ་ཚུ་ངོས་འཛིན་འབད་དེ་མེདཔ་ལས་མི་དང་སྣུམ་འཁོར་གཉིས་ཆ་ར་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཕུཊ་པཱཐ་ཅིག་འབད་བ་ཅིན་ཏེ་རུང་སློབ་ཕྲུག་ཨ་ལུ་ཚུ་ལམ་གཡས་དང་གཡོན་ལས་ཕར་ལུ་ཏེ་ཟུར་ཁ་ལས་ཕར་སྦེ་ཏེ་རུང་ཟུར་ཏེ་སྦེ་འགྱོ་ཚུགས་འདུག་པ་ལགས། ཏེ་ཨ་ནི་ཕུཊ་པཱཐ་ཅིག་མེད་པའི་ཁ་ལས་ཉེན་ཁ་འདི་གནམ་མེད་ས་མེད་སྦོམ་ཡོད་ལགས། མི་དང་སྣུམ་འཁོར་དང་སེམས་ཅན་ག་ར་ལ་སྐོར་སི་སྦེ་ཏེ་ཨ་ནི་སྦེ་འགྱོ་སྟེ་ཡོད་ལགས། ཏེ་ད་ལྟོ་ཨ་ནཱ་ལུ་ས་གོ་གོ་ཏོ་དྲགས། དེ་ལས་ལམ་གཡས་དང་གཡོན་ལས་ཕར་ལས་ཏེ་ག་ར་ཁྱིམ་གྱིས་གང་འབདཝ་ཁ་ལས་ཏེ་ད་ལྟོ་མི་རློབས་སྦེ་ཡར་སེང་འགྱོ་འབདཝ་ཁ་ལས་ཏེ་ཨ་ནཱ་ལམ་འགྱོ་ས་ས་གོ་ཅིག་ར་ལེགས་ཤོམ་མེད་པས། ཏེ་རྒེད་འོག་ཡིག་ཚང་དང་འཁྲིལཝ་ད་རྩིས་ལོ་2025 དང་2026 ལུ་གློག་མེ་དང་པར་ཆས་སི་སི་ཊི་བི་བཙུགས་ནི་དེ་ལས་སྣུམ་འཁོར་བཞག་སའི་ས་གོ་རྒྱ་སྐྱེད་འབད་ནི་ཚུ་བརྩིས་ཏེ་ལས་འགུལ་ཁག་ལེ་ཤ་ཅིག་ར་གྲོས་འཆར་ཕུལ་ཡོད་ཟེར་ཨིན་མས། ཨིན་རུང་འགོ་དཔོན་ཚུ་ལུ་ས་གནས་ས་ཁོངས་ཀྱི་འཆར་གཞི་འདི་གྲ་སྒྲིག་མ་ཚུགས་ཚུན་ཚོད་ལས་འགུལ་གསརཔ་ཚུ་མཚམས་འཇོག་འབད་དགོཔ་སྦེ་སླབ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་སྦེ་འདུག། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་དྲུག་པའི་གི་ཚེས་12 གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་དེ་བཟུམ་སྦེ་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་སྐྱེ་ཤིང་མེ་ཏོག་བཙུགས་ནི་ཞིང་ཁ་ལུ་སོན་བཏབ་ནི་ཨ་ལུ་རྩོད་འགྲན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་བགྲོད་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་དང་དྲོ་པ་གི་ཆུ་ཚོད་10་དང་སྐར་མ་25་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་དྲུག་པའི་གི་ཚེས་13 གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་དགའ་སྟོན་རྟེན་འབྲེལ་བརྩི་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ན་ཕོགཔ་ལས་སྒྲིབ་བཅོས་མཛད་དགོཔ་འདི་ཁག་ཆེ་ནི་ཨིན་མས། ཨིན་རུང་ཨ་ལོ་གསར་སྐྱེས་ཕྱི་ཁར་བཏོན་ནི་དང་དམག་སྦྱོང་འགོ་བཙུགས་ནི་དམག་དཔོན་གསརཔ་བསྐོ་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་བགྲོད་ལམ་འདི་དུས་འཁོར་དང་བྱང་དང་དབྱངས་འཆར་ལས་ཤར་དེ་ལས་དྲོ་པ་གི་ཆུ་ཚོད་11་དང་སྐར་མ་13་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་ཚུ་གཟིགས་གནང་ལགས། ད་རེས་ནངས་པ་འཕྲུལ་རིག་གི་འཛམ་གླིང་ནང་ལུ་འགྲུལ་འཕྲིན་དང་རྒྱང་མཐོང་དེ་ལས་གློག་རིག་རྩེད་ཆས་ལ་སོགས་པ་ཚུ་གིས་ཁྱབ་སྟེ་ཡོདཔ་ཨིན། དེ་ལས་བརྟེན་ང་བཅས་ར་ལཱ་འབད་ཐངས་ལྷབ་སྦྱང་འབད་ཐངས་དང་གཞན་དང་འབྲེལ་བ་འཐབ་ནི་ལུ་མེད་ཐབས་མེདཔ་ཅིག་ལུ་འགྱུར་ཏེ་ཡོདཔ་ཨིན། འགྲུལ་འཕྲིན་དང་རྒྱང་མཐོང་ལྟ་ནིའི་དུས་ཚོད་ཟེར་མི་འདི་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ནང་སྤྲོ་བའི་ལས་རིམ་ལྟ་སྡོད་མི་ལུ་སླབ་ཨིན། དེ་གིས་གནོད་པ་ལེ་ཤ་ཡོད་པའི་ནང་ལས་དམིགས་བསལ་གྱིས་ཨ་ལོ་ཚུ་ཡར་རྒྱས་གཏང་ནི་ལུ་གནོད་པ་ཡོདཔ་ཨིན། དེ་ཡང་སྐད་ཡིག་ལྷབ་ནི་དང་ཀླདཔ་གི་ལཱ་འབད་ནི་ལུ་ཐོ་ཕོག་འོང་། གཅིག་གིས་གཅིག་ལུ་ལེགས་ཤོམ་སྦེ་འབྲེལ་བ་འཐབ་མ་ཚུགསཔ་ལས་ཨ་ལོ་ཚུ་ཁ་སླབ་ནི་དང་འབྲེལ་བ་འཐབ་ནིའི་རིག་རྩལ་ཚུ་ཕྱི་ནི་ཨིནམ་ད་ལེགས་ཤོམ་སྦེ་ཉན་མ་ཚུགས་པར་ནད་ཅིག་ར་དྲན་པ་བཏོན་མི་ཚུགས། གཟུགས་སྟོབས་གོང་འཕེལ་ལུ་ཐོ་ཕོག་འོང་། རྩེདམོ་རྩེ་ནི་འདི་ཨ་ལོའི་གཟུགས་སྟོབས་གོང་འཕེལ་གཏང་ནི་ལུ་མེད་ཐབས་མེདཔ་ཅིག་ཨིན། ཨིན་རུང་འགྲུལ་འཕྲིན་དང་རྒྱང་མཐོང་ཚུ་མངམ་སྦེ་ལྟ་བ་ཅིན་རྩེདམོ་ཚུ་རྩེ་མ་ཚུགས་པར་ཨ་ལོ་ཁོ་ར་རྐྱངམ་ཅིག་སྦེ་ལུས་པའི་ཁར་ཉམས་ཡང་དབ་ཨིན། མི་སྡེ་དང་སེམས་ཁམས་རིག་རྩལ་ལུ་གནོདཔ་ཨིན། ཨ་ལོ་ཚུ་གིས་གཞན་དང་གཅིག་ཁར་འབྲེལ་བ་འཐབ་སྟེ་ལྷབ་སྦྱང་འབདཝ་ཨིན། དེ་འབདཝ་ད་འགྲུལ་འཕྲིན་དང་རྒྱང་མཐོང་ལྟ་སྡོད་པ་ཅིན་ཨ་ལོའི་སེམས་ཁམས་གོང་འཕེལ་གཏང་མ་ཚུགས་པའི་ཁར་གཞན་རིག་རྩལ་ཚུ་ཐོབ་མི་ཚུགས། དེ་ཡང་གློག་རིག་དང་འགྲུལ་འཕྲིན་ཚུ་ལག་ལེན་འཐབ་ནི་མང་པ་ཅིན་ཨ་ལོ་གི་སེམས་ཁམས་དང་ཕྱིའི་བདེ་སྐྱིད་ལུ་ཡང་གནོད་པ་ལེ་ཤ་ར་ཡོདཔ་ཨིན། གསོ་བའི་ལྷན་ཁག་གི་སྙན་ཞུ་དང་འཁྲིལ་བ་ཅིན་ཟླཝ་རེ་ནང་ཨ་ལོ་15་ལས་20་གི་བར་ན་དེ་དང་འབྲེལ་བའི་གནད་དོན་ལས་བརྟེན་ཏེ་ཉལ་མ་ཚུགས་པའི་དཀའ་ངལ་ཨ་ལོ་ཡར་རྒྱས་གཏང་མ་ཚུགས་པའི་དཀའ་ངལ་དང་སྤྱོད་ལམ་གྱི་དཀའ་ངལ་ཚུ་བྱུངམ་ལས་ཁྱད་རིག་གི་གྲོགས་རམ་ཚུ་འཚོལ་དོ་ཡོདཔ་ཨིན་མས། ཞིབ་འཚོལ་དང་འཁྲིལ་བ་ཅིན་ཨ་ལོ་སྐྱེས་ལོ་2་མན་ཆད་ལུ་འགྲུལ་འཕྲིན་དང་རྒྱང་མཐོང་ཚུ་ལྟ་བཅུག་ནི་མི་འོང་ཟེར་བཀོད་ཡོད་པའི་ཁར་སྐྱེས་ལོ་5་མན་ཆད་འབད་མི་ཚུ་ཨིན་པ་ཅིན་ཆུ་ཚོད་1་ལས་ལྷག་སྟེ་ལྟ་བཅུག་ནི་མི་འོང་ཟེར་བཀོད་ཡོདཔ་ཨིན་མས། གཞན་ཨ་ལོ་སྦོམ་ཤོས་དང་ན་ཆུང་ཚུ་གི་དོན་ལུ་ཨིན་པ་ཅིན་འགྲུལ་འཕྲིན་དང་རྒྱང་མཐོང་ལྟ་ནིའི་དུས་ཚོད་འདི་དུས་ཡུན་ཆུ་ཚོད་2་ལས་བརྒལ་ནི་མི་འོང་། དེ་ལས་ལུས་སྦྱོང་འབད་ནི་དུས་ཚོད་ཁར་ཉལ་ནི་ གཞན་དང་གཅིག་ཁར་འབྲེལ་བ་འཐབ་ནི་ཚུ་ཐུང་ཏོག་ཏོ་སྦེ་འོང་དགོཔ་ཨིན། དེ་ལས་བརྟེན་ཏེ་ཨ་ལོ་རྐྱངམ་ཅིག་མེན་པར་ན་གཞོན་དང་རྒས་ཤོས་ཚུ་ལུ་ཡང་གནོད་པ་སྦོམ་ར་ཡོདཔ་ཨིན། དེ་ཡང་མིག་ཏོ་ན་ནི་དང་གཟུགས་མ་བདེཝ་ཉལ་མ་ཚུགས་པའི་དཀའ་ངལ་སེམས་ལུ་ཚ་གྱང་དང་དྲན་པ་ཉམས་ནི་ལཱ་ཚུ་ལེགས་ཤོམ་སྦེ་འབད་མ་ཚུགས་པའི་ཁར་གཟུགས་སྟོབས་ཉམས་འགྱོ་ནི་ཡོངས་འབྲེལ་ཐོག་ལས་དབང་བཙོང་དང་བྱ་ངན་གྱི་ལཱ་ཚུ་འབྱུང་ནི་ཉེན་ཁ་ཡོདཔ་ཨིན། གློག་བརྙན་གྱི་དུས་ཚོད་དང་འབྲེལ་བའི་ཐབས་ལམ་ཚུ་ཡང་ཕྱི་ཁར་འགྱོ་སྟེ་རྩེདམོ་རྩེ་ནི་དང་ལུས་སྦྱོང་འབད་ནི་ལུ་སེམས་ཤུགས་བསྐྱེད་བཅུག་དགོ། ཉིན་ལྟར་གྱི་ལཱ་གི་རིམ་པ་ཅིག་བཟོ་དགོ། དེ་ཡང་ཁྱིམ་ལཱ་འབད་ནི་ངལ་འཚོ་ནི་དེ་ལས་གློག་བརྙན་ལྟ་ནི་ཚུ་ཚད་ལྡན་སྦེ་བཟོ་དགོ། གློག་བརྙན་གྱི་དུས་ཚོད་ཚད་འཛིན་སྦེ་ལོ་ཚད་དང་བསྟུན་པའི་ལག་ལེན་གྱི་དོན་ལུ་ལམ་སྟོན་ཚུ་སྲུང་དགོ། བཟའ་བའི་སྐབས་དང་ཉལ་རནམ་ད་ཡང་ན་ཉལ་ཁང་ཚུ་ནང་གློག་རིག་ལག་ལེན་འཐབ་མ་ཆོག་པའི་དུས་ཚོད་ཚུ་བཟོ་དགོ། ཕམ་ཚུ་གིས་ཡང་གློག་བརྙན་ལྟ་ནི་ཚུ་ཚད་འཛིན་འབད་དེ་རང་གི་ཨ་ལུ་ལུ་དཔེ་ལེགས་ཤོམ་སྟོན་དགོཔ་ཨིན། རྒྱང་མཐོང་གི་དུས་ཚོད་ལྟ་རྟོག་འབད་ནི་དང་ཚོད་འཛིན་འབད་ཐབས་ལུ་བརྒྱུད་འཕྲིན་གྱི་ལག་ཆས་ཚུ་ཡང་ལག་ལེན་འཐབ་བཏུབ་ཨིན། བརྒྱུད་འཕྲིན་དང་རྒྱང་མཐོང་འདི་སྟོབས་ཤུགས་ཅན་གྱི་ལག་ཆས་ཅིག་ཨིན་རུང་རང་སོའི་མི་ཚེ་ནང་དེ་གིས་གནོད་པ་འབྱུང་བཅུག་ནི་མི་འོང་། གསོ་བའི་ལྷན་ཁག་ལས་མཁས་མཆོག་ཚུ་གི་གྲོས་འཆར་དང་ལམ་སྟོན་ཚུ་ལག་ལེན་འཐབ་སྟེ་གསོ་བའི་གོམས་གཤིས་བཟོ་སྟེ་སེམས་དང་གཟུགས་ཁམས་དེ་ལས་མཐུན་ལམ་ཚུ་ཉམས་སྲུང་འབད་ཚུགས། བརྒྱུད་འཕྲིན་དང་རྒྱང་མཐོང་འདི་ཁག་ཆེ་བའི་ལག་ཆས་ཅིག་ཨིན། ཨིན་རུང་དེ་ཚུ་ཚད་དང་ལྡནམ་སྦེ་ལག་ལེན་འཐབ་དགོ། ང་བཅས་ཆ་ཁྱབ་ནང་མི་བཟའ་ཚང་གཅིག་ཨིན་རུང་འཕྲལ་འཕྲལ་སྐབས་རང་རང་སོ་སོའི་འཛམ་གླིང་ནང་སྡོདཔ་ཨིན། བཟའ་ཚང་ནང་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནི་འདི་མ་པ་འབད་ནིའི་དོན་ལུ་ཐབས་ལམ་དག་པ་ཅིག་ཡོདཔ་ཨིན། དང་པ་ར་བཟའ་ཚང་ནང་སྒྲིག་གཞི་ཅིག་བཟོ་དགོ། དེའི་ནང་ལས་ཨ་ལུ་ཚུ་གི་དོན་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཡུན་འདི་བཟོ་དགོ། ཨ་ལུ་ལོ་2་མན་ཆད་ལུ་རྒྱང་མཐོང་དང་འགྲུལ་འཕྲིན་ཚུ་བལྟ་བཅུག་ནི་མི་འོང་། ཨ་ལུ་ལོ་5་མན་ཆད་ལུ་འབད་བ་ཅིན་དུས་ཡུན་ཆུ་ཚོད་1་ལས་བརྒལ་ཏེ་བལྟ་བཅུག་ནི་མི་འོང་། དེ་ལས་ཨ་ལུ་ལོ་5་ལས་17་གྱི་བར་ན་འབད་མི་ཚུ་ལུ་འགྲུལ་འཕྲིན་དང་རྒྱང་མཐོང་ཚུ་དུས་ཡུན་ཆུ་ཚོད་2་ལས་བརྒལ་བལྟ་བཅུག་ནི་མི་འོང་། བཞེས་སྒོ་བཟའ་བའི་སྐབས་ལུ་དང་ཞག་ཉལ་བའི་སྐབས་ལུ་དཀྲོག་མི་ཆོག་ཟེར་དོ་བཟུམ་གྱི་ས་གོ་དང་དུས་ཚོད་ཚུ་བཟོ་དགོ། རྒྱང་མཐོང་བལྟ་ནིའི་དུས་ཚོད་དང་རྩེདམོ་རྩེ་ནིའི་དུས་ཚོད་འདི་བགོ་བཤའ་རྐྱབ་པའི་སྐབས་སུ་རྩེདམོ་རྩེ་ནིའི་དུས་ཚོད་ལུ་མངམ་གཙོ་བོ་བཏོན་དགོཔ་ཨིན། འགྲུལ་འཕྲིན་འདི་ཚུ་རང་ལུ་ཕན་ཐོགས་འབྱུང་ནིའི་དོན་ལུ་ལག་ལེན་འཐབ་དགོ། དེ་ཡང་ཁྱིམ་ནང་གི་ལཱ་ཁྱིམ་ལཱ་དང་ལཱ་གཞན་ཚུ་འཇམ་ཏོང་ཏོ་སྦེ་འབད་ཚུགས་ནིའི་དོན་ལུ་ལག་ལེན་འཐབ་དགོཔ་ཨིན། རང་གིས་ཡང་འགྲུལ་འཕྲིན་ཚུ་ག་དེ་དྲག་དྲག་མ་པ་འབད་དེ་ལེགས་ཤོམ་སྦེ་ལག་ལེན་འཐབ་སྟེ་དཔེ་ལེགས་ཤོམ་སྟོན་དགོཔ་ཨིན། དེ་ཡང་རང་སོའི་ཨ་ལུ་མཉམ་ནང་དོན་ཚུ་གཅིག་ཁར་བལྟ་དགོཔ་དང་ཤེས་ཡོན་དང་འབྲེལ་བའི་རྩེདམོ་ཚུ་གཅིག་ཁར་རྩེ་དགོཔ་ཨིན། དེ་ལས་ཁྱོད་རའི་ཨ་ལུ་ལུ་ནང་དོན་ཕན་ཐོགས་ཡོདཔ་དང་མེདཔ་ཚུ་ག་ཨིན་ན་སྟོན་བྱིན་དགོ། བང་སེམས་མེད་པར་འབྲེལ་བ་འཐབ་ནི་སེམས་ཤུགས་བསྐྱེད་བཅུག་དགོ། ཨ་རྟག་ར་རང་གི་ཨ་ལུ་ཚུ་གིས་ནང་དོན་ཚུ་ག་ཅི་ར་བལྟ་དོ་ག་གི་སྐོར་ལས་འདྲི་དཔྱད་འབད་དགོ། ཨ་ལུ་ཚུ་ལུ་ཡོངས་འབྲེལ་དང་འབྲེལ་བའི་ཉེན་ཁ་ཡོད་ལུགས་ཚུ་གི་སྐོར་ལས་སླབ་བྱིན་ཏེ་ཁོང་ཨ་ལུ་ཚུ་གིས་ནང་དོན་མ་འདྲཝ་ཚུ་མཐོང་པའི་སྐབས་རང་ལུ་དྲི་བ་ཚུ་འདྲི་ཚུགསཔ་བཟོ་དགོ། འགྲུལ་འཕྲིན་དང་རྒྱང་མཐོང་ཚུ་བལྟ་ནིའི་དུས་ཚོད་ཚད་འཛིན་འབད་ནིའི་རིམ་ལུགས་དཔེར་ན་ Family Link, Screen Time, Cool Studio ཚུ་རང་གི་འགྲུལ་འཕྲིན་ནང་ཕབ་ལེན་འབད་དེ་ལྟ་རྟོག་འབད་དགོ། དེ་ཡང་ཨ་ལུ་ཚུ་གི་དོན་ལུ་ནང་དོན་ལེགས་ཤོམ་མེད་མི་ཚུ་བཀག་འཛིན་རྐྱབ་སྟེ་ཕན་ཐོགས་ཡོད་པའི་ནང་དོན་ཚུ་བལྟ་བཅུག་དགོཔ་ཨིན། མི་ཚེ་ནང་དགའ་སྤྲོ་བའི་ངང་ལུ་སྡོད་ནིའི་དོན་ལུ་འགྲུལ་འཕྲིན་དང་རྒྱང་མཐོང་ཚུ་ར་དགོཔ་མེད། གཙོ་བོ་ར་རང་ལུ་བཟོད་བསྲན་དང་གཅིག་གིས་གཅིག་ལུ་དུས་ཚོད་བྱིན་དགོཔ་འདི་ཁག་ཆེ། ན་བུ་ཡང་སེམས་བག་ཡངས་ཤོར་བཅུག་མི་རྒྱང་མཐོང་དང་འགྲུལ་འཕྲིན་ར་བལྟ་མ་སྡོད་པར་བཟའ་ཚང་ནང་དུ་མ་འོངས་པའི་འཆར་གཞི་ཚུ་སྦུག་ལུ་བཙུགས་ཏེ་བསྟུན་གྲོས་རྐྱབ་པ་ཅིན་མི་དྲག་ག། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་འབྲུག་གི་གནས་ཚད་ལས་ཁང་གིས་གསལ་བསྒྲགས་འབད་མི་ནང་འབྲུག་གི་གནས་ཚད་ལས་ཁང་འདི་རྒྱལ་ཁབ་ནང་ལུ་ཅ་ཆས་ཀྱི་རིགས་གནས་ཚད་དང་ལྡན་མི་ཚུ་ནང་འདྲེན་འཐབ་སྟེ་ཚོང་སྒྱུར་འཐབ་བཅུག་ནི་དང་གནས་ཚད་དང་ལྡན་པའི་ཅ་ཆས་ཀྱི་རིགས་ནང་འདྲེན་འཐབ་སྟེ་རྒྱལ་ཁབ་ཀྱི་དཔལ་འབྱོར་དང་འཕྲོད་བསྟེན་ཉེན་སྲུང་དང་སྤུས་ཚད་དེ་ལས་མི་མང་གི་མཐའ་དོན་ལུ་སྟབས་བདེ་སྒྲིག་བཟོ་ཐབས་ལུ་བརྩོན་མི་ཅིག་ཨིན་མས། དེ་འབདཝ་ལས་འབྲེལ་ཡོད་ཀྱི་གཤམ་འཁོད་ཀྱི་ཅ་ཆས་ཚུ་ནང་འདྲེན་འབད་དེ་ཚོང་སྒྱུར་འཐབ་པའི་སྐབས་ལུ་གནས་ཚད་དང་ལྡནམ་སྦེ་ཡོད་མེད་བརྟག་ཞིབ་འབད་དེ་རྐྱངམ་ཅིག་ཚོང་སྒྱུར་འཐབ་ཚུགས་ཟེར་ཨིན་མས། གསལ་བསྒྲགས་འདི་ཡང་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་ལག་ལེན་འཐབ་ནི་འགོ་བཙུགས་འོང་ཟེར་ཨིནམ་ད་ག་ར་གིས་གསལ་བསྒྲགས་འདི་ལུ་ངོས་ལེན་མཛད་དེ་མཉམ་འབྲེལ་འབད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཀྲོང་གསར་གྱི་བིའུ་པོའིནཊ་རི་སོརཊ་འདི་སྤྱི་ཟླ་8པའི་སྤྱི་ཚེས་22དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་གི་སྒྲིང་ཁྱིམ་ཐོག་གཉིས་པའི་ནང་ལུ་སྦེ་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་179°8633དང་179°0098ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD་སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD་སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཐིམ་ཕུག་ལྕང་གླིང་མི་ཐང་སྣུམ་འཁོར་བཞག་ས་ནང་ལུ་སྤྱི་ཟླ་8པའི་སྤྱི་ཚེས་6ལས་10ཚུན་འབྲུག་མེ་ག་ཨེགསི་པོ་འགོ་འདྲེན་འཐབ་ནི་ཨིན། དུས་སྟོན་འདི་ནང་ལུ་སྤྲོ་སྟོན་ཆེ་བའི་ལས་རིམ་རྣམ་པ་སྣ་ཚོགས་ཡོདཔ་མ་ཚད་རང་གི་རེ་འདོད་དང་བསྟུན་ཉོ་ཚོང་རྐྱབ་སྟེ་དེ་ལས་རྒྱ་གར་རྒྱལ་ཁབ་ཀྱི་བཞེས་སྒོ་ཚུ་ཡང་ཐོབ་ཚུགས། ཁ་གསལ་སྦེ་མཁྱེན་ཐབས་ལུ་ནོར་བུ་ཨི་ཝེནཊསི་དང་འབྲེལ་བ་འཐབ་སྟེ་བཅའ་མར་གཏོགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་100,075སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་7དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊའི་རསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྤ་རོ་རྫོང་ཁག་གི་འོག་ལུ་ཏེ་ང་བཅས་ར་ནཱ་ཏེ་ཧེ་པི་ནེསི་ཕཱརམ་ཟེར་མི་གི་ཏེ་ས་གོ་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་འདི་ཡང་མར་ང་བཅས་ར་ཏེ་ཆུ་ཟོམ་ལས་སྦེ་འབད་བ་ཅིན་ཏེ་ཀི་ལོ་མི་ཊར་6་དེ་ཅིག་ལུ་ཏེ་འོང་བའི་གི་སྐབས་ལུ་ཏེ་ད་རིས་ནཱ་ཏེ་ཧེ་པི་ནེསི་ཕཱརམ་ནང་ལུ་ཏེ་ལྷོདཔ་ཨིན་མས་ཟེར་ཞུ་ནི་ལགས། ཏེ་ད་རིས་ནཱ་ཧེ་པི་ནེསི་གི་ཕཱརམ་ནང་ལུ་ཏེ་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཏེ་སོ་ནམ་གྱི་ལཱ་འདི་ཚུ་ཤུགས་སྦེ་ར་ཏེ་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ར་ཏེ་ཇ་པཱན་ལས་ཐོན་མི་གི་ཏེ་ཇ་པ་ནིསི་གི་ཏེ་ལི་ཨིན་མས། དེ་ལས་ཇ་པ་ནིསི་གི་ཨེ་པཱལ་ཨིན་མས། དེ་ལས་ཏེ་འདི་བཟུམ་སྦེ་ཇ་པ་ནིསི་གི་ཏེ་རྟ་མགོ་ཏེ་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་གི་སྦེ་ཏེ་ད་རིས་ཁོང་གི་ཁ་ཐུག་ལས་ཏེ་ཨ་ནི་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཅི་ད་རིས་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ད་སོ་ནམ་རང་མགོ་རང་འདྲོངས་བཟོ་དགོ་པ་ཅིན་ད་ང་བཅས་ར་སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པས་ཟེར་ཞུ་ནི་ལགས། སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པ་ཅིན་ཨ་ནི་བཟུམ་མའི་གི་ཏེ་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་དེ་གི་སྦེ་ཏེ་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་དགོ་པ་ཅིན་ཏེ་འདི་ཚུ་ཕྱག་ལཱ་མཛད་དགོཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་ཏེ་ང་བཅས་ར་ཏེ་ཧེ་པི་ནེསི་ཕཱརམ་ནང་ལུ་ཏེ་ཨ་ནི་བཟུམ་མའི་གི་ཏེ་སོ་ནམ་གྱི་ཏེ་ང་བཅས་ར་ཤིང་འབྲས་ཀྱི་རིགས་འདི་ཚུ་བཙུགས་ཏེ་གི་སྦེ་ཏེ་ལཱ་འབད་མི་འདི་ཏེ་ད་རིས་ཏེ་སྦྱིན་བདག་འབད་རུང་ཏེ་འདི་ནང་ལུ་ཏེ་གཞི་བཙུགས་འབད་མི་འབད་རུང་ཏེ་རྡོ་རྗེ་ཏེ་ཁོ་གིས་སྦེ་ཏེ་འགོ་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་ལུ་དྲི་བ་ཅིག་ཨ་ནི་ཞུ་དགོ་པས་ལགས། ད་ད་རིས་ཨ་ནི་བཟུམ་མའི་གི་ས་གོ་ནང་ལུ་ད་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་ཤིང་འབྲས་འདི་ཚུ་ཏེ་ནཱ་བཙུགས་གཞི་བཙུགས་འབད་འབདཝ་ད་ལུ་དང་པ་དང་པ་ར་ཁྱེད་ཀྱིས་མནོ་བསམ་ཅིག་ག་དེ་སྦེ་བཏང་སྟེ་གི་སྦེ་ད་ཨ་ནི་བཟུམ་མའི་གི་ལཱ་ཅིག་འབད་དགོ་པས་ཟེར་ག་དེ་སྦེ་མནོ་བསམ་ཅིག་བཏང་སྦེ་འགོ་བཙུགས་ཡི་ལགས། ལགས་བཀའ་དྲིན་ཆེ་ལགས། ཏེ་ད་ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ད་ཨ་ནི་ང་བཅས་ཀྱི་ད་ཧེ་པི་ནེསི་ཕཱརམ་ཟེར་ཨ་ནི་ཤིང་ཏོག་ད་ནཱ་གིས་གསུངས་མི་གི་ཨ་ནི་རིགས་གསུམ། ལགས། འདི་དང་ལྷག་སྦེ་ད་རུང་གཞན་མི་ཡོད། དེ་འབདཝ་ཁག་ཆེ་ཤོས་འདི་ར་ཨ་ནི་གསུམ་ཨིན་ལགས། ད་འགོ་བཙུགས་དགོ་མི་འདི་ང་བཅས་ར་གི་དམིགས་ཡུལ་ནང་ལས་འབད་རུང་ང་བཅས་ར་གི་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་མགོ་རང་འདྲོངས་ཟེར། ལགས། ཏེ་ཡར་ལས་འདི་བཀའ་འདི་མ་བཏུབ་བཏུབ་སྦེ་འདུག་ལགས། སྲིད་བྱུས་འདི་ལེགས་ཤོམ་སྦེ་ར་འདུག། ཏེ་ཨ་ནི་བཟུམ་སྦེ་གི་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་ཨ་ནི་འགོ་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ད་ལོ་རེ་གི་ང་བཅས་ར་རྩིས་ཕབ་བལྟ་བ་ཅིན་ང་བཅས་ར་གི་རྒྱལ་ཁབ་ཀྱི་ནང་ལུ་ཨ་ནི་མ་ཐོན་མི་གི་ཕྱི་རྒྱལ་ལས་གནམ་མེད་ས་མེད་ཉོ་ཚོང་ཚོང་འབྲེལ་གནམ་མེད་ས་མེད་སྦོམ་འཐབ། ཕྱི་ཁ་ལས་ཀྱི་ནང་འདྲེན་གནམ་མེད་ས་མེད་ནང་འདྲེན་སྦོམ་སྦེ་ར་འབད་དེ་མས་ལགས། ཏེ་ནང་འདྲེན་ཨ་ནི་བཟུམ་སྦེ་འབདཝ་ད་ལུ་ཏེ་དེ་ནང་ལུ་དམ་ཅིག་ལུ་གནམ་མེད་ས་མེད་སྨན་རྫས་གནམ་མེད་ས་མེད་ལཱ་ཁག་འདུག་ལགས། ང་བཅས་ར་གི་གཟུགས་ཁ་ལུ་གནོད་པའི་གི་སྨན་རྫས་དེ་ནང་ལུ་ང་བཅས་ར་རྒྱལ་ཁབ་ཀྱི་ཏི་རུ་པུ་ར་ཕྱི་ཁར་ཌོ་ལར་འབད་རུང་རུ་པི་འབད་རུང་འདྲ་གནམ་མེད་ས་མེད་འགྱོཝ་མས། ཏེ་དེ་མི་ཨ་ནི་བཟུམ་མའི་གི་ཏེ་ཨ་ཙི་ཅིག་མར་ཕབ་འབད་ནི་འདི་ང་བཅས་ར་རྒྱལ་ཁབ་ནང་ལུ་ཏེ་རང་གིས་ཨ་ཙི་ཅིག་ཆུང་ཀུ་ཅིག་འབད་འབད་བ་ཅིན་ཏེ་རྒྱལ་ཁབ་ལུ་ཕན་ནི་མས་དམ་ཅིག་ལུ། གཉིས་པ་ལུ་རང་ལུ་ཡང་ཕན་ཐོགས་པས་པ། རང་གི་པོ་ཀེཊ་ཟེར་སླབ་མས་སྨོ། ད་ཨ་ནི་འདི་ཡང་ཕན་པའི་ཚོར་བ་ཐོབ་པས་པ་ལགས། ཏེ་ཨ་ནི་བཟུམ་སྦེ་གི་ད་རུང་གཞན་མི་གི་ཨ་ནི་སེམས་ཤུགས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་འབད་ཚུགསཔ་ཟེར་མི་གི་ཏེ་ཨ་ཙི་ཅིག་འགོ་ཐོག་དང་པ་འགོ་བཙུགསཔ་ད་འདི་ཨ་ཙི་ལཱ་ཁག་འདུག་ལགས། དེ་འབདཝ་ད་མི་མང་ཤོས་ཅིག་གིས་ར་ཨ་ཙི་ཅིག་ལཱ་འབད་འབད་དེ་ལས་བཀོ་བཞགཔ་མས་པ་ལགས། ཏེ་ཨ་ནི་མ་བཞག་པར་འབད་ཞིནམ་ལས་ཏེ་ཨ་ནི་བལྟ་སྦེ་ཨ་ནི་མི་འདི་གིས་འབད་དེ་མས། ད་འབདན་ང་བཅས་འགོ་བཙུགས་འབད་ནི་ཟེར། དཔྱེ་འབད་ང་བཅས་ར་ནཱ་གཡུས་ཁ་གི་ཨིན་ལགས། ཨ་ནི་ཇ་པཱན་གྱི་དྲིལ་ལི་འདི་འགོ་བཙུགསཔ་ད་ལུ་ག་ཡང་མེད་ལགས། ང་རྐྱངམ་ད་ཨ་ནི་ཅིག་ཞུ་དགོ་པས་ལགས། ད་རིས་ས་གོ་འབད་བ་ཅིན་ས་གོ་ནང་ས་གོ་ག་དེམ་ཅིག་དེ་ཅིག་གི་ནང་ལུ་ད་རིས་ཁྱོད་ཀྱིས་ད་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་ཡོདཔ་ཨིན་ན། དེ་ལས་མི་སྡེ་ནང་ལུ་ད་རིས་ཁྱོད་ཀྱིས་དཔེ་སྟོན་བཏུབ་པའི་གི་ཕྱག་ལཱ་ཅིག་མཛད་དོ་བཟུམ་ཅིག་ཚོར་ཡི་ལགས། དང་པ་ཁྱོད་ཀྱིས་བཙུགས། དེ་ལས་དེ་ནང་ལུ་འབབ་ཁུངས་རེ་ཐོབ་པའི་སྒང་ལས་ག་ར་གིས་བཙུགས་དོ་བཟུམ་སྦེ་གི་ཚོར་སྣང་ཅིག་བྱུང་ཡི། དེ་ཚུ་ག་དེ་སྦེ་ཨིན་ན་ལོ་རྒྱུས་ཚུ་སླབ་གནང་པ་ཅིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ཨ་ནི་འདི་ང་ལོ་9-10་དེ་ཅིག་འགྱོ་ཡི་ལགས། འགོ་བཙུགསཔ་ད་ལུ་ད་གཞན་མི་གི་ནཱ་མི་སེར་ཨ་ནི་གཡུས་སྒོ་གི་ནང་འདི་ནཱ་པུ་ར་རྣམ་རྟོག་ལངས་ཏེ་མས། ཁོང་ལ་ལུ་གིས་ང་ལུ་འདི་མ་སླབ་ཕྲང་སྦེ་སླབ་ས་གོ་ཡི། ཨ་ནི་མི་འདི་འབདན་ཏེ་ཨ་ནི་འབདན་ཏེ་ཨེ་པཱལ་བཙུགས་པ་ཅིན་འདྲ་ཏེ་དྲིལ་ལི་བཙུགས་པ་ཅིན་འབདན་ཏེ་སྐྱེ་ས་སྐྱེ་འོང་། ད་ག་ཏེ་འགྱོ་མ་བཏུབ་པའི་གི་ལི་ཨིན་ཟེར། ག་ནི་ཡང་མ་ཤེས་པའི་གི་ཨ་ནི་ཅིག་ཚོར་སྣང་ཅིག་མས། དེ་འབད་རུང་ཁྱད་མེད་ཟེར་སླབ། ད་ང་འགོ་བཙུགས་ཡི། དེ་ནང་ལས་དམ་ཅིག་འདི་ཨ་ནི་ཕྱི་ཁ་ལས་ག་ཅི་མེན་ན་ང་ར་གི་སྤུན་ཆ་གི་ནང་ན་བཟའ་ཚང་ནང་ཡང་ཁོང་གིས་ཨ་ནེམ་ཅིག་མ་བཙུགས་ཟེར། ནཱ་ང་བཅས་ནཱ་གནམ་མེད་ས་མེད་ཨ་ནི་བློ་ཐོན་ཡི་ལགས། ད་ད་རེས་ཨ་ནི་འགོ་བཙུགས་སྦེ་ད་མི་སྡེ་ནང་ལུ་ད་ཨ་ནི་ལོ་ངོ་ད་གསུམ་བཞི་ལྔ་དེ་ཅིག་ཡར་སོ་ཡི། ད་ཁོང་གིས་ང་ལུ་དཔྱད་ད་ད་འདི་མི་ཨ་ནི་དེ་ལས་འགོ་བཙུགས་ནི་འགོ་བཙུགས་ཡི་ལགས། ཨ་ནི་བཙུགས་ནི་ཤིང་ཨ་ནི་ཇབ་ནིསི་གི་ལི་འདི། ད་ཁོང་གཞན་མི་ཨ་ནི་ཤིང་གི་ལྕངམ་ཡང་མ་ཐོབ་པར་ང་ག་ཏེ་ལས་ལེན་ཡི་ག་ང་ལུ་སླབ། ང་གིས་སྦེ་ལེན་སྦེ་ཏེ་ཁོང་ལུ་བྱིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གིས་ད་རེས་ང་གནམ་མེད་ས་མེད་སེམས་དགའ་ཡི། ག་ཅི་སྨོ་ཟེར་བ་ཅིན་ད་ཨ་ནི་ལི་འདི་གིས་གནམ་མེད་ས་མེད་རྡོག་མ་བཏགས། ད་བཙོང་ནི་འགོ་བཙུགས། ཁོང་ར་ཡང་ཏེ་འོང་འབབ་ཡར་སེང་། ཁོང་མི་སེར་ཚུ་གནམ་མེད་ས་མེད་སེམས་དགའ་སྟེ་ཡོད་ལགས་ནཱ་ལུ། ད་ཁྱད་པར་ཅིག་ག་ཅི་ཚོརཝ་མས་ལགས། ད་སྤྱིར་བཏང་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་དུས་དུས་རྒྱུན་དུ་ར་ང་བཅས་ཆུང་ཀུ་སྒང་ལས་ར་མི་སེར་སོ་ནམ་པ་སྦེ་སྡོད། དེ་ལས་ལཱ་འདི་ཚུ་འབད་ཁོ་ར་གིས་འབད་མི་འདི་ཚུ་དཔྱེ་ཅིག་ཞུ་དོ་ཅིག་འབད་བ་ཅིན་ང་བཅས་ར་གི་ཏེ་གཡུས་ཁ་ལས་ཕར་བཟུམ་ཅིག་འབད་བ་ཅིན་ང་བཅས་ར་ཆུ་ཁ་ཏེ་ཆུང་ཀུ་སྒང་ལས་ར་ཏེ་དེ་བཟུམ་མའི་གི་སོ་ནམ་གྱི་ཏེ་ལཱ་འབད་དེ་གིས་སྦེ་ཏེ་སྡོད་པའི་གི་ཏེ་མི་ངོམ་ཅིག་འབད་འབདཝ་ད་ལུ་ང་བཅས་ཀྱིས་ཧ་གོ་བས་པ་ལགས། ང་བཅས་ཀྱིས་ལོ་གཅིག་འདི་ནང་ལུ་ལོ་ཐོག་བཏབ་ལཱ་འབད་ཏེ་ལོ་གཅིག་ལངམ་སྦེ་རང་རྐྱངམ་ཅིག་ལངམ་སྦེ་བཟའ་སྦེ་དེ་སྦེ་མེན་པ་ལགས། ད་ད་རེས་འབད་བའི་སྒང་ལས་ང་བཅས་ར་གི་མནོ་བསམ་བཏང་ཐངས་འདི་ཏེ་མནོ་བསམ་བཏང་ཐངས་ཡང་ང་བཅས་ར་གིས་རྒྱ་སྦོམ་སྦེ་བཏང་ལཱ་འབད་ཐངས་ཡང་རྒྱ་སྦོམ་སྦེ་འབད་བའི་སྒང་ལས་སྤྱིར་བཏང་འདི་གིས་རྒྱལ་ཁབ་ཀྱི་སྲིད་བྱུས་ལུ་ཡང་ཕན་ཐོགས། ང་བཅས་ར་གིས་ཏེ་མ་འོངས་པ་ནང་ལུ་ཤུལ་ལས་གོ་ལེ་གོ་ལེ་སྦེ་འདི་ནང་ལུ་ཕྱི་ཁ་ལུ་ཡང་ཕྱིར་ཚོང་རེ་འབད་ཚུགས་པ་ཅིན་དེ་ལས་ང་བཅས་ར་གི་ཕྱི་གི་རྒྱལ་སྤྱི་གི་གནས་ཚད་ནང་ཡང་ཏེ་ཚོང་འབྲེལ་གྱི་འདི་ནང་ལུ་འབད་ཚུགས་ནི་མས་ལགས། ད་ཨ་ནི་འབདཝ་ད་ལུ་ནཱ་གིས་ག་དེ་སྦེ་ཅིག་མནོ་བསམ་བཏང་དོ་ལགས། ལགས། ད་ཨ་ནི་ང་བཅས་ར་གི་ལཱ་འབདཝ་ད་ལུ་འདི་སོ་ནམ་གྱི་ལཱ་འདི་མ་པ་ད་ད་ལྟོ་ཨ་ནི་ནཱ་བུ་ཚུ་གཟིགསཔ་ད་ལུ་རྒྱ་ཆེ་ཆེ་གནམ་མེད་ས་མེད་ལེགས་ཤོམ་སྦེ་ཏེ་གཟིགས་དོ་བཟུམ་སྦེ་གི་ཏེ་ཨ་ནི་འཇམ་ཏོང་ཏོ་འདི་མེད་ལགས། གནམ་མེད་ས་མེད་དཀའ་ངལ་འདི་སྦོམ་སྦེ་ཡོད། དེ་འབདཝ་ད་ལུ་ང་བཅས་ར་གིས་སེམས་ཤུགས་བསྐྱེད་དེ་ལཱ་འབད་ར་འབད་བ་ཅིན་ཏེ་གོ་སྐབས་འདི་གནམ་མེད་ས་མེད་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ད་རེས་ཁོང་གི་ཁ་ཐུག་ལས་ག་དེ་སྦེ་གཞི་བཙུགས་འབད་དེ་གི་སྦེ་འདི་ཚུ་ཏེ་ལཱ་འབད་བའི་གི་ནམ་དུས་ལུ་འབད་རུང་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག་ཏེ་ང་གིས་དྲི་ལན་འབད་ཚར་ཡི་ལགས། ད་ནཱ་ལུ་ད་ཅི་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ནཱ་ཏེ་ལས་རིམ་ཅིག་བཟོ་བར་འོང་། འདི་དང་འཁྲིལ་ཏེ་གི་སྦེ་ད་ལྟོ་ནཱ་ཏེ་སྦྱིན་བདག་རྡོ་རྗེ་ཁོ་ར་གིས་སླབ་དོ་བཟུམ་སྦེ་ཨིན་ལགས། ད་མ་འགྲིག་པའི་གི་རྟེན་འབྲེལ་འགྲིག་འགྲིགཔ་བཟུམ་ཅིག་སྦེ་ད་རིས་ཏེ་འོ་ཕྱི་ཁ་ལས་ཡང་ཏེ་ད་རིས་ང་བཅས་ར་གི་འབྲུག་ཏེ་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་འབད་རུང་ད་ད་རིས་ཁོ་ར་ནཱ་ལུ་ཏེ་ཤིང་འབྲས་ཀྱི་རིགས་འདི་ཚུ་མ་འདྲཝ་ལེ་ཤ་ཅིག་ར་འདུག་ཟེར་མནོ་སྟེ་གི་སྦེ་ད་ད་ལས་ཕར་ཁོང་གི་ཁ་ཐུག་ལས་འབད་རུང་འདི་ཚུ་ཏེ་ཁོང་གིས་ཉོ་འབག་སྟེ་གི་སྦེ་ཁོང་ར་གི་ཁ་ཐུག་ལས་འབད་རུང་བཙོང་ནི་གི་འཆར་གཞི་དང་དེ་ལས་ཏེ་རང་བཞིན་ལས་བརྟེན་པའི་གི་ཏེ་ང་བཅས་ར་སྨན་རྫས་ཀྱི་རིགས་ག་ནི་ཡང་མེད་པར་རང་བཞིན་གྱི་ཐོན་ཁུངས་ཀྱི་ད་ང་བཅས་ར་གི་ཤིང་འབྲས་འདི་ཚུ་ལེགས་ཤོམ་ཡོད་པ་ལས་བརྟེན་ཏེ་གི་སྦེ་ཏེ་ཁོང་དང་གཅིག་ཁར་ལུ་ཏེ་ངེའི་ཆ་རོགས་ཕུན་ཚོགས་ཀྱིས་སྦེ་ཏེ་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི། ལགས་སོ། ད་རིས་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ང་བཅས་ནཱ་ལས་རིམ་བཟོ་ས་གི་ས་གོ་ནང་ལུ་འབྲུག་བཟའ་སྤྱོད་ལས་འཛིན་གྱི་འགོ་དཔོན་པདྨ་བདེ་སྐྱིད་ནཱ་བྱོན་ཏེ་གི་སྦེ་འདུག་ཟེར། ག་དེམ་ཅིག་སྦེ་བྱོན་ཡི་ག་ཅི་དང་པ་ར་ཨ་ནི་ཅིག། ལགས་བཀའ་དྲིན་ཆེ་ལགས། ང་བཅས་ནཱ་ལུ་ང་བཅས་ད་ནཱ་འབྲུག་རྒྱལ་ཁབ་ནང་ལུ་གནམ་ག་ནི་བ་ཁག་ཆེ་བའི་གི་ལས་འགུལ་ཅིག་མི་དབང་མངའ་བདག་རིན་པོ་ཆེ་གིས་བརྩམས་བཞག་མི་གི་ལས་འགུལ་རྒྱལ་སྲུང་ཟེར་མི་འདི་ནང་ལུ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ག་ར་ང་བཅས་འབྲུག་བཟའ་སྤྱོད་ལས་འཛིན་གྱིས་བཀྲམ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གོ་སྐབས་དང་འབྲེལ་ཏེ་གི་སྦེ་ཏེ་ད་རིས་ནཱ་ལུ་འོང་དགོ་མི་འདི་ང་བཅས་ཨེ་པཱལ་དང་ལི་ནཱ་ཧེ་པི་ནེསི་ཕཱརམ་ནང་ལས་ལེན་ནི་སྦེ། དེ་ཚེ་གཅིག་ཁར་ལུ་ང་བཅས་མཚན་རྟགས་ཅིག་བཀོད་སྦེ་ད་རིས་ཨ་ནི་ལེན་པར་འོངམ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཐེངས་དང་པ་འདི་ང་བཅས་ད་རིས་གཟའ་སྤེནམ་ལུ་ཡང་ཁོ་ཐང་ཁ་རྒྱལ་སྲུང་ལྟེ་བ་ནང་ལུ་བསྐྱལ་དགོ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་གནངས་ཚེ་གཟའ་པ་སངས་ལུ་མར་ལུ་བསྐྱལ་དགོ་ལགས། ཨ་ནི་གི་དོན་ལས་བསམ་རྩེ་དང་ཁོ་ཐང་ཁ་གི་དོན་ལས་ཨེ་པཱལ་དང་ལི་ལེན་པར་འོང་ཡི་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཨེ་པཱལ་ཤིང་འབྲས་ཀྱི་རིགས་འབད་རུང་ཚོད་བསྲེ་གི་རིགས་འབད་རུང་ང་བཅས་ར་གི་རྒྱལ་ཁབ་ནང་ལས་ཐོན་མི་ཚུ་ག་ར་རྒྱལ་ཁབ་ནང་ལས་ར་ལེན་ནི་གི་ལོ་རྒྱུས་སྦེ་ང་བཅས་ཀྱིས་དེ་སྦེ་གོཝ་ཨིན་པས་ཟེར། ཨ་ནི་འབདཝ་ད་གཞན་མི་ཡང་ཡོདཔ་འོང་པ་ལགས། ཨ་ནི་བཟུམ་མའི་གི་ལཱ་འབད་མི་ག་ཅི་སྦེ་གདམ་ཁ་རྐྱབ་ཅི་ག་ཟེར། ཧེ་པི་ནེསི་ཕཱརམ་འདི་ག་ཅི་སྦེ་གདམ་ཁ་རྐྱབ་ཅི་ག་ཟེར། ལགས་ལགས། ད་ད་ལྟོ་ནཱ་གིས་གསུངས་མི་འདི་ཐུགས་བདེན་ལགས། ང་བཅས་ཀྱི་ཚོད་བསྲེ་གི་རིགས་རྣམས་འདི་ཚུ་འབད་བ་ཅིན་ལགས་ང་བཅས་ར་རྒྱལ་སྲུང་གི་ལས་འགུལ་འདི་ད་འབྲུག་བཟའ་སྤྱོད་ལས་འཛིན་གྱིས་བཀྲམ་སྤེལ་འབད་དགོ་ཟེར་འགོ་བཙུགས་པའི་གི་ཉིནམ་ལས་ང་བཅས་དབང་འདུས་རྫོང་ཁག་ནང་འབད་ནི་འདི་གིས་དང་པ་ར་དབང་འདུས་རྫོང་ཁག་གི་སོ་ནམ་པ་ཚུ་དང་གཅིག་ཁར་ཁ་སླབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཁ་སླབ་སྟེ་གི་སྦེ་ཕར་ལུ་འབད་བ་ཅིན་ང་བཅས་སྡེ་ཚན་བརྒྱད་དང་གཅིག་ཁར་མཚན་རྟགས་བཀོད་དེ་ཡོད་ལགས། ཏེ་མཚན་རྟགས་བཀོད་དེ་གི་སྦེ་ད་དེ་ཚེ་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་ང་བཅས་རྒྱལ་སྲུང་གི་ཡིག་ཚང་ལྟེ་བ་ནང་ལས་ང་བཅས་ལུ་སཔ་ལའི་ཨོར་ཌར་ལྷོད་ཅི་ལགས། ཏེ་ཨ་ནི་དང་འཁྲིལ་ཏེ་གི་སྦེ་ད་མི་སེར་ལུ་ལོག་སྟེ་ར་ཕར་འགྱོ་ཁོང་དང་གཅིག་ཁར་བསྟུན་གྲོས་རྐྱབ། ཁོང་ནང་ལུ་ག་ཅི་ར་ཐོན་ནི་ཨིན་ན། སབ་ཅི་འབད་ཚོད་བསྲེ་གི་རིགས་རྣམས་འབད་བ་ཅིན་ག་ཅི་ར་ཡོདཔ་ཨིན་ན། ཤིང་འབྲས་ཀྱི་རིགས་རྣམས་འབད་བ་ཅིན་ག་ཅི་ར་ཡོདཔ་ཨིན་ན། ལེགས་ཤོམ་སྦེ་བསྟུན་གྲོས་རྐྱབ་སྟེ་གི་སྦེ་ད་ལྟཝ་ད་ལུ་ཕར་དབང་འདུས་རྫོང་ཁག་ནང་ལུ་ང་བཅས་ཨེ་པཱལ་དང་ལི་འདི་མིན་འདུག་ལགས། ཏེ་མེདཔ་ལས་བརྟེན་ཏེ་གི་སྦེ་ད་ང་བཅས་གཞན་ཁར་འཚོལ་དགོ། ང་བཅས་ར་གི་ལས་རིམ་དང་འཁྲིལ་བ་ཅིན་ཕར་མེད་པ་ཅིན་ང་བཅས་རྩི་རང་དང་སྤུ་ན་ཁ་ཨིན་ལགས། ཏེ་ཕར་ཡང་མེད་པ་ཅིན་ཐིམ་ཕུག་དང་སྤ་རོ་ལས་འཚོལ་ནི་སྦེ་ང་བཅས་ཀྱི་ལས་རིམ་འདི་དེ་སྦེ་ཡོད་ལགས། ཏེ་མ་པ་ལས་ར་འབྲུག་རྒྱལ་ཁབ་ཀྱི་ནང་འཁོད་ནང་ལུ་མ་པ་ལས་ར་མེདཔ་འདྲཝ་ཅིག་འབད་བ་ཅིན་ནང་འདྲེན་འཐབ་ནི་ཨིན་ཟེར་ང་བཅས་ཀྱི་ལས་རིམ་དེ་སྦེ་ཡོདཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་འདི་དང་འཁྲིལ་ཏེ་གི་སྦེ་ད་ང་བཅས་ལི་དང་ཨེ་པཱལ་གྱི་སཔ་ལའི་ཡར་ཅིག་འཚོལ་བའི་སྐབས་སུ་ལུ་ཏེ་ནཱ་ཧེ་པི་ནེསི་ཕཱརམ་གྱི་སྦྱིན་བདག་གིས་ག་དེ་སྦེ་མཁྱེན་མཁྱེནམ་ཨིན་ན་མ་ཤེས་ལགས། ཏེ་ཡང་དོ་རུང་འདི་ཡང་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ར་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ང་བཅས་ཨོ་ཕིསི་ནང་ལུ་ཨེབ་ལི་ཀེ་ཤཱན་ཅིག་ལྷོད་ཅི་ལགས། ཁོ་གིས་སྤྲོ་བ་ཡོད། རྒྱལ་སྲུང་གི་སྐོར་ལས་ལེགས་ཤོམ་སྦེ་ར་ཁོ་གིས་ཧ་གོ་ཡི། ཏེ་ཨ་ནི་འབད་ནི་འདི་གིས་ད་ཁོ་གི་ནཱ་ལས་ཕཱརམ་ནང་ལས་ཨེ་པཱལ་དང་ལི་ཐོབ། ཏེ་ག་དེམ་ཅིག་དགོ་རུང་ར་ཁོ་ར་གིས་སཔ་ལའི་འབད་གེ་ཟེར། ཏེ་གོང་ཚད་ཀྱི་ཐད་ཁར་འབད་རུང་ཡང་རུང་ང་བཅས་ཀྱིས་ག་སླབ་སྦེ་ར་ཁོ་གིས་ཐུགས་ཨེག་སེཔཊ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཧེ་པི་ནེསི་ཕཱརམ་དང་གཅིག་ཁར་ཁ་ཉིནམ་གཞེས་ཉིནམ་གཅིག་ཁར་ལུ་ང་བཅས་ཨེག་གི་རི་མེནཊ་ཅིག་སའིན་རྐྱབ་སྦེ་ཏེ་ད་རིས་ཕརསཊ་སཔ་ལའི་འདི་ད་རིས་ལེན་པར་འོང་ཡི་ཟེར་ཞུ་ནི་སྦེ་ཨིན་ལགས། མ་པ་སྦྱིན་བདག་ཁོ་ར་ལུ་དཔེ་བལྟ་སྟེ་གི་སྦེ་ས་གོ་ཡར་ལས་ཕར་ཨ་མ་ལས་ཕར་ཡང་ཨེ་པཱལ་དང་ལི་བཙུགས་མི་ལེ་ཤ་ཅིག་ར་མཐོང་ཡི་ལགས་ང་བཅས་ཀྱིས། ཨ་ནི་འབདཝ་ད་ནཱ་ཁོ་ལས་རྐྱངམ་ཅིག་ལེན་དོ་ག་གཞན་ཁ་ལས་ཡང་ག་དེ་སྦེ་བསྡུ་དོ་ག་ཟེར་ལགས། ད་མ་པ་ཨིན་པས་ལགས། ང་ར་ད་དེ་ཚེ་ནཱ་ལུ་ཨེག་གི་རི་མེནཊ་སའིན་འབད་འོངམ་ད་ལུ་ལས་ཀྱི་མ་ཤེས་ལགས། ནཱ་ལུ་ཨེ་པཱལ་དང་ལི་དེ་སྦེ་ཡོདཔ་ཨིན། ཏེ་ང་བཅས་མ་པ་ཨིན་ནི་འདི་རྫོང་ཁག་གི་ཨེག་རི་ཀལ་ཅར་ཨོ་ཕི་སར་འདི་ཚུ་དང་གཅིག་ཁར་ཡང་ཚར་གཅིག་འབྲེལ་བ་འཐབ་ད་ཡི་ལགས། ཏེ་ལྟཝ་ད་ལུ་ད་ང་བཅས་ཀྱི་ཨ་རུ་ནཱ་ཧེ་པི་ནེསི་ཕཱརམ་གྱིས་ང་བཅས་ལུ་པོརོ་པོ་ཟཱལ་ལྷོད་ཅི་པ་ལགས། ཏེ་པོརོ་པོ་ཟཱལ་ལྷོདཔ་ད་ལུ་ཏེ་ཁོ་གིས་འདི་གནམ་མེད་ས་མེད་ཨོར་གེ་ནིཀ་ཨིན་ཟེར། ཏེ་སྨན་རྫས་འདི་ཚུ་ཡང་མ་བཏབ་པའི་གི་ཨིན། ཤུལ་ལས་ང་བཅས་ར་འཚོ་བ་གནས་སྟངས་ལུ་ཡང་འདི་གིས་ར་ཕན་ཐོགས། ང་བཅས་ར་གི་གཟུགས་ཁམས་འབད་རུང་ཡང་འདི་གིས་ར་ཕན་ཐོགས་ཟེར་ང་བཅས་ར་ནང་ནས་བསྟུན་གྲོས་དེ་སྦེ་ར་རྐྱབ་སྦེ་དེ་ལས་ཁོ་དང་གཅིག་ཁར་ང་བཅས་ཨེག་རི་མེནཊ་སའིན་འབད་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཧེ་པི་ནེསི་ཕཱརམ་ནང་འབད་བ་ཅིན་གཅིག་འདི་ག་ཅི་འདུག་ཟེར་བ་ཅིན་གཞན་དང་མ་འདྲ་བའི་གི་ལས་རིམ་ཅིག་འདི་འཐུས་མི་གི་གྲལ་ཁར་འཛུལ་ཏེ་གི་སྦེ་མཐུན་རྐྱེན་སྤྱོད་ནི་དང་ས་གོ་འདི་ནང་འོང་སྟེ་གི་སྦེ་ཞབས་ཏོག་འདྲ་མི་འདྲ་སྤྱོད་ནི་འདི་ཨིན་པས་ཟེར། ད་ཞབས་ཏོག་ནང་འཛུལ་མི་མི་ངོམ་ཅིག་ད་ལྟོ་ང་ར་དང་གཅིག་ཁར་ཡོད་ལགས། དང་པ་ར་ནཱ་གི་ངོ་སྤྲོད་ཅིག་དང་ནཱ་ཞབས་ཏོག་འཐུས་མི་གི་གྲལ་ཁར་འཛུལ་ཐངས་ཀྱི་རིམ་པ་ཅིག་ག་དེ་སྦེ་ར་འདུག་ག་ཟེར། བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རིས་ཅིག་རེ་རྣམ་རྟོག་མེད་ཟེར་སྦེ་ང་བཅས་ནཱ་ད་རིས་ནཱ་ཨེ་པཱལ་དང་ལི་བཏོག་པར་འོང་ཡི་ལགས། ད་ཨ་ནི་འཐུས་མི་སྦེ་འཛུལ་ནི་འདི་ང་ཡང་མདང་ཞག་ཁམས་ཟླཝ་གཅིག་གི་ཧེ་མ་ནཱ་ཕཱརམ་ཧེ་པི་ནེསི་ཕཱརམ་འདི་ག་དེ་སྦེ་ཡོད་ག་ཟེར་ང་བཅས་བལྟ་བར་འོངམ་ཅིག་ཏེ་ནཱ་ལུ་གནམ་མེད་ས་མེད་དགའ་ཏོག་ཏོ་སེམས་བག་ཆགས་ཏོག་ཏོ། དེ་ནང་འདི་ཅིག་ལས་ཡང་ཕཱརམ་འདི་ཚུ་གནམ་མེད་ས་མེད་དགའ་ཏོག་ཏོ་འདུག། ཏེ་འདི་ནང་ལུ་ང་བཅས་ཀྱིས་ནཱ་འོང་ད་འབདཝ་ད་ལུ་ཏེ་ནཱ་ཧེ་པི་ནེསི་ཕཱརམ་གྱིས་གསུངས་ཏེ་ཏེ་ནཱ་སྡོད་འབད་བ་ཅིན་ཁྱེད་ར་གོ་སྐབས་འདི་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ཨ་ནི་ལི་ཅི་དང་ཨེ་པཱལ་ཅིག་ཏེ་ང་བཅས་ཀྱིས་ཨེ་ཌོཔ་འབད་བ་ཅིན་ཏེ་ལི་ག་ལི་ཏེ་ང་བཅས་ཀྱི་ལི་ག་ལི་ཟེར་མི་འདི་ང་བཅས་ར་གི་ཐོབ་ཐང་ཨིན་ཟེར། ལོ་གཅིག་འདི་ང་བཅས་ར་ག་དེ་འབད་རུང་འབད་ཏེ་ཨ་ནི་འདི་ང་བཅས་ཏེ་ལཱ་ཁོང་གིས་འབད་བྱིན་འོང་ཟེར། ཏེ་ང་བཅས་ག་ནི་འབད་མི་དགོ་པས། ཏེ་ང་བཅས་ནཱ་འོང་སྦེ་ཏེ་ཨ་ནི་འདི་ང་བཅས་ཀྱིས་ཨ་ནི་ཨེ་ཌོཔ་འབད་བཞག། ཏེ་དེ་ལས་ང་བཅས་ར་ནཱ་འོང་ལི་འདི་བཏོག་འབག། དེ་མ་ཚད་ཏེ་ང་བཅས་ནཱ་ཧེ་པི་ནེསི་ཕཱརམ་གྱི་རུམ་དགའ་ཏོག་ཏོ་འདུག་པ་ལགས། གནམ་མེད་ས་མེད་དགའ་ཏོག་ཏོ་ལེགས་ཤོམ་འདུག་ལགས། ཏེ་ཊུ་རིསཊ་གི་སི་ཊེན་ཌརཌ་བ་ལྷག་སྟེ་གི་སྦེ་གནམ་མེད་ས་མེད་དགའ་ཏོག་ཏོ་འདུག་ལགས། ཏེ་ཨ་ནཱ་ལུ་ང་བཅས་ཀྱིས་ལོ་གཅིག་ནང་ལུ་རུམ་གཉིས་སྟོང་པ་ཐོབ་པས་ལགས། འཐུས་མི་སྦེ་ འཐུས་མི་སྦེ་འཛུལཝ་ད་འཐུས་མི་གི་གྲལ་ཁར་སྦེ་འཛུལཝ་ད་ལུ་རུམ་གཉིས་འདི་ནམ་ར་འོང་སྟེ་འབད་རུང་ང་བཅས་ཀྱིས་སྤྱོད་ཚུགས་པས། དེ་ལས་བཞེས་སྒོ་སྟོང་པ་ཐོབ་པས། བྲེག་ཕཱསཊ་ཐོབ་པས། ལཱནཆ་ཐོབ་པས། དེ་འདི་ཐོབ་ཐང་ཨིན་མས་ལགས། དེ་འབདཝ་ད་ལུ་དེ་བ་ལྷག་སྟེ་གི་སྦེ་ནཱ་ལུ་གནམ་མེད་ས་མེད་དགའ་སྐྱིད་འདུག་ཟེར་ཞུ་ནི་ལགས། ང་བཅས་ཐིམ་ཕུག་ཨ་རྟག་ར་ཐིམ་ཕུག་འདི་ལཱ་དཀའཝ་སྤྱད་འུ་སྡུག་ཐང་ཆད་འབདཝ་ད་ལུ་ནཱ་འོངམ་ད་ར་ཨ་ཙི་ཅིག་སེམས་ཧིང་སངས་ས་ལཱ་ག་དེ་སྦེ་ར་དགའ་དྲགས་ཡོད་དེ་འབད་དེ་འབད་རུང་ནཱ་ལྷོད་པའི་སྒོ་ལས་གནམ་མེད་ས་མེད་སེམས་ཧིང་སངས་ས་འགྱོཝ་མས་ལགས། ལགས། གཅིག་འདི་ནཱ་ལྟ་བཤལ་ལག་ལེན་པ་སྦེ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་འབདཝ་ད་ང་བཅས་ར་རྒྱལ་ཁབ་ནང་ལུ་ལྟ་བཤལ་གོང་འཕེལ་འདི་འགྱོ་བའི་སྒང་ར་འདུག། ད་ལྟོ་སྦོམ་སྦེ་ར་འགྱོ་དགོཔ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་མའི་གི་མཐུན་རྐྱེན་དང་ཞབས་ཏོག་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཚོརཝ་ཨིན་པས་ཟེར། ཨ་ནི་འབདཝ་ད་ནཱ་ལྟ་བཤལ་པ་ཡང་འཁྱིད་ས་གོ་འདི་ནང་བྱོན་འབདཝ་ད་ལྟ་བཤལ་གྱི་དོན་ལུ་འོང་འབབ་ལྟ་བཤལ་གྱི་དོན་ལུ་གོ་སྐབས་ག་ཅི་ར་ཡོདཔ་སྦེ་གཟིགསཔ་མས་ག་ཟེར། ལགས་སོ་བཀའ་དྲིན་ཆེ་ལགས། ངེ་གི་མིང་ཀརྨ་རྣམ་རྒྱལ་ཟེར་སླབ་ཨིན་ལགས། ངེ་གི་ཊུར་ཀམ་པ་ནི་གི་མིང་འདི་མར་ཀུ་རི་བྷུ་ཊཱན་ཊེ་རེ་ཝེལ་ཟེར་སླབ་ཨིན་ལགས། ང་ལྟ་བཤལ་ནང་ལཱ་འབད་དེ་ད་ལོ་25་དེ་ཅིག་འགྱོ་དོ་ལགས། ཨ་ནི་འབད་ནི་འདི་གིས་ད་རིས་ང་བཅས་ནཱ་ལཱ་ཁག་སྦེ་ང་ནཱ་ཁ་ཙ་ཁ་ཉིནམ་འོང་མི་འདི་རྣམ་ཅོ་གོཝ་ཅིག་ར་ནཱ་འོང་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་གྱི་ས་གོ་ཏེ་ཨ་ནི་བཟུམ་ཅིག་གི་ཊུ་རིསཊ་གི་པོརོ་ཌཀ་ཟེར་སླབ་མས་པ་ལགས། མཐུན་རྐྱེན། ཏེ་ཨ་ནི་འདི་ཚུ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ག་ཅི་སྦེ་ཁག་ཆེ་ཏོག་ཏོ་ཟེར་བ་ཅིན་ཨ་ནི་འདི་ཚུ་འདི་སཱས་ཊེ་ནེ་བཱལ་ཊུ་རི་ཛམ་གྱི་དོན་ལས་ང་བཅས་ལོ་གཅིག་བ་ལོ་གཅིག་ང་བཅས་ཀྱིས་མགྱོནམ་འདི་ཚུ་ནཱ་འཁྱིད་འོང་། དེ་ལས་ཁོང་ལུ་ཨེགསི་པི་རི་ཡེནསི་ཟེར་ཁོང་ལུ་ནཱ་ལེགས་ཤོམ་སྦེ་བལྟ་བཅུག། ནཱ་སྡོད་ནི་གི་དོན་ལས་གནམ་མེད་ས་མེད་ང་བཅས་ཀྱི་དོན་ལས་ལྟ་བཤལ་གྱི་དོན་ལས་འདི་ཁག་ཆེ་ཏོག་ཏོ་ཅིག་ཨིན་ལགས། འདི་ཡལ་འགྱོ་ནི་གི་ས་གོ་མེན་ལགས། འདི་ལོ་གཅིག་བ་ལོ་གཅིག་ཡར་རྒྱས་བཏང་ནི་གི་ཨིན་ལགས། ལགས་སོ། ད་ནཱ་ལྟ་བཤལ་ནང་ཕྱག་ལཱ་གནང་སྟེ་གི་སྦེ་ཡོདཔ་ཅིག་ལོ་ངོ་25་དེ་ཅིག་ཡར་སོ་ནུག། ང་བཅས་ཀྱིས་ལོ་རྒྱུས་རེ་ཉན་དེ་ལས་ཞིབ་འཚོལ་རེ་འབད་ལྟ་བཤལ་པ་ཚུ་དང་གཅིག་ཁར་ལོ་རྒྱུས་རེ་སླབ་ནི་གི་གོ་སྐབས་ཐོབ་འབདཝ་ད་ལོག་ཅི་འདི་ཨ་ནི་བཟུམ་ཚུ་བལྟ་བར་འོངམ་ཨིན་པས་པ་ལགས། ལྟ་བཤལ་པ་ཚུ་ས་གོ་གཞན་ཁར་ཡང་ཨ་ནི་བཟུམ་ཡོད་ག་ལགས། མེད་པ་ཅིན་ད་ལས་ཕར་བཟོ་བ་ཅིན་བཟོ་ནི་གི་གོ་སྐབས་དང་ས་གོ་རེ་ག་དེ་སྦེ་གཟིགསཔ་མས་ག་ཟེར། འདི་གནམ་མེད་ས་མེད་དྲི་བ་ལེགས་ཤོམ་ཨིན་པས་ལགས། ང་བཅས་འབྲུག་རྒྱལ་ཁབ་ནང་ག་ཏེ་ར་འགྱོ་རུང་དགའ་ཏོག་ཏོ་ཨིན་ལགས། ནཱ་སྤ་རོ་ཟེར་མི་ཐིམ་ཕུག་ཟེར་མི་ཧོལ་བྷུ་ཊཱན་ང་བཅས་འབྲུག་རྒྱལ་ཁབ་ནང་ལུ་ཁོང་ཁོ་ར་གི་དབྱིབས་དང་བསྟུན་ཏེ་གི་སྦེ་ས་གོ་ག་ནི་བ་དགའ་ཏོག་ཏོ་ཡོད་ལགས། ཧོམ་སི་ཊེ་ཕཱརམ་ཧའུསི་གེསཊ་ཧའུསི་ག་ཏེ་འགྱོ་སྟེ་འབད་དེ་འབད་རུང་དགའ་ཏོག་ཏོ་ཡོད། དེ་འབདཝ་ད་ལུ་ཧེ་པི་ནེསི་ཕཱརམ་འདི་ག་ཅི་འདུག་ཟེར་བ་ཅིན་ཨ་ནི་ང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དགོ་པས་ཧེ་པི་ནེསི་ཕཱརམ་ལུ། ཁོ་གིས་མནོ་བསམ་རྒྱ་ཆེ་ས་མནོ་བསམ་བཏང་ཞིནམ་ད་ལས་པེ་ཀེ་ཇིང་ཟེར་སླབ་འོང་པ་ལགས། ང་བཅས་ཀྱི་ཊུར་པོརོ་ཌཀ་པེ་ཀེ་ཇིང་མཐུན་རྐྱེན་འདི་ཁོ་གིས་གནམ་མེད་ས་མེད་སེམས་ཤུགས་བསྐྱེད་ནུག་ལགས་ཁོ་གིས། ང་བཅས་མགྱོནམ་རྐྱངམ་ཅིག་མེན་པར་ང་བཅས་ར་ཨ་ནི་འདི་ད་ནཱ་གི་འདི་ང་བཅས་ཊུ་རིསཊ་འདི་ལུ་རྐྱངམ་ཅིག་མེན་མས་པ་ལགས། ང་བཅས་ར་ལོ་ཀཱལ་འདི་ཚུ་ལུ་ཨིན་པས། ཏེ་ནཱ་ལུ་འོང་ཕཱར་མིང་འབད། ནཱ་ལུ་འོང་ཆུ་འབག། ནཱ་ལུ་འོང་ཐ་ན་ནུབ་མོ་ནཱ་སེམས་ཅན་བལྟ་ནི་གི་གོ་སྐབས་ཡང་འདུག་ལགས། ཏེ་ཨ་ནེམ་ཅིག་ཕཱརམ་ནང་ལུ་ བལྟ་ནི་གི་གོ་སྐབས་ལེ་ཤ་འདུག། འབད་ནི་གི་གོ་སྐབས་ལེ་ཤ་འདུག། ཨ་ནི་ཅིག་མ་འདྲཝ་འདུག་ལགས། ད་གཞན་ཁ་ལུ་འབད་བ་ཅིན་རུམ་སྡོད་ནི་རྐྱངམ་ཅིག་མས་ལགས། བཟའ་ནི་དང་འཐུང་ནི་རྐྱངམ་ཅིག། ཏེ་ཁོ་གིས་ནཱ་ཧེ་པི་ནེསི་ཕཱརམ་ནང་འོང་པ་ཅིན་སྡོད་ནི་འདུག། ཕཱརམ་ཧའུསི་ནང་འགྱོ་ནི་འདུག། དོ་རུང་ནཱ་ལས་ཕར་ཧའི་ཀིང་འགྱོ་ནི་འདུག་ལགས། ནཱ་ལས་ཕར་གཡུས་ལེ་ཤ་འདུག་ལགས། ཧའི་ཀིང་འདུག། ཨ་ནེམ་ཅིག་ཨ་ནེམ་ཅིག་ས་གོ་ནང་ར་ཊུ་རིསཊ་གི་པེ་ཀེཇ་ལེ་ཤ་འདུག་ལགས། ཊུ་རིསཊ་ཕར་ཚུར་འགྱོ་མི་དགོ་པས་ལགས། ཨ་ནཱ་འཁྱིད་འོང་སྦེ་གེསཊ་ཧའུསི་ནང་འདུག། ཏེ་ཨ་ནི་གི་གོ་སྐབས་ཨ་ནི་ཅིག་མ་འདྲཝ་འདུག་ལགས། ནཱ་ལུ་བྱུང་སྟེ་ཐེངས་པ་གཅིག་ཁར་འདི་གོ་སྐབས་བཏང་ནི་མི་འོང་ལགས། ད་རིས་ནཱ་འདི་ནི་ཤིང་འབྲས་བཏོག་པར་འོང་འགྱོ་ཡི། ལྟ་བཤལ་འཁྱིད་དེ་འགྱོ་ཡི་ལགས། ད་རིས་ཨ་ནི་ང་ར་གིས་ཤིང་འབྲས་སོ་སོ་ནུག་ཟེར་ནཱ་ལས་ཧེ་པི་ནེསི་ཕཱརམ་གྱིས་གསུངས་དེས་པ་ལགས། ད་ང་ཟླཝ་གཅིག་ཡར་སོ་ཡི་ལགས། ཨ་ནི་ཨེ་ཌོཔ་འབད་དེ། ཏེ་ཟླཝ་གཅིག་ནང་ངེ་གི་ཤིང་འབྲས་འདི་གནམ་མེད་ས་མེད་ལེགས་ཤོམ་སོ་སོ་ནུག་ལགས། ད་ཨ་ནི་མི་འདི་ད་རིས་བཏོག་པར་འོང་ཡི་ལགས། དོ་རུང་ཤིང་ཅིག་བེ་ལེནསི་ཡོད་ལགས། ལགས་སོ། ད་ད་ལྟོ་ནཱ་འདི་ཧེ་པི་ནེསི་ཕཱརམ་ཟེར་ད་ང་བཅས་ར་ནཱ་སློབ་དཔོན་རྡོ་རྗེ་ད་ཁོ་ར་གིས་ད་གཞི་བཙུགས་འབད་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་འོང་ལྟཝ་ད་ལུ་ད་ང་བཅས་ར་གི་རང་བཞིན་དང་ད་མཐུན་པའི་གི་སེམས་ཤུགས་འདི་ཚུ་ཡང་གནམ་མེད་ས་མེད་ང་བཅས་ཀྱིས་ནཱ་འོང་སྦེ་ལྟཝ་ད་ལུ་དེ་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ར་གི་ཏེ་སྦོ་ལོགས་ཁ་ལུ་ར་ད་ནཱ་ག་ར་གིས་མཐོང་ས་ཨིན་མས་ལགས། ད་ང་བཅས་ར་ཇེ་པ་ནིསི་གི་ལི་འདི་ཚུ་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། ད་ཨ་ནི་བཟུམ་མའི་གི་ལཱ་འབད་མི་འདི་ད་རིས་ནངས་པ་ཏེ་དཀོན་སུ་ཅིག་འདུག་ཟེར་ཞུ་ནི་ལགས། དེ་ནང་དོན་ནི་ལས་ཡང་ཏེ་སློབ་དཔོན་རྡོ་རྗེ་ཁོ་ར་ཏེ་མཐོ་རིམ་ཤེས་ཚད་དེ་ལས་ང་བཅས་ར་གི་ཏེ་གཙུག་ལག་ཤེས་རིག་གི་ཏེ་འདི་ཚུ་ཡང་ཁོང་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཏེ་འབད་ཞིནམ་ལས་ཚུར་ད་རིས་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འབད་འོང་མི་འདི་ད་རིས་དཀོན་སུ་ཅིག་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འཕྲོ་མཐུད་དེ་ར་ལོག་སྟེ་སློབ་དཔོན་རྡོ་རྗེ་དང་གཅིག་ཁར་ལུ་ང་བཅས་ཀྱིས་ནཱ་ལས་མར་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་གཞུང་གཡོགཔ་ནང་ལུ་ཏེ་ལོ་ངོ་18་དེ་ཅིག་འདི་ནང་ལུ་ཕྱག་ཞུ། ད་ཨ་ནི་བཟུམ་མའི་གི་ད་སོ་ནམ་གྱི་ལཱ་ཅིག་འབད་དགོ་པས་ཟེར་ཏེ་མནོ་བསམ་ཅིག་བཏང་། དེ་ལས་ཐག་བཅད་དེ་གིས་སྦེ་ཏེ་གཞུང་གཡོགཔ་ནང་ལས་དགོངསམ་ཞུ་བའི་སྒང་ལས་མནོ་བསམ་ཅིག་ག་དེ་སྦེ་ཐག་བཅད་མ་ཚུགས། འདི་ཚུ་ག་དེ་སྦེ་སེམས་ཁ་ལུ་ག་དེ་སྦེ་ཚོར་སྣང་ཚུ་ག་ཅི་བཟུམ་འོངམ་མས་ལགས། ཨ་ནི་འབད་བའི་སྒང་ལས་ལགས། ལགས། ད་མ་པ་ང་ཧེ་མ་འབྲུག་རང་བཞིན་བློ་གཏད་སྲུང་སྐྱོབ་མ་དངུལ་ནང་ལུ་ཏེ་ད་ལས་རིམ་གཙོ་འཛིན་འགོ་དཔོན་ངོ་ཚབ་སྦེ་ཏེ་ལཱ་འབད་ཕྱག་ཞུ་དོ། ཏེ་ཨ་ནི་འབད་རུང་མ་པ་འབྲུག་རང་བཞིན་གནས་སྟངས་ནང་ལུ་ལཱ་འབདཝ་ད་ལུ་ར་གཟའ་ཉིམ་དང་ཟླཝ་ལུ་ཏེ་ཨ་རྟག་ར་ང་ར་ནཱ་འོང་ལཱ་འབད་ནི་ཡོད་ལགས། དེ་འབདཝ་ད་ལུ་ད་ད་རེས་ཕར་འབདན་ཨ་ཙི་ཅིག་ང་ར་ནཱ་གི་ལས་འགུལ་འདི་ཨ་ཙི་ཅིག་ལེགས་ཤོམ་སྦེ་མཐར་ཕྱིནམ་སྦེ་ལེགས་ཤོམ་སྦེ་འབད་དགོ་པས་ཟེར་ཐག་བཅད། དེ་ལས་གཞུང་གཡོག་ནང་ལས་དགོངསམ་ཞུ། ཏེ་དགོངསམ་ཞུ་ད་འདི་ཏེ་ཚར་གཅིག་གཉིས་འདི་བཏང་ཡང་མ་བཏུབ། དེ་རུ་ལོག་ཞུ། ང་ར་གིས་ལོག་ཞུ་སྦེ་ཏེ་ཐག་བཅད་སྦེ་ཏེ་དགོངསམ་ཞུ་ནི་གི་ཐག་བཅད་སྦེ་ཏེ་འོངམ་ད་ལུ་ཏེ་མ་པ་ཨ་ནི་འགོ་ཐོག་དང་པ་ཟླཝ་འདི་ནང་ལུ་ཨ་ཙི་ཅིག་ཧེ་མ་གནམ་མེད་ས་མེད་མནོ་བསམ་ཅིག་ཏེ་ག་ནི་ཡང་མ་བཏང་ལགས། ཏེ་ཤུལ་ལས་ཨ་ནི་བཟུམ་སྦེ་འབདཝ་ད་ལུ་ཨ་ཙི་ཅིག་ཝའི་ཟླཝ་ཤིཝ་ད་ལུ་འགོ་ཐོག་དང་པ་ནང་ལྟོ་ལོག་ཨ་ནི་ང་བཅས་རའི་མོ་བཱའིལ་གུ་ཏིང་ཟེར་ཅིག་འོང་ནི་ཅིག་འདུག་པ། ཟླཝ་ཤིཝ་ཅིག་གཉིད་ཕོག་སྟེ། ཏེ་ཟླཝ་ཨ་ནི་གཅིག་མཇུག་བསྡུ་བའི་སྒང་ལས་ཏིང་ཟེར་འོང་ནི་མིན་འདུག་ལགས། དེ་ནང་ལུ་ད་ཨ་ནི་སྦེ་མི་འདི་ར་འབད་རུང་ད་ཁྱིམ་མི་ད་ང་བཅས་རའི་མི་ཚེ་ནང་ལུ་ཏི་རུ་གི་ཏི་རུ་འདི་ཁག་ཆེ། དེ་འབདཝ་ད་ཏི་རུ་གཞན་མི་གི་དགའ་བ་ད་སྤྲོ་བ་ཡོད་མི་གི་གཞན་གྱིས་ཐོབ་པས་པ། ཏི་རུ་གཅིག་གིས་མེན་མས་པ་ལགས། མ་ཏི་རུ་འདི་ཁག་འདི་ཆེ། ཞི་བདེ། ནཱ་འོང་ནཱ་ལཱ་འབད་སྡོད། ད་དཔེ་འབད་ཞུ་བ་ཅིན་ད་ལྟོ་དུས་ཚོད་ཟེར་བརྗེ་བའི་ལགས། ད་དུས་ཚོད་ཟེར་མེད་ང་བཅས་ལུ་ལཱ་འབདཝ་ད་ལུ། ནཱ་ལུ་དེ་ལས་ཀྱི་ང་བཅས་རའི་གི་གཟའ་སྐར་ཨ་ནི་གི་ཉིནམ་ལེགས་ཤོམ་ཨིན་ན་བཟོཔ་ཨིན་ན་ཟེར་འདི་བལྟ་ནི་མེད་ལགས། མི་སེར་ཚུ་གཟའ་སྐར་བལྟ་སྡོད། དུས་ཚོད་བལྟ་སྡོད། ཉིནམ་ག་ཅི་ཨིན་ན་ཟེར་བལྟ་སྡོད་པ་ཅིན་སྐྱེ་ས་སྐྱེ་ཡི་ལགས། དེ་ལས་བཏུབ་ར་མི་བཏུབ། ད་ལཱ་འདི་ཚུ་ག་དེ་སྦེ་འབད་དོ་ལགས། ད་ཨ་ནི་བཟུམ་མའི་གི་འཛིན་སྐྱོང་འབད་དགོཔ་ལེ་ཤ་འདུག་སྨོ་ལགས། ད་ཤིང་འབད་བ་ཅིན་ག་དེམ་ཅིག་དེ་ཅིག་ཡོདཔ་ཨིན་ན་འདི་ཚུ་འཛིན་སྐྱོང་འདི་ཚུ་ག་དེ་སྦེ་འབད་ཚུགས་པས་ལགས། ད་ཨ་ནི་འཛིན་སྐྱོང་འབདཝ་ད་མ་པ་ང་བཅས་ར་གི་ད་ལྟོ་ལཱ་འབདཝ་ད་ལུ་ད་ལོ་གཅིག་ནང་ཟླཝ་12་འདུག། ཟླཝ་12་ཡོད་པའི་གི་ནང་ལུ་ཏེ་ཟླཝ་12་འདི་ང་བཅས་ར་ནཱ་ཨ་ནི་གནམ་མེད་ས་མེད་ལཱ་མེད་པ་ལགས། ང་བཅས་ར་གི་ལོ་ཐོག་ད་དངུལ་ཐོག་ཨ་ནི་སྨོ་ལགས། ཚར་གཅིག་ལས་བསྡུ་ནི་མེད་ལོ་གཅིག་ནང་ལུ། དེ་འབདཝ་ད་ལུ་ད་ལྟོ་ང་བཅས་ར་གི་ད་ལྟོ་འདི་གནམ་མེད་ས་མེད་ཀྱི་ཁག་ཆེ་བའི་གི་དུས་ཚོད་ཅིག་ཨིན། ང་བཅས་ར་ཟླཝ་བཞི་པ་ལྔ་པ་ནང་ལས་འབད་དེ་ད་ལྟོ་ཟླཝ་བརྒྱད་དགུ་པ་ཚུན་ཚོད་འདི་ཏེ་ཕྱེད་ཐག་ཐག་ལཱ་ར་ཨིན། ཏེ་ཨ་ནི་བཟུམ་སྦེ་འབད་དེ་ལས་མེན་ཨ་རམ་ངལ་གསོ་གི་ཨ་ཙི་ཅིག་དུས་ཚོད་ཅིག་ཡོད་པས་ཟེར་ཞུ་ནི་ཨིན། ཏེ་ཨ་ནི་གི་ཨ་ཙི་ཅིག་ང་བཅས་ཀྱིས་ལས་རིམ་ཅིག་བཟོ་དགོ་ལགས། དུས་ཚོད་ སོན་ནམ་བཏབ་ནི་ཨིན་ན་དཔེ་འབད་ས་གཞི་གིས་བཙུགསཔ་ད་ལུ་སོན་ནམ་བཏབ་ནི་ཨིན་ན་ཨ་ནི་ཆུ་ནམ་བླུག་ནི་ཨིན་ན་དེ་ལས་པྲུ་ནིང་ཟེར་ལྟོ་བཀོ་ནི་གི་མ་བཏུབ་མི་གི་ནད་གཞི་ཨ་ནི་ཚུ་ཡོད་པ་ཅིན་ཤིང་བཅོ་ཁ་རྐྱབ་ནི་གི་ནམ་འབད་དགོཔ་ཨིན་ན་ཨ་ནི་ཚུ་ཁྱད་ཆོས་ཚུ་ཤེས་དགོ་ལགས། ད་ད་རེས་ཨ་ནི་རྐྱངམ་ཅིག་མེན་པར་ནཱ་གི་ཁ་ཐུག་ལས་ད་ང་བཅས་ར་ཤིང་འབྲས་ཀྱི་རིགས་རྐྱངམ་ཅིག་མེན་པར་འབད་ཞིནམ་ལས་གཞན་ལ་ལུ་ད་འདི་ནང་ལུ་ཇམ་གསོ་སྐྱོང་འབད་དེ་ལས་ཨ་ནི་བཟུམ་མའི་གི་འདི་ཚུ་ཡང་ཏེ་ཟེར་བའི་གི་ལོ་རྒྱུས་ཚུ་ད་ལྟོ་གནས་སྟངས་འདི་ཚུ་བལྟ་བའི་བར་ད་ལུ་ཨ་ནི་ཚུ་ཡང་ཏེ་ནཱ་གིས་ལཱ་འབད་བའི་གི་ད་འདི་ཚུ་ང་བཅས་ཀྱི་མཐོང་སྣང་ནང་ལུ་དེ་སྦེ་འདུག་ཟེར་ཞུ་ནི་ལགས། འདི་ཚུ་ཡང་ག་དེ་སྦེ་ག་ཅི་ག་ཅི་བཟུམ་ར་འབད་དོ་ལགས། ལགས་སོ། ད་ང་བཅས་ར་ནཱ་འདི་ཧེ་པི་ནེསི་ཕཱརམ་ཟེར་ས་ལུ་ད་ང་བཅས་ར་ནཱ་གི་དངུལ་ཐོག་ཨ་ནི་ད་ཇ་པཱན་གྱི་ལི་མས་སྨོ་ཤིག་ལགས། ལི་ཨེ་པཱལ་དང་རྟ་རྡོ་གསུམ་རྐྱངམ་ཅིག་གིས་མ་དོ་བར་ང་བཅས་ར་གི་ནཱ་ལུ་མི་གིས་ནཱ་ཞག་བཞུགས་བཏུབ་པའི་གི་ཏེ་རི་ཟོརཊ་བཟུམ་སྦེ་ད་སྡོད་ནི་གི་ཏེ་ཉམས་མྱོང་ཁྱད་ཆོས་ཨ་ནི་མ་འདྲཝ་སྦེ་ཐོབ་ནི་གི་དོན་ལུ་ཞག་ཨ་ནི་ནཱ་ཧོ་ཊེལ་བཟུམ་སྦེ་ར་སྡོད་ནི་གི་ལས་རིམ་ཅིག་ཡོད་པ་ལགས། ནཱ་འདི་མང་ཤོས་ར་ཐབ་ཚང་ནང་འཛུལ་ད་མི་ཆོག་ལགས། དེ་འབདཝ་ང་བཅས་ནཱ་ལུ་མགྱོནམ་ཚུ་ནཱ་བྱོན་མི་ཚུ་ང་བཅས་རའི་ལྡུམ་ར་ནང་འགྱོ་ལྟོ་ཨེ་མ་ཟླ་ཚེས་ཅིག་བཟོ་རུང་ཡང་ཅིན་ཀ་ཀུར་གྱི་སུབ་ཅིག་བཟོ་ནི་ཟེར་སྒོང་རྡོག་ཟླ་ཚེས་ཅིག་བཟོ་ནི་ཟེར་འབད་རུང་ཨ་ནི་ཁོ་ར་ར་འོང་འཐུ་ཨ་ནི་ཨེ་མ་ལས་འགོ་བཟུང་འཐུ་ནཱ་འབད་འབད་ཨ་ནི་བཞེས་སྒོ་བཟོ་ནི་གི་ལས་རིམ་ཨ་ནི་ཁོང་ལུ་ཨ་ནི་བྱིན་ཏེ་ཡོད། ཨ་ནི་ཀུ་ཀིང་ཀི་ལཱསི་ཟེར་གཉིས། ད་གསུམ་པ་ལྷོདཔ་ད་ལུ་ད་སྒོང་རྡོག་འཐུ་ནི་གི་ལགས། ད་མང་ཤོས་ར་སྒོང་རྡོག་འཐུ་ནི་གི་ད་བྱམོ་ཡོད། ལ་ལུ་འདི་བྱམོ་ཨ་ནི་བཟུམ་ཡོད་ཟེར་བའི་གི་ཨ་ནི་ཚོར་སྣང་ཡང་མིན་འདུག་ལགས། ཏེ་ཨ་ནི་བཟུམ་སྦེ་མདང་ཞག་ཁོང་ཡུ་ཨེསི་ནང་ལས་སློབ་ཕྲུག་ཨ་ལུ་ཚུ་འོང་སྦེ་ཏེ་རྣམ་རྟོག་ལངས་ཏེ་མས། ཏེ་ནཱ་བྱམོ་ཨ་ནི་བཟུམ་ཅིག་སྒོང་རྡོག་ཨ་ནི་ཐོབ་མི་འདི་ཨ་ནི་ཨིནམ་འདྲས་སྨོ་ཟེར་མས། ཏེ་ད་ཨ་ནི་བཟུམ་གྱི་བྱམོ་མཐོང་ར་མ་མཐོང་པས། ཏེ་ནཱ་ཁག་ཆེ་ཤོས་འདི་ར་ང་བཅས་ར་གི་ཨ་ནི་ཨོར་གེ་ནིག་ཟེར་རྫས་སྨན་རྫས་ག་ནི་མ་ལོ་སྦེ་ཨ་ནི་འདི་ཏེ་ཕྱག་མི་དགོ་མ་པ་ཨ་ནི་སྦེ་བཞེས་ད་ཨ་ནི་ཞུ་དགོ་པས་འོང་ལགས། ད་ང་བཅས་ཀྱིས་ཨ་ནི་ངོ་མ་ད་ད་རེས་ཨ་ནི་བཟུམ་ནཱ་གི་ཁ་ཐུག་ལས་ཞུ་ཡོདཔ་ནང་ལུ་ཕྱག་ལཱ་མ་ཧེ་ཟེབ་ཅིག་མཛད། ད་རེས་སོ་ནམ་པ་སྦེ་བྱོན་ས་གོ་ནང་ལུ་ལཱ་འབད་ཨ་ནི་སྦེ་འབདཝ་ད་ལུ་ད་ད་རེས་ང་བཅས་ར་གི་ན་གཞོན་འདི་ཚུ་གི་ལུ་ད་འདི་ནང་ལུ་ནཱ་གི་ཁ་ཐུག་ལས་བསླབ་བྱ་ཅིག་ལྟཝ་ཅིག་འབད་རུང་ར་ད་ད་ལྟོ་མང་ཤོས་ཅིག་ང་བཅས་ར་ཏེ་གཡུས་ཁ་ལས་གྲོང་གསེབ་ལས་ཏེ་ཁྲོམ་ཁ་ལུ་གནས་སྤོ་འགྱོ་བའི་གི་ཏེ་དུས་ཚོད་ཁ་ལུ་ད་རེས་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ཁྲོམ་ཁ་ལས་ཏེ་ང་བཅས་ར་ནཱ་ཏེ་གྲོང་གསེབ་གཡུས་ཚན་ནང་ལུ་འོང་སྟེ་གི་སྦེ་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འདི་ཚུ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་དང་འབྲེལ་བའི་གི་གདོང་ལེན་འདི་འདུག། ཨིན་རུང་ད་ང་བཅས་ར་གི་ཏེ་ནཱ་གི་ཁ་ཐུག་ལས་ཨ་ནི་བཟུམ་མའི་གི་ལཱ་རེ་འབད་མི་ཡོད་པ་ཅིན་སེམས་ཤུགས་རེ་བསྐྱེད་འདི་ནང་ལུ་ཏེ་བསླབ་བྱ་རེ་ག་ཅི་ར་རྐྱབ་ནི་ཡོད་རུང་ར་ཞུ་ཅི་ལགས། ད་ཨ་ནི་འདི་མ་པ་ང་བཅས་ར་གི་ད་ན་གཞོན་ཚུ་མས་ཏེ་མ་པ་ལཱ་འབད་དོ་འདི་དཀའ་ངལ་འདི་ཡོད། དེ་འབད་རུང་ཏེ་ང་འབདན་རྒྱལ་ཁབ་ཕྱི་ཁ་ལུ་ཨོསི་ཊྲེ་ལི་ཡ་ལུ་མི་ཌལ་ཨིསཊ་ལུ་འདི་ནང་ལུ་འགྱོ་དགོཔ་མེད་ཟེར་ཞུ་ནི་སྦེ་ཨིན། ལཱ་འབད་ར་འབད་ཁ་དང་ལགཔ་ལྟག་མཐུད་དཀའཝ་སྤྱད་ཚུགས་པ་ཅིན་ནཱ་བྷུ་ཊཱན་ང་བཅས་རའི་རྒྱལ་ཁབ་ནང་ར་འོང་འབབ་བཟོ་ཚུགསཔ་དགའ་ཏོག་ཏོ་སྐྱིད་ཏོག་ཏོ་ཡོད། ང་བཅས་རྒྱལ་ཁབ་གཞན་དང་མི་འདྲ། ག་ཅི་ར་འབད་རུང་བདེ་ཏོག་ཏོ་ཡོད། ཏེ་ནཱ་སྡོད་སྦེ་ལཱ་འབད་བ་ཅིན་ནཱ་ར་དྲག་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ད་ལས་འགུལ་ལེ་ཤ་བརྩམས་ཏེ་ད་དཔེ་འབད་ཅིག་ད་ཅི་ང་ཨ་ནི་ཞུ་ཡི། ད་མི་དབང་མངའ་བདག་རིན་པོ་ཆེ་ལུ་རྒྱལ་སྲུང་གི་འཆར་གཞི་སྨོ་ལགས། ཐུགས་ཀྱི་དགོངས་ཐུགས་ཀྱི་ཨ་ནི་མས། འཁྲུངས་འཁྲུངས་པའི་གི་ལས་འགུལ་ཅིག་མས། ཨ་ནཱ་ལུ་ཏེ་སབ་ཇི་ད་མས་ད་ཚོད་བསྲེ་གི་ཤིང་འབྲས་ལས་ག་ཅི་འབད་རུང་ཤ་སྒོང་རྡོག་ཟླ་ཚེས་མར་ཁུ་ག་ཅི་ག་དེམ་ཅིག་འགྱོ་ནི་མས། ཏེ་ད་འདི་ལོ་གཅིག་གཉིས་ཀྱི་ལས་འགུལ་མེན། ཏེ་ལགས་སོ་སོ་གི་ལས་འགུལ་ཚུ་འབདན་ཏེ་མཇུག་བསྡུ་ཅིག་ཏེ་ག་ར་མཇུག་བསྡུ་བས། ཨ་ནི་འདི་ཤ་ར་མས། ཏེ་ཁོང་གིས་རུང་ག་དེམ་ཅིག་ཨིན་རུང་ཁོང་གིས་འབག་འགྱོ་ནི་མས། ད་འོང་ལགས། བཟའ་སྤྱོད་ལས་ཁུངས་ཀྱི་ཁ་ཐུག་ལས་གནམ་མེད་ས་མེད་དང་པ་ང་བཅས་ར་མི་སེར་ཚུ་ལུ་གནངམ་མས་གོ་སྐབས། ཨ་ནི་ལུ་ཕུལ། འདི་དང་བསྟུན་ཚུ་ལུ་ངེའི་ཞུ་ནི་ཟེར་རུང་གསོལ་འདེབས་ཟེར་རུང་ལཱ་འདི་ཨ་ཙི་རྩ་འགེངས། ང་བཅས་ར་གི་གོ་སྐབས་ཚོང་གི་ད་རིག་པ་རྒྱགས་རྩིས་འདུག། ད་བསྒྱུར་བཅོས་ང་ད་ཅི་བཟུམ་ཡོད། ཚན་རིག་གི་ཁ་ཐུག་ལས་ད་སྨོ་ལགས། ད་ལཱ་ཏོག་ཙི་ཨ་ནི་སྦེ་བཀོ་དགོཔ་ར་མེད་པ། ད་པ་ཝར་ཊི་ལར་འཕྲུལ་ཆས་ཀྱི་ཐོག་ད་སི་མཱརཊ་ཕོན་གྱི་ཡུསི་ཌིཔ་ཨི་རི་གེ་ཤཱན་ཌོརོན་ཡུསི་འབད་དེ་སོན་རིགས་ཚུ་ད་གཞུང་གི་ཁ་ཐུག་ལས་སོན་ཨ་ནི་ལུད་འདི་ཡང་ཏེ་ཨ་ནི་སྨན་རྫས་མེན་པའི་ཨོར་གེ་ནིག་གི་ཕར་ཊི་ལའི་ཛར་ཟེར་ཨ་ནི་ཡང་ནང་འདྲེན་འབད་ནི་དང་བཟོ་ནི་གི་ཧ་ལམ་ཅིག་གནས་ཚུལ་ཨ་ཙི་ཅིག་གོ་ཡི། ཨ་ནི་བཟུམ་འོང་པ་ཅིན་ཏེ་འཇམ་ར་འཇམ་ལགས། ཨ་ནི་སྦེ་ཏེ་ཏི་རུ་འདི་ནཱ་ར་ཡོད། དེ་འབདཝ་ད་ཏི་རུ་འདི་མཐོང་དགོ་པས། ཏེ་དེ་འབདཝ་ད་ལུ་ཁ་དང་ལགཔ་ལྟག་མཐུན་སྦེ་ཨ་ཙི་དཀའཝ་སྤྱད་མ་ཚུགས་པ་ཅིན་ཨ་ཙི་ལཱ་ཁག་ཡོད། ཏེ་ཨ་ནི་ཟེར་བ་ཅིན་རྒྱལ་ཁབ་ཀྱི་ཕྱག་ཞུ་ནི་ཟེར་རུང་འདྲ། མ་འོངས་པ་གི་ག་ཅི་ཟེར་རུང་ང་བཅས་ར་གི་ན་གཞོན་ཚུ་མས། ཏེ་ཨ་ནི་གི་ཏེ་གོ་སྐབས་འདི་ལེགས་ཤོམ་སྦེ་ར་ཡོད། གོ་སྐབས་གཞུང་ཞབས་ལས་ར་འདུག། ཏེ་ལཱ་འདི་ཟེར་སྦེ་ཏེ་ཁྱོད་ར་ཆ་རོགས་རེ་འབད་དགོ་པ་ཅིན་ད་ང་ངེའི་མི་ཚེ་གཅིག་ད་ཨ་ནི་བཟུམ་ལཱ་འབད་ནི་གི་སྤྲོ་བ་ཨིན། ཏེ་ང་གིས་ཆ་རོགས་འབད་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་ད་གཙོ་བོ་ར་ཏེ་ད་རིས་ཨ་ནི་བཟུམ་ད་ང་བཅས་ར་ད་དཔེ་སྟོན་བཏུབ་པའི་གི་ཏེ་ད་རིས་མི་སེར་སོ་ནམ་པ་ཅིག་ཨིན་ཟེར་ཞུ་ནི་ལགས། ཁོ་ར་ཏེ་གཞུང་གཡོག་ནང་ལུ་ལོ་18་དེ་ཅིག་དེ་ནང་ལུ་ཕྱག་ཞུ། ད་རིས་མནོ་བསམ་ཅིག་བཏང་སྟེ་གི་སྦེ་ད་ང་བཅས་ར་ས་གོ་ག་ཏེ་ར་སྡོད་དེ་གི་སྦེ་དེ་སྦེ་ཞུ་རུང་འདི་ཕྱག་ཞུ་ནི་འདི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་རིས་སོ་ནམ་གྱི་ལཱ་འབད་དེ་གི་སྦེ་དེ་སྦེ་ཞུ་རུང་འདི་ཕྱག་ཞུ་ནི་ཨིནམ་ལས་བརྟེན་ཏེ་གི་སྦེ་ད་ཨ་ནི་བཟུམ་མའི་གི་ས་གོ་ནང་འོང་ད་རིས་སྤ་རོ་རྫོང་ཁག་ནང་ལུ་ཨིན་མས། ད་ང་བཅས་ར་ཆུ་འཛོམས་ལས་ཀི་ལོ་མི་ཊར་6་དེ་ཅིག་གི་ཏེ་ས་གནས་ནང་ལུ་ད་རིས་ཁོ་གི་ནང་ལུ་ད་ཨེ་ཀར་འབད་བ་ཅིན་ང་བཅས་ར་ས་ཆ་ད་ཨེ་ཀར་4་དེ་ཅིག་གི་ནང་ལུ་ད་ང་བཅས་ར་ཇ་པ་ནིས་ཀྱི་འདི་ནང་ལུ་ལི་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། དེ་ལས་རྟ་མགོ་འདི་ཚུ་བཙུགས། དེ་གིས་མ་དོ་བར་ཏེ་གཞན་སོ་སོ་ད་ང་བཅས་ར་ཚོད་བསྲེ་གི་ལཱ་འདི་ཚུ་ཡང་འབད། སེར་སྦྱངམ་གི་ཏེ་གསོ་སྐྱོང་འབད་ནི་གི་ལཱ་འདི་ཚུ་ཡང་འབད་དེ་གི་སྦེ་ཏེ་ད་རིས་དཔེ་སྟོན་བཏུབ་པའི་གི་ད་རིས་ལྡུམ་ར་ཅིག་ནང་ལུ་བཟོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ཀྱི་ལས་རིམ་འདི་གཙོ་བོ་ར་ཕུལ་དགོ་མི་འདི་ཏེ་གནད་དོན་ཏེ་ངོ་མ་ར་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་ཏེ་ཁོང་གི་ཁ་ཐུག་ལས་རྩ་འགེངས་ཏེ་གི་སྦེ་ལཱ་འབདཝ་ལས་བརྟེན་ཏེ་གི་སྦེ་ཕུལཝ་ཨིན་ཟེར་ཞུ་ནི། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་འབྲུག་གི་གནས་ཚད་ལས་ཁང་གིས་གསལ་བསྒྲགས་འབད་མི་ནང་འབྲུག་གི་གནས་ཚད་ལས་ཁང་འདི་རྒྱལ་ཁབ་ནང་ལུ་ཅ་ཆས་ཀྱི་རིགས་གནས་ཚད་དང་ལྡན་མི་ཚུ་ནང་འདྲེན་འཐབ་སྟེ་ཚོང་སྒྱུར་འཐབ་བཅུག་ནི་དང་གནས་ཚད་དང་ལྡན་པའི་ཅ་ཆས་ཀྱི་རིགས་ནང་འདྲེན་འཐབ་སྟེ་རྒྱལ་ཁབ་ཀྱི་དཔལ་འབྱོར་དང་འཕྲོད་བསྟེན་ཉེན་སྲུང་དང་སྤུས་ཚད་དེ་ལས་མི་མང་གི་མཐའ་དོན་ལུ་སྟབས་བདེ་སྒྲིག་བཟོ་ཐབས་ལུ་བརྩོན་མི་ཅིག་ཨིན་མས། དེ་འབདཝ་ལས་འབྲེལ་ཡོད་ཀྱི་གཤམ་འཁོད་ཀྱི་ཅ་ཆས་ཚུ་ནང་འདྲེན་འབད་དེ་ཚོང་སྒྱུར་འཐབ་པའི་སྐབས་ལུ་གནས་ཚད་དང་ལྡནམ་སྦེ་ཡོད་མེད་བརྟག་ཞིབ་འབད་དེ་རྐྱངམ་ཅིག་ཚོང་སྒྱུར་འཐབ་ཚུགས་ཟེར་ཨིན་མས། གསལ་བསྒྲགས་འདི་ཡང་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་ལག་ལེན་འཐབ་ནི་འགོ་བཙུགས་ཟེར་ཨིནམ་ད་ག་ར་གིས་གསལ་བསྒྲགས་འདི་ལུ་ངོས་ལེན་མཛད་དེ་མཉམ་འབྲེལ་འབད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཀྲོང་གསར་གྱི་བིའུ་པོའིནཊ་རི་སོརཊ་འདི་སྤྱི་ཟླ་8པའི་སྤྱི་ཚེས་22དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་གི་སྒྲིང་ཁྱིམ་ཐོག་གཉིས་པའི་ནང་ལུ་སྦེ་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་179908633དང་17990098ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཐིམ་ཕུག་ལྕང་གླིང་མི་ཐང་སྣུམ་འཁོར་བཞག་ས་ནང་ལུ་སྤྱི་ཟླ་8པའི་སྤྱི་ཚེས་6ལས་10ཚུན་འབྲུག་མེ་ག་ཨེགསི་པོ་འགོ་འདྲེན་འཐབ་ནི་ཨིན། དུས་སྟོན་འདི་ནང་ལུ་སྤྲོ་སྟོན་ཆེ་བའི་ལས་རིམ་རྣམ་པ་སྣ་ཚོགས་ཡོདཔ་མ་ཚད་རང་གི་རེ་འདོད་དང་བསྟུན་ཉོ་ཚོང་རྐྱབ་སྟེ་དེ་ལས་རྒྱ་གར་རྒྱལ་ཁབ་ཀྱི་བཞེས་སྒོ་ཚུ་ཡང་ཐོབ་ཚུགས། ཁ་གསལ་སྦེ་མཁྱེན་ཐབས་ལུ་ནོར་བུ་ཨི་ཝེནཊསི་དང་འབྲེལ་བ་འཐབ་སྟེ་བཅའ་མར་གཏོགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་110,075སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་7དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊའིརས་དང་ཊིའུབས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་རེས་ནངས་པ་འཕྲུལ་རིག་གི་འཛམ་གླིང་ནང་ལུ་འགྲུལ་འཕྲིན་དང་རྒྱང་མཐོང་དེ་ལས་གློག་རིག་རྩེད་ཆས་ལ་སོགས་པ་ཚུ་གིས་ཁྱབ་སྟེ་ཡོདཔ་ཨིན། དེ་ལས་བརྟེན་ང་བཅས་ར་ལཱ་འབད་ཐངས་ལྷབ་སྦྱང་འབད་ཐངས་དང་གཞན་དང་འབྲེལ་བ་འཐབ་ནི་ལུ་མེད་ཐབས་མེདཔ་ཅིག་ལུ་འགྱུར་ཏེ་ཡོདཔ་ཨིན། འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཚོད་ཟེར་མི་འདི་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ནང་སྤྲོ་བའི་ལས་རིམ་བལྟ་སྡོད་མི་ལུ་སླབ་ཨིན། དེ་གིས་གནོད་པ་ལེ་ཤ་ཡོད་པའི་ནང་ལས་དམིགས་བསལ་གྱིས་ཨ་ལོ་ཚུ་ཡར་རྒྱས་གཏང་ནི་ལུ་གནོད་པ་ཡོདཔ་ཨིན། དེ་ཡང་སྐད་ཡིག་ལྷབ་ནི་དང་ཀླདཔ་གི་ལཱ་འབད་ནི་ལུ་ཐོ་ཕོག། གཅིག་གིས་གཅིག་ལུ་ལེགས་ཤོམ་སྦེ་འབྲེལ་བ་འཐབ་མ་ཚུགསཔ་ལས་ཨ་ལོ་ཚུ་ཁ་སླབ་ནི་དང་འབྲེལ་བ་འཐབ་ནིའི་རིག་རྩལ་ཚུ་ཕྱི་ནི་ཨིནམ་ད་ལེགས་ཤོམ་སྦེ་ཉན་མ་ཚུགས་པར་ནེ་ཅིག་ར་དྲན་པ་བཏོན་མི་ཚུགས། གཟུགས་སྟོབས་གོང་འཕེལ་ལུ་ཐོ་ཕོག། རྩེདམོ་རྩེ་ནི་འདི་ཨ་ལོའི་གཟུགས་སྟོབས་གོང་འཕེལ་གཏང་ནི་ལུ་མེད་ཐབས་མེདཔ་ཅིག་ཨིན། ཨིན་རུང་འགྲུལ་འཕྲིན་དང་རྒྱང་མཐོང་ཚུ་མངམ་སྦེ་བལྟ་བ་ཅིན་རྩེདམོ་ཚུ་རྩེ་མ་ཚུགས་པར་ཨ་ལོ་ཁོ་ར་རྐྱངམ་གཅིག་སྦེ་ལུས་པའི་ཁར་ཉམས་ཡང་དཔ་ཨིན། མི་སྡེ་དང་སེམས་ཁམས་རིག་རྩལ་ལུ་གནོདཔ་ཨིན། ཨ་ལོ་ཚུ་གིས་གཞན་དང་གཅིག་ཁར་འབྲེལ་བ་འཐབ་སྟེ་ལྷབ་སྦྱང་འབདཝ་ཨིན། དེ་འབདཝ་ད་འགྲུལ་འཕྲིན་དང་རྒྱང་མཐོང་བལྟ་སྡོད་པ་ཅིན་ཨ་ལོའི་སེམས་ཁམས་གོང་འཕེལ་གཏང་མ་ཚུགས་པའི་ཁར་གཞན་རིག་རྩལ་ཚུ་ཐོབ་མི་ཚུགས། དེ་ཡང་གློག་རིག་དང་འགྲུལ་འཕྲིན་ཚུ་ལག་ལེན་འཐབ་ནི་མང་པ་ཅིན་ཨ་ལོ་གི་སེམས་ཁམས་དང་ཕྱིའི་བདེ་སྐྱིད་ལུ་ཡང་གནོད་པ་ལེ་ཤ་ར་ཡོདཔ་ཨིན། གསོ་བའི་ལྷན་ཁག་གི་སྙན་ཞུ་དང་འཁྲིལ་བ་ཅིན་ཟླཝ་རེ་ནང་ཨ་ལོ་15ལས་20གི་བར་ན་དེ་དང་འབྲེལ་བའི་གནད་དོན་ལས་བརྟེན་ཏེ་ཉལ་མ་ཚུགས་པའི་དཀའ་ངལ། ཨ་ལོ་ཡར་རྒྱས་གཏང་མ་ཚུགས་པའི་དཀའ་ངལ་དང་སྤྱོད་ལམ་གྱི་དཀའ་ངལ་ཚུ་བྱུངམ་ལས་ཁྱད་རིག་གི་གྲོགས་རམ་ཚུ་འཚོལ་དོ་ཡོདཔ་ཨིན་མས། ཞིབ་འཚོལ་དང་འཁྲིལ་བ་ཅིན་ཨ་ལོ་སྐྱེས་ལོ་2མན་ཆད་ལུ་འགྲུལ་འཕྲིན་དང་རྒྱང་མཐོང་ཚུ་བལྟ་བཅུག་ནི་མི་འོང་ཟེར་བཀོད་ཡོད་པའི་ཁར་སྐྱེས་ལོ་5མན་ཆད་འབད་མི་ཚུ་ཨིན་པ་ཅིན་ཆུ་ཚོད་1ལས་ལྷག་སྟེ་བལྟ་བཅུག་ནི་མི་འོང་ཟེར་བཀོད་ཡོདཔ་ཨིན་མས། གཞན་ཨ་ལོ་སྦོམ་ཤོས་དང་ན་ཆུང་ཚུ་གི་དོན་ལུ་ཨིན་པ་ཅིན་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཚོད་འདི་དུས་ཡུན་ཆུ་ཚོད་2ལས་བརྒལ་ནི་མི་འོང་། དེ་ལས་ལུས་སྦྱོང་འབད་ནི་དུས་ཚོད་ཁར་ཉལ་ནི་གཞན་དང་གཅིག་ཁར་འབྲེལ་བ་འཐབ་ནི་ཚུ་མཐུན་ཏོག་ཏོ་སྦེ་འོང་དགོཔ་ཨིན། དེ་ལས་བརྟེན་ཏེ་ཨ་ལོ་རྐྱངམ་ཅིག་མེན་པར་ན་གཞོན་དང་རྒས་ཤོས་ཚུ་ལུ་ཡང་གནོད་པ་སྦོམ་ར་ཡོདཔ་ཨིན། དེ་ཡང་མིག་ཏོ་ན་ནི་དང་གཟུགས་མ་བདེཝ་ཉལ་མ་ཚུགས་པའི་དཀའ་ངལ་སེམས་ལུ་ཚ་གྱང་དང་དྲན་པ་ཉམས་ནི་ལཱ་ཚུ་ལེགས་ཤོམ་སྦེ་འབད་མ་ཚུགས་པའི་ཁར་གཟུགས་སྟོབས་ཉམས་འགྱོ་ནི་ཡོངས་འབྲེལ་ཐོག་ལས་དབང་བཙོང་དང་བྱ་ངན་གྱི་ལཱ་ཚུ་འབྱུང་ནི་ཉེན་ཁ་ཡོདཔ་ཨིན། གློག་བརྙན་གྱི་དུས་ཚོད་དང་འབྲེལ་བའི་ཐབས་ལམ་ཚུ་ཡང་ཕྱི་ཁར་འགྱོ་སྟེ་རྩེདམོ་རྩེ་ནི་དང་ལུས་སྦྱོང་འབད་ནི་ལུ་སེམས་ཤུགས་བསྐྱེད་བཅུག་དགོ། ཉིན་ལྟར་གྱི་ལཱ་གི་རིམ་པ་ཅིག་བཟོ་དགོ། དེ་ཡང་ཁྱིམ་ལཱ་འབད་ནི་ངལ་འཚོ་ནི་དེ་ལས་གློག་བརྙན་བལྟ་ནི་ཚུ་ཚད་ལྡན་སྦེ་བཟོ་དགོ། གློག་བརྙན་གྱི་དུས་ཚོད་ཚད་འཛིན་སྦེ་ལོ་ཚད་དང་བསྟུན་པའི་ལག་ལེན་གྱི་དོན་ལུ་ལམ་སྟོན་ཚུ་སྲུང་དགོ། བཟའ་བའི་སྐབས་དང་ཉལ་རནམ་ད་ཡང་ན་ཉལ་ཁང་ཚུ་ནང་གློག་རིག་ལག་ལེན་འཐབ་མ་ཆོག་པའི་དུས་ཚོད་ཚུ་བཟོ་དགོ། ཕམ་ཚུ་གིས་ཡང་གློག་བརྙན་བལྟ་ནི་ཚུ་ཚད་འཛིན་འབད་དེ་རང་གི་ཨ་ལུ་ལུ་དཔེ་ལེགས་ཤོམ་སྟོན་དགོཔ་ཨིན། རྒྱང་མཐོང་གི་དུས་ཚོད་ལྟ་རྟོག་འབད་ནི་དང་ཚོད་འཛིན་འབད་ཐབས་ལུ་བརྒྱུད་འཕྲིན་གྱི་ལག་ཆས་ཚུ་ཡང་ལག་ལེན་འཐབ་བཏུབ་ཨིན། བརྒྱུད་འཕྲིན་དང་རྒྱང་མཐོང་འདི་སྟོབས་ཤུགས་ཅན་གྱི་ལག་ཆས་ཅིག་ཨིན་རུང་རང་སོའི་མི་ཚེ་ནང་དེ་གིས་གནོད་པ་འབྱུང་བཅུག་ནི་མི་འོང་། གསོ་བའི་ལྷན་ཁག་ལས་མཁས་མཆོག་ཚུ་གི་གྲོས་འཆར་དང་ལམ་སྟོན་ཚུ་ལག་ལེན་འཐབ་སྟེ་གསོ་བའི་གོམས་གཤིས་བཟོ་སྟེ་སེམས་དང་གཟུགས་ཁམས་དེ་ལས་མཐུན་ལམ་ཚུ་ཉམས་སྲུང་འབད་ཚུགས། བརྒྱུད་འཕྲིན་དང་རྒྱང་མཐོང་འདི་ཁག་ཆེ་བའི་ལག་ཆས་ཅིག་ཨིན། ཨིན་རུང་དེ་ཚུ་ཚད་དང་ལྡནམ་སྦེ་ལག་ལེན་འཐབ་དགོ། ང་བཅས་ཆ་ཁྱབ་ནང་མི་བཟའ་ཚང་གཅིག་ཨིན་རུང་འཕྲལ་འཕྲལ་སྐབས་རང་རང་སོ་སོའི་འཛམ་གླིང་ནང་སྡོདཔ་ཨིན། བཟའ་ཚང་ནང་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནི་འདི་མ་པ་འབད་ནིའི་དོན་ལུ་ཐབས་ལམ་དག་པ་ཅིག་ཡོདཔ་ཨིན། དང་པ་ར་བཟའ་ཚང་ནང་སྒྲིག་གཞི་ཅིག་བཟོ་དགོ། དེའི་ནང་ལས་ཨ་ལུ་ཚུ་གི་དོན་ལུ་བརྒྱུད་འཕྲིན་དང་རྒྱང་མཐོང་བལྟ་ནིའི་དུས་ཡུན་འདི་བཟོ་དགོ། ཨ་ལུ་ལོ་2་མན་ཆད་ལུ་རྒྱང་མཐོང་དང་འགྲུལ་འཕྲིན་ཚུ་བལྟ་བཅུག་ནི་མི་འོང་། ཨ་ལུ་ལོ་5་མན་ཆད་ལུ་འབད་བ་ཅིན་དུས་ཡུན་ཆུ་ཚོད་1་ལས་བརྒལ་ཏེ་བལྟ་བཅུག་ནི་མི་འོང་། དེ་ལས་ཨ་ལུ་ལོ་5་ལས་17་གྱི་བར་ན་འབད་མི་ཚུ་ལུ་འགྲུལ་འཕྲིན་དང་རྒྱང་མཐོང་ཚུ་དུས་ཡུན་ཆུ་ཚོད་2་ལས་བརྒལ་བལྟ་བཅུག་ནི་མི་འོང་། བཞེས་སྒོ་བཟའ་བའི་སྐབས་ལུ་དང་ཞག་ཉལ་བའི་སྐབས་ལུ་དཀྲོག་མི་ཆོག་ཟེར་དོ་བཟུམ་གྱི་ས་གོ་དང་དུས་ཚོད་ཚུ་བཟོ་དགོ། རྒྱང་མཐོང་བལྟ་ནིའི་དུས་ཚོད་དང་རྩེདམོ་རྩེ་ནིའི་དུས་ཚོད་འདི་བགོ་བཤའ་རྐྱབ་པའི་སྐབས་སུ་རྩེདམོ་རྩེ་ནིའི་དུས་ཚོད་ལུ་མངམ་གཙོ་བོ་བཏོན་དགོཔ་ཨིན། འགྲུལ་འཕྲིན་འདི་ཚུ་རང་ལུ་ཕན་ཐོགས་འབྱུང་ནིའི་དོན་ལུ་ལག་ལེན་འཐབ་དགོ། དེ་ཡང་ཁྱིམ་ནང་གི་ལཱ་ཁྱིམ་ལཱ་དང་ལཱ་གཞན་ཚུ་འཇམ་ཏོང་ཏོ་སྦེ་འབད་ཚུགས་ནིའི་དོན་ལུ་ལག་ལེན་འཐབ་དགོཔ་ཨིན། རང་གིས་ཡང་འགྲུལ་འཕྲིན་ཚུ་ག་དེ་དྲག་དྲག་མ་པ་འབད་དེ་ལེགས་ཤོམ་སྦེ་ལག་ལེན་འཐབ་སྟེ་དཔེ་ལེགས་ཤོམ་སྟོན་དགོཔ་ཨིན། དེ་ཡང་རང་སོའི་ཨ་ལུ་མཉམ་ནང་དོན་ཚུ་གཅིག་ཁར་བལྟ་དགོཔ་དང་ཤེས་ཡོན་དང་འབྲེལ་བའི་རྩེདམོ་ཚུ་གཅིག་ཁར་རྩེ་དགོཔ་ཨིན། དེ་ལས་ཁྱོད་རའི་ཨ་ལུ་ལུ་ནང་དོན་ཕན་ཐོགས་ཡོདཔ་དང་མེདཔ་ཚུ་ག་ཨིན་ན་སྟོན་བྱིན་དགོ། བང་སེམས་མེད་པར་འབྲེལ་བ་འཐབ་ནི་སེམས་ཤུགས་བསྐྱེད་བཅུག་དགོ། ཨ་རྟག་ར་རང་གི་ཨ་ལུ་ཚུ་གིས་ནང་དོན་ཚུ་ག་ཅི་ར་བལྟ་དོ་ག་གི་སྐོར་ལས་འདྲི་དཔྱད་འབད་དགོ། ཨ་ལུ་ཚུ་ལུ་ཡོངས་འབྲེལ་དང་འབྲེལ་བའི་ཉེན་ཁ་ཡོད་ལུགས་ཚུ་གི་སྐོར་ལས་སླབ་བྱིན་ཏེ་ཁོང་ཨ་ལུ་ཚུ་གིས་ནང་དོན་མ་འདྲཝ་ཚུ་མཐོང་བའི་སྐབས་རང་ལུ་དྲི་བ་ཚུ་འདྲི་ཚུགསཔ་བཟོ་དགོ། འགྲུལ་འཕྲིན་དང་རྒྱང་མཐོང་ཚུ་བལྟ་ནིའི་དུས་ཚོད་ཚད་འཛིན་འབད་ནིའི་རིམ་ལུགས་དཔེར་ན་Family Link, Screen Time, Cool Studio ཚུ་རང་གི་བརྒྱུད་འཕྲིན་ནང་ཕབ་ལེན་འབད་དེ་ལྟ་རྟོག་འབད་དགོ། དེ་ཡང་ཨ་ལུ་ཚུ་གི་དོན་ལུ་ནང་དོན་ལེགས་ཤོམ་མེད་མི་ཚུ་བཀག་འཛིན་རྐྱབ་སྟེ་ཕན་ཐོགས་ཡོད་པའི་ནང་དོན་ཚུ་བལྟ་བཅུག་དགོཔ་ཨིན། མི་ཚེ་ནང་དགའ་སྤྲོ་བའི་ངང་ལུ་སྡོད་ནིའི་དོན་ལུ་བརྒྱུད་འཕྲིན་དང་རྒྱང་མཐོང་ཚུ་ར་དགོཔ་མེད། གཙོ་བོ་ར་རང་ལུ་བཟོད་བསྲན་དང་གཅིག་གིས་གཅིག་ལུ་དུས་ཚོད་བྱིན་དགོཔ་འདི་ཁག་ཆེ། ན་བུ་ཡང་སེམས་བག་ཡངས་ཤོར་བཅུག་མི་རྒྱང་མཐོང་དང་བརྒྱུད་འཕྲིན་ར་བལྟ་མ་སྡོད་པར་བཟའ་ཚང་ནང་དུ་མ་འོངས་པའི་འཆར་གཞི་ཚུ་སྦུག་ལུ་བཙུགས་ཏེ་བསྟུན་གྲོས་རྐྱབ་པ་ཅིན་མི་དྲག་ག། དགོངས་རྫོགས་ཆེ་ལྡན་གྱི་གདུང་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974་ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་གནས་ཚུལ་དོན། དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁྲོམ་གོང་འཕེལ་གྱི་ལས་འགུལ་འགོ་དང་པ་འདི་སྒྲིང་ཁྱིམ་གྱི་ཉམས་བཅོས་འབད་དེ་འགོ་བཙུགས་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱིས་མེ་ས་ཅུ་སེཊ་འཕྲུལ་རིག་སྤེལ་ཁང་དང་མཉམ་འབྲེལ་འབད་དེ་སྦེ་རོ་བོཊ་བཟོ་ནི་སྦེ་ཡོད་མི་འདི་གིས་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་ལུ་ལྷན་ཐབས་འབྱུང་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁྲོམ་གོང་འཕེལ་གྱི་ལས་འགུལ་འགོ་དང་པ་འདི་སྒྲིང་ཁྱིམ་གྱི་ཉམས་བཅོས་འབད་དེ་འགོ་བཙུགས་མི་དང་བསྟུན་མགྱོགས་པ་ར་ཡིག་ཚང་ཚུ་སྒོ་ཕྱེ་ནི་ཨིན་མས། སྒྲིང་ཁྱིམ་འདི་ཡང་སྐུ་མགྲོན་ཚུ་གི་དོན་ལས་འགྲེམས་སྟོན་གྱི་ས་གོ་དང་ཡིག་ཚང་ཟ་ཁང་དང་ཆུམ་བཙོང་ས་གི་མཐུན་རྐྱེན་དེ་ལས་ལཱ་འབད་སའི་ས་གོ་ཚུ་གི་དོན་ལས་ལག་ལེན་འཐབ་ནི་ཨིན་མས། ཧེ་མའི་འབྲུག་འགྲེམས་ཀྱི་སྒྲིང་ཁྱིམ་ཉམས་བཅོས་ཀྱི་ལཱ་འདི་གཞུང་འབྲེལ་དུ་ཁ་ཙ་ལས་འགོ་བཙུགས་ནུག། ཏེ་སྒྲིང་ཁྱིམ་འདི་ཉམས་བཅོས་འབད་ཚར་བའི་ཤུལ་མ་ཨ་ནི་བཟུམ་ཅིག་ལུ་འགྱུར་ནི་ཨིན་མས། སྒྲིང་ཁྱིམ་འདི་ཡང་འབྲུག་པའི་རང་ལུགས་ཀྱི་བཟོ་བཀོད་དང་དེང་སང་གི་འཕྲུལ་རིག་ཚུ་ལག་ལེན་འཐབ་སྟེ་ལོག་བཟོ་བཀོད་འབད་ནི་ཨིནམ་མ་ཚད་གློག་མེ་དང་ཆུ་དུང་གི་ལམ་ལུགས་ཚུ་ཡང་གནས་ཚད་དང་ལྡནམ་སྦེ་འོང་ནི་ཨིན་མས། ཏེ་ལས་འགུལ་འདི་ཡང་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་དབང་འཛིན་ཡིག་ཚང་གི་ལམ་སྟོན་འོག་ལུ་དབང་འཛིན་སྡེ་གི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་འགོ་ཁྲིད་འབད་དེ་ལཱ་ཚུ་ཐའི་ལེནཌ་ལས་MQDC་ཟེར་མི་ལས་འཛིན་གྱིས་འཛིན་སྐྱོང་འཐབ་དོ་ཡོདཔ་ཨིན་མས། ལས་འགུལ་འདི་ཡང་རིན་བསྡུར་ལམ་ལུགས་བརྒྱུད་དེ་འབྲུག་པའི་ལས་སྡེ་ཅིག་ལུ་བྱིན་ནུག། ཏེ་བཟོ་བཀོད་ཀྱི་ལཱ་ཚུ་ཐིམ་ཕུག་ལུ་ཡོད་པའི་རེཌ་བཟོ་བཀོད་དང་གན་དྷ་ར་བཟོ་བཀོད་གཉིས་ཀྱིས་འབད་དོ་ཡོདཔ་ད་བཟོ་སྐྲུན་གྱི་ལཱ་ཚུ་ཕུན་སུམ་བཟོ་སྐྲུན་གྱིས་འགོ་འདྲེན་འཐབ་དོ་ཡོདཔ་ཨིན་མས། སྤྱི་ཁྱབ་ཡིག་ཚང་དང་འཁྲིལཝ་ད་འོག་ཐོག་ལུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་འཆར་སྣང་དང་ཆོམ་བཙོང་སའི་ས་ཁོངས་དེ་ལས་ཞལ་འཛོམས་ཁང་དང་བསུ་ལེན་འབད་སའི་ཁང་མིག་དེ་བཟུམ་སྦེ་ཟ་ཁང་ཚུ་འོང་ནི་ཨིན་མས། དེ་ལས་ཐོག་དང་པ་དང་གཉིས་པ་འདི་ལས་སྡེ་དང་ཚོང་སྡེ་ཚུ་ལུ་ཡིག་ཚང་སྦེ་ལག་ལེན་འཐབ་ནི་གི་དོན་ལུ་གླ་ཁར་བྱིན་ནི་སྦེ་ཨིན་མས། ཏེ་ཐོག་བཞི་པའི་ནང་འབད་བ་ཅིན་མི་160་དེ་ཅིག་ཤོང་པའི་ཡིག་ཚང་ཅིག་འོང་ནི་ཨིནམ་མ་ཚད་ཞལ་འཛོམས་ཁང་དང་ངལ་འཚོ་སའི་ས་གོ་དེ་ལས་ཇ་འཐུང་སའི་ས་གོ་ཚུ་ཡང་སྟབས་བདེ་ཏོག་ཏོ་སྦེ་འོང་ནི་ཨིན་མས། དེ་ལས་སྒྲིང་ཁྱིམ་གྱི་འོག་ལུ་ཨིན་པ་ཅིན་སྣུམ་འཁོར་བཞག་ས་སྦེ་ལག་ལེན་འཐབ་ནི་ཨིན་མས། ཏེ་ལས་འགུལ་འདི་གི་དོན་ལུ་འགྲོ་སོང་ཌོ་ལར་ས་ཡ་2་གནས་ནི་ཨིནམ་སྦེ་རྩིས་བཏོན་ཏེ་ཡོདཔ་ད་འདི་ནང་བརྡ་དོན་འཕྲུལ་རིག་གི་གཞི་རྟེན་མཐུན་རྐྱེན་དང་མེ་གསད་ནི་གི་ལམ་ལུགས་དེ་ལས་སུད་འབྲེལ་གྱི་འཕྲུལ་རིག་ལམ་ལུགས་ཚུ་ཉེན་སྲུང་དང་སྟབས་བདེ་ཧིང་གི་དོན་ལས་གཞན་མི་དེང་སང་གི་མཐུན་རྐྱེན་བཙུགས་ནི་ཚུ་ཚུད་དེ་ཡོདཔ་ཨིན་མས། ཏེ་ལས་འགུལ་འདི་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་མཇུག་བསྡུ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། སྤ་རོ་ལུ་ཤར་པ་བྲན་ཁ་ཁྲོམ་གོང་འཕེལ་གྱི་དོན་ལས་ས་གནས་ས་ཁོངས་འཆར་གཞི་འདི་གྲ་སྒྲིག་མ་ཚུགས་ཚུན་ཚོད་ལས་འགུལ་གསརཔ་ཚུ་འགོ་མ་བཙུགས་ཟེར་སླབ་སྟེ་འབད་འདུག། མ་གཞི་ཤར་པ་འདི་ཐིམ་ཕུག་དང་སྤ་རོ་གི་གཞུང་ལམ་ཁར་འབདཝ་ལས་ཁྲོམ་ཆགས་ནི་གི་འོས་འབབ་ཡོད་རུང་མི་ཚུ་གིས་སླབ་མི་ནང་ཁག་ཆེ་བའི་གི་གཞི་རྟེན་མཐུན་རྐྱེན་ཚུ་མེད་ཟེར་ཨིན་མས། མ་གཞི་ཧེ་མ་འབད་བ་ཅིན་ཤར་པ་བྲན་ཁ་ལུ་ཁྱིམ་གུང་པ་10་དེ་ཅིག་ལས་བརྒལ་མེད་རུང་ད་རེས་མི་རློབས་700་ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་མས། ད་རུང་ས་གོ་འདི་གིས་གཞུང་གི་ཡིག་ཚང་དང་སློབ་གྲྭ་ཚུ་མཐུད་དོ་ཡོདཔ་མ་ཚད་ཉིནམ་ཨ་རྟག་ར་ལྟ་བཤལཔ་དང་མི་ཚུ་ཡང་རྒྱུན་འགྲུལ་འཐབ་དོ་ཡོདཔ་ཨིན་མས། ཨིན་རུང་མི་ཚུ་དང་འཁྲིལཝ་ད་གོང་འཕེལ་གྱི་ལཱ་ཚུ་ཁྲོམ་གྱི་ཡར་རྒྱས་དང་འཁྲིལ་ཏེ་འགོ་འདྲེན་མི་འཐབ་པས་ཟེར་བཤད་ཅི། ཨ་ནི་ཕྱི་རུ་ནུབ་མོ་མི་འདུག་པ་སྨོ་ལགས། སི་ཊིཊ་ལའིཊ་ཟེར་ཞུཝ་མས། ཏེ་ད་ཨ་ནི་ང་བཅས་ཤར་པ་ལུ་འབད་བ་ཅིན་ཕུད་རྡོག་ཅིག་ར་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་སྤ་རོ་རྫོང་ཁག་འདི་དཔེ་ལྟ་ས་ཅིག་ཨིན་སྨོ་ལགས། འཁོར་ལམ་གྱི་རྩ་བ་ར་ཨིན། དེ་ལས་ག་ཏེ་ལས་བྱོན་རུང་ཤར་པ་ལས་སྨོ་ལགས། ཤར་པ་ལས་རྩ་འགོ་མགྱོནམ་ཆེ་འབྲིང་ཆུང་གསུམ་ག་ར་གནམ་གྲུ་ཐང་ལས་རྒྱུག་སྟེ་རྒྱལ་ས་ལྟེ་བ་ལུ་བྱོནམ་ད་ཐོན་ས་གི་ལམ་འདི་དང་པ་ཤར་པ་ར་ཨིན་ལགས། ད་རུང་མི་ཚུ་གིས་ས་གོ་འདི་ནང་ཕྱགས་སྙིགས་འཛིན་སྐྱོང་ཚུ་ཡང་ལེགས་ཤོམ་སྦེ་མི་འཐབ་པས་ཟེར་བཤད་ཅི། མ་གཞི་རྒེད་འོག་གི་ཧོངས་ལས་ཕྱགས་བདའ་ཚུ་རྐྱབ་སྟེ་ཕྱགས་སྙིགས་འཛིན་སྐྱོང་འཐབ་ནི་གི་རྩིས་རྐྱབ་ཡོད་རུང་མི་ཚུ་གིས་ཕྱགས་སྙིགས་ཚུ་ཕྱི་རུ་ཚོང་ཁང་དང་ལམ་གྱི་ཉེ་འདབས་ལས་ཕར་དང་གཙང་ཆུ་ནང་ལས་ཕར་བཀོ་དོ་ཡོདཔ་ཨིན་མས། ད་རེས་ས་གོ་འདི་ནང་པར་ཤེས་སི་སི་ཊི་བི་ཚུ་བཙུགས་ཏེ་ཡོད་རུང་དུས་ཚོད་མང་ཤོས་ཅིག་ར་སྣུམ་འཁོར་རྒྱུན་འགྲུལ་ཚུ་མ་གཏོགས་ཁྲིམས་འགལ་གྱི་ལཱ་ཚུ་ལྟ་རྟོག་མི་འབད་ཟེར་ཨིན་མས། ཏེ་བདུན་ཕྲག་དག་པ་ཅིག་གི་ཧེ་མ་ས་གོ་འདི་ནང་ཚོད་བསྲེ་བཙོང་སའི་མཐུན་རྐྱེན་ཅིག་ཨརཝ་ཤོར་ཡོད་པའི་སྙན་ཞུ་འབད་དེ་འདུག། ད་རུང་མི་ཚུ་གིས་འབད་བ་ཅིན་ས་གོ་འདི་ནང་འཕྲལ་འཕྲལ་ར་འཐབ་འཛིང་ཚུ་འབདཝ་མས་ཟེར་བཤད་ཅི། དེ་མ་ཚད་སྣུམ་འཁོར་བཞག་ནི་གི་དོན་ལས་ས་གོ་ཚུ་ངོས་འཛིན་འབད་དེ་མེདཔ་ལས་མི་དང་སྣུམ་འཁོར་གཉིས་ཆ་ར་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཕུཊ་པཱཐ་ཅིག་འབད་བ་ཅིན་ཏེ་རུང་སློབ་ཕྲུག་ཨ་ལུ་འདི་ཚུ་ལམ་གཡས་དང་གཡོན་ལས་ཕར་ལུ་ཏེ་ཟུར་ཁ་ལས་ཕར་སྦེ་ཏེ་རུང་ཟུར་ཏེ་སྦེ་འགྱོ་ཚུགས་འདུག་པ་ལགས། ཏེ་ཨ་ནི་ཕུཊ་པཱཐ་ཅིག་མེད་པའི་ཁ་ལས་ཉེན་ཁ་འདི་གནམ་མེད་ས་མེད་སྦོམ་ཡོད་ལགས། མི་དང་སྣུམ་འཁོར་དང་སེམས་ཅན་ག་ར་ལས་ཀོ་སི་སྦེ་ཏེ་ཨ་ནི་སྦེ་འགྱོ་སྟེ་ཡོད་ལགས། ཏེ་ད་ལྟོ་ཨ་ནཱ་ལུ་ས་གོ་གོ་ཏོ་དྲགས། དེ་ལས་ལམ་གཡས་དང་གཡོན་ལས་ཕར་ལས་ཏེ་ག་ར་ཁྱིམ་གྱིས་གང་བའི་ཁ་ལས་ཏེ་ད་ལྟོ་མི་རློབས་སྦེ་ཡར་སེང་འགྱོ་བའི་ཁ་ལས་ཏེ་ཨ་ནཱ་ལམ་འགྱོ་སའི་ས་གོ་ཅིག་ར་ལེགས་ཤོམ་མེད་པས། ཏེ་རྒེད་འོག་ཡིག་ཚང་དང་འཁྲིལཝ་ད་རྩིས་ལོ་2025་དང་2026་ལུ་གློག་མེ་དང་པར་ཤེས་སི་སི་ཊི་བི་བཙུགས་ནི་དེ་ལས་སྣུམ་འཁོར་བཞག་སའི་ས་གོ་རྒྱ་སྐྱེད་འབད་ནི་ཚུ་བརྩིས་ཏེ་ལས་འགུལ་ཁག་ལེ་ཤ་ཅིག་ར་གྲོས་འཆར་ཕུལ་ཡོད་ཟེར་ཨིན་མས། ཨིན་རུང་འགོ་དཔོན་ཚུ་ལུ་ས་གནས་ས་ཁོངས་ཀྱི་འཆར་གཞི་འདི་གྲ་སྒྲིག་མ་ཚུགས་ཚུན་ཚོད་ལས་འགུལ་གསརཔ་ཚུ་མཚམས་འཇོག་འབད་དགོཔ་སྦེ་སླབ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ཀྱིས་ཡུ་ཨེསི་ལུ་ཡོད་པའི་གི་མེ་ས་ཅུ་སེཊ་འཕྲུལ་རིག་སྤེལ་ཁང་དང་མཉམ་འབྲེལ་འབད་དེ་སྦེ་རོ་བོཊ་བཟོ་ནི་སྦེ་ཡོད་མི་དེ་གིས་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་ལུ་ལྷན་ཐབས་སྦོམ་སྦེ་འབྱུང་ནི་ཨིན་མས། ལས་རིམ་དེ་གིས་ཚན་རིག་དང་ཆོས་ཀྱི་ལྟ་བ་ཚུ་མཉམ་འབྲེལ་འབད་ནི་ཨིན་མས། དེ་བཟུམ་སྦེ་འབྲུག་པའི་རང་ལུགས་ཀྱི་བཟོ་བཀོད་ཚུ་དེང་སང་གི་འཕྲུལ་རིག་དང་མཉམ་འབྲེལ་འབད་དེ་སྦེ་ཡུན་བརྟན་བཟོ་སྐྲུན་གྱི་ཐབས་ལམ་ཚུ་ཡང་སྟོན་ནི་གི་ལས་རིམ་འདུག། ཏེ་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་བདེ་སྐྱིད་ལྷ་འཛོམས་ཀྱིས་འབྲུག་མི་སེར་རྒྱུ་ནོར་གཞི་བཟུང་གི་དབྱེ་དཔྱད་འོགམ་དང་གཅིག་ཁར་ལུ་དྲི་ལན་འབད་མི་གི་ལས་རིམ་འདི་ཕུལ་གེ། གཟིགས་གནང་ལགས། ཏེ་མེ་ས་ཅུ་སེཊ་འཕྲུལ་རིག་སྤེལ་ཁང་དང་གཅིག་ཁར་མཉམ་འབྲེལ་འབད་དེ་ལཱ་འབད་མི་འདི་རྒྱལ་ཁབ་ཀྱི་མ་འོངས་པའི་ནང་ལུ་འཕྲུལ་རིག་དང་གསར་གཏོད་ཀྱི་ཐད་ཁར་ག་དེ་སྦེ་ར་ལྷན་ཐབས་འབད་ཚུགས་ག་ཅིག་གསུངས་ནུག། ང་བཅས་ཨ་ནི་ཝོག་སེལསི་གི་པྲོ་ཇེཀཊ་འདི་ང་བཅས་MIT གི་Center of Bits and Atom སླབ་མི་སྡེ་ཚན་དང་གཅིག་ཁར་སྦེ་འབད་ནི་གི་ང་བཅས་ཨ་ནི་ལཱ་ཚུ་འགོ་བཙུགས་ཡི་ཟེར་ཞུ་ནི་ཨིན། ད་ཨ་ནི་ལས་འགུལ་གྱི་ འདི་ངོ་མ་ར་ཝོག་སེལ་སླབ་པས། མ་པ་ང་བཅས་ཨིན་ཇི་ནི་ཡརིང་དང་ཨ་ནི་ཕིལཌ་ནང་ལས་ཕར་ད་ལྟོ་way of constructing ཨ་ནི་ཁྱིམ་དང་ག་རི་བཟོ་སྐྲུན་ཚུ་འབད་ཐངས་ག་ར་ཅ་ལ་སྦོམ་ལག་ལེན་འཐབ་སྦེ་བཟོ་སྐྲུན་འབད་དགོ་པས་སྨོ། ཁྱིམ་དང་ག་རི་གནམ་གྲུ་ག་ཅི་འབད་རུང་། ད་ཨ་ནི་ཝོག་སེལ་གྱིས་འབད་བ་ཅིན་ང་བཅས་ཨེ་པྲོཆ་གསརཔ་ཅིག་མས་པ། སོ་ང་བཅས་ཀྱིས་ཝོག་སེལ་སླབ་སྦེ་ཁོང་གིས་སི་ཊག་ཅར་ཆུང་ཀུ་ཆུང་ཀུ་ལས་བཟོ་སྦེ་ད་ང་བཅས་སི་ཊག་ཅར་སྦོམ་བཟོ་ནི་ལ་ཅིག་ཨ་ནི་སི་ཊག་ཅར་ཆུང་ཀུ་འདི་གིས་ཁོང་གིས་བོཊ་རོ་བོཊ་ཨ་ནི་ཆུང་ཀུ་ལས་སི་ཀེལ་ཨཔ་ཁོང་ར་གིས་ཨོ་ཊོ་ནོ་མཱས་ལི་སི་ཀེལ་ཨཔ་འབད། དེ་ལས་ཨ་ནི་གི་ཐོག་ལས་སྦེ་ང་བཅས་ད་གནམ་གྲུ་དང་ག་རི་བཟོ་སྐྲུན་འབད་ནི་ཁྱིམ་དང་ཨ་ནི་ཚུ་ཁོང་ར་གིས་ཨོ་ཊོ་ནོ་མཱས་ལི་ཝི་ཐའུཊ་ང་བཅས་མི་ཚུ་ལས་གནམ་མེད་ས་མེད་ཨ་ནི་མེད་པར་དེ་ལས་འཕྲུལ་རིག་ག་ཅི་སླབ་འོང་ག་ད་མེ་ཤིན་སྦོམ་ཚུ་ལག་ལེན་འཐབ་མ་དགོ་པར་བཟོ་ཚུགས་ནི་གི་མས་པ་ཨ་ནི་པྲོ་ཇེཀཊ་འདི། ད་ང་བཅས་ཨ་ནི་ཝོག་སེལ་གྱི་འཕྲུལ་རིག་འདི་ད་ལྟོ་འཛམ་གླིང་ནང་གནམ་མེད་ས་མེད་དར་ཁྱབ་མ་འགྱོ་བས་པ། ད་ལྟོ་ཏེ་ཁོང་ད་ལྟོ་MIT ནང་ཨིན་མི་ཁོང་ཞིབ་འཚོལ་པ་ཚུ་གིས་ད་ལྟོ་གནས་སྐབས་འདི་གསརཔ་ཨིན་མས་པ། ད་ང་བཅས་བྷུ་ཊཱན་གྱི་ཊེཀ་ནོ་ལོ་ཇི་ཨི་ཀོ་སིསི་ཊེམ་ནང་ཕན་ཐོགས་ནི་མས་ཨ་ནི་བཟུམ་ཅིག་ཨིན་མས་ཟེར་ཞུ་ནི་ཨིན། ཏེ་ལས་རིམ་འདི་གིས་དེང་སང་དང་སྔར་སྲོལ་གྱི་བཟོ་བཀོད་གཉིས་འབྲེལ་མཐུད་འབད་ནི་གི་ཐད་ཁར་འཕྲུལ་གྱི་མི་དང་བཟོ་རིག་གི་གོ་སྐབས་ཚུ་ག་དེ་སྦེ་བལྟ་ནི་ཨིན་ན་ཅིག་གསུང་། ད་ཨ་ནི་གི་ཞིབ་འཚོལ་འདི་ཕར་MIT ནང་འབད་ནི་འདི་གིས་ད་རོགས་ཕར་ཨིན་ཇི་ནི་ཡརསི་དང་ཨ་ནི་ཚུ་འཛམ་གླིང་གི་མཁས་མཆོག་ཞིབ་འཚོལ་པ་ག་ར་ཕར་དེ་སྦེ་འབད་འབདཝ་གི་ཞིབ་འཚོལ་ཅིག་མས་པ། ད་ང་བཅས་ཨ་ནི་ཁོང་ཚུ་གཅིག་ཁར་མཉམ་འབྲེལ་སྦེ་ལཱ་འབད་ནི་གི་གོ་སྐབས་འདི་གིས་ད་ནོ་ལེཇ་ཊེན་སི་ཕར་ཟེར་སླབ་མས་སྨོ་ལགས། ནོ་ལེཇ་ཊེན་སི་ཕར་ཁོང་གིས་ད་ལྟོ་ཚུན་ཚོད་ཞིབ་འཚོལ་འབད་འབད་ག་དེམ་ཅིག་ཧ་གོ་ཡི་ག་དེམ་ཅིག་ཤེས་ཅི་ཨ་ནི་ཚུ་ང་བཅས་ཀྱིས་ད་འདི་ཐོག་ཁར་ད་རུང་ང་བཅས་ཀྱིས་ལག་ལེན་འཐབ་སྦེ་ང་བཅས་GMC, for instance, GMC ནང་ག་དེ་སྦེ་གཡོག་བཀོལ་ནི་ཨིན་ན་ཨ་ནི་ཚུ་ད་ལན་བཟུམ་འབདཝ་ད་ལུ་ཨ་ནི་འདི་གནམ་མེད་ས་མེད་ཨིན་ཇི་ནི་ཡ་རིང་གི་བེཀ་གྲའུནཌ་མ་འདྲཝ་མ་འདྲཝ་ཚང་དགོ་པས། ཨ་ནི་གི་དོན་ལས་ཨ་ནི་བཟུམ་འབདཝ་ད་ལུ་ད་ང་བཅས་འབྲུག་ནང་འཁོད་ཀྱི་ཨིན་ཇི་ནི་ཡར་ཚུ་གིས་ཡང་ཨ་ནི་བཟུམ་སྦེ་གོ་སྐབས་ཐོབ་སྦེ་ཁོང་ཚུ་ལས་ལྷབ་ཚུགས་ནི་མས། དེ་ལས་ང་བཅས་ར་རྒྱལ་ཁབ་ནང་ག་དེ་གཡོག་བཀོལ་ནི་ཨིན་ན་ཚུ་ང་བཅས་ཀྱིས་ཧ་གོ་ལྷབ་ཞིབ་འཚོལ་འབད་ནི་གི་གོ་སྐབས་སྦོམ་སྦེ་ཐོབ་མས་ཟེར་ཞུ་ནི་ཨིན། ད་ལས་འགུལ་འདི་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་འཆར་གཞི་དང་དམིགས་པ་ཚུ་འགྲུབ་ནི་ནང་ཚན་རིག་དང་འཕྲུལ་རིག་ལས་བརྟེན་པའི་དཔལ་འབྱོར་ཡར་རྒྱས་གཏང་ནི་ནང་རྒྱབ་སྐྱོར་ག་དེ་སྦེ་འབད་ཚུགས་ག་ཅིག་གསུང་། ད་ཨ་ནི་ལས་འགུལ་འདི་ང་བཅས་ཀྱིས་མར་GMC ནང་ལག་ལེན་འཐབ་དགོ་ཟེར་ག་དེ་སྦེ་འབད་ནི་ཨིན་ན། ད་གཙོ་བོ་ར་ཨ་ནི་ཁོང་གི་ཝོག་སེལ་གྱི་པྲོ་ཇེཀཊ་འདི་ཁོང་གི་ནོ་ཝེལ་ཊི་ར་ཨ་ནི་འདུག་པ། Sustainable infrastructure development སྨོ། ཨ་ནི་ནང་ཕན་ཐོགས་ནི་ཨིན་མས་པ། ད་ལྟོ་ཨ་ནི་སྤྱིར་བཏང་འཛམ་གླིང་ནང་ག་ར་ང་བཅས་ཨ་ནི་བཟོ་སྐྲུན་ཁང་མ་འདྲཝ་མ་འདྲཝ་ནང་ལས་ཕར་ཨ་ནི་བཟུམ་ཨེ་པྲོཆ་ལག་ལེན་འཐབ་འཐབ་མིན་འདུག་པ། ད་ཨ་ནི་གིས་འབད་བ་ཅིན་ང་བཅས་མོར་མ་པ་ང་བཅས་GMC གི་ག་ཅི་སྨོ་ད་མ་གི་དམིགས་ཡུལ་ངོ་མ་ར་ཅིག་sustainable infrastructure development ཨ་ནི་ཚུ་མས་པ། ད་ཨ་ནི་གི་ནང་ཨ་ནི་འཕྲུལ་རིག་འདི་ལག་ལེན་འཐབ་པ་ཅིན་ང་བཅས་མར་GMC ནང་དགོ་པའི་གི་infrastructure development ནང་ཕན་ཐོགས་སྦོམ་འབྱུང་ནི་བཟུམ་ཅིག་འདུག་ཟེར་ཞུ་ནི་ཨིན། འཕྲོ་མཐུད་དེ་གི་སྦེ་གནས་ཚུལ་གཙོ་དོན་དུ་ཞུ་གེ་ལགས། དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁྲོམ་གོང་འཕེལ་གྱི་ལས་འགུལ་འགོ་དང་པ་འདི་སྒྲིང་ཁྱིམ་ཅིག་ཉམས་བཅོས་འབད་དེ་སྦེ་འགོ་བཙུགས་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱི་མེ་ས་ཅུ་སེཊས་འཕྲུལ་རིག་སྤེལ་ཁང་དང་མཉམ་འབྲེལ་འབད་དེ་སྦེ་རོ་བོཊ་བཟོ་ནི་སྦེ་ཡོད་མི་འདི་གིས་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་ལུ་ལྷན་ཐབས་འབྱུང་ནི་ཨིན་མས། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་དྲུག་པའི་གི་ཚེས་12་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་སྐྱེད་ཤིང་མེ་ཏོག་བཙུགས་ནི་ཞིང་ཁ་ལུ་སོན་བཏབ་ནི་ཨ་ལུ་རྩོད་འགྲན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་དང་དྲོ་པ་གི་ཆུ་ཚོད་10དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་གི་ཚེས་13གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་དགའ་སྟོན་རྟེན་འབྲེལ་བརྩི་ནི་གོ་གནས་གསརཔ་བཀོད་ནི་དང་རིག་གནས་རྩིས་ལྷབ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་ཡོད་དེ་ར་འབད་རུང་ལོ་ན་ཕོགཔ་ལས་སྒྲིབ་བཅོས་མཛད་དགོཔ་འདི་ཁག་ཆེ་ནི་ཨིན་མས། ཨིན་རུང་ཨ་ལུ་གསར་སྐྱེསཔ་ཅིག་ཁར་སྟོན་ནི་དང་དམག་སྦྱོང་འགོ་བཙུགས་ནི་དམག་དཔོན་གསརཔ་བཀོད་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་དྲོ་པ་གི་ཆུ་ཚོད་11དང་སྐར་མ་13ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་སྡེ་ཁག་སོ་སོ་ལས་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་སྟོན་འདི་ཚུ་གཟིགས་གནང་ཟེར་ཞུ་ནི་ཨིན་ལགས། ད་རེས་ནངས་པ་འཕྲུལ་རིག་གི་འཛམ་གླིང་ནང་ལུ་འགྲུལ་འཕྲིན་དང་རྒྱང་མཐོང་དེ་ལས་གློག་རིག་རྩེད་ཆས་ལ་སོགས་པ་ཚུ་གིས་ཁྱབ་སྟེ་ཡོདཔ་ཨིན། དེ་ལས་བརྟེན་ང་བཅས་ར་ལཱ་འབད་ཐངས་ལྷབ་སྦྱང་འབད་ཐངས་དང་གཞན་དང་འབྲེལ་བ་འཐབ་ནི་ལུ་མེད་ཐབས་མེདཔ་ཅིག་ལུ་འགྱུར་ཏེ་ཡོདཔ་ཨིན། འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཚོད་ཟེར་མི་འདི་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ནང་སྤྲོ་བའི་ལས་རིམ་བལྟ་སྡོད་མི་ལུ་སླབ་ཨིན། དེ་གིས་གནོད་པ་ལེ་ཤ་ཡོད་པའི་ནང་ལས་དམིགས་བསལ་གྱིས་ཨ་ལོ་ཚུ་ཡར་རྒྱས་གཏང་ནི་ལུ་གནོད་པ་ཡོདཔ་ཨིན། དེ་ཡང་སྐད་ཡིག་ལྷབ་ནི་དང་ཀླདཔ་གི་ལཱ་འབད་ནི་ལུ་ཐོ་ཕོག་འོང་། གཅིག་གིས་གཅིག་ལུ་ལེགས་ཤོམ་སྦེ་འབྲེལ་བ་འཐབ་མ་ཚུགསཔ་ལས་ཨ་ལོ་ཚུ་ཁ་སླབ་ནི་དང་འབྲེལ་བ་འཐབ་ནིའི་རིག་རྩལ་ཚུ་ཕྱི་ནི་ཨིནམ་ད་ལེགས་ཤོམ་སྦེ་ཉན་མ་ཚུགས་པར་ནེ་ཅིག་ར་དྲན་པ་བཏོན་མི་ཚུགས། གཟུགས་སྟོབས་གོང་འཕེལ་ལུ་ཐོ་ཕོག་འོང་། རྩེདམོ་རྩེ་ནི་འདི་ཨ་ལོའི་གཟུགས་སྟོབས་གོང་འཕེལ་གཏང་ནི་ལུ་མེད་ཐབས་མེདཔ་ཅིག་ཨིན། ཨིན་རུང་འགྲུལ་འཕྲིན་དང་རྒྱང་མཐོང་ཚུ་མངམ་སྦེ་བལྟ་བ་ཅིན་རྩེདམོ་ཚུ་རྩེ་མ་ཚུགས་པར་ཨ་ལོ་ཁོ་ར་རྐྱངམ་གཅིག་སྦེ་ལུས་པའི་ཁར་ཉམས་ཡང་དཔ་ཨིན། མི་སྡེ་དང་སེམས་ཁམས་རིག་རྩལ་ལུ་གནོདཔ་ཨིན། ཨ་ལོ་ཚུ་གིས་གཞན་དང་གཅིག་ཁར་འབྲེལ་བ་འཐབ་སྟེ་ལྷབ་སྦྱང་འབདཝ་ཨིན། དེ་འབདཝ་ད་འགྲུལ་འཕྲིན་དང་རྒྱང་མཐོང་བལྟ་སྡོད་པ་ཅིན་ཨ་ལོའི་སེམས་ཁམས་གོང་འཕེལ་གཏང་མ་ཚུགས་པའི་ཁར་གཞན་རིག་རྩལ་ཚུ་ཐོབ་མི་ཚུགས། དེ་ཡང་གློག་རིག་དང་འགྲུལ་འཕྲིན་ཚུ་ལག་ལེན་འཐབ་ནི་མང་པ་ཅིན་ཨ་ལོ་གི་སེམས་ཁམས་དང་ཕྱིའི་བདེ་སྐྱིད་ལུ་ཡང་གནོད་པ་ལེ་ཤ་ར་ཡོདཔ་ཨིན། གསོ་བའི་ལྷན་ཁག་གི་སྙན་ཞུ་དང་འཁྲིལ་བ་ཅིན་ཟླཝ་རེ་ནང་ཨ་ལོ་15ལས་20གི་བར་ན་དེ་དང་འབྲེལ་བའི་གནད་དོན་ལས་བརྟེན་ཏེ་ཉལ་མ་ཚུགས་པའི་དཀའ་ངལ། ཨ་ལོ་ཡར་རྒྱས་གཏང་མ་ཚུགས་པའི་དཀའ་ངལ་དང་སྤྱོད་ལམ་གྱི་དཀའ་ངལ་ཚུ་བྱུངམ་ལས་ཁྱད་རིག་གི་གྲོགས་རམ་ཚུ་འཚོལ་དོ་ཡོདཔ་ཨིན་མས། ཞིབ་འཚོལ་དང་འཁྲིལ་བ་ཅིན་ཨ་ལོ་སྐྱེས་ལོ་2མན་ཆད་ལུ་འགྲུལ་འཕྲིན་དང་རྒྱང་མཐོང་ཚུ་བལྟ་བཅུག་ནི་མི་འོང་ཟེར་བཀོད་ཡོད་པའི་ཁར་སྐྱེས་ལོ་5མན་ཆད་འབད་མི་ཚུ་ཨིན་པ་ཅིན་ཆུ་ཚོད་1ལས་ལྷག་སྟེ་བལྟ་བཅུག་ནི་མི་འོང་ཟེར་བཀོད་ཡོདཔ་ཨིན་མས། གཞན་ཨ་ལོ་སྦོམ་ཤོས་དང་ན་ཆུང་ཚུ་གི་དོན་ལུ་ཨིན་པ་ཅིན་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཚོད་འདི་དུས་ཡུན་ཆུ་ཚོད་2ལས་བརྒལ་ནི་མི་འོང་། དེ་ལས་ལུས་སྦྱོང་འབད་ནི་དུས་ཚོད་ཁར་ཉལ་ནི་གཞན་དང་གཅིག་ཁར་འབྲེལ་བ་འཐབ་ནི་ཚུ་མཐུན་ཏོག་ཏོ་སྦེ་འོང་དགོཔ་ཨིན། དེ་ལས་བརྟེན་ཏེ་ཨ་ལོ་རྐྱངམ་ཅིག་མེན་པར་ན་གཞོན་དང་རྒན་ཤོས་ཚུ་ལུ་ཡང་གནོད་པ་སྦོམ་ར་ཡོདཔ་ཨིན། དེ་ཡང་མིག་ཏོ་ན་ནི་དང་གཟུགས་མ་བདེཝ་ཉལ་མ་ཚུགས་པའི་དཀའ་ངལ་སེམས་ལུ་ཚ་གྱང་དང་དྲན་པ་ཉམས་ནི་ལཱ་ཚུ་ལེགས་ཤོམ་སྦེ་འབད་མ་ཚུགས་པའི་ཁར་གཟུགས་སྟོབས་ཉམས་འགྱོ་ནི་ཡོངས་འབྲེལ་ཐོག་ལས་དབང་བཙོང་དང་བྱ་ངན་གྱི་ལཱ་ཚུ་འབྱུང་ནིའི་ཉེན་ཁ་ཡོདཔ་ཨིན། གློག་བརྙན་གྱི་དུས་ཚོད་དང་འབྲེལ་བའི་ཐབས་ལམ་ཚུ་ཡང་ཕྱི་ཁར་འགྱོ་སྟེ་རྩེདམོ་རྩེ་ནི་དང་ལུས་སྦྱོང་འབད་ནི་ལུ་སེམས་ཤུགས་བསྐྱེད་བཅུག་དགོ། ཉིན་ལྟར་གྱི་ལཱ་གི་རིམ་པ་ཅིག་བཟོ་དགོ། དེ་ཡང་ཁྱིམ་ལཱ་འབད་ནི་ངལ་འཚོ་ནི་དེ་ལས་གློག་བརྙན་བལྟ་ནི་ཚུ་ཚད་ལྡན་སྦེ་བཟོ་དགོ། གློག་བརྙན་གྱི་དུས་ཚོད་ཚད་འཛིན་སྦེ་ལོ་ཚད་དང་བསྟུན་པའི་ལག་ལེན་གྱི་དོན་ལུ་ལམ་སྟོན་ཚུ་གསུང་དགོ། བཟའ་བའི་སྐབས་དང་ཉལ་རནམ་ད་ཡང་ན་ཉལ་ཁང་ཚུ་ནང་གློག་རིག་ལག་ལེན་འཐབ་མ་ཆོག་པའི་དུས་ཚོད་ཚུ་བཟོ་དགོ། ཕམ་ཚུ་གིས་ཡང་གློག་བརྙན་བལྟ་ནི་ཚུ་ཚད་འཛིན་འབད་དེ་རང་གི་ཨ་ལུ་ལུ་དཔེ་ལེགས་ཤོམ་སྟོན་དགོཔ་ཨིན། རྒྱང་མཐོང་གི་དུས་ཚོད་ལྟ་རྟོག་འབད་ནི་དང་ཚོད་འཛིན་འབད་ཐབས་ལུ་བརྒྱུད་འཕྲིན་གྱི་ལག་ཆས་ཚུ་ཡང་ལག་ལེན་འཐབ་བཏུབ་ཨིན། འགྲུལ་འཕྲིན་དང་རྒྱང་མཐོང་འདི་སྟོབས་ཤུགས་ཅན་གྱི་ལག་ཆས་ཅིག་ཨིན་རུང་རང་སོའི་མི་ཚེ་ནང་དེ་གིས་གནོད་པ་འབྱུང་བཅུག་ནི་མི་འོང་། གསོ་བའི་ལྷན་ཁག་ལས་མཁས་མཆོག་ཚུ་གི་གྲོས་འཆར་དང་ལམ་སྟོན་ཚུ་ལག་ལེན་འཐབ་སྟེ་གསོ་བའི་གོམས་གཤིས་བཟོ་སྟེ་སེམས་དང་གཟུགས་ཁམས་དེ་ལས་མཐུན་ལམ་ཚུ་ཉམས་སྲུང་འབད་ཚུགས། འགྲུལ་འཕྲིན་དང་རྒྱང་མཐོང་འདི་ཁག་ཆེ་བའི་ལག་ཆས་ཅིག་ཨིན། ཨིན་རུང་དེ་ཚུ་ཚད་དང་ལྡནམ་སྦེ་ལག་ལེན་འཐབ་དགོ། ང་བཅས་ཆ་ཁྱབ་ནང་མི་བཟའ་ཚང་ཅིག་ཨིན་རུང་ འཕྲལ་འཕྲལ་སྐབས་རང་རང་སོ་སོའི་འཛམ་གླིང་ནང་སྡོདཔ་ཨིན། བཟའ་ཚང་ནང་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནི་འདི་མ་པ་འབད་ནིའི་དོན་ལུ་ཐབས་ལམ་དག་པ་ཅིག་ཡོདཔ་ཨིན། དང་པ་ར་བཟའ་ཚང་ནང་སྒྲིག་གཞི་ཅིག་བཟོ་དགོ། དེའི་ནང་ལས་ཨ་ལུ་ཚུ་གི་དོན་ལུ་བརྒྱུད་འཕྲིན་དང་རྒྱང་མཐོང་བལྟ་ནིའི་དུས་ཡུན་འདི་བཟོ་དགོ། ཨ་ལུ་ལོ་2་མན་ཆད་ལུ་རྒྱང་མཐོང་དང་འགྲུལ་འཕྲིན་ཚུ་བལྟ་བཅུག་ནི་མི་འོང་། ཨ་ལུ་ལོ་5་མན་ཆད་ལུ་འབད་བ་ཅིན་དུས་ཡུན་ཆུ་ཚོད་1་ལས་བརྒལ་ཏེ་བལྟ་བཅུག་ནི་མི་འོང་། དེ་ལས་ཨ་ལུ་ལོ་5་ལས་17་གྱི་བར་ན་འབད་མི་ཚུ་ལུ་འགྲུལ་འཕྲིན་དང་རྒྱང་མཐོང་ཚུ་དུས་ཡུན་ཆུ་ཚོད་2་ལས་བརྒལ་བལྟ་བཅུག་ནི་མི་འོང་། བཞེས་སྒོ་བཟའ་བའི་སྐབས་ལུ་དང་ཞག་ཉལ་བའི་སྐབས་ལུ་དཀྲོག་མི་ཆོག་ཟེར་དོ་བཟུམ་གྱི་ས་གོ་དང་དུས་ཚོད་ཚུ་བཟོ་དགོ། རྒྱང་མཐོང་བལྟ་ནིའི་དུས་ཚོད་དང་རྩེདམོ་རྩེ་ནིའི་དུས་ཚོད་འདི་བགོ་བཤའ་རྐྱབ་པའི་སྐབས་སུ་རྩེདམོ་རྩེ་ནིའི་དུས་ཚོད་ལུ་མངམ་གཙོ་བོ་བཏོན་དགོཔ་ཨིན། འགྲུལ་འཕྲིན་འདི་ཚུ་རང་ལུ་ཕན་ཐོགས་འབྱུང་ནིའི་དོན་ལུ་ལག་ལེན་འཐབ་དགོ། དེ་ཡང་ཁྱིམ་ནང་གི་ལཱ་ཁྱིམ་ལཱ་དང་ལཱ་གཞན་ཚུ་འཇམ་ཏོང་ཏོ་སྦེ་འབད་ཚུགས་ནིའི་དོན་ལུ་ལག་ལེན་འཐབ་དགོཔ་ཨིན། རང་གིས་ཡང་འགྲུལ་འཕྲིན་ཚུ་ག་དེ་དྲག་དྲག་མ་པ་འབད་དེ་ལེགས་ཤོམ་སྦེ་ལག་ལེན་འཐབ་སྟེ་དཔེ་ལེགས་ཤོམ་སྟོན་དགོཔ་ཨིན། དེ་ཡང་རང་སོའི་ཨ་ལུ་མཉམ་ནང་དོན་ཚུ་གཅིག་ཁར་བལྟ་དགོཔ་དང་ཤེས་ཡོན་དང་འབྲེལ་བའི་རྩེདམོ་ཚུ་གཅིག་ཁར་རྩེ་དགོཔ་ཨིན། དེ་ལས་ཁྱོད་རའི་ཨ་ལུ་ལུ་ནང་དོན་ཕན་ཐོགས་ཡོདཔ་དང་མེདཔ་ཚུ་ག་ཨིན་ན་སྟོན་བྱིན་དགོ། བང་སེམས་མེད་པར་འབྲེལ་བ་འཐབ་ནི་སེམས་ཤུགས་བསྐྱེད་བཅུག་དགོ། ཨ་རྟག་ར་རང་གི་ཨ་ལུ་ཚུ་གིས་ནང་དོན་ཚུ་ག་ཅི་ར་བལྟ་དོ་ག་གི་སྐོར་ལས་འདྲི་དཔྱད་འབད་དགོ། ཨ་ལུ་ཚུ་ལུ་ཡོངས་འབྲེལ་དང་འབྲེལ་བའི་ཉེན་ཁ་ཡོད་ལུགས་ཚུ་གི་སྐོར་ལས་སླབ་བྱིན་ཏེ་ཁོང་ཨ་ལུ་ཚུ་གིས་ནང་དོན་མ་འདྲཝ་ཚུ་མཐོང་པའི་སྐབས་རང་ལུ་དྲི་བ་ཚུ་འདྲི་ཚུགསཔ་བཟོ་དགོ། འགྲུལ་འཕྲིན་དང་རྒྱང་མཐོང་ཚུ་བལྟ་ནིའི་དུས་ཚོད་ཚད་འཛིན་འབད་ནིའི་རིམ་ལུགས་དཔེར་ན་Family Link, Screen Time, Ku Studio ཚུ་རང་གི་བརྒྱུད་འཕྲིན་ནང་ཕབ་ལེན་འབད་དེ་ལྟ་རྟོག་འབད་དགོ། དེ་ཡང་ཨ་ལུ་ཚུ་གི་དོན་ལུ་ནང་དོན་ལེགས་ཤོམ་མེད་མི་ཚུ་བཀག་འཛིན་རྐྱབ་སྟེ་ཕན་ཐོགས་ཡོད་པའི་ནང་དོན་ཚུ་བལྟ་བཅུག་དགོཔ་ཨིན། མི་ཚེ་ནང་དགའ་སྤྲོ་བའི་ངང་ལུ་སྡོད་ནིའི་དོན་ལུ་བརྒྱུད་འཕྲིན་དང་རྒྱང་མཐོང་ཚུ་ར་དགོཔ་མེད། གཙོ་བོ་ར་རང་ལུ་བཟོད་བསྲན་དང་གཅིག་གིས་གཅིག་ལུ་དུས་ཚོད་བྱིན་དགོཔ་འདི་ཁག་ཆེ། ན་བུ་ཡང་སེམས་བག་ཡངས་ཤོར་བཅུག་མི་རྒྱང་མཐོང་དང་བརྒྱུད་འཕྲིན་ར་བལྟ་མ་སྡོད་པར་བཟའ་ཚང་ནང་དུ་མ་འོངས་པའི་འཆར་གཞི་ཚུ་སྦུག་ལུ་བཙུགས་ཏེ་བསྟུན་གྲོས་རྐྱབ་པ་ཅིན་མི་དྲག་ག། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་འབྲུག་གི་གནས་ཚད་ལས་ཁང་གིས་གསལ་བསྒྲགས་འབད་མི་ནང་འབྲུག་གི་གནས་ཚད་ལས་ཁང་འདི་རྒྱལ་ཁབ་ནང་ལུ་ཅ་ཆས་ཀྱི་རིགས་གནས་ཚད་དང་ལྡན་མི་ཚུ་ནང་འདྲེན་འཐབ་སྟེ་ཚོང་སྒྱུར་འཐབ་བཅུག་ནི་དང་གནས་ཚད་དང་ལྡན་པའི་ཅ་ཆས་ཀྱི་རིགས་ནང་འདྲེན་འཐབ་སྟེ་རྒྱལ་ཁབ་ཀྱི་དཔལ་འབྱོར་དང་འཕྲོད་བསྟེན་ཉེན་སྲུང་དང་སྤུས་ཚད་དེ་ལས་མི་མང་གི་མཐའ་དོན་ལུ་སྟབས་བདེ་སྒྲིག་བཟོ་ཐབས་ལུ་བརྩོན་མི་ཅིག་ཨིན་མས། དེ་འབདཝ་ལས་འབྲེལ་ཡོད་ཀྱི་གཤམ་འཁོད་ཀྱི་ཅ་ཆས་ཚུ་ནང་འདྲེན་འབད་དེ་ཚོང་སྒྱུར་འཐབ་པའི་སྐབས་ལུ་གནས་ཚད་དང་ལྡནམ་སྦེ་ཡོད་མེད་བརྟག་ཞིབ་འབད་དེ་རྐྱངམ་ཅིག་ཚོང་སྒྱུར་འཐབ་ཚུགས་ཟེར་ཨིན་མས། གསལ་བསྒྲགས་འདི་ཡང་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་ལག་ལེན་འཐབ་ནི་འགོ་བཙུགས་ཟེར་ཨིནམ་ད་ག་ར་གིས་གསལ་བསྒྲགས་འདི་ལུ་ངོས་ལེན་མཛད་དེ་མཉམ་འབྲེལ་འབད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཀྲོང་གསར་གྱི་View Point Resort འདི་སྤྱི་ཟླ་8པའི་སྤྱི་ཚེས་22དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་གི་སྒྲིང་ཁྱིམ་ཐོག་གཉིས་པའི་ནང་ལུ་སྦེ་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་179008633 དང་17990098ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློག་ཐེག་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD Seal ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་ བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། བི་ཝའི་ཌི་སིལ་འདི་ཚད་གཞི་ཀི་ལོ་མི་ཊར་460་དང་510་འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨེ་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཐིམ་ཕུག་ལྕང་གླིང་མི་ཐང་སྣུམ་འཁོར་བཞག་ས་ནང་ལུ་སྤྱི་ཟླ་བརྒྱད་པའི་སྤྱི་ཚེས་6་ལས་10་ཚུན་འབྲུག་མེ་ག་ཨེགསི་པོ་འགོ་འདྲེན་འཐབ་ནི་ཨིན། དུས་སྟོན་འདི་ནང་ལུ་སྤྲོ་སྟོན་ཆེ་བའི་ལས་རིམ་རྣམ་པ་སྣ་ཚོགས་ཡོདཔ་མ་ཚད་རང་གི་རེ་འདོད་དང་བསྟུན་ཉོ་ཚོང་རྐྱབ་སྟེ་དེ་ལས་རྒྱ་གར་རྒྱལ་ཁབ་ཀྱི་བཞེས་སྒོ་ཚུ་ཡང་ཐོབ་ཚུགས། ཁ་གསལ་སྦེ་མཁྱེན་ཐབས་ལུ་ནོར་བུ་ཨི་ཝེནཊསི་དང་འབྲེལ་བ་འཐབ་སྟེ་བཅའ་མར་གཏོགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025་དང་2026་ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་19་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000་དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་100,075་སྦེ་སྤྱི་ཟླ་བརྒྱད་པའི་སྤྱི་ཚེས་18་ལས་ཉིན་གྲངས་22་ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་7་དྲོ་པ་ཆུ་ཚོད་10་དང་སྐར་མ་30་ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785་དང་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025་དང་26་ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་13་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025་དང་2026་ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊའིརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་19་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ར་སེལ་ཁུངས་གསལ་གྱི་ལས་རིམ་ནང་ཨིན་པ་ཅིན་གོ་བརྡ་དང་དོགས་སེལ་གྱི་ལས་རིམ་ཅིག་ཏེ་མཉམ་ཟུང་འབྲེལ་སྦེ་ཕུལ་ནི་ཨིན་ཟེར་ཞུ་ནི། ད་དེ་གཞུང་གི་ཁ་ཐུག་ལས་ཤེས་ཡོན་འཕྲོ་མཐུད་སྦྱང་ནི་གི་དོན་ལུ་སྐྱེས་མྱོང་བའི་ཤེས་རིག་སྐྱིན་འགྲུལ་གྱི་ལས་རིམ་ཅིག་འགོ་བཙུགས་ཡི་ཟེར། ད་ལས་རིམ་དེ་སྦེ་འགོ་བཙུགས་འབདཝ་ད་མི་སྡེ་གི་ཁ་ཐུག་ལས་ཟེར་འབད་ནི་མིན་འདུག། བརྡ་བརྒྱུད་ཐེམ་ཐད་ཁ་ལས་ཕར་ཏེ་ང་བཅས་ཀྱི་བསམ་འཆར་ཚུ་ཉན། ཏེ་མི་ཚུ་གིས་དྲི་མི་ཚུ་བལྟ་འབདཝ་ད་ག་ར་གིས་ཁ་ལྟེམ་ལྟེ་སྦེ་འདུག་ཟེར། རྣོ་རྣོ་སྦེ་ཤིང་གུ་སྲམ་སྲམ་སྦེ་གི་རྒྱ་ཁྱབ་སྟེ་ར་ཆགས་ཡི་ཟེར་ག་ར་གིས་དགའ་ཚོར་བསྐྱེདཔ་ཨིན་པས་ཟེར། དེ་གི་དོན་ལུ་ཁ་གསལ་སྦེ་དྲི་ལན་འབད་ནི་གི་དོན་ལུ་ད་གཞུང་གི་བརྡ་བརྒྱུད་མགྲིན་ཚབ་ཨིན་ལགས། ཚོང་དང་བཟོ་གྲྭ་གི་བློན་པོ་ནཱ་བྱོན་ཏེ་གི་སྦེ་ཡོད་ཟེར། མི་རྗེ་གིས་ད་རེས་དུས་ཚོད་བཏོན་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་ལགས། ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ག་ར་གི་ཁ་ཐུག་ལས་དགའ་ཚོར་བསྐྱེདཔ་ཨིན་པས་ཟེར། དེ་བཟུམ་མའི་གི་ལས་རིམ་ཅིག་གནམ་མེད་ས་མེད་ཕན་ཐོགས་ནི་ཨིན་པས་ཟེར། དུས་ཚོད་ཁར་ཀྲིག་ཀྲི་ཡར་སོང་ཟེར། དེ་སྦེ་དགའ་ཚོར་བསྐྱེད་མི་ལུ་བཀྲ་ཤིས་བདེ་ལེགས་ཡོད། བཀའ་དྲིན་ཆེ་ཟེར། ད་དང་པ་ར་མི་རྗེ་གི་ཁ་ཐུག་ལས་གནས་ལུ་གནས་ཤིང་མེད་གནས་ལུ་བསྡད་པ་མེད་གེ་ཟེར་བའི་གི་དུས་ཨིན་པས་ཟེར། དང་པ་ར་ལས་རིམ་དེ་སྦེ་འགོ་བཙུགས་དགོ་མི་གི་དམིགས་ཡུལ་ཅིག་དེ་ལས་དེ་གི་རིམ་པ་ཁ་གསལ་ཅིག་རྐྱབ་སྟེ་གི་སྦེ་འགོ་བཙུགས་ཚུགས་པ་ཅིན་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས་ཕུན་ཚོགས། ད་རེས་རྒྱང་བསྒྲགས་ཀྱི་ཐོག་ལས་སྦེ་ ཏེ་ནཱ་ཁྱོད་ར་གིས་གསུང་དོ་བཟུམ་སྦེ་ཨིན། གཞུང་གི་ཁ་ཐུག་ལས་ང་བཅས་ར་ཤེས་རིག་གི་སྐྱིན་འགྲུལ་ཅིག་ཏེ་ད་དམིགས་བསལ་གྱི་ལས་རིམ་སྦེ་འགོ་བཙུགས་ཏེ་ཡོད་ཟེར། ཏེ་དཔལ་འབྱོར་ལྷན་ཐབས་མ་དངུལ་གྱི་ཏེ་འོག་ལུ་སྦེ་ཨིན། ད་ཨ་ནི་དམིགས་བསལ་གྱི་ལས་རིམ་ཨིན་ཟེར་ཞུ་དགོ་མི་འདི་ང་བཅས་ར་ད་ན་གཞོན་ཚུ་གི་ཏེ་ད་ཤེས་ཡོན་འཕྲོ་མཐུད་བཏང་ནི་སྦྱོང་བརྡར་རིག་རྩལ་ཡར་དྲག་བཏང་ནི་གི་དོན་ལས་ཏེ་ད་ཤེས་ཡོན་དང་སྦྱོང་བརྡར་གྱི་གོ་སྐབས་ག་དེ་དྲག་དྲག་ཏེ་ད་སྤེལ་ཚུགསཔ་སྦེ་སྤེལ་དགོ། གོ་སྐབས་བཟོ་སྟེ་འདི་ཏེ་ད་གཞུང་གི་འགན་ཁུར་གྱི་གྲས་ལས་ཏེ་ད་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་སྦེ་མཇལཝ་མས་ཟེར་ཞུ་ནི། ད་ང་བཅས་ར་ཤེས་རིག་གི་སྐྱིན་འགྲུལ་ཟེརཝ་ད་ལུ་དེ་ནང་ལས་ད་རེས་ང་བཅས་ར་གི་དམིགས་གཏད་འདི་ཏེ་ད་ཕམ་ཉམ་ཆུང་གི་གྲོང་གསེབ་ནང་ལས་ཕར་དེ་བཟུམ་སྦེ་ཁོང་ར་གི་ནཱ་ཨ་ལུ་ཚུ་གིས་ཁོང་ར་གི་ཤེས་རིག་ཡོན་ཏན་གྱི་ལྕོགས་རིག་རྩལ་གྱི་ལྕོགས་རུང་ར་ཏེ་ད་གཞུང་གི་ནང་ལས་ཕར་ཚད་ཅིག་བ་གི་མེད། ཏེ་ཁོང་ར་གི་སྒེར་གྱི་ཐོག་ལས་སྦེ་དཔེ་ཆ་ལྟ་བར་འབྲུག་གི་ནང་འཁོད་ལུ་རྒྱ་ལས་ཕར་ཡང་མ་ལྷོད་དེ་སྦེ་གི་སྦྱོང་བརྡར་སྤེལ་ཁང་དང་མཐོ་རིམ་སློབ་གྲྭ་ཡོད། ཨ་ནཱ་ཕར་འགྱོ་གེ་ཟེརཝ་ད་ལུ་ད་རེས་ནངས་པ་ང་བཅས་ར་ཤེས་རིག་གི་སྐྱིན་འགྲུལ་འདི་འབད་རུང་ང་བཅས་ར་དངུལ་ཁང་འདི་ཚུ་ནང་ལས་ཕར་ཡོདཔ་ཅིག་ཁོང་དངུལ་ཁང་དགུ་དེ་ཅིག་ཡོད། དངུལ་འབྲེལ་གྱི་ཞབས་ཏོག་ཕུལ་མི་གི་ཨ་ནི་ཚུ་ནང་ལས་ཕར་ལུ་ད་ལྟོ་སྐྱིན་འགྲུལ་ཐོབ་ཐང་གི་ལྟ་བ་ཅིན་སྐྱེད་ཉུང་ཤོས་ར་བརྒྱ་ཆ་ལས་9་ཡང་བརྒྱ་ཆ་ལས་12་དེ་ལས་ཏམ་བཙུགས་དགོཔ་བསམ་ས་གཞི་བཙུགས་དགོཔ་དེ་ལས་ཕ་མའི་གི་རྒྱུ་དངོས་བཏོན་དགོཔ་ག་དེ་སྦེ་བཏབ་ནི་ན། ཨ་ནི་སྦེ་འབདཝ་ད་ལུ་ཏེ་ད་གྲོང་གསེབ་ནང་ལས་ཕར་མི་སེར་ཉམ་ཆུང་གི་ཏེ་ད་ན་གཞོན་ཚུ་གིས་འདི་ཏེ་དེ་ནང་ལུ་རྩ་ལས་ར་ཏེ་གོ་སྐབས་ཐོབ་མི་ཚུགས། ད་དེ་ནང་ལས་ང་བཅས་ཀྱིས་ད་རེས་ཀྱི་དཔལ་འབྱོར་ལྷན་ཐབས་མ་དངུལ་གྱི་འོག་ལུ་སྦེ་དམིགས་བསལ་གྱིས་བཙུགས་དགོ་མི་འདི་ང་བཅས་ར་ན་གཞོན་གྱི་དོན་ལས་ལཱ་གཡོག་གི་གོ་སྐབས་འདི་སྤེལ་དགོཔ་ཁག་ཆེ། ད་རེས་ང་བཅས་ཀྱི་དུས་ཚོད་འདི་ཁར་ལུ་ན་གཞོན་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་ཚབས་ཆེ་དྲགས་ཅིག་སྦེ་ཡོད། ཨ་ནི་གདོང་ལེན་འབད་ནི་གི་དོན་ལས་ཁག་ཆེ། ཨ་ནི་ནང་ལུ་ཁོང་ལུ་ད་རེས་ལཱ་གཡོག་གི་ནང་ལུ་སྟབས་བདེཝ་མ་བདེཝ་འདི་ག་ཅི་ཡོད་ཟེར་བ་ཅིན་ལཱ་གི་གོ་སྐབས་འདི་འདུག། ཨིན་རུང་རིག་རྩལ་དང་སྦྱོང་བརྡར་ཏེ་ཕར་ལུ་ལཱ་གི་ནང་ལུ་དགོ་མི་འདི་ཏེ་ན་གཞོན་ཚུ་ནང་ལུ་མེད། དེ་བཟུམ་སྦེ་ཤེས་ཡོན་གྱི་ཐད་ལས་འབད་རུང་ག་ཅི་ར་འབད་རུང་ད་ཡར་དྲག་བཏང་དགོ་པས། ཨ་ནི་ཚུ་མེདཔ་འབདཝ་ད་ལུ་ཨ་ནི་གི་ནང་ལུ་ཡང་སེལ་ཚུགས་ནི་མས་ཟེར། དེ་བཟུམ་སྦེ་དེ་ལས་ང་བཅས་ར་གི་ནང་ལུ་ད་མི་སྟོབས་ཀྱི་དབང་དུ་བཏང་པ་ཅིན་ང་བཅས་ར་གི་དཔལ་འབྱོར་གྱི་གནས་སྟངས་ནང་ལུ་བཏང་སྦེ་མི་སྟོབས་ཡར་དྲག་བཏང་དགོ་པ་ཅིན་དོ་རུང་དེ་ནང་ལུ་ཡང་རིག་རྩལ་དང་ཏེ་ད་ཤེས་ཡོན་ག་ཅི་གི་ཐད་ལས་འབད་རུང་ཏེ་ད་སྒྲིང་སྒྲི་སྦེ་ཡར་དྲག་བཏང་དགོ་པས། ཨ་ནི་གི་ནང་ལུ་ཡང་ཕན་ཐོགས་ཡོད་ཟེར་ལགས། དེ་བཟུམ་སྦེ་ད་དོ་རུང་ག་ཅི་སྦེ་དཔལ་འབྱོར་ལྷན་ཐབས་མ་དངུལ་སྨོ་ཟེར་བ་ཅིན་ང་བཅས་ར་གཞུང་གི་སྲིད་བྱུས་ནང་ལས་འབད་རུང་མི་མང་གིས་ཤེས་སྒེར་སྡེ་གོང་འཕེལ་ཟེར་སླབ་ཨིན་ལགས། ད་ང་བཅས་ར་ཤེས་རིག་གི་སྐྱིན་འགྲུལ་འདི་འབྲུག་ནང་འཁོད་དང་རྒྱ་ཟེརཝ་ད་ལུ་དེ་ནང་ལས་ང་བཅས་ར་འབྲུག་ནང་འཁོད་ནང་ལྟ་བ་ཅིན་སྒེར་གྱི་མཐོ་རིམ་སློབ་གྲྭ་ག་དེ་ཅིག་ཡོད་ལགས། དེ་བཟུམ་སྦེ་སྦྱོང་བརྡར་སྤེལ་ཁང་སྨན་ཡོམ་གྱི་སྦྱོང་བརྡར་སྤེལ་ཁང་དེ་བཟུམ་སྦེ་ལག་རྩལ་གྱི་དེ་བཟུམ་སྦེ་ད་ཐོན་ཏེ་ཡར་ལས་རུང་ཨ་ནི་ཚུ་ནང་ལས་ཕར་ལུ་ཡང་ང་བཅས་ཀྱི་ད་རེས་རྒྱལ་འཛིན་གཙུག་ལག་སློབ་སྡེ་གི་འོག་ལུ་ཡོད་པའི་གི་མཐོ་རིམ་སློབ་གྲྭ་ཚུ་ནང་ལས་ཕར་ར་ཁོང་ར་རུང་རང་གིས་ཏེ་ད་ཟད་འགྲོ་བཏང་སྟེ་གི་སེལཕ་ཕན་ཌིང་ཟེར་སླབ་མས། ཨ་ནི་བཟུམ་སྦེ་འགྱོ་མི་གི་ནང་ལུ་ཡོདཔ་ཅིག་ས་སྟོང་200 300ལངམ་སྦེ་འདུག། ད་ལྟོ་ག་ར་གང་མ་ཚུགས་པས། ཨ་ནི་ཚུ་ནང་ལུ་ང་བཅས་ཀྱིས་ཨ་ནི་བཟུམ་མའི་གི་དམིགས་བསལ་གྱི་ཏེ་སྐྱིན་འགྲུལ་གྱི་ཞབས་ཏོག་ཚུ་ཕུལ་འབདཝ་ད་ལུ་ང་བཅས་ར་གི་ན་གཞོན་ཚུ་ལུ་འབྲུག་ནང་འཁོད་ནང་ར་ལོ་ན་ཆུང་ཀུ་སྒང་ལས་ར་ཕྱི་ཁ་ལས་ཕར་ཉེན་ཁ་འབག་སྟེ་འགྱོ་མ་དགོ་པར་རང་གི་རྒྱལ་ཁབ་ནང་ལུ་ར་ཏེ་ད་ཨ་ནི་བཟུམ་མའི་གི་ཤེས་ཡོན་འཕྲོ་མཐུད་དེ་སྦྱོང་བརྡར་འཕྲོ་མཐུད་དེ་བཏང་ནི་གི་གོ་སྐབས་ཏེ་ཨ་ནི་ཚུ་ལེགས་ཤོམ་སྦེ་མཇལ་བ་ཅིན་ད་རེས་ཚུན་ཚོད་ང་ཞུ་དོ་བཟུམ་སྦེ་ལགས། གཞུང་གི་ཁ་ཐུག་ལས་རེ་བ་འདི་བསྐྱེད་དེ་འདུག་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ར་ཡང་སྤྱི་ཚོགས་ནང་ལུ་འབད་རུང་རྒྱལ་ཡོངས་ཚོགས་སྡེ་གི་གསུང་གྲོས་གནང་ཐངས་མཇལ་ཤིག་ལགས། ཚོགས་འདུ་གི་མཇལ་ཤིག། ཁོང་ར་གི་གྲོས་འབུལ་འདི་ཚུ་ང་བཅས་ར་ཤེས་ཡོན་གྱི་ནང་ལུ་སྐྱིན་འགྲུལ་འདི་ཚུ་གོང་ཚད་སྐྱེད་མར་ཕབ་འབད་ཞིནམ་ལས་ཕུལ་ཚུགསཔ་སྦེ་དགོ་པས་ཟེར། སྐྱེད་ཉུང་དྲགས་སྦེ་ཐོབ་ཚུགས་པ་ཅིན་ཟེར་ལོ་རིམ་བཞིན་དུ་ཁོང་གི་གྲོས་འདེབས་ཚུ་ཨ་ནི་སྦེ་བྱུང་སྟེ་ཡོད་ལགས། ད་རེས་ཚུན་ཚོད་མཇལ་བ་ཅིན། ཨིན་རུང་དམིགས་བསལ་གྱི་ལས་རིམ་ཨ་ནི་བཟུམ་ཅིག་ད་རེས་ཚུན་ཚོད་འགོ་བཙུགས་ར་མ་ཚུགས། ད་རེས་ང་བཅས་ར་གི་དཔལ་འབྱོར་ལྷན་ཐབས་མ་དངུལ་གྱི་འོག་ལུ་རྒྱ་གཞུང་གི་གྲོགས་རམ་ཅིག་ལེགས་ཤོམ་སྦེ་ཡོདཔ་ད་ལུ་གོ་སྐབས་བཟུང་སྟེ་གིས་སྦེ་ཏེ་ཨ་ནེམ་ཅིག་འགོ་བཙུགས་ཚུགསཔ་ད་འདི་ང་བཅས་ར་ག་ར་ད་ཅི་ནཱ་ཁྱོད་ར་གསུང་དོ་བཟུམ་སྦེ་ཨིན་ལགས། སྤྱིར་བཏང་མི་མང་གི་གདོང་ལེན་ལེགས་ཤོམ་སྦེ་ར་འདུག། ང་བཅས་ར་གིས་ཨ་ནི་འཕྲལ་ཅིག་གི་མེན་པར་ཡུན་བརྟན་གྱི་དམིགས་གཏད་ཡོད་ལགས། ཨ་ནི་ལུ་ཏེ་ནཱ་ལས་ཕར་ལུ་ག་ཅི་ར་འབད་རུང་ཏེ་ད་ལེགས་ཤོམ་ལེགས་ཤོམ་སྦེ་ར་ཏེ་འགྱོ་ཚུགསཔ་སྦེ་ར་བཟོ་ནི་འདི་དམིགས་གཏད་ཨིན། ཏེ་འགྱོ་ཡང་འགྱོ་འོང་ཟེར་ཞུ་ནི་ལགས། ལགས། ད་གཏམ་གོ་ཞིང་འགྱོ་ཟེར་དོ་བཟུམ་སྦེ་ཨིན་པས། ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན་ལགས། མི་མང་གི་ངོས་ལེན་དང་ཡིད་ཆེས་ཀྱི་ཐང་ལྟ་བུ་ད་ང་ར་ཡང་གནམ་མེད་ས་མེད་བསམ་རྫོགས་ཅི་ཟེར་ཏེ་བཀྲ་ཤིས་བདེ་ལེགས་ཕུལ་དགོ་མི་འདི་འདི་ཨིན་ཟེར། ཨིན་རུང་ཡང་རིགས་བསྒྲེས་ཏེ་གིས་སྦེ་དོགས་པ་སེལ་དགོཔ་ཚུ་ཡང་ཞོར་ཁར་ད་རེས་འགོ་བཙུགསཔ་ད་ཟེར་འབད་བ་ཅིན་མི་མང་གིས་འདི་ལག་ལེན་འཐབ་ནི་ནང་ལུ་སྤྱོད་ནི་ནང་གོ་སྐབས་ལེན་ནི་ནང་ཁེ་ཕན་ཐེབས་འབྱུང་ནི་མས་མནོ་སྟེ་གིས་སྦེ་ཏེ་དྲི་བ་ཞུ་དགོཔ་ཚུ་ནཱ་མི་རྗེ་ལུ་ཡང་ཟ་བག་ཟ་ག་ནི་ཡང་མེད་པར་ཞུ་དགོ་ནི་ཨིན་པས་ཟེར། ད་དམིགས་བསལ་གྱི་ལས་རིམ་འདི་ཨིན་པས་ཟེར། ཨིན་ཏེ་གིས་སྦེ་འབད་རུང་ལས་རིམ་འདི་གི་མ་དངུལ་ལག་ལེན་འདི་དཔལ་འབྱོར་ལྷན་ཐབས་ལས་རིམ་ལས་འཐབ་འབདཝ་ད་དཔལ་འབྱོར་ལྷན་ཐབས་ལས་རིམ་གྱི་དམིགས་ཡུལ་འདི་དཔལ་འབྱོར་རྒྱ་སྐྱེད་འབད་ནི་ལེགས་བཅོས་འབད་ནི་འདི་ཚུ་ཨིན་པས་ཟེར། ད་རེས་ཤེས་རིག་གི་སྐྱིན་འགྲུལ་དམིགས་བསལ་གྱི་ལས་རིམ་འབད་ནི་སྦེ་འགོ་འདྲེན་འཐབ་འབད་མི་འདི་གིས་དཔལ་འབྱོར་ལྷན་ཐབས་ནང་ལུ་དཔལ་འབྱོར་ལས་རིམ་གྱི་དམིགས་ཡུལ་སྒྲུབ་ནི་ནང་ལུ་འདི་གིས་ལྷན་ཐབས་ཅིག་ག་དེ་སྦེ་འབྱུང་འོང་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས། ད་འདི་ནང་ལུ་འདི་ད་ཅི་ལས་ང་ར་གིས་སྤྱིར་བཏང་སྦེ་ཞུ་དོ་བཟུམ་སྦེ་ཐད་ཀར་དུ་ དཔལ་འབྱོར་ལྷན་ཐབས་མ་དངུལ་དཔལ་འབྱོར་ལྷན་ཐབས་ལས་རིམ་ཟེར་འགོ་བཙུགས་དགོ་མི་འདི་བ་ཨ་ནི་གི་དམིགས་གཏད་བ་ཧ་མ་ཤེས། དེ་ནང་ལུ་མཐུན་འགྲིག་འབད་མ་ཚུགསཔ་ད་དེ་ལས་དེ་དང་གཅིག་ཁར་ད་དྲང་འདི་མིན་འདུག་མེན་ན་ཟེར་ཡང་ཅིན་དེ་དང་འཁྲིལ་ཏེ་ཨིན་ན་ཟེར་བའི་གི་དོགས་པ་མ་པ་རེ་རེ་གཉིས་གཉིས་ལས་དེ་སྦེ་བྱུངམ་ཨིན་པས། ཨིན་རུང་ང་ར་གིས་འབད་བ་ཅིན་དཔལ་འབྱོར་ལྷན་ཐབས་མ་དངུལ་གྱི་དམིགས་གཏད་ལས་ལྷག་སྟེ་གི་གྲུབ་འབྲས་སྟོན་ནི་གི་འོས་འབབ་ཡོད་པའི་གི་ཏེ་ལས་རིམ་ཅིག་ཨིན་ཟེར་ཞུ་ནི་ལགས། ང་ཞུ་དོ་བཟུམ་སྦེ་དཔལ་འབྱོར་གྱི་ནང་ལུ་བལྟ་བ་ཅིན་ང་བཅས་ར་ག་ཡ་ར་ལཱ་གཡོག་གི་གོ་སྐབས་བཟོ་ནི་འདི་སྤེལ་ནི་འདི་ཏེ་ད་གཙོ་རིམ་གྱི་གྲས་ལས་གཙོ་རིམ་ཁག་ཆེ་ཤོས་ཅིག་ཨིན་ལགས། ང་བཅས་ར་བཟོ་གྲྭ་ཟེར་ནི་མེད། ཚོང་འབྲེལ་ཕྱིའི་མ་རྩ་ལོ་ལྟ་བཤལ་ལོ་ཚོང་ག་ཅི་གི་ཐད་ལས་ལོ་རྒྱུས་སླབ་རུང་སླབ་ལགས། མཇུག་མཐའ་མཇུག་ལུ་ང་བཅས་རའི་རྒྱལ་ཁབ་ནང་ལུ་ཡོད་པའི་གི་ཤེས་ཡོན་སྦྱང་ཚར་མི་གི་འཕྲོ་མཐུད་སྦྱང་མི་ག་ཡོད་མི་གི་ན་གཞོན་ཚུ་ལུ་ཁོང་ལུ་ཏེ་ཁུངས་དང་དགོས་པ་ཡོད་པའི་གི་ཁོང་རའི་གི་མི་ཚེ་ནང་ལུ་བསམ་རྫོགས་ཚུགས་པའི་གི་ལཱ་གཡོག་གི་གོ་སྐབས་ཅིག་ཏེ་ཐོབ་ནི་གི་རིག་རྩལ་དང་སྦྱོང་བརྡར་བྱིན་ནི་གི་ཡུལ་ཅིག་གཞུང་གིས་མ་བཟོ་བ་ཅིན་ཏེ་ད་གཞན་འདི་ཏེ་དེ་ལས་ལྷག་པའི་གི་ཏེ་ད་ལས་རིམ་དང་དམིགས་གཏད་འདི་མེད་ཟེར་ཞུ་ནི་ལགས། དེ་དང་འཕྲོ་མཐུད་དེ་ད་ཅི་ཞུ་དོ་བཟུམ་སྦེ་སྒེར་སྡེ་གོང་འཕེལ་ཟེར་དོ་རུང་དེ་དཔལ་འབྱོར་ལྷན་ཐབས་མ་དངུལ་གྱི་གཙོ་རིམ་ཁག་ཆེ་ཤོས་ཅིག་ཨིན་ལགས། ཨ་ནཱ་ལུ་ཐད་ཀར་དུ་ང་བཅས་ར་གི་ནང་ལུ་སྒེར་སྡེ་གི་གཙུག་སྡེ་ཚུ་ཡར་དྲག་བཏང་ནི་ནང་ལུ་ཏེ་ད་ཕན་ཐོགས་སྦོམ་སྦེ་ར་ཡོད་ཟེར་ལགས། ཨ་ནི་བཟུམ་སྦེ་ད་ང་བཅས་ར་དཔལ་འབྱོར་ལྷན་ཐབས་མ་དངུལ་ཟེརཝ་ད་མང་ཤོས་ཀྱིས་ད་ཕྱིར་ཚོང་ནང་ཚོང་ཟེརཝ་ད་ཅ་ལ་རྐྱངམ་ཅིག་གུ་མནོ་བསམ་བཏང་སྡོདཔ་མས་ལགས། བཟོ་སྐྲུན་འབད་བའི་གི་ཅ་ལ་དང་ཞབས་ཏོག་ཕྱི་ལས་ནང་འདྲེན་འདི་མར་ཕབ་རྐྱབ་དགོ། ནང་ལས་ཕྱིར་འབད་དགོ་ཟེར། ད་ང་བཅས་ར་ན་གཞོན་ཚུ་གི་དབང་དུ་བཏང་བལྟ་བ་ཅིན་ད་རེས་ཀྱི་དུས་ཚོད་འདི་ཁར་ལུ་ང་བཅས་ར་གི་འབྲུག་ནང་འཁོད་ནང་ལུ་ཏེ་ད་འཕྲོ་མཐུད་ལྟ་གེ་ཟེར་བ་ལུ་གནམ་མེད་ས་མེད་ཅིག་གོ་སྐབས་གསར་གཏོད་ཡང་མིན་འདུག་ཟེར། དེ་ལས་རང་གི་སྒེར་གྱི་ཐད་ལས་ཏེ་དཔེ་ཆ་ཏེ་ད་དངུལ་གྱི་ཁ་ཐུག་ལས་བཏོན་ཏེ་ཏེ་ལྟ་གེ་ཟེར་ཕམ་ཉམ་ཆུང་ཚུ་འབད་མ་ཚུགས། ལགས། ཏེ་ཨ་ནི་བཟུམ་སྦེ་ག་ར་ཏེ་ཡོད་པའི་འབདཝ་ད་ལུ་ང་བཅས་ར་གི་ད་རེས་ཀྱི་ཨ་ནི་ལས་རིམ་འདི་ལས་འབྲུག་ནང་འཁོད་ལུ་ར་གོ་སྐབས་བཟོ། ནང་འཁོད་ལུ་ར་ཏེ་ལྟ་དགོཔ་བཟོ་འབདཝ་ད་ལུ་ང་བཅས་ན་གཞོན་ཚུ་ཕྱི་ཁར་འགྱོ་དགོཔ་མེད་པ་ལགས། ཨ་ནི་འདི་ཚུ་ང་བཅས་ར་ལེགས་ཤོམ་སྦེ་ད་དབྱེ་བ་ཅིག་སྦེ་འབྱེད་འབད་བ་ཅིན་ང་ར་ད་ཅི་ཞུ་དོ་བཟུམ་སྦེ་ལགས་བཅུད་བསྡུ་སྟེ་གིས་ཨ་ནི་ང་བཅས་དཔལ་འབྱོར་ལྷན་ཐབས་མ་དངུལ་ཟེར་མི་འདི་ལོ་གཅིག་གཉིས་ཀྱི་ལས་རིམ་ཨིན་ལགས། ད་ལྟོ་ང་བཅས་ཀྱི་ཤེས་ཡོན་གྱི་ཏེ་ད་སྐྱིན་འགྲུལ་གྱི་དམིགས་གཏད་འདི་ཏེ་ད་ལོ་ལས་ལོ་བཅད་དེ་ཡུན་བརྟན་གྱི་དམིགས་གཏད་འདི་ལུ་ཡོད། ཁྱད་པར་འདི་ག་ཅི་བཟོ་འོང་ཟེར་བ་ཅིན་གྲུབ་འབྲས་འདི་ག་དེ་སྦེ་འབག་འོང་ཟེར་བ་ཅིན་ང་བཅས་ཀྱི་དཔལ་འབྱོར་གྱི་རྒྱ་ཁྱབ་ཀྱི་དབང་དུ་བཏང་འབད་བ་ཅིན་གནམ་མེད་ས་མེད་ཀྱི་དེ་ལུ་ཕན་རླབས་ཡོད་ཟེར་ཞུ་ནི་ལགས། དཔལ་འབྱོར་ལྷན་ཐབས་ལས་རིམ་གྱི་དམིགས་ཡུལ་གུ་སྒྲིག་ཁམས་རྐྱབ་ཚུགས་པའི་གི་ཁར་དེ་བ་ལྷག་པའི་གི་གྲུབ་འབྲས་ཐོན་འོང་ཟེར། བཀའ་དྲིན་ཆེ་མི་ཆེ། ད་ཅི་འདི་བཙག་འཐུ་ལས་གྲུབ་པའི་གི་གཞུང་འབདཝ་ད་གཞུང་གི་ཁས་བླངས་ལུ་ཡང་གཙོ་བོ་བཟུང་སྟེ་གི་སྦེ་དྲི་བ་ཞུ་དགོཔ་ཁག་ཆེ་ཟེར། ཏེ་གཞུང་གི་ཁས་བླངས་ཅིག་གུང་པ་རེ་ལས་ཨ་ལོ་རེ་ཟེར་མི་ངོམ་རེ་ཟེར་གྱི་ཁས་བླངས་གནང་བ་གིས་མ་ཚད་ཕྱི་རྒྱལ་ཁབ་ཨིན་པ་ཅིན་རྒྱལ་ཁབ་གསུམ་དེ་ཅིག་གི་མཚན་བཏོན་ཏེ་གི་སྦེ་ར་ཁས་བླངས་གནང་གནངམ་ཡོད་ཟེར། ཨོསི་ཊྲེ་ལི་ཡ་ཨིན་པས། མི་ཌལ་ཨིསཊ་ཨིན་པས། དེ་བཟུམ་སྦེ་ཀེ་ན་ཌ་ལས་ཕར་ཏེ་ཤེས་ཡོན་འཕྲོ་མཐུད་ཀྱི་དེ་ནང་ལུ་སྐྱིན་འགྲུལ་གྱི་རྒྱབ་སྐྱོར་འབད་ནི་ཨིན་ཟེར། ཨིནམ་ད་ལུ་ད་རེས་ཀྱི་སྐྱིན་འགྲུལ་གྱི་དམིགས་བསལ་གྱི་ལས་རིམ་དེ་སྦེ་འགོ་བཙུགསཔ་ད་ལུ་ང་བཅས་ར་གི་རྒྱལ་ཁབ་ནང་དང་ཁྱིམ་ས་རྒྱ་གར་རྒྱལ་ཁབ་ནང་བ་ཅིག་བ་གིས་མིན་འདུག་ཟེར། ཏེ་ཁས་བླངས་དང་འཁྲིལ་ཏེ་སྦེ་ག་ཅི་སྦེ་མཛད་མ་ཚུགསཔ་ཨིན་ན་ཟེར་མི་ཅིག་ཞུ་དགོ་ནི་མས་ཟེར། ལགས། མ་པ་རུང་ཨ་ནི་འདི་ང་བཅས་ཀྱི་ད་རེས་ཀྱི་སྐྱིན་འགྲུལ་གྱི་ལས་རིམ་གྱི་ཏེ་ད་འགོ་བཙུགས་ལོ་རྒྱུས་ཐོན་འབདཝ་ད་ལུ་རུང་བསམ་འཆར་དེ་སྦེ་བཤད་མི་རུང་དྲི་བ་ཡང་བཀོད་མི་ཐོན་ཡི་ཟེར་ཞུ་ནི་ལགས། ཚོགས་ཁང་ནང་འབད་རུང་ཨིན་རུང་ཨ་ནི་གི་ཁ་ཐུག་ལུ་ཧིང་སངས་ས་ཡོད་ལགས། ང་བཅས་གཞུང་གིས་ཧེ་མ་ཏེ་ད་བཙག་འཐུ་གི་སྐབས་ལུ་ང་བཅས་ཀྱིས་ཁས་བླངས་འབདཝ་མས། ཏེ་དེ་ར་གཙོ་རིམ་ར་ཨིན་གཞུང་གི། ཨ་ཕི་ནང་ལུ་བལྟ་བ་ཅིན་སྲིད་ཀྱི་དབང་དུ་མནོ་བསམ་བཏང་ཁས་བླངས་སྒྲུབ་ནི་གི་མནོ་བསམ་བཏང་པ་ཅིན་འཇམ་ཤོས་ར་དེ་ཨིན་ལགས། ཨ་ཕི་ནང་ལུ་ག་དེ་སྦེ་ཁས་བླངས་འབད་ཡི་ཟེར་བ་ཅིན་ཁྱིམ་རེ་རེ་བཟའ་ཚང་རེ་རེ་ལས་ཨ་ལུ་རེ་ཟེར་ཏེ་ཕྱི་ཁར་བཏང་ར་མ་བཏང་མི་ཚུ་ལུ་ཟེར། དེ་ལས་དེ་ནང་ལུ་ལོ་གསུམ་དང་བཞི་ཡུན་བརྟན་སྦེ་སྐྱིན་འགྲུལ་མེན་ལགས། མ་ཤེས་ཡོན་འབད་རུང་སྦྱོང་བརྡར་འབད་རུང་འགོ་བཙུགསཔ་ད་ལུ་སེ་མི་སི་ཊར་ཟེར་ཨ་ནི་འགོ་དང་པ་གི་ལོ་ངོ་དང་པ་དེ་སློབ་དུས་དང་པ། སློབ་དུས་དང་པ་འདི་ནང་ལུ་ཏེ་ད་སྐད་ཕབ་ཆ་གི་སྒོ་ལས་སྦེ་ཏེ་མར་ལུ་འཐུས་བཏབ་ནི་གི་གྲོགས་རམ་འབད་ནི་ཨིན་ཟེར། ཨ་ནི་ཨིན་ལགས། ཏེ་ད་དེ་འདི་ཡུན་བརྟན་ནི་འབད་མི་དགོ། ཚར་གཅིག་འབད་ད་པ་ཅིན་འཇམ་གྲུབ་ཨིན་ལགས། དོན་དག་གྲུབ་ཨིན། ཁས་བླངས་གྲུབ་ཨིན་ཟེར། ཁས་བླངས་གྲུབ་ཨིན། ཏེ་གཞུང་གི་ཁ་ཐུག་ལས་འབད་མ་ཚུགས་པས་མེན་ལགས། མི་རྩིས་ཀྱི་དབྱེ་བ་འདི་ཏེ་ཡར་ནང་སྲིད་ལྷན་ཁག་བརྒྱུད་དེ་གིས་རྐྱབ་ད་ལགས། དེ་ལས་ག་དང་ག་འགྱོ་དགོཔ་ཨིན་ན་དེ་ཚུ་ཏེ་འཇམ་ཏོང་ཏོ་སྦེ་འབད་ཚུགས། ཏེ་དེ་སྦེ་འབད་དགོ་རུང་ཨིན་རུང་ལེགས་ཤོམ་སྦེ་ང་བཅས་ཀྱིས་མནོ་བསམ་ཅིག་བཏང་ད་དེ་གི་དམིགས་གཏད་འདི་ག་ཅི་སྦེ་འགོ་བཙུགས་བཙུགསམ་སྨོ་ཟེར་བ་ཅིན་དོ་རུང་དེ་མི་སེར་ཉམ་ཆུང་གྲོང་གསེབ་ནང་ལས་ཕར་སྡོད་མི་ན་གཞོན་ཁོང་ར་ཤེས་ཡོན་རིག་རྩལ་གྱི་ཅོག་གོ་སྐབས་མ་ཐོབ་པར་སྡོད་མི་ཚུ་ལུ་ཁོང་ར་གི་མི་ཚེ་ནང་ལུ་སྦྱོང་བརྡར་རིག་རྩལ་སྤྲོད་ཤིང་ནང་ལུ་ཏེ་ད་ཤུལ་ལས་གོ་ཆོདཔ་བཟོ་ནི་གི་དམིགས་གཏད་འདི་འབད་བཏུབ་པ་ལགས། ཏེ་ཨ་ནི་སྦེ་མནོ་བསམ་བཏང་སྦེ་འབདཝ་ད་ལུ་ང་བཅས་ར་གི་ཁོང་ར་ན་གཞོན་ཚུ་ཕམ་ཚུ་ལུ་ང་བཅས་ར་འདེམས་ཁོངས་ལྟ་སྐོར་རྫོང་ཁག་ནང་ལས་ཕར་བསྐྱར་ཞིབ་ཀྱི་ཞལ་འཛོམས་ནང་འབད་བར་འགྱོ་འབདཝ་ད་ལུ་ད་ཅི་ལས་བཤད་པས་ལགས། ཨ་ནཱ་ཁོང་ར་གིས་ལེགས་ཤོམ་སྦེ་ར་ཧ་གོ་ཡི་ལགས། ག་ཅི་སྨོ་ཟེར་བ་ཅིན་ད་རེས་ང་བཅས་ཀྱི་ད་རེས་ཀྱི་སྐྱིན་འགྲུལ་གྱི་འོག་ལུ་བཟའ་ཚང་རེ་ལས་རེ་རེ་ཟེར་མེན་ལགས། ད་ཕམ་ཉམ་ཆུང་གི་བཟའ་ཚང་ཅིག་འབད་བ་ཅིན་ཨ་ལུ་གཅིག་ཨིན་རུང་གཉིས་ཨིན་རུང་ག་ར་གིས་ཐོབ་ཚུགས་ལགས། ལགས། དེ་ལས་ལོ་ངོ་དང་པ་སྡེ་རིམ་དང་པ་གི་ཟེར་མི་དེ་ནང་ལུ་ཁོང་ར་གི་ཤེས་ཡོན་གྱི་སྦྱོང་བརྡར་འདི་མཇུག་མ་བསྡུ་ཚུན་ཚོད་ ཏེ་ད་དངུལ་གྱི་ཁ་ཐུག་ལུ་འབད་བ་ཅིན་ཡོདཔ་ཅིག་15000དེ་ཅིག་ཨིན་མས། ཁོང་ར་གི་ཕར་སྦྱོང་བརྡར་དང་ཤེས་རིག་ཕར་མཐོ་རིམ་སློབ་གྲྭ་གི་དབྱེ་ཁག་དང་འཁྲིལ་ཏེ་གིས་སྦེ་ཐོབ། དེ་ལས་སྐྱེད་འདི་ཏེ་ད་བརྒྱ་ཆ་ལས་4། བརྒྱ་ཆ་ལས་4ཟེརཝ་ད་ལུ་གཞན་ཁར་དང་ཕྱད་པ་ཅིན་འདི་གཞུང་གི་ཁ་ཐུག་ལས་འདི་ད་ལྟོ་མ་སྦེ་ར་ཨིན་ལགས། ཨིན་རུང་རུང་མར་དངུལ་ཁང་གིས་ཁོང་ར་གི་འཛིན་སྐྱོང་དང་བདག་སྐྱོང་གི་འཐུས་དེ་ལས་དུམ་གྲ་ཅིག་ཏེ་དེ་ནང་ལུ་ཉེན་ཁ་ཅིག་འདུག། ལྟ་རྟོག་འབད་དགོ་པས། ཨ་ནི་ཚུ་གི་འཐུས་སྦེ་བསྐྱེད་ཀྱི། གཞན་མི་སྤྱིར་བཏང་གི་ད་ལྟོ་ནཱ་ལུ་ཤེས་རིག་གི་སྐྱིན་འགྲུལ་ཡོད་མི་དང་ཕྱད་པ་ཅིན་འདི་ཏེ་ད་ལྟོ་མ་བཟུམ་ཅིག་གི་ཏེ་སྣང་བ་ར་ཨིན་ཟེར་ལགས། ཨ་ནི་བཟུམ་སྦེ་འབདཝ་ད་ལུ་ད་རེས་ང་བཅས་ར་གི་ཁོང་ར་ན་གཞོན་ཚུ་ལས་ཕམ་ཚུ་ལས་ཏེ་ད་དང་ལེན་འདི་ལེགས་ཤོམ་སྦེ་ར་འདུག། དེ་རིང་ཅིག་དོ་རུང་ད་ཅི་ནཱ་གིས་གསུངས་དོ་བཟུམ་སྦེ་རྒྱལ་ཁབ་གསུམ་དེ་ཅིག་གི་ཏེ་ད་མིང་བཏོན་སྦེ་ཞུ་སྟེ་ཨ་ནཱ་ལུ་ག་ཅི་སྦེ་མ་བཏངམ་སྨོ་ཟེར། ད་ལྟོ་གི་གནས་སྟངས་ནང་ལུ་ང་བཅས་ཀྱིས་བལྟ་འབདཝ་ད་ལུ་གཞུང་གིས་ལྟད་མོ་བ་ལྷབ་སྟེ་གིས་སྦེ་འགྱོ་དོ་ལགས་མི། དེ་ལས་ང་བཅས་ར་དངུལ་ཁང་ཚུ་གི་ཁ་ཐུག་ལས་འབད་རུང་ཨོསི་ཊྲེ་ལི་ཡ་ལ་ཕར་མེན་ཕར་མི་ཌལ་ཨིསཊ་ལ་ཕར་གཞན་ཁར་ལ་ཕར་འབད་བ་ཅིན་དངུལ་ཁང་ཚུ་གི་ཁ་ཐུག་ལས་སྐྱིན་འགྲུལ་སྟབས་བདེ་ཏོག་ཏོ་སྦེ་བྱིན་ཏེ་འདུག་ལགས་ལས་རིམ་དབྱེ་ཁག། ཏེ་ཨ་ནི་སྦེ་འབདཝ་ད་ལུ་ང་ཞུ་དོ་བཟུམ་སྦེ་ད་རེས་ང་བཅས་ར་ཕྱི་ལ་ཕར་ལུ་འགྱོ་བའི་གི་ཏེ་ད་གྱངས་ཁ་བལྟ་འབད་རུང་ཚབས་ཆེན་ཅིག་གུ་ལྷོད་སྲིད། ཨ་ནི་ཚུ་ནང་ལུ་ང་བཅས་གཞུང་གིས་དེ་ནང་ལུ་ལཱ་ཁག་སྦེ་ཏེ་དེ་ནང་ལུ་དེ་གུ་ནེམ་ཁ་སྐོང་མགྲོན་ར་མི་དགོ་ལགས། ཏེ་ག་ར་ཏེ་ད་དེ་ཚུ་ང་བཅས་ར་གིས་དེ་བ་ལྷབ་སྟེ་གིས་དེ་ལས་ཁག་ཆེ་ཤོས་ཅིག་ད་ལྟོ་ཁོང་ལོ་ན་ག་ཅི་དེ་ཅིག་ཁར་ལུ་ཕྱི་ཁར་འགྱོཝ་སྨོ་ལགས། སློབ་རིམ་12པ་ཟེརཝ་ད་ལུ་ད་ལྟོ་ལོ་ན་ཏེ་ད་ཆུང་ཀུའི་སྒང་ལས་མ་སྨིན་གྱི་སྒང་ལས་ལགས། ཏེ་ད་ང་བཅས་ར་གིས་ལོ་རྒྱུས་ཨ་ནི་སྦེ་ར་སླབ་ཨིན། གཞུང་གིས་བཏང་འབདཝ་ད་ལུ་དམིགས་གཏད་ཅིག་བལྟ་དགོ་ཟེར། ད་ལྟོ་དཔེ་ཆ་ལྟ་བ་སྦྱོང་བརྡར་འབད་བ་རྒྱལ་ཁབ་ནང་འཁོད་ལུ་ར་ཏེ་ཕར་ཐོན་ཏེ་ཐག་རིང་རྒྱ་གར་རྒྱལ་ཁབ་བཟུམ་ཅིག་ནང་བཏང་པ་ཅིན་ལོག་སྟེ་ར་ནཱ་འོང་། ཁོང་ར་ཏེ་ད་ལོ་ན་ཡང་ཏེ་ད་ཁུ་ལཱ་གི་གོ་སྐབས་ག་ཅི་ར་འབད་རུང་ལེན་སྦེ་འབད་ཚུགས། ད་ལྟོ་ཕྱི་ཁ་ལས་ཕར་འགྱོ་བའི་སྒང་ལས་དཔེ་ཆ་འཕྲོ་མཐུད་བལྟ་ནི་སྨོ། དེ་ལས་ཏེ་མར་ལས་ཕར་འོང་འབབ་བཟོ་ནི། ད་ལྟོ་ལོ་ན་ན་ཚོད་མ་རནམ་ལས་ཚ་གྱང་འབག། ད་རེས་ནངས་པ་སེམས་ཁམས་ཀྱི་ནད་ལེ་ཤ་ཡོད་ལགས་ཕྱི་ཁ་ལས་ཕར། ཏེ་ང་བཅས་ར་འབྲུག་མི་གིས་འབད་རུང་ཨ་ནི་ཚུ་ལེགས་ཤོམ་སྦེ་མཇལ་འབདཝ་ད་ལུ་ང་བཅས་ར་གཞུང་གཅིག་གིས་སྦེ་ཏེ་སྲིད་བྱུས་ཨ་ནི་བཟུམ་མའི་གི་ལས་རིམ་འགོ་བཙུགསཔ་ད་ལུ་ཏེ་ད་ཕྲ་ཞིང་ཕྲ་བ་སྦེ་ག་ར་ད་ལྟོ་འཕྲལ་དང་ཕུགས་ག་ར་གི་ལེགས་ཤོམ་སྦེ་གནས་སྟངས་བལྟ་འབད་ཞིནམ་ལས་དེ་ལས་གཙོ་བོ་ར་དམིགས་གཏད་འདི་ཤེས་ཡོན་ག་ཅི་ར་འབད་རུང་ཕར་མཇུག་མཐའ་མཇུག་ལུ་ཕན་བདེ་ག་ལུ་ཐོགས་དགོཔ་སྨོ་ཟེར་བ་ཅིན་ན་གཞོན་ཁོང་ར་ལུ་ཐོགས་དགོ་པས། ཕམ་ཚུ་ལུ་ཚ་གྱང་མེདཔ་ཅིག་སྦེ་འབད་དགོ་པས། ཨ་ནི་ད་རེས་ཀྱི་ཏེ་ད་ཤེས་རིག་གི་སྐྱིན་འགྲུལ་འདི་ལས་ཐོན་ན་གཞོན་ཚུ་ལུ་སྦྱོང་བརྡར་ཡོན་ཏན་ཐོབ། ཕམ་ཚུ་ལུ་ཚ་གྱང་མེད། ཨ་ནི་སྦེ་དེ་ལས་ལེགས་ཤོམ་སྦེ་ང་བཅས་ཕྱི་གསལ་ནང་གསལ་རྐྱབ་སྟེ་དུས་ཚོད་འགོར་སྲིད་ལགས། ཨིན་རུང་ཏེ་ད་རེས་ལེགས་ཤོམ་སྦེ་ཕྲ་ཞིང་ཕྲ་བ་སྦེ་ལས་རིམ་ཅིག་ཨ་ནི་སྦེ་ཏེ་ཕུལ་ཚུགས་ཏེ་ཏེ་ང་བཅས་ར་བསམ་རྫོགས་ཏེ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས་མི་རྗེ། ད་ཁས་བླངས་འདི་འབད་བ་ཅིན་འཇམ་ཟེར། ཨིན་རུང་ཁས་བླངས་བ་ལྷག་པའི་གི་ལས་རིམ་ཨིན་ཟེར་མི་རྗེ་གིས་བཀའ་དེ་སྦེ་གནང་ཡི་ཟེར། ནཱ་ལས་ཕར་འདི་དེ་སྦེ་ར་འགྱོ་དོ་འོང་མནོ་བའི་གི་རེ་བ་རེ་ཆེ་ཡོད་ཟེར། ཅིག་མི་རྗེ་གིས་ད་ཅི་སྐྱེད་ཀྱི་ལོ་རྒྱུས་ཐོན་འབདཝ་ད་ལུ་ཤེས་རིག་གི་སྐྱིན་འགྲུལ་དངུལ་ཁང་གཞན་མི་ནང་ལུ་གནང་མི་འདི་སྐྱེད་འདི་མཐོ་ཡི་ཟེར་ཏེ་ག་ར་གིས་དེ་སྦེ་ར་གསུངས་པས་ལགས། ཨིན་རུང་ཡང་ད་རེས་གཞུང་གི་ཁ་ཐུག་ལས་དམིགས་བསལ་གྱི་ལས་རིམ་ཅིག་འབད་འབདཝ་ད་ལུ་མ་པ་སྐྱེད་བརྒྱ་ཆ་4་ར་ཨིན་པས་ཟེར། ཏམ་བཙུགས་མ་དགོ་པའི་གི་ཁར་ལུ་ཏེ་རང་གི་ཕམ་སྤུན་ཆ་ཟེར་རང་གི་ཨ་པ་དང་ཨའི་གི་ཏེ་འོང་འབབ་དང་དངུལ་ཕོགས་འདི་ཚུ་ཡང་ཕི་ནང་བཙུགས་མ་དགོ་པའི་གི་སྐྱིན་འགྲུལ་སྟབས་བདེ་ཏོག་ཏོ་ཅིག་ཨིན་པས། ཨིན་རུང་དམིགས་བསལ་གྱི་ལས་རིམ་ཅིག་དེ་སྦེ་འགོ་བཙུགས་དམིགས་ཡུལ་གནམ་མེད་ས་མེད་བཟང་པས་ཟེར། དམིགས་ཡུལ་དེམ་ཅིག་ར་བཟང་དམིགས་བསལ་གྱི་ལས་རིམ་དེ་སྦེ་ར་ཨིན་པ་ཅིན་སྐྱེད་བརྒྱ་ཆ་4་འབད་མི་འདི་དུམ་གྲ་ཅིག་མཐོ་མི་དྲག་ག་ཟེར། དེ་བ་ཡང་ཉུངམ་སྦེ་མཛད་ཚུགསཔ་ཅིག་མེད་ག་ཟེར་མི་ཅིག་ག་ཅི་སྦེ་མ་མཛདཔ་སྨོ་ཟེར་མི་ཅིག། ལགས། ད་ད་ཅི་ཞུ་དོ་བཟུམ་སྦེ་ལགས། སྐྱེད་བརྒྱ་ཆ་ལས་4་འདི་མ་པ་གཞུང་གི་ཁ་ཐུག་ལས་བརྒྱ་ཆ་4་མེནམ་བཟུམ་སྦེ་ལགས། གཞུང་གི་ཁ་ཐུག་ལས་འདི་སྟོངམ་བཟུམ་སྦེ་ར་ཨིན་ལགས། ཨིན་རུང་དེ་ནང་ལུ་ང་བཅས་ར་གི་དཔལ་འབྱོར་ལྷན་ཐབས་མ་དངུལ་གྱི་ལས་རིམ་གྱི་ཏེ་ད་རིམ་པ་ག་ར་ནང་མཇལ་བ་ཅིན་སྐྱེད་ཉུང་ཤོས་ར་བརྒྱ་ཆ་ལས་4་སྦེ་ཡོད། ཏེ་ཨ་ནི་བརྒྱ་ཆ་ལས་4་འབད་མི་འདི་རོགས་དངུལ་ཁང་ཚུ་གིས་ད་ཨ་ནི་སྐྱིན་འགྲུལ་གྱི་ལས་རིམ་འདི་ཕུལཝ་ད་ལུ་ཁོང་མར་ལུ་མི་སྟོབས་དང་འབྲེལ་བའི་གི་བདག་སྐྱོང་དང་འབྲེལ་བའི་གི་འཛིན་སྐྱོང་དང་འབྲེལ་བའི་གི་ཟད་འགྲོ་ལེ་ཤ་འདུག་པ་ལགས། ཨ་ནི་ཚུ་ཏེ་དེ་ནང་ལས་འགབ་ཚུགས་པའི་ཁར་ལུ་སྐྱེད་བརྒྱ་ཆ་ལས་4་འདི་ཁོང་གིས་རོགས་ཨ་ནཱ་ལས་སྦེ་ཨ་ནི་ཚུ་གི་རྒྱུན་སྐྱོང་གི་འཐུས་བཟུམ་ཅིག་ཨིན་མས། ཨ་ནི་འགབ་ཚུགས་པའི་ཁར་ལུ་དུམ་གྲ་རེ་ཤུལ་ལས་ཏེ་ད་སྐྱིན་འགྲུལ་འདི་ལོག་བཏབ་ཚུགས་མ་ཚུགས་པའི་གི་ཉེན་ཁ་ཡར་མར་བྱུང་པ་ཅིན་ཨ་ནི་ཚུ་ཡང་དུམ་གྲ་རེ་འགབ་ཚུགས་པའི་གི་རྩིས་ལས་སྦེ་ཏེ་རོགས་ཁོང་ར་གིས་སྐྱེད་བརྒྱ་ཆ་ལས་4་བསྐྱེད་བཅུག་མི་འདི་དེ་ཨིན་ཟེར་ཞུ་ནི། གཞུང་གི་ཁ་ཐུག་ལས་འདི་མ་པ་སྟོངམ་བཟུམ་ཅིག། ཏེ་ཨིན་རུང་ད་ཨ་ནི་དམིགས་བསལ་གྱི་ལས་རིམ་ཨིན། ཤེས་རིག་གི་སྐྱིན་འགྲུལ་འབདཝ་ད་ལུ་ག་ར་གིས་མཁྱེན། ཕམ་ཚུ་གིས་ན་གཞོན་ཚུ་གིས་ང་བཅས་ར་ཏེ་ད་ཡར་ལུ་སྤྱི་ཚོགས་ནང་བཞུགས་མི་ཚུ་གིས་ག་ར་འབད་རུང་མཁྱེན། སྤྱིར་བཏང་གི་ད་ལྟོ་གི་ནང་ལུ་ཤེས་རིག་དང་འབྲེལ་བའི་གི་སྐྱིན་འགྲུལ་འདི་ག་དེ་སྦེ་འདུག་ག་ཟེར་ལེགས་ཤོམ་སྦེ་ཏེ་ད་ལྟ་རྟོག་མཛད་པ་ཅིན་ཨ་ནཱ་ལས་ར་བཏུབ་ར་བཏུབ་པས། སྟོངམ་བཟུམ་ཅིག་ར་ཨིན་མས་ཟེར་མི་འདི་ག་ར་གིས་མཁྱེན་ཚུགས་ཟེར་ལགས། ལགས། ད་དངུལ་ཁང་ནང་ལུ་རྒྱུན་སྐྱོང་འཐབ་ནི་གི་དོན་ལུ་སྐྱེད་4་བཏོག་པ་མ་གཏོགས་གཞུང་གི་ཁ་ཐུག་ལས་འདི་གཞུང་ལུ་ཁེབ་ས་སྦེ་བཏོགཔ་མེན་ཟེར་མི་འདི་བཅུད་དེ་ཨ་ནི་ཨིན་པས། བཀའ་དྲིན་ཆེ་ཟེར། ད་ཅི་སྐྱིན་འགྲུལ་ལེན་མི་གི་དང་འདོད་བསྐྱེད་མི་ཚུ་གི་དོགས་པ་ཅིག་ག་ཅི་ཆགསཔ་མས་ཟེར་བ་ཅིན་ ད་གཞུང་གི་ཁ་ཐུག་ལས་འབུམ་15ཚུན་ཚོད་གནང་ནི་ཨིན་པས་ཟེར། འབུམ་15གནང་འབདཝ་ད་ལུ་དེ་ནང་ལུ་སློབ་སྦྱོང་གི་འཐུས་དང་ཁོང་ར་གི་ཟད་སོ་ཚུ་ཡང་རྩིས་རྐྱབ་སྟེ་གི་སྦེ་ཨིན་པས་ཟེར། ལ་ལུ་ཅིག་ཟད་སོ་འདི་ང་བཅས་ར་གིས་བཏང་ཚུགས། དེ་འབདཝ་ད་ང་བཅས་ལུ་དགོཔ་འདི་སློབ་སྦྱོང་འབདཝ་ད་གི་འཐུས་འདི་ཨིན་ཟེར་སླབ་མི་འདུག་ལགས། ཨ་ནི་འབདཝ་ད་སྐྱིན་འགྲུལ་ལེན་མི་འདི་གིས་འབུམ་15ཡོངས་སུ་རྫོགསཔ་སྦེ་ལེན་དགོ་ག། ཡང་ཅིན་ཁོང་ར་གི་དགོས་མཁོ་དང་འཁྲིལ་ཏེ་འབུམ་5 10 8 9 སྦེ་ཨ་ནི་སྦེ་རང་གི་དགོས་མཁོ་དང་འཁྲིལ་ལེན་བཏུབ་པའི་གི་ས་གོ་ཅིག་ག་དེ་སྦེ་ཡོད་ག་ཟེར་མི་ཅིག། ཨིན་ལགས། དེ་དེ་སྦེ་ར་བྱུང་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་ལགས། ང་བཅས་ཀྱི་འབུམ་15ཟེར་མི་འདི་ཡར་གྱི་མཐོ་ཚད་འདི་ཨིན་ལགས། མར་ཡར་ལུ་མཐོ་ཤོས་ར་15ལས་ལྷགཔ་འདི་འདི་མི་ཐོབ་ཟེར་བའི་གི་ཏེ་ཚད་གཞི་ཨིན་ཟེར་ཞུ་ནི་ལགས། དེ་གི་འོག་ལུ་རུང་མར་སྦྱོང་བརྡར་གྱི་འཐུས་རྐྱངམ་ཅིག་སྦེ་ཊུ་ཤཱན་ཕིསི་ཟེར་སླབ་མས། ཟད་འགྲོ་འདི་རང་གིས་བཏང་ཚུགས་ཟེར། ཏེ་ཡོདཔ་ཅིག་ག་ར་གིས་མང་ཤོས་ཀྱིས་ཨ་ནི་སྦེ་ཐོན་ཚུགས་པ་ཅིན་འདི་འདི་རབ་ཨིན་མས་ཟེར་ཞུ་ནི་ལགས། ཡོདཔ་ཅིག་ལས་རིམ་འདི་ལས་བརྟེན་ཏེ་གིས་ལོ་ལྟར་བཞིན་དུ་ཡོདཔ་ཅིག་ན་གཞོན་300 400དེ་ཅིག་ལུ་གོ་སྐབས་ཐོབ་ཚུགས་པ་ཅིན་ཨ་ནི་སྦེ་རང་གིས་ག་ར་ཧྲིལ་བུ་མི་དགོ་ཟེར་བ་ཅིན་འདི་ཡོདཔ་ཅིག་600 700ཡང་ཁྱབ་ཚུགས་པའི་གི་གོ་སྐབས་འདུག་ཟེར་ལགས། ཨ་ནི་སྦེ་འབད་ནི་དེ་གིས་འདི་འདི་ང་བཅས་ཀྱི་མཐོ་ཚད་ཀྱི་རིམ་པ་རྐྱངམ་ཅིག་འདི་འདི་སྦེ་ཨིན། ཨ་ནཱ་ལུ་ཏེ་ཁོང་ར་གི་དགོས་འདོད་དང་འཁྲིལ་དགོས་འདོད་དང་འཁྲིལ་ཏེ་ཟེར་མས་ལགས། མ་པ་མར་སྦྱོང་བརྡར་འབད་ས་གི་ཏེ་ད་སྤེལ་ཁང་དང་དེ་ལས་མཐོ་རིམ་སློབ་གྲྭ་ཨ་ནཱ་གི་འཐུས་ག་དེ་སྦེ་སྤྲོད་དགོཔ་ཨིན་ན་དེ་ཚུ་ག་ར་དབྱེ་ཞིབ་མ་ཏོག་ཏོ་སྦེ་རྐྱབ་འོང་ལགས། དེ་ལས་ཏི་རུ་འདི་དངུལ་ཁང་གིས་ཕམ་དང་ཨ་ལུ་ཚུ་ལུ་སྤྲོད་ནི་མེན་ལགས། ཨ་ནི་རུང་དུས་ཚོད་དུས་ཚོད་ཁར་ལུ་ལོ་གྲངས་དུ་ཕར་ལུ་རུང་ཁོང་རའི་གི་དུས་ཚོད་དང་འཁྲིལ་ཏེ་གིས་མར་སྦྱོང་བརྡར་སྤེལ་ཁང་ཏེ་མཐོ་རིམ་སློབ་སྦྱོང་ནང་ལས་ཕར་ལུ་རུང་དངུལ་ཁང་གིས་སྦེ་བཏང་ནི་སྦེ་ཨིན་ལགས། ཨ་ནི་ཚུ་དྭངས་གསལ་དེ་ལས་མ་དངུལ་ལོག་སྤྱོད་མ་འབད་ནི་གི་དོན་ལས་ལགས། ཨ་ནི་ཚུ་འབད་འབདཝ་ད་ལུ་དེ་ལས་ད་དེ་ནང་ལུ་ང་བཅས་ཀྱིས་ཏེ་ད་མང་ཤོས་ར་ཏེ་ད་ཅིག་དོ་རུང་ད་ཅི་ཡར་ལུ་གམ་སུབ་བཟུམ་ཅིག་སྦེ་མཇལ་ཡི། ང་བཅས་ཀྱིས་ད་རེས་ཨ་ནི་སྐྱིན་འགྲུལ་གྱི་རིམ་པ་སྦེ་འགོ་བཙུགས་འབད་འབདཝ་ད་ལུ་ད་ཅི་ཞུ་དོ་བཟུམ་སྦེ་ཕམ་ཉམ་ཆུང་གི་ཟེར་དེ་ལས་ཁོང་ར་གི་ཏེ་ད་དུམ་གྲ་ཅིག་གི་ཤེས་ཡོན་དང་ག་ཅི་ར་འབད་རུང་འོས་འབབ་ཅིག་དགོ་ཟེར་ཞུ་མི་འདི་ང་བཅས་ཀྱི་ཕམ་ཉམ་ཆུང་གི་ཟེར་མི་འདི་ཡོད་ཚད་ཅིག་གི་དོན་ལས་མེན་ལགས། ཏེ་ད་ཁོང་ར་གི་ན་གཞོན་རང་གི་ཨའི་དང་ཨ་པ་འདི་མི་ནགཔ་ཨིན་ཟེར་རང་གི་ཨའི་དང་ཨ་པ་ལུ་སྤྱིར་བཏང་གི་སྒེར་སྡེ་དང་ཞི་གཡོགཔ་ནང་ལས་ཕར་འབད་རུང་ར་ཁོང་གིས་ལོ་ལྟར་བཞིན་དུ་ལུ་ཨ་ནི་འོང་འབབ་ཁྲལ་ཕོག་པའི་གི་འོང་འབབ་འདི་འབུམ་5ལས་ཏེ་འོག་འགྱོ་ཨིན་ཟེར། ཡང་ཅིན་གྲོང་གསེབ་ནང་ར་སྡོདཔ་ཨིན་ཟེར་ཨ་ནི་གི་དབྱེ་བ་ཕྱེ་ཅི་གོ་ལགས། ང་བཅས་ཀྱི་དམིགས་གཏད་ངོ་མ་སྐྱིན་འགྲུལ་ལེནམ་ད་གི་སྐྱིན་འགྲུལ་ལེནམ་ད་ཁྱད་ཚད་ཨིན་ལགས། ཨ་ནཱ་ཁྱད་ཚད་ཡོད་ལགས། ད་རུང་འབད་ཚུགས་མི་གི་རུང་ཕམ་ག་ཅི་ར་འབད་རུང་འབྱོར་པ་དང་ལྡན་མི་ཚུ་ལུ་འདི་ཏེ་ང་བཅས་གཞུང་གིས་དམིགས་བསལ་ལུ་དེ་སྦེ་ཕུལ་དགོཔ་ར་མེད་ལགས། ཁོང་ར་རུང་དངུལ་ཁང་གི་ལས་རིམ་སོ་སོ་ཡོད་ཅིག་པ་ལུ་ཨ་ནི་འདི་མི་ཐོབ་ཟེར་མི་མི་ཐོབ། ག་ཅི་ཟེར་བ་ཅིན་ཨ་ནཱ་ལུ་དོན་ཅོག་ར་ང་བཅས་ཀྱིས་ཞུ་དགོ་མི་འདི་དེ་ནང་ལུ་དབྱེ་ཁག་ཡོད་ཟེར་མི་འདི་དོན་ཅོག་ར་གྲོང་གསེབ་ནང་ལས་ཕར་ཕམ་ཉམ་ཆུང་གི་ན་གཞོན་ཨ་ནི་བཟུམ་མའི་གི་དམིགས་བསལ་གྱི་ལས་རིམ་འགོ་བཙུགས་མ་ཚུགས་པ་ཅིན་ཁོང་ཆ་ཁྱབ་ལུ་གོ་སྐབས་འདི་མི་ཐོབ་ནི་མས་ཟེར། ཨ་ནི་བཟུམ་མའི་གི་གནས་སྟངས་ནང་ཡོད་མི་ཚུ་ལུ་དམིགས་བསལ་གྱི་ལས་རིམ་ཨིན་ལགས། དམིགས་བསལ་གྱི་སྐྱིན་འགྲུལ་ཨིན་ཟེར་ཞུ་ནི། ཕྱི་གསལ་ནང་གསལ་རྐྱབ་སྟེ་ལས་ཕྱི་གསལ་ནང་གསལ་རྐྱབ་སྟེ་ལས་ལྷག་སྟེ་གི་མེན་ལགས། ཨ་ནི་འབད་འབད་ནི་དེ་གིས་ཨ་ནི་ཚུ་གི་སྒོ་ལས་སྦེ་ག་ར་གིས་ང་ད་ཅི་ཅིག་ཞུ་དོ་བཟུམ་སྦེ་ལགས། དཔལ་འབྱོར་ལྷན་ཐབས་མ་དངུལ་གྱི་དམིགས་གཏད་དང་འཁྲིལ་མ་འཁྲིལ་ཟེར་དེ་ཚུ་བ་བརྒལ་བའི་གི་ཡུན་བརྟན་གྱི་དམིགས་གཏད་ཡོད་ཟེར་སླབ་མི་འདི་ཨ་ནི་ལགས། ད་ལྟོ་ང་བཅས་ཀྱི་ལོ་གཅིག་དང་གཉིས་གསུམ་ཨ་ནི་གིས་མེན་ལགས། ནཱ་ལས་ཕར་ལུ་ང་བཅས་ར་གི་གཞུང་གི་ཁ་ཐུག་ལས་ཤུལ་ལས་དེ་ནང་ལུ་མ་དངུལ་ཁ་སྐོང་བཙུགས་དགོ་རུང་ཏེ་བཙུགས་ཏེ་རུང་མི་གི་ཏེ་ད་ལས་རིམ་ཅིག་སྦེ་ནཱ་ལས་ཕར་ལུ་ང་བཅས་ཀྱིས་འཕྲོ་མཐུད་དེ་གི་ར་ཏེ་ད་དམིགས་གཏད་ཨ་ནི་སྦེ་ར་ཡོད་ཟེར་ཞུ་ལགས། ད་ཅི་ནི་སྐྱིན་འགྲུལ་བཏབ་ནི་གི་དུས་ཚོད་དང་དུས་ཚོད་ཚུ་བལྟ་འབདཝ་ད་ལུ་དེ་ལས་བརྟེན་ཏེ་གི་སྦེ་ད་ལྟོ་ཡང་ང་བཅས་NPL ཟེར་སྨོ་ལགས། སྐྱིན་འགྲུལ་བཏབ་མ་ཚུགས་པའི་གི་གནས་སྟངས་ཚུ་ཚབས་ཆེན་ཅིག་སྦེ་ར་ཡོད་ཟེར། ལས་རིམ་འདི་ལས་བརྟེན་ཏེ་གི་སྦེ་ཨ་ནི་བཟུམ་མའི་གི་ཉེན་ཁ་མི་ཤར་ག་ཟེར་མི་གི་དོགས་པ་རེ་ཡང་ཆགས་མི་འདུག་ཟེར། རང་བཟུམ་ཅིག་འབད་རུང་དོགས་པ་ཨ་ནི་ཆགསཔ་ཨིན་པས་ཟེར། སློབ་སྦྱོང་མཇུག་བསྡུ་བའི་གི་ཤུལ་ལས་ལོ་གཅིག་གི་རྒྱབ་ཁ་ལས་རྐྱངམ་ཅིག་ལོག་བཏབ་ནི་འགོ་བཙུགས་དགོ་པས་ཟེར། ལོག་བཏབ་ནི་གི་དུས་ཚོད་འདི་མ་པ་ལོ་ངོ་10ཚུན་ཚོད་འདུག་ལགས། ལོག་བཏབ་དགོ་པ་ཅིན་སློབ་སྦྱོང་མཇུག་བསྡུཝ་ད་ལུ་ཨ་ལུ་འདི་ལཱ་ཅིག་ཐོབ་དགོ་པས་ཟེར། ཏེ་ལཱ་གཡོག་གི་ཐད་ཁར་ལྷོདཔ་ད་དུམ་གྲ་ཅིག་ད་ལྟོ་ཡང་དཀའ་ངལ་དེ་སྦེ་ར་ཡོད་ཟེར། ཏེ་ལཱ་གཡོག་ཐོབ་མ་ཚུགས་པར་ལུས་འབད་བ་ཅིན་ད་རུང་NPL ནང་འཛུལ་སྦེ་སྦེ་སྐྱིན་འགྲུལ་བཏབ་མ་ཚུགས་པའི་གི་གནས་སྟངས་འདི་ཧེང་སྐལ་ཚབས་ཆེན་ཅིག་སྦེ་མི་འགྱོ་ག་ཟེར། དེ་གི་སྔོན་འགོག་གི་ཐབས་ཤེས་ཚུ་ཡང་སྒྲིག་དགོཔ་ཁག་ཆེ་འདི་ཅིག། ལགས། ད་དེ་ནང་ལུ་ཡང་ཨ་ནི་སྦེ་ཨིན་ལགས། ང་བཅས་ར་ག་ཅི་འབད་རུང་ར་ད་ཉེན་ཁ་འབད་མ་ཚུགསཔ་ཚ་གྱང་ཨ་ནི་གྱངས་ཁ་རྐྱབ་ཨ་ནི་མནོ་བསམ་བཏང་སྡོད་པ་ཅིན་ཏེ་ད་ག་ནི་འབདཝ་མི་བདེན་ཟེར་ཞུ་ནི་ལགས། དེ་ནང་ལས་ད་ལྟོ་གི་ཤེས་རིག་གི་སྐྱིན་འགྲུལ་འདི་དམིགས་པ་འདི་ག་ལུ་བསྐྱེདཔ་སྨོ། གྲོང་གསེབ་ནང་ལས་ཕར་གྱི་ཕམ་ཉམ་ཆུང་གི་ཨ་ལུ་ཁོང་ར་ལུ་འོས་འབབ་ཡོད་རུང་འཕྲོ་མཐུད་ཏེ་ལྟ་ནི་གི་ཁོང་ལུ་རྒྱུ་དངོས་ཀྱི་ཁ་ཐུག་ལས་ཏེ་ད་འབད་མ་ཚུགས་མི་ཚུ་ལུ་དམིགས་བསལ་གྱི་ཏེ་རྒྱབ་སྐྱོར་སྦེ་འབད་དོ། ད་NPL སྐྱིན་འགྲུལ་ལོག་བཏབ་མ་ཚུགས་པ་ཅིན་ཟེར་བ་ཅིན་ཨ་ནི་གི་ཁོང་མར་དངུལ་ཁང་ཚུ་དང་གཅིག་ཁར་ད་འབྲུག་གི་དངུལ་ཁང་ཨིན་བེངཀ་ཨོཕ་བྷུ་ཊཱན་ཁོང་དང་ཡང་ང་བཅས་ར་གི་གཞུང་ལེགས་ཤོམ་སྦེ་ཁ་སླབ་སྦེ་འབདཝ་ད་ལུ་ཨ་ནཱ་ལུ་ནང་ན་ལུ་ཏེ་དེ་གི་སྒྲིག་གཞི་སྒྲིག་སྟེ་ཡོད་ལགས། གནས་སྟངས་ག་ཅི་བཟུམ་གྱི་འོག་ལུ་ཤར་འོང་པ་ཅིན་གཞུང་གིས་དགོངས་ཡངས་ཅིག་འོང་ག། གནས་སྟངས་ག་ཅི་ཚུན་ཚོད་ཁོང་དངུལ་ཁང་གིས་འབད་རུང་ཏེ་ཚ་གྱང་འབག་སྟེ་གིས་ཏེ་ད་ཁོང་བཏབ་ཚུགསཔ་སྦེ་ར་ཏེ་བཟོ་དགོ་པའི་གི་ཏེ་ད་ལམ་ལུགས་ཚུ་རུང་དངུལ་འབྲེལ་གྱི་ཁ་ཐུག་ལས་ཡོད་ལགས། ཨ་ནི་ཚུ་མ་ཏོག་ཏོ་སྦེ་བསྟར་སྤྱོད་འབད་འོང་ལགས་ཁོང་གིས། ཏེ་ཨ་ནི་ཚུ་བསྟར་སྤྱོད་འབད་འབད་ནང་ལས་ད་རེས་ང་བཅས་ཀྱིས་ཨ་ནི་སྦེ་མནོ་བསམ་ཅིག་བཏང་བལྟ་བ་ཅིན་དུས་ཚོད་ཀྱི་དབང་དུ་བཏང་ད་ ད་རུང་ན་གཞོན་ཚུ་གིས་རུང་ཁོང་ར་གི་མཐོ་རིམ་ཤེས་ཡོན་སྦྱང་སྦྱོང་བརྡར་སྦྱང་པའི་ངང་ལས་ལ་ལུ་གིས་འབུམ་10ལས་རུང་15ལས་རུང་ད་རེས་ནངས་པ་གི་དུས་ཚོད་ཁར་ལུ་མནོ་བསམ་བཏང་པ་ཅིན་རུང་ལ་ལུ་སྦྱོང་བརྡར་འབད་ཚརཝ་ཅིག་རུང་ཕྱི་ཁར་ལཱ་ཕར་གོ་སྐབས་ལེན། ཡང་ཅིན་ནཱ་ལུ་ལཱ་གཡོག་ལེགས་ཤོམ་སྦེ་སྦྱོང་བརྡར་རུང་ལས་འགུལ་གྱི་གོ་སྐབས་ལེགས་ཤོམ་ཐོབ་པ་ཅིན་འབུམ་ལྔ་དང་ཏེ་དྲུག་བདུན་ཟེར་མི་ཚུ་འདི་རུང་ད་རིམ་བཞིན་དུ་ཨིན་ཅི་མིན་ཅི་ལོ་10དང་15སྦེ་འོང་རུང་དུས་རྟག་ཅིག་ལུ་སྟབས་ཚུགས་པའི་གི་རུང་གོ་སྐབས་ཁོང་ར་ལུ་ཡང་ཤར་ཐོན་འོང་ཟེར་ལགས། ག་ཅི་བ་ཁག་ཆེ་ཤོས་འདི་ད་ཅི་ཞུ་དོ་བཟུམ་སྦེ་གཞུང་གིས་འབདཝ་འབད་བཏུབ་པ་ལགས། ད་དེ་རེ་སྐྱིན་འགྲུལ་གྱི་ལས་རིམ་འདི་ནང་ལུ་གཞུང་གིས་འབདཝ་ད་ལུ་ཡང་ཨ་ནི་བཟུམ་མའི་གི་སྟབས་མ་བདེ་བའི་གི་ཚ་གྱང་དང་ཏེ་ད་དེ་ཚུ་རྩིས་ཕོགཔ་སྡོད་པ་ཅིན་དངུལ་ཁང་ཚུ་ལས་འདི་ཏེ་ད་ཤེས་རིག་གི་སྐྱིན་འགྲུལ་མི་མང་ལུ་ཕན་པའི་ཁོང་གི་མི་སྡེ་གི་འགན་ཁུར་འབག་སྟེ་འདི་ག་ཏེ་ཕབ་ནི་ཏེ་ལགས། ད་ལྟོ་དངུལ་ཁང་ཚུ་གི་གྲས་ལས་ཤེས་རིག་གི་སྐྱིན་འགྲུལ་སྐྱེད་ཉུང་ཤོས་ར་བརྒྱ་ཆ་ལས་9མས་ལགས། དེ་ལས་ཡར་12སྦེ་འདུག། ཏེ་ད་ཁོང་གིས་འདི་ཏེ་ད་མར་ལུ་བདུན་དང་བརྒྱད་དྲུག་དགུ་འདི་ཕོགཔ་དེ་ར་མི་བདེན་ལགས། ད་ང་བཅས་གཞུང་གིས་ཏེ་ཨ་ནི་སྦེ་འབདཝ་ད་ལུ་ཁོང་ལུ་ཡང་ཏེ་ད་ཚོར་སྣང་མ་འདྲཝ་ཅིག་བྱུང་དོ་འོང་། ཨ་ནི་སྦེ་འབདཝ་ད་ཁོང་གི་ཁ་ཐུག་ལས་འབད་རུང་སྐྱེད་ཡོད་རུང་འོས་འབབ་དང་ལྡནམ་གུ་བཀལ་ནི་གི་ཏེ་ད་ཁོང་ལུ་ཏེ་ཅིག་འདི་བརྡ་སྐུལ་བཟུམ་ཅིག་ཨིན་ཟེར་ལགས། ང་བཅས་ཀྱིས་ད་ལྟོ་ཨ་ནི་བཟུམ་མའི་གི་ལས་རིམ་འགོ་བཙུགས་སྦེ་འབདཝ་ད་ལུ་ཏེ་ད་ཨ་ནཱ་ལུ་ཚོང་འབྲེལ་གྱི་སྐྱིན་འགྲུལ་མེན་ལགས། ཁེབ་ས་བཟོ་ནི་གི་སྐྱིན་འགྲུལ་མེན། ཨ་ནི་ནང་ལུ་ང་བཅས་ར་གི་མ་འོངས་པའི་གི་ཏེ་ད་མི་སེར་ཟེར་རུང་འགོ་ཁྲིདཔ་ཟེར་རུང་ག་ཅི་ར་འབད་རུང་ན་གཞོན་ཚུ་ཁྱད་ཚད་དང་ལྡན་པའི་གོ་སྐབས་ཅིག་དེ་ནང་ལས་གྲོང་གསེབ་ནང་ཕམ་ཉམ་ཆུང་ཚུ་གི་ཏེ་ད་ན་གཞོན་ཚུ་ང་བཅས་ཀྱི་ན་གཞོན་གོ་སྐབས་ལེན་མི་ཚུ་གི་གྱངས་ཁ་བལྟ་བ་ཅིན་ཏེ་ད་100་200ཟེརཝ་ད་ལུ་ཏེ་དེ་ཚོང་འབྲེལ་དང་དངུལ་གྱི་རྩིས་མེན་ལགས། ཏེ་ད་ན་གཞོན་རེ་རེ་བཞིན་དུ་གི་བཟའ་ཚང་100་200གི་ཏེ་ད་ལོ་རྒྱུས་ཨིན། ག་ར་ལུ་ཏེ་ད་ཞི་བདེ་བྱིན་ཚུགས་པའི་གི་ལས་རིམ་ཨིན། ག་ར་གི་རེ་བ་རེ་ཆེ་འགྲུབ་ཚུགས་པའི་གི་ལས་རིམ་ཨིན། ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་རུང་རྒྱལ་ཁབ་ནང་ལུ་གཞུང་གི་ཁ་ཐུག་ལས་ག་ཅི་འབད་རུང་མཇུག་མཐའ་མཇུག་ཁར་ལུ་ད་ཅི་ཞུ་དོ་བཟུམ་སྦེ་ལགས། ག་ཅི་གི་ལོ་རྒྱུས་སླབ་རུང་སླབ། འཆར་གཞི་13སླབ་རུང་སླབ། རྒྱལ་ཁབ་ཡར་རྒྱས་འགྱོ་བའི་གི་གནས་ཚུལ་བཀལ་རུང་བཀལ། མཇུག་མཐའ་མཇུག་མི་སེར་ལུ་ཞི་བདེ། ན་གཞོན་ཚུ་འབད་རུང་རྒྱལ་ཁབ་ནང་ལུ་གོ་སྐབས་འདུག། གཞུང་གིས་ཨ་ནི་བཟུམ་མའི་གི་ལམ་སྟོན་བཟང་པོ་གནང་སྟེ་ཟེར་མི་ཅིག་ཁོང་གིས་ཡིད་ཆེས་འདྲོངས་དགོ་ལགས། ཏེ་ཡིད་ཆེས་འདི་ག་ཅི་ལས་འདྲོངས་ཚུགས་ཟེར་བ་ཅིན་ཨ་ནི་བཟུམ་མའི་གི་དམིགས་བསལ་ལས་རིམ་ཚུ་འགོ་བཙུགས་ར་བཙུགས་དགོ་ལགས། བཀའ་དྲིན་ཆེ་བཀའ་དྲིན་ཆེ། ད་ཅི་འདི་མ་གཞི་སྤྱིར་བཏང་གི་དོགས་པ་མས། གཞུང་གི་ཁ་ཐུག་ལས་ཨེ་ཞི་མ་བཏུབ་བཏུབ་སྦེ་གནང་འདི་གིས་ར་སྤྲོད་སྤྲོད་འོང་ཟེར། ག་ཅི་སྦེ་འབྲུག་གི་དངུལ་ཁང་BOBལུ་ར་སྨོ་ཟེར་ཏེ་ཅིག་ཨ་ནི་ཅིག་དོགས་སེལ་ཅིག་གནང་ནི་ཡོད་ག། བཀའ་དྲིན་ཆེ། ད་ཨ་ནཱ་ལུ་སྤྱིར་བཏང་གི་ང་ཞུ་དོ་བཟུམ་སྦེ་ཚོང་དང་ཁེབ་ས་བཟོ་ཚུ་གི་ལས་འགུལ་མེན་ལགས། དངུལ་འགྲུལ་མེན། ཨ་ནི་འབད་འབད་ནི་གི་རུང་འབྲུག་གི་དངུལ་ཁང་གིས་ཁོང་གིས་ཐེབས་སྦེ་ར་འགན་ཁུར་འབག་སྟེ་གིས་འབད་ཡི་ལགས། ད་ང་བཅས་ཀྱི་སྤྱིར་བཏང་གི་ཡང་དངུལ་ཁང་ག་ར་གིས་འབད་ན་མ་ཡ་ཟེར་བ་ཅིན་དོ་རུང་དེ་ནང་ལུ་དོན་དག་འགྲུབ་མི་བདེན་ལགས། འབྲུག་གི་དངུལ་ཁང་ལུ་འབྲུག་གོང་འཕེལ་འདི་ད་ལྟོ་ང་བཅས་ཀྱི་དཔལ་འབྱོར་ལྷན་ཐབས་ཀྱི་ལས་རིམ་འདྲ་མི་འདྲ་ལེ་ཤ་སྦེ་ད་ལྟོ་ཁོང་ཨ་ནཱ་ལུ་ར་ཏེ་ད་ལཱ་ཁག་བཏང་དོ་ལགས། ཨ་ནཱ་ལུ་མི་སྟོབས་ཀྱི་སྒོ་ལས་ཆ་མ་ཚུགས་ག་ཅི་ར་འབད་རུང་གདོང་ལེན་བྱུང་སྟེ་ཡོད། དོ་རུང་ཨ་ནི་ཕར་བཀལ་ད་པ་ཅིན་ཏེ་ད་དོ་རུང་དེ་གི་ལས་རིམ་གྱི་དམིགས་པ་འདི་དུས་ཚོད་ཁར་ལུ་ག་ཅི་སྨོ་ཟེར་བ་ཅིན་ཨ་ནི་དུས་ཚོད་དང་འཁྲིལ་ཏེ་གིས་སྦེ་འགྲུབ་དགོཔ་ཨིན་ལགས། ན་གཞོན་ཚུ་གིས་ཁོང་ར་གི་མར་སློབ་གྲྭ་གི་དུས་ཚོད་ཁར་ལུ་ཏེ་ཕར་ལུ་འཛུལ་ཞུགས་འབད་ཚུགསཔ་སྦེ་དགོ། ཞབས་ཏོག་ཚུ་ཕུལ་ཚུགསཔ་སྦེ་དགོ། ཨ་ནི་འབདཝ་ད་ལུ་འབྲུག་གི་དངུལ་ཁང་ལུ་འདི་ཏེ་ང་བཅས་ར་གཞུང་གིས་དེ་ནང་ལུ་དུམ་གྲ་ཅིག་ཁོང་ལུ་ཏེ་ད་ཕར་ལུ་ཐག་བཅད་ཚུགསཔ་ཅིག་སྦེ་ད་འགན་ཁུར་ཐེག་མི་འདི་ཁྱོད་ཨིན་མས། ཁྱོད་ཀྱིས་འགན་ཁུར་ཅིག་འབག་ཚུགསཔ་སྦེ་འབད་ན་ཨ་ནི་འདི་ཏེ་ད་ཁྲལ་ཅིག་གིས་མེན། ཁྱོད་ར་ལུ་ཡུན་བརྟན་གྱི་ནང་ལུ་ཏེ་ད་དུམ་གྲ་རེ་གྱོང་གུད་མེདཔ་ཅིག་འདི་གཞུང་གིས་བཟོ་ཚུགས་ཟེར། ཨ་ནི་ཚུ་དུམ་གྲ་ཅིག་ཏེ་ད་ཕར་ལེགས་ཤོམ་སྦེ་ར་ཏེ་ད་ཁ་ལས་ཤོང་དོ་བཟུམ་སྦེ་ར་སླབ་སྟེ་གིས་སྦེ་ར་ཏེ་རུང་འབྲུག་གི་དངུལ་ཁང་གིས་ཏེ་ད་འགན་ཁུར་འདི་འབག་སྟེ་ཡོད། ང་བཅས་ཁ་ཐུག་ལས་འདི་རུང་ཁོང་ལུ་གནམ་མེད་ས་མེད་དགའ་ཚོར་ཡོད། སྤྱིར་བཏང་མི་སེར་གྱིས་དངུལ་འབྲེལ་ལས་ཁང་གཞན་མི་ཚུ་གིས་འབད་རུང་ང་བཅས་ར་གིས་འདི་ཤེས་ལགས། སྲིད་བྱུས་ལམ་ལུགས་བཟོ་མི་ཚུ་གིས་འདི་ཁོང་གིས་ཡིད་ཆེས་བསྐྱེད་དེ་འོང་ལགས། རུང་འབྲུག་དངུལ་ཁང་གིས་ད་རེས་དུས་ཚོད་ཁར་ལུ་དགོ་པའི་གི་དུས་ཚོད་ཁར་ལུ་ཁོང་གིས་གདོང་བཟང་འགན་ཁུར་ཅིག་འབག་དོ་ཟེར། ཏེ་ང་བཅས་གཞུང་གི་ཁ་ཐུག་ལས་འབྲུག་གི་དངུལ་ཁང་ལུ་ཨ་ནི་གི་ཏེ་ད་དགའ་ཚོར་དང་ཡིད་ཆེས་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། མཇུག་གི་གོ་སྐབས་ཅིག་མི་བྱེད་ལགས། ད་ལས་རིམ་ག་ཅི་ར་འགོ་བཙུགས་རུང་ཅིག་འདི་ཡུན་བརྟན་སྦེ་ར་ཏེ་མནོ་བསམ་བཏང་དགོ་པས་ཟེར། ཡུན་བརྟན་འདི་ད་ཅི་མི་རྗེ་གིས་གསུང་མི་ཚུ་མཇལཝ་ད་འདི་ཡུན་བརྟན་འདི་ཡོད་ར་འདྲ་ཡི་ཟེར། ཨིན་རུང་དྲི་བ་གི་གདངས་བཟུམ་ཅིག་སྦེ་ཞུ་དགོ་ནི་མས་ཟེར། ད་དཔལ་འབྱོར་ལྷན་ཐབས་ལས་རིམ་ནང་ལས་ས་ཡ་600དེ་ཅིག་ད་ལྟོ་འབད་བ་ཅིན་བགོ་བཀྲམ་འབད་དེ་གིས་འབད་འདུག་ཟེར། དུས་ཅི་2025ལས་འགོ་བཙུགས་2028ནང་འདི་མཇུག་བསྡུ་ནི་ཨིན་པས། ལོ་ལྟར་བཞིན་དུ་བགོ་བཀྲམ་འདི་ཏེ་བགོ་བཀྲམ་རྐྱབ་མི་ལུ་བལྟ་བ་ཅིན་ཡོདཔ་ཅིག་ས་ཡ་150དེ་རེ་གི་རྩིས་ཨིན་པས་ཟེར། གཞུང་གི་གནས་ཡུན་འདི་སྤྱི་ལོ་2029ལུ་ཚང་ནི་ཨིན་པས་ཟེར། ད་གནས་ཡུན་དེ་སྦེ་མཇུག་བསྡུ་འགྱོ། མ་དངུལ་གྱི་རིམ་པ་ཚུ་དེ་སྦེ་མཇུག་བསྡུ་འབདཝ་ད་ལས་རིམ་འདི་མ་འོངས་པ་ནང་ལུ་བརྟན་ཏོག་ཏོ་ཅིག་འོང་ག་ཟེར། ཡུན་བརྟན་ཅན་ཅིག་སྦེ་འོང་ག་ཟེར་མི་གི་དོགས་པ་བཞེས་མི་རེ་འདུག། དོགས་སེལ་ཅིག། ལགས། ཨ་ནཱ་ལུ་འདི་ད་ང་བཅས་རའི་ཁ་ཐུག་ལས་འདི་དོགས་པ་རྩ་ལས་ར་མེད་ཟེར་ཞུ་ནི་ལགས། ཏེ་ད་གཞན་མི་ཚུ་གིས་ཏེ་ད་རོགས་ཧ་གོ་ཚུགས་མི་ཚུ་གིས་འདི་དེ་འདི་རོགས་དོགས་པ་མི་ཆགས་འོང་ཟེར་ཞུ་ནི། ད་ང་བཅས་ཀྱིས་ཨ་ནི་ད་ཅི་ལས་ར་ཞུ་དོ་བཟུམ་སྦེ་ལགས། ལོ་ངོ་གཅིག་དང་གཉིས་ད་ལྟོ་མ་གཞི་གི་ཏེ་འཆར་དངུལ་བགོ་བཀྲམ་འབད་བའི་སྐབས་ལུ་ད་ལྟོ་འཕྲལ་ཕུགས་ཅིག་གུ་ལུ་གཏང་དགོཔ་ལེ་ཤ་ཡོདཔ་ད་ལུ་ང་བཅས་ཀྱི་ན་ཧིང་འདི་ས་ཡ་སྟོང་ཕྲག་གཅིག་ཨིན་ལགས། ཐེར་འབུམ་གཅིག་ཨིན། ཨིན་རུང་དང་ཅིག་ལས་ཏེ་ད་400འདི་ཕར་ཁག་ཆེ་བའི་གི་ས་གོ་ཅིག་ནང་གཏང་དགོཔ་ཐོན་སྲིད། ཨ་ནི་འབད་ནི་འདི་600གུ་བཀལ་ད་ཡི། ཨིན་རུང་ད་ལྟོ་སྦེ་ཟེར་600སྦེ་བཞག་ད་སྨོ། དོ་རུང་སང་ཕོད་གཞེས་ཕོད་དེ་ཅིག་ལས་ང་བཅས་ར་གཞན་ཁ་ལས་འཚོལ་ཏེ་གིས་དེ་ནང་ལུ་ཁ་སྐོང་རྐྱབ་ར་རྐྱབ་དགོ་ལགས། ཨ་ནི་དོ་རུང་ལོ་དང་པ་དང་གཉིས་པ་གི་ལས་རིམ་འདི་ག་དེ་སྦེ་འགྱོ་འོང་ག། དེ་གིས་ཕན་ཐོགས་ག་དེ་སྦེ་འགྱོ་འོང་ག་ལྟ་རྟོག་འབད་ནི་གི་ཏེ་ད་དཔྱད་ཞིབ་འབད་ནི་གི་ཏེ་ད་དེ་གི་གོ་སྐབས་ཡང་ང་བཅས་ར་གཞུང་ལུ་ཡོད་ལགས། ཨ་ནི་འབདཝ་ད་ལུ་ང་བཅས་ར་གི་རེ་བ་ལས་འབད་བ་ཅིན་ད་ང་བཅས་ཀྱི་གནས་ཡུན་རྐྱངམ་ཅིག་མེན་ལགས། ཡོདཔ་ཅིག་ང་བཅས་ཀྱི་གནས་ཡུན་འདི་ཁ་འདི་མ་བཏུབ་བཏུབ་སྦེ་ར་བཞག་འོང་། བཞག་པའི་ཁ་ལས་དོ་རུང་ཤུལ་ལས་ཕན་མི་གི་མ་རྩ་ཅིག་དེ་ནང་བཞག་འོང་། ད་བཙག་འཐུ་གི་རིམ་པ་དང་འབྲེལ་བའི་གི་གཞུང་སོ་སོའི་འགྱོ་འབདཝ་ད་ང་བཅས་ར་གི་རེ་བ་འདི་ཨ་ནི་དམིགས་བསལ་གྱི་ལས་རིམ་ཅིག་ད་རེས་ཚུན་ཚོད་གཞུང་རིམ་པ་གི་རེ་བ་བསྐྱེད་རུང་གཞི་བཙུགས་འབད་མ་ཚུགས་པའི་གི་ལས་རིམ་ཅིག་ཨིན་ལགས། ད་ང་བཅས་ཀྱིས་གཞི་བཙུགས་འབད་བཞགཔ་ད་ལུ་ཤུལ་ལས་གཞན་མི་སྲིད་ཚོགས་རེ་འོང་ཁོང་གི་ཁས་བླངས་དང་འབྲེལ་བའི་གི་སྐུལ་བསྒྲགས་རེ་འབད་འབད་རུང་ང་བཅས་ཀྱི་ཚེ་སྲོག་གི་ཉེན་བཅོལ་གྱི་མ་དངུལ་བཟུམ་སྦེ་ལགས། སོ་ནམ་དང་འབྲེལ་བའི་གི་དེ་ལས་ག་ཅི་ར་འབད་རུང་གསོ་བ་དང་འབྲེལ་བའི་གི་ཞབས་ཏོག་བཟུམ་སྦེ་ག་ར་གིས་ག་ཅི་སླབ་ནི་འགོ་བཙུགས་འོང་ཟེར་ང་ར་གིས་འདི་མནོ་བསམ་བཏངམ་སྨོ་ཟེར་བ་ཅིན་ཨ་ནི་དམིགས་བསལ་གྱི་ཤེས་རིག་གི་སྐྱིན་འགྲུལ་འདི་ལུ་ང་བཅས་ཀྱིས་མ་དངུལ་ཁ་སྐོང་འབད་ཞིན་ན་ཁྱེད་དོ་རུང་ཁྱབ་ཆེ་དྲགས་སྦེ་བཏང་ནི་ཟེར་མི་འདི་ཁས་བླངས་འབད་འོང་ཟེར། གཞུང་ག་ར་བྱོན། ག་ར་བྱོན་རུང་སྲིད་ཚོགས་ག་གིས་ཁས་བླངས་འབད་རུང་ཨ་ནི་བཟུམ་མའི་གི་དང་གུ་ལུ་འགྱོ་འོང་ཟེར། དེ་ཧིང་སངས་ས་སྦེ་མཐོངམ་མས་ལགས། དོགས་པ་ར་མེད་ཟེར། ག་ར་ལུ་ཕན་པའི་ལས་རིམ་ཨིན། དེ་ཡུན་བརྟན་སྦེ་གནས་ར་གནས་འོང་སྡོད་ར་སྡོད་འོང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས་མི་རྗེ། ད་རེས་ལས་རིམ་དེ་སྦེ་སྒོ་འབྱེད་གནང་མི་དང་འབྲེལ་ཏེ་གིས་སྦེ་ང་བཅས་ཀྱི་ཁ་ཐུག་ལས་འགོ་བཙུགསཔ་ད་རྟེན་འབྲེལ་ལས་དགོ་པས་མནོ་སྦེ་སྤྱིར་བཏང་གི་གོ་བ་དང་ཏེ་དོགས་སེལ་ཅིག་སྦེ་འགོ་འདྲེན་འཐབ་ད་ལུ་དུས་ཚོད་ཨེམ་ཅིག་ལས་བརྒལ་ཕུལ་མི་ཚུགས་པས་ཟེར། ལོག་ནཱ་ལས་ཕར་ལས་རིམ་འདི་དང་འབྲེལ་བའི་གི་དོགས་སེལ་ཞུ་དགོཔ་རེ་ཐོན་དྲིས་ལན་ཞུ་དགོཔ་རེ་ཐོན་འབད་བ་ཅིན་གོ་སྐབས་ཞུ་གེ་ཟེར། ད་རེས་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ག་ར་གིས་ཏེ་གཞུང་གི་ཁ་ཐུག་ལས་ཨ་ནི་སྦེ་འགོ་བཙུགས་འབད་མི་ལུ་ས་ལངས་ཏེ་ཡོད་པའི་གི་ཐུགས་འཆར་བཀོད་མི་ལེ་ཤ་ཐོན་ཡི་ལགས། ཏེ་གོ་སྐབས་དང་དེ་དང་འཁྲིལ་ཏེ་གིས་སྦེ་ར་ལན་འབད་སྦེ་དེ་དང་བསྟུན་ཏེ་སྦེ་གི་གྲུབ་འབྲས་ཐོན་ཚུགས་པའི་གི་རེ་བ་དང་སྨོན་ལམ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཡོད་ཟེར། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་འབྲུག་གི་གནས་ཚད་ལས་ཁང་གིས་གསལ་བསྒྲགས་འབད་མི་ནང་འབྲུག་གི་གནས་ཚད་ལས་ཁང་འདི་རྒྱལ་ཁབ་ནང་ལུ་ཅ་ཆས་ཀྱི་རིགས་གནས་ཚད་དང་ལྡན་མི་ཚུ་ནང་འདྲེན་འཐབ་སྟེ་ཚོང་སྒྱུར་འཐབ་བཅུག་ནི་དང་གནས་ཚད་དང་ལྡན་པའི་ཅ་ཆས་ཀྱི་རིགས་ནང་འདྲེན་འཐབ་སྟེ་རྒྱལ་ཁབ་ཀྱི་དཔལ་འབྱོར་དང་འཕྲོད་བསྟེན་ཉེན་སྲུང་དང་སྤུས་ཚད་དེ་ལས་མི་མང་གི་མཐའ་དོན་ལུ་སྟབས་བདེ་སྒྲིག་བཟོ་ཐབས་ལུ་བརྩོན་མི་ཅིག་ཨིན་མས། དེ་འབདཝ་ལས་འབྲེལ་ཡོད་ཀྱི་གཤམ་འཁོད་ཀྱི་ཅ་ཆས་ཚུ་ནང་འདྲེན་འབད་དེ་ཚོང་སྒྱུར་འཐབ་པའི་སྐབས་ལུ་གནས་ཚད་དང་ལྡནམ་སྦེ་ཡོད་མེད་བརྟག་ཞིབ་འབད་དེ་རྐྱངམ་ཅིག་ཚོང་སྒྱུར་འཐབ་ཚུགས་ཟེར་ཨིན་མས། གསལ་བསྒྲགས་འདི་ཡང་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་ལག་ལེན་འཐབ་ནི་འགོ་བཙུགས་འོང་ཟེར་ཨིནམ་ད་ག་ར་གིས་གསལ་བསྒྲགས་འདི་ལུ་ངོས་ལེན་མཛད་དེ་མཉམ་འབྲེལ་འབད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཀྲོང་གསར་གྱི་བིའུ་པོའིནཊ་རི་སོརཊ་འདི་སྤྱི་ཟླ་8པའི་སྤྱི་ཚེས་22དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་གི་སྒྲིང་ཁྱིམ་ཐོག་གཉིས་པའི་ནང་ལུ་སྦེ་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་179908633དང་179900098ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློག་ཐེག་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཐིམ་ཕུག་ལྕང་གླིང་མི་ཐང་སྣུམ་འཁོར་བཞག་ས་ནང་ལུ་སྤྱི་ཟླ་8པའི་སྤྱི་ཚེས་6ལས་10ཚུན་འབྲུག་མེ་ག་ཨེགསི་པོ་འགོ་འདྲེན་འཐབ་ནི་ཨིན། དུས་སྟོན་འདི་ནང་ལུ་སྤྲོ་སྟོན་ཆེ་བའི་ལས་རིམ་རྣམ་པ་སྣ་ཚོགས་ཡོདཔ་མ་ཚད་རང་གི་རེ་འདོད་དང་བསྟུན་ཉོ་ཚོང་རྐྱབ་སྟེ་དེ་ལས་རྒྱ་གར་རྒྱལ་ཁབ་ཀྱི་བཞེས་སྒོ་ཚུ་ཡང་ཐོབ་ཚུགས། ཁ་གསལ་སྦེ་མཁྱེན་ཐབས་ལུ་ནོར་བུ་ཨི་ཝེནཊསི་དང་འབྲེལ་བ་འཐབ་སྟེ་བཅའ་མར་གཏོགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་100,775སྦེ་སྤྱི་ཟླ་བརྒྱད་པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་འབྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་7དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17668785དང་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊའིརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁྲོམ་གོང་འཕེལ་གྱི་ལས་འགུལ་འགོ་དང་པ་འདི་སྒྲིང་ཁྱིམ་ཅིག་ཉམས་བཅོས་འབད་དེ་འགོ་བཙུགས་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱིས་རོ་བོཊ་བཟོ་ནི་ནང་མཉམ་འབྲེལ་འབད་མི་འདི་གིས་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་ལུ་ཕན་ཐབས་འབྱུང་ནི་ཨིན་མས། འབྲུག་རྒྱལ་ཁབ་ཀྱིས་ད་རིས་འགོ་དང་པ་སྐྱེས་ལོ་20་མན་ཆད་ཀྱི་ཨམ་སྲུའི་ཨེ་ཤི་ཡ་གི་གོ་སྐབས་རྩེད་འགྲན་འདི་འགོ་འདྲེན་འཐབ་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁྲོམ་གོང་འཕེལ་གྱི་ལས་འགུལ་འགོ་དང་པ་འདི་སྒྲིང་ཁྱིམ་ཅིག་ཉམས་བཅོས་འབད་དེ་འགོ་བཙུགས་མི་དང་བསྟུན་མགྱོགས་པ་ར་ཡིག་ཚང་ཚུ་ཡང་སྒོ་ཕྱེ་ནི་ཨིན་མས། ཏེ་སྒྲིང་ཁྱིམ་འདི་ཡང་སྐུ་མགྲོན་ཚུ་གི་དོན་ལས་འགྲེམས་སྟོན་གྱི་ས་གོ་དང་ཡིག་ཚང་ཟ་ཁང་དང་ཆོསམ་བཙོང་ས་གི་མཐུན་རྐྱེན་དེ་ལས་ལཱ་འབད་སའི་ས་གོ་ཚུ་གི་དོན་ལས་ལག་ལེན་འཐབ་ནི་ཨིན་མས། ཧེ་མའི་འབྲུག་འགྲེམས་ཀྱི་སྒྲིང་ཁྱིམ་ཉམས་བཅོས་ཀྱི་ལཱ་འདི་གཞུང་འབྲེལ་དུ་ཁ་ཙ་ལས་འགོ་བཙུགས་ནུག། ཏེ་སྒྲིང་ཁྱིམ་འདི་ཉམས་བཅོས་འབད་ཚར་བའི་ཤུལ་མ་ཨ་ནི་བཟུམ་ཅིག་ལུ་འགྱུར་ནི་ཨིན་མས། སྒྲིང་ཁྱིམ་འདི་ཡང་འབྲུག་པའི་རང་ལུགས་ཀྱི་བཟོ་བཀོད་དང་དེང་སང་གི་འཕྲུལ་རིག་ཚུ་ལག་ལེན་འཐབ་སྟེ་གློག་བཟོ་བཀོད་འབད་ནི་ཨིནམ་མ་ཚད་གློག་མེ་དང་ཆུ་དུང་གི་ལམ་ལུགས་ཚུ་ཡང་གནས་ཚད་དང་ལྡནམ་སྦེ་འོང་ནི་ཨིན་མས། ཏེ་ལས་འགུལ་འདི་ཡང་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་དབང་འཛིན་ཡིག་ཚང་གི་ལམ་སྟོན་འོག་ལུ་དབང་འཛིན་སྡེ་གི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་འགོ་ཁྲིད་འབད་དེ་ལཱ་ཚུ་ཐའི་ལེནཌ་ལས་MQDC་ཟེར་མི་ལས་འཛིན་གྱིས་འཛིན་སྐྱོང་འཐབ་དོ་ཡོདཔ་ཨིན་མས། ལས་འགུལ་འདི་ཡང་རིན་བསྡུར་ལམ་ལུགས་བརྒྱུད་དེ་འབྲུག་པའི་ལས་སྡེ་ཅིག་ལུ་བྱིན་ནུག། ཏེ་བཟོ་བཀོད་ཀྱི་ལཱ་ཚུ་ཐིམ་ཕུག་ལུ་ཡོད་པའི་རེཌ་བཟོ་བཀོད་དང་གན་དྷ་ར་བཟོ་བཀོད་གཉིས་ཀྱིས་འབད་དོ་ཡོདཔ་ད་བཟོ་སྐྲུན་གྱི་ལཱ་ཚུ་ཕུན་སུམ་བཟོ་སྐྲུན་གྱིས་འགོ་འདྲེན་འཐབ་དོ་ཡོདཔ་ཨིན་མས། སྤྱི་ཁྱབ་ཡིག་ཚང་དང་འཁྲིལཝ་ད་འོག་ཐོག་ལུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་འཆར་སྣང་དང་ཆོསམ་བཙོང་སའི་ས་ཁོངས་དེ་ལས་ཞལ་འཛོམས་ཁང་དང་བསུ་ལེན་འབད་སའི་ཁང་མིག་དེ་བཟུམ་སྦེ་ཟ་ཁང་ཚུ་འོང་ནི་ཨིན་མས། དེ་ལས་ཐོག་དང་པ་དང་གཉིས་པ་འདི་ལས་སྡེ་དང་ཚོང་སྡེ་ཚུ་ལུ་ཡིག་ཚང་སྦེ་ལག་ལེན་འཐབ་ནི་གི་དོན་ལུ་གླ་ཁར་བྱིན་ནི་སྦེ་ཨིན་མས། ཏེ་ཐོག་བཞི་པའི་ནང་འབད་བ་ཅིན་མི་160་དེ་ཅིག་ཤོང་པའི་ཡིག་ཚང་ཅིག་འོང་ནི་ཨིནམ་མ་ཚད་ཞལ་འཛོམས་ཁང་དང་ངལ་འཚོ་སའི་ས་གོ་དེ་ལས་ཇ་འཐུང་སའི་ས་གོ་ཚུ་ཡང་སྟབས་བདེ་ཏོག་ཏོ་སྦེ་འོང་ནི་ཨིན་མས། དེ་ལས་སྒྲིང་ཁྱིམ་གྱི་འོག་ལུ་ཨིན་པ་ཅིན་སྣུམ་འཁོར་བཞག་ས་སྦེ་ལག་ལེན་འཐབ་ནི་ཨིན་མས། ཏེ་ལས་འགུལ་འདི་གི་དོན་ལུ་འགྲོ་སོང་ཌོ་ལར་ས་ཡ་2་གནས་ནི་ཨིནམ་སྦེ་རྩིས་བཏོན་ཏེ་ཡོདཔ་ད་འདི་ནང་བརྡ་དོན་འཕྲུལ་རིག་གི་གཞི་རྟེན་མཐུན་རྐྱེན་དང་མེ་གསད་ནི་གི་ལམ་ལུགས་དེ་ལས་སུད་འབྲེལ་གྱི་འཕྲུལ་རིག་ལམ་ལུགས་ཚུ་ཉེན་སྲུང་དང་སྟབས་བདེ་ཧིང་གི་དོན་ལས་གཞན་མི་དེང་སང་གི་མཐུན་རྐྱེན་བཙུགས་ནི་ཚུ་ཚུད་དེ་ཡོདཔ་ཨིན་མས། ཏེ་ལས་འགུལ་འདི་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་མཇུག་བསྡུ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ཀྱིས་US་ལུ་ཡོད་པའི་གི་མེ་ས་ཅུ་སེཊ་འཕྲུལ་རིག་སྤེལ་ཁང་དང་མཉམ་འབྲེལ་འབད་དེ་སྦེ་རོ་བོཊ་བཟོ་ནི་སྦེ་ཡོད་མི་འདི་གིས་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་ལུ་ལྷན་ཐབས་སྦོམ་སྦེ་བྱུང་ནི་ཨིན་མས། ལས་རིམ་འདི་གིས་ཚན་རིག་དང་ཆོས་ཀྱི་ལྟ་བ་ཚུ་མཉམ་འབྲེལ་འབད་ནི་ཨིན་མས། དེ་བཟུམ་སྦེ་འབྲུག་པའི་རང་ལུགས་ཀྱི་བཟོ་བཀོད་ཚུ་དེང་སང་གི་འཕྲུལ་རིག་དང་མཉམ་འབྲེལ་འབད་དེ་སྦེ་ཡུན་བརྟན་བཟོ་སྐྲུན་གྱི་ཐབས་ལམ་ཚུ་ཡང་སྟོན་ནི་གི་ལས་རིམ་འདུག། ད་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ཏེ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་བདེ་སྐྱིད་ལྷ་འཛོམས་ཀྱིས་འབྲུག་མི་སེར་རྒྱུ་ནོར་གཞི་བཟུང་གི་ཏེ་ཨེཆ་ཨེཕ་འོགམ་དང་གཅིག་ཁར་ལུ་དྲི་བ་དྲིས་ལན་འབད་ཡོད་པའི་གི་ལས་རིམ་འདི་ཡོདཔ་ཨིན། ལས་རིམ་ཕུལ་གེ་ལགས། ད་མེ་ས་ཅུ་སེཊ་འཕྲུལ་རིག་སྤེལ་ཁང་དང་གཅིག་ཁར་མཉམ་འབྲེལ་འབད་དེ་ལཱ་འབད་མི་འདི་རྒྱལ་ཁབ་ཀྱི་མ་འོངས་པའི་ནང་ལུ་འཕྲུལ་རིག་དང་གསར་གཏོད་ཀྱི་ཐད་ཁར་ག་དེ་སྦེ་ར་ལྷན་ཐབས་འབད་ཚུགས་ག་ཅིག་གསུངས་ནུག། ང་བཅས་ཨ་ནི་ཝོག་སེལསི་གི་པྲོ་ཇེཀཊ་འདི་ང་བཅས་MIT་གི་Center of Bits and Atom སླབ་མི་སྡེ་ཚན་དང་གཅིག་ཁར་སྦེ་འབད་ནི་གི་ང་བཅས་ཨ་ནི་ལཱ་ཚུ་འགོ་བཙུགས་ཡི་ཟེར་ཞུ་ནི་ཨིན། ད་ཨ་ནི་ལས་འགུལ་གྱི་འདི་ངོ་མ་ར་ཝོག་སེལསི་སླབ་སྦེ་མ་པ་ང་བཅས་ཨིན་ཇི་ནི་ཡ་རིང་དང་ཨ་ནི་ཕིལཌ་ནང་ལས་ཕར་ད་ལྟོ་way of constructing ཨ་ནི་ཁྱིམ་དང་ག་རི་བཟོ་སྐྲུན་ཚུ་འབད་ཐངས་ག་ར་ཅ་ལ་སྦོམ་ལག་ལེན་འཐབ་སྦེ་བཟོ་སྐྲུན་འབད་དགོ་པས་སྨོ། ཁྱིམ་དང་ག་རི་གནམ་གྲུ་ག་ཅི་འབད་རུང་། ད་ཨ་ནི་ཝོག་སེལསི་གི་འབད་བ་ཅིན་ང་བཅས་ཨེ་པྲོཆ་གསརཔ་ཅིག་མས་པ། སོ་ང་བཅས་ཀྱིས་ཝོག་སེལསི་སླབ་སྦེ་ཁོང་གིས་སི་ཊག་ཅར་ཆུང་ཀུ་ཆུང་ཀུ་ལས་བཟོ་སྦེ་ད་ང་བཅས་སི་ཊག་ཅར་སྦོམ་བཟོ་ནི་ལུ་ཅིག་ཨ་ནི་སི་ཊག་ཅར་ཆུང་ཀུ་འདི་གིས་ཁོང་གིས་བོཊ་རོ་བོཊ་ཨ་ནི་ཆུང་ཀུ་ལས་སི་ཀེལ་ཨཔ་ཁོང་ར་གིས་ཨོ་ཊོ་ནོ་མཱས་ལི་སི་ཀེལ་ཨཔ་འབད། དེ་ལས་ཨ་ནི་གི་ཐོག་ལས་སྦེ་ང་བཅས་ད་གནམ་གྲུ་དང་ག་རི་བཟོ་སྐྲུན་འབད་ནི་ཁྱིམ་དང་ཨ་ནི་ཚུ་ཁོང་ར་གིས་ཨོ་ཊོ་ནོ་མཱས་ལི་ཝི་ཐའུཊ་ང་བཅས་མི་ཚུ་ལས་གནམ་མེད་ས་མེད་ཨ་ནི་མེད་པར་དེ་ལས་འཕྲུལ་རིག་ག་ཅི་སླབ་འོང་ག་ད་མེ་ཤིན་སྦོམ་ཚུ་ལག་ལེན་འཐབ་མ་དགོ་པར་བཟོ་ཚུགས་ནི་གི་མས་པ་ཨ་ནི་པྲོ་ཇེཀཊ་འདི། ད་ང་བཅས་ཨ་ནི་ཝོག་སེལསི་གི་འཕྲུལ་རིག་འདི་ད་ལྟོ་འཛམ་གླིང་ནང་གནམ་མེད་ས་མེད་དར་ཁྱབ་མ་འགྱོ་བས་པ། ད་ལྟོ་ཏེ་ཁོང་ད་ལྟོ་MIT་ནང་ཨིན་མི་ཁོང་ཞིབ་འཚོལ་པ་ཚུ་གིས་ད་ལྟོ་གནས་སྐབས་འདི་གསརཔ་ཨིན་མས་པ། ད་ང་བཅས་བྷུ་ཊཱན་གྱི་ཊེཀ་ནོ་ལོ་ཇི་ཨི་ཀོ་སིསི་ཊེམ་ནང་ཕན་ཐོགས་ནི་མས་ཨ་ནི་བཟུམ་ཅིག་ཨིན་མས་ཟེར་ཞུ་ནི་ཨིན། ཏེ་ལས་རིམ་འདི་གིས་དེང་སང་དང་སྔར་སྲོལ་གྱི་བཟོ་བཀོད་གཉིས་འབྲེལ་མཐུད་འབད་ནི་གི་ཐད་ཁར་འཕྲུལ་གྱི་མི་དང་བཟོ་རིག་གི་གོ་སྐབས་ཚུ་ག་དེ་སྦེ་བལྟ་ནི་ཨིན་ན་ཅིག་གསུངས། ད་ཨ་ནི་གི་ཞིབ་འཚོལ་འདི་ཕར་MIT་ནང་འབད་ནི་འདི་གིས་ད་རོགས་ཕར་ཨིན་ཇི་ནི་ཡརསི་དང་ཨ་ནི་ཚུ་འཛམ་གླིང་གི་མཁས་མཆོག་ཞིབ་འཚོལ་པ་ག་ར་ཕར་དེ་སྦེ་འབད་འབདཝ་གི་ཞིབ་འཚོལ་ཅིག་མས་པ། ད་ང་བཅས་ཨ་ནི་ཁོང་ཚུ་གཅིག་ཁར་མཉམ་འབྲེལ་སྦེ་ལཱ་འབད་ནི་གི་གོ་སྐབས་འདི་གིས་ད་ནོ་ལེཇ་ཊེན་སི་ཕར་ཟེར་སླབ་མས་སྨོ་ལགས། ནོ་ལེཇ་ཊེན་སི་ཕར་ཁོང་གིས་ད་ལྟོ་ཚུན་ཚོད་ཞིབ་འཚོལ་འབད་འབད་ག་དེམ་ཅིག་ཧ་གོ་ཡི་ག་དེམ་ཅིག་ཤེས་ཅི་ཨ་ནི་ཚུ་ང་བཅས་ཀྱིས་ད་འདི་ཐོག་ཁར་ད་རུང་ང་བཅས་ཀྱིས་ལག་ལེན་འཐབ་སྦེ་ང་བཅས་GMC, for instance, GMC་ནང་ག་དེ་སྦེ་གཡོག་བཀོལ་ནི་ཨིན་ན་ཨ་ནི་ཚུ་ད་ལན་བཟུམ་འབདཝ་ད་ལུ་ཨ་ནི་འདི་གནམ་མེད་ས་མེད་ཨིན་ཇི་ནི་ཡ་རིང་གི་བེཀ་གྲའུནཌ་མ་འདྲཝ་མ་འདྲཝ་ཚང་དགོ་པས། ཨ་ནི་གི་དོན་ལས་ཨ་ནི་བཟུམ་འབདཝ་ད་ལུ་ད་ང་བཅས་འབྲུག་ནང་འཁོད་ཀྱི་ཨིན་ཇི་ནི་ཡར་ཚུ་གིས་ཡང་ཨ་ནི་བཟུམ་སྦེ་གོ་སྐབས་ཐོབ་སྦེ་ཁོང་ཚུ་ལས་ལྷབ་ཚུགས་ནི་མས། དེ་ལས་ང་བཅས་ར་རྒྱལ་ཁབ་ནང་ག་དེ་གཡོག་བཀོལ་ནི་ཨིན་ན་ཚུ་ང་བཅས་ཀྱིས་ཧ་གོ་ལྷབ་ཞིབ་འཚོལ་འབད་ནི་གི་གོ་སྐབས་སྦོམ་སྦེ་ཐོབ་མས་ཟེར་ཞུ་ནི་ཨིན། ད་ལས་འགུལ་འདི་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་འཆར་གཞི་དང་དམིགས་པ་ཚུ་འགྲུབ་ནི་ནང་ཚན་རིག་དང་འཕྲུལ་རིག་ལས་བརྟེན་པའི་དཔལ་འབྱོར་ཡར་རྒྱས་གཏང་ནི་ནང་རྒྱབ་སྐྱོར་ག་དེ་སྦེ་འབད་ཚུགས་ག་ཅིག་གསུངས། ད་ཨ་ནི་ལས་འགུལ་འདི་ང་བཅས་ཀྱིས་མར་GMC་ནང་ལག་ལེན་འཐབ་དགོ་ཟེར་ག་དེ་སྦེ་འབད་ནི་ཨིན་ན་ད་གཙོ་བོ་ར་ཨ་ནི་ཁོང་གི་ཝོག་སེལསི་གི་པྲོ་ཇེཀཊ་འདི་ཁོང་གི་ནོ་ཝེལ་ཊི་ར་ཨ་ནི་འདུག་པ། Sustainable infrastructure development སྨོ། ཨ་ནི་ནང་ཕན་ཐོགས་ནི་ཨིན་མས་པ། ད་ལྟོ་ཨ་ནི་སྤྱིར་བཏང་འཛམ་གླིང་ནང་ག་ར་ང་བཅས་ཨ་ནི་བཟོ་སྐྲུན་ཁང་མ་འདྲཝ་མ་འདྲཝ་ནང་ལས་ཕར་ཨ་ནི་བཟུམ་ཨེ་པྲོཆ་ལག་ལེན་འཐབ་འཐབ་མིན་འདུག་པ། ད་ཨ་ནི་གིས་འབད་བ་ཅིན་ང་བཅས་མོར་མ་པ་ང་བཅས་GMC་གི་ག་ཅི་སྨོ་ད་མ་གི་དམིགས་ཡུལ་ངོ་མ་ར་ཅིག་sustainable infrastructure development ཨ་ནི་ཚུ་མས་པ། ད་ཨ་ནི་གི་ནང་ཨ་ནི་འཕྲུལ་རིག་འདི་ལག་ལེན་འཐབ་པ་ཅིན་ང་བཅས་མར་GMC་ནང་དགོ་པའི་གི་infrastructure development་ནང་ཕན་ཐོགས་སྦོམ་འབྱུང་ནི་བཟུམ་ཅིག་འདུག་ཟེར་ཞུ་ནི་ཨིན། སྤ་རོ་ལུ་ཤར་པ་བྲན་ཁ་ཁྲོམ་གོང་འཕེལ་གྱི་དོན་ལས་ས་གནས་ས་ཁོངས་འཆར་གཞི་འདི་གྲ་སྒྲིག་མ་ཚུགས་ཚུན་ཚོད་ཏེ་ལས་འགུལ་གསརཔ་ཚུ་འགོ་མ་བཙུགས་ཟེར་སླབ་སྟེ་སྦེ་འདུག། མ་གཞི་ཤར་པ་འདི་ཐིམ་ཕུག་དང་སྤ་རོ་གི་གཞུང་ལམ་ཁར་འབདཝ་ལས་ཁྲོམ་ཆགས་ནི་གི་འོས་འབབ་ཡོད་རུང་མི་ཚུ་གིས་སླབ་མི་ནང་ལུ་ཁག་ཆེ་བའི་གི་གཞི་རྟེན་མཐུན་རྐྱེན་ཚུ་མེད་ཟེར་ཨིན་མས། མ་གཞི་ཧེ་མ་འབད་བ་ཅིན་ཤར་པ་བྲན་ཁ་ལུ་ཁྱིམ་གུང་པ་10་དེ་ཅིག་ལས་བརྒལ་མེད་རུང་ད་རེས་མི་རློབས་700་ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་མས། ད་རུང་ས་གོ་འདི་གིས་གཞུང་གི་ཡིག་ཚང་དང་སློབ་གྲྭ་ཚུ་མཐུད་དོ་ཡོདཔ་མ་ཚད་ཉིནམ་ཨ་རྟག་ར་ལྟ་བཤལཔ་དང་མི་ཚུ་ཡང་རྒྱུན་འགྲུལ་འཐབ་དོ་ཡོདཔ་ཨིན་མས། ཨིན་རུང་མི་ཚུ་དང་འཁྲིལཝ་ད་གོང་འཕེལ་གྱི་ལཱ་ཚུ་ཁྲོམ་གྱི་ཡར་རྒྱས་དང་འཁྲིལ་ཏེ་འགོ་འདྲེན་མི་འཐབ་པས་ཟེར་བཤད་ཅི། ཨ་ནི་ཕྱི་རུ་ནུབ་མོ་མི་འདུག་པ་སྨོ་ལགས། སི་ཊིཊ་ལའིཊ་ཟེར་ཞུཝ་མས། ཏེ་ད་ཨ་ནི་ང་བཅས་ཤར་པ་ལུ་འབད་བ་ཅིན་ཕུད་རྡོག་གཅིག་ར་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་སྤ་རོ་རྫོང་ཁག་འདི་དཔེ་ལྟ་ས་ཅིག་ཨིན་སྨོ་ལགས། འཁོར་ལམ་གྱི་རྩ་བ་ར་ཨིན། དེ་ལས་ག་ཏེ་ལས་བྱོན་རུང་ཤར་པ་ལས་སྨོ་ལགས། ཤར་པ་ལས་རྩ་འགོ་མགྱོནམ་ཆེ་འབྲིང་ཆུང་གསུམ་ག་ར་གནམ་གྲུ་ཐང་ལས་རྒྱུག་སྟེ་རྒྱལ་ས་ལྟེ་བ་ལུ་བྱོནམ་ད་ཐོན་ས་གི་ལམ་འདི་དང་པ་ཤར་པ་ར་ཨིན་ལགས། ད་རུང་མི་ཚུ་གིས་ས་གོ་འདི་ནང་ཕྱགས་སྙིགས་འཛིན་སྐྱོང་ཚུ་ཡང་ལེགས་ཤོམ་སྦེ་མི་འཐབ་པས་ཟེར་བཤད་ཅི། མ་གཞི་རྒེད་འོག་གི་ཧོངས་ལས་ཕྱགས་བདའ་ཚུ་རྐྱབ་སྟེ་ཕྱགས་སྙིགས་འཛིན་སྐྱོང་འཐབ་ནི་གི་རྩིས་རྐྱབ་ཡོད་རུང་མི་ཚུ་གིས་ཕྱགས་སྙིགས་ཚུ་ཕྱི་རུ་ཚོང་ཁང་དང་ལམ་གྱི་ཉེ་འདབས་ལས་ཕར་དང་གཙང་ཆུ་ནང་ལས་ཕར་བཀོ་དོ་ཡོདཔ་ཨིན་མས། ད་རེས་ས་གོ་འདི་ནང་པར་ཤེས་CCTV་ཚུ་བཙུགས་ཏེ་ཡོད་རུང་དུས་ཚོད་མང་ཤོས་ཅིག་ར་སྣུམ་འཁོར་རྒྱུན་འགྲུལ་ཚུ་མ་གཏོགས་ཁྲིམས་འགལ་གྱི་ལཱ་ཚུ་ལྟ་རྟོག་མི་འབད་ཟེར་ཨིན་མས། ཏེ་བདུན་ཕྲག་དག་པ་ཅིག་གི་ཧེ་མ་ས་གོ་འདི་ནང་ཚོད་བསྲེ་བཙོང་སའི་མཐུན་རྐྱེན་ཅིག་ཨརཝ་ཤོར་ཡོད་པའི་སྙན་ཞུ་འབད་དེ་འདུག། ད་རུང་མི་ཚུ་གིས་འབད་བ་ཅིན་ས་གོ་འདི་ནང་འཕྲལ་འཕྲལ་ར་འཐབ་འཛིང་ཚུ་འབདཝ་མས་ཟེར་བཤད་ཅི། དེ་མ་ཚད་སྣུམ་འཁོར་བཞག་ནི་གི་དོན་ལས་ས་གོ་ཚུ་ངོས་འཛིན་འབད་དེ་མེདཔ་ལས་མི་དང་སྣུམ་འཁོར་གཉིས་ཆ་ར་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཕུཊ་པཱཐ་ཅིག་འབད་བ་ཅིན་ཏེ་རུང་སློབ་ཕྲུག་ཨ་ལུ་ཚུ་ལམ་གཡས་དང་གཡོན་ལས་ཕར་ལུ་ཏེ་ཟུར་ཁ་ལས་ཕར་སྦེ་ཏེ་རུང་འཛུལ་ཏེ་སྦེ་འགྱོ་ཚུགས་འདུག་པ་ལགས། ཏེ་ཨ་ནི་ཕུཊ་པཱཐ་ཅིག་མེད་པའི་ཁ་ལས་ཉེན་ཁ་འདི་གནམ་མེད་ས་མེད་སྦོམ་ཡོད་ལགས། མི་དང་སྣུམ་འཁོར་དང་སེམས་ཅན་ག་ར་ལས་སྐོར་སྦེ་ཏེ་ཨ་ནི་སྦེ་འགྱོ་སྟེ་ཡོད་ལགས། ཏེ་ད་ལྟོ་ཨ་ནཱ་ལུ་ས་གོ་གོ་ཏོ་དྲགས། དེ་ལས་ལམ་གཡས་དང་གཡོན་ལས་ཕར་ལས་ཏེ་ག་ར་ཁྱིམ་གྱིས་གང་བའི་ཁ་ལས་ཏེ་ད་ལྟོ་མི་རློབས་སྦེ་ཡར་སེང་འགྱོ་བའི་ཁ་ལས་ཏེ་ཨ་ནཱ་ལམ་འགྱོ་ས་ས་གོ་ཅིག་ར་ལེགས་ཤོམ་མེད་པས། ཏེ་རྒེད་འོག་ཡིག་ཚང་དང་འཁྲིལཝ་ད་རྩིས་ལོ་2025་དང་2026་ལུ་གློག་མེ་དང་པར་ཤེས་CCTV་བཙུགས་ནི་དེ་ལས་སྣུམ་འཁོར་བཞག་སའི་ས་གོ་རྒྱ་སྐྱེད་འབད་ནི་ཚུ་བརྩིས་ཏེ་ལས་འགུལ་ཁག་ལེ་ཤ་ཅིག་ར་གྲོས་འཆར་ཕུལ་ཡོད་ཟེར་ཨིན་མས། ཨིན་རུང་འགོ་དཔོན་ཚུ་ལུ་ས་གནས་ས་ཁོངས་ཀྱི་འཆར་གཞི་འདི་གྲ་སྒྲིག་མ་ཚུགས་ཚུན་ཚོད་ལས་འགུལ་གསརཔ་ཚུ་མཚམས་འཇོག་འབད་དགོཔ་སྦེ་སླབ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་ཡུལ་གྱི་རྩོམ་རིག་དང་སྒྱུ་རྩལ་དུས་སྟོན་ནང་ལུ་འབྲུག་པའི་ཀི་དེབ་འབྲི་མི་མང་སུ་ཅིག་ཐོན་དོ་ཡོདཔ་ཨིན་མས། དེ་ཡང་དུས་ཅི་གི་དུས་སྟོན་ནང་ལུ་ཀི་དེབ་10་སྒོ་འབྱེད་འབད་ས་ལས་བདུན་འདི་འབྲུག་པའི་གི་རྩོམ་སྒྲིགཔ་ཚུ་གིས་བྲིས་མི་ཀི་དེབ་ཚུ་ཨིན་མས། དེ་བརྟེན་ཏེ་ནཱ་ཀི་དེབ་མ་འདྲཝ་ཚུ་སྒོ་འབྱེད་འབད་མི་ཚུ་གི་གྲས་ལས་ཚོང་ལཱ་འབད་མི་ཅིག་ཨིན་མི་ཕུརབ་བཟངམོ་དང་ཨིང་ལིཤ་གི་སྲུང་དེབ་འབྲི་མི་འབྲུག་པའི་ཨམ་སྲུ་འགོ་དང་པ་ཨིན་མི་ཀུན་བཟང་ཆོས་སྒྲོན་གྱི་ཀི་དེབ་ཚུ་ཨིན་མས། ཏེ་ཀུན་བཟང་ཆོས་སྒྲོན་གྱི་Telling Me My Stories ཟེར་མི་ཀི་དེབ་འདི་སྒོ་འབྱེད་འབད་ཡོདཔ་ད་འདི་ནང་ཆུང་ཀུའི་སྒང་ལས་འགོ་བཙུགས་ཏེ་མོ་རའི་ཚེ་ཐེངས་གཅིག་གི་ལོ་རྒྱུས་ཚུ་བཀོད་དེ་ཡོདཔ་ཨིན་མས། ད་རུང་མོ་ར་Bhutan Echoes Legacy Awards for Literature ཟེར་མི་གཙོ་རིམ་གྱི་ངོས་འཛིན་ཐོབ་མི་འགོ་དང་པ་ཨིན་མས། ཏེ་མོ་གིས་སླབ་མི་ནང་དེ་སྦེ་ངོས་འཛིན་གནང་མི་ལུ་མི་དབང་རྒྱལ་ཡུམ་མཆོག་ལུ་བསམ་ལས་འདས་པའི་བཀའ་དྲིན་དགའ་ཚོར་ཡོདཔ་མ་ཚད་ད་རེས་ཀྱི་འབྲི་དེབ་འདི་ནང་ཡང་སེམས་ཤུགས་སྦོམ་སྦེ་ར་ཐོབ་ཅི་ཟེར་ཨིན་མས། འདི་དང་གཅིག་ཁར་དུས་སྟོན་འདི་ནང་དམངས་གཙོའི་རིང་ལུགས་དང་བྱུང་རབས་དེ་ལས་རྟོགས་བརྗོད་དང་རྣམ་ཐར་གྱི་ཀི་དེབ་ཚུ་ཡང་སྒོ་འབྱེད་འབད་ནུག། ཏེ་ཁོང་ཀི་དེབ་འབྲི་མི་ཚུ་གིས་ཀི་དེབ་ཚུ་འབྲི་ཚར་ཚར་ལུ་ལོ་ལས་བཅད་དེ་འགོར་ཡི་རུང་དུས་སྟོན་འདི་ནང་ཀི་དེབ་ཚུ་སྒོ་འབྱེད་འབད་ཚུགས་ཏེ་ཡོདཔ་ལས་སེམས་དགའ་སྟེ་འདུག། ཀི་དེབ་འབྲི་མི་ཚུ་ནཱ་ལུ་སྒོ་འབྱེད་འབད་ནི་གི་གོ་སྐབས་ཐོབ་མ་ཚད་ཏེ་ཕྱི་མི་རོགས་མཁས་མཆོག་ཚུ་གི་གདོང་ཁ་ལུ་ང་བཅས་ཀྱི་རྩོམ་འབྲི་འབད་མི་ཚུ་ཁོང་ལུ་ངོ་སྤྲོད་འབད། ཏེ་ཨ་ནི་སྦེ་འབད་ཏེ་གོ་སྐབས་གནམ་མེད་ས་མེད་ལེགས་ཤོམ་མས། ཏེ་ང་ར་གི་ཀི་དེབ་འདི་འབྲུག་པ་ཀུན་ལེགས་Sacred Tales of Mad Monk ཟེར་མི་འདི་ཏེ་ཁ་ཙ་སྒོ་འབྱེད་འབད། ཏེ་ང་བཅས་མི་མང་གི་གདོང་ཁ་ལུ་ཏེ་ངོ་སྤྲོད་ཅིག་འབད་ནི་གི་གོ་སྐབས་ཡང་ཐོབ་ཅི། ཏེ་ལོ་ལྟར་བཞིན་དུ་ར་དུས་སྟོན་འདི་གིས་མི་རྒན་གཞོན་བར་གསུམ་ག་ར་ལུ་སེམས་ཤུགས་ཐོབ་དོ་ཡོདཔ་ཨིན་མས། ཁོང་གཅིག་ཁར་ལས་འོངམ་ད་མི་ལེ་ཤ་ཡང་བཟུམ་སྦེ་འབདཝ་ད་ལུ་རང་ཡང་ལྷབ་ནི་གི་གོ་སྐབས་དེ་ལེ་ཤ་ཐོབ་པས་ཟེར་ཚོརཝ་མས་ལགས་ང་ར་གིས་འདི། ཏེ་ང་ར་འབདན་ང་ཡང་རྩོམ་འབྲི་ནི་དགའ་ཡི་གུ་འབྲི་ནི་དགའ་བཟུམ་འབདཝ་ད་ལུ་ང་ར་འདི་གནམ་མེད་ས་མེད་ནི་མ་ཨམ་སྦེ་ཤེས་ཚུགས་པས་ཟེར་སླབ་ཨིན་ལགས། ཨ་ནི་འབྲི་ནི་གི་འབད་རུང་ཉན་ནི་གི་འབད་རུང་། ཏེ་སང་ཕོད་ལས་དུས་སྟོན་འདི་ནང་ཨེ་ཤི་ཡ་གི་སྒྱུ་རྩལ་མཁནམ་ཚུ་ལུ་རྩོམ་རིག་དང་སྒྱུ་རྩལ་ནང་འཇིགས་མེད་སེང་གེ་དབང་ཕྱུག་གི་གསོལ་རས་ཟེར་མི་ཁྱད་དུ་འཕགས་པའི་ངོས་འཛིན་གཉིས་བྱིན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་སོ་ནམ་པ་དང་འབྲེལ་ཡོད་དབང་འཛིན་ཚུ་གིས་ཆུ་འཛག་མི་འགྱོ་ནི་དང་ས་གཞི་ཚུ་ནང་ལུ་ཆུ་བརྟན་ཏོག་ཏོ་སྦེ་ལྷོད་ནི་གི་དོན་ལས་ཞིང་ཆུའི་ཡུར་བ་སྦེ་ཏེ་མེན་པ་ལུ་ཆུ་དུང་ཚུ་ལག་ལེན་འཐབ་དོ་ཡོདཔ་ཨིན་མས། དེ་བཟུམ་སྦེ་བཀྲ་ཤིས་སྒང་རྫོང་ཁག་བསམ་མཁར་རྒེད་འོག་བི་མཁར་དོམ་མཁར་སྤྱི་འོག་ནང་ཡང་སོ་ནམ་པ་ཚུ་གིས་ཆུ་དུང་བཙུགས་པའི་གི་ཤུལ་མ་ཆུའི་དཀའ་ངལ་མ་ཐོན་པར་འདུག། ས་གནས་དེ་ཁའི་མི་སེར་ཚུ་གིས་ལོ་ངོ་བཅུ་ཕྲག་ལས་བཅད་དེ་ལྕང་ལཱ་རྐྱབ་ནི་གི་དོན་ལས་སོན་སོན་མི་རོང་ཆུ་འདི་ལག་ལེན་འཐབ་སྟེ་སྡོད་ནུག། ཨིན་རུང་རྩི་ས་ལག་ལེན་འཐབ་མི་ཆུའི་ཡུར་བ་དེ་ལས་ཆུ་འཛག་དོ་ཡོདཔ་ལས་ཞིང་ཆུ་འཕྲོ་བརླག་འགྱོ་དོ་ཡོདཔ་ཨིན་མས། དེ་འབདཝ་ལས་ད་ལྟོ་ཡོད་མི་ཆུའི་ཡུར་བ་འདི་བདའ་སྟེ་ཀི་ལོ་མི་ཊར་2་མ་ལམ་ཅིག་འབད་མི་ཆུ་དུང་ཚུ་བཙུགས་ཡོདཔ་ལས་ཆུ་མ་འཛག་པར་འཕྲོ་བརླག་མ་འགྱོ་མི་དང་བསྟུན་ཞིང་ཆུ་ལམ་སྦེ་ཐོབ་སྟེ་འདུག། ཏེ་ལས་འགུལ་འདི་གི་དོན་ལུ་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་འགྲོ་སོང་དངུལ་ཀྲམ་ས་ཡ་གཅིག་དང་འབུམ་བདུན་དེ་ཅིག་བཏང་ཡོདཔ་ད་སའི་ཇོ་བདག་ཚུ་གིས་ཡང་རྒྱབ་སྐྱོར་ཚུ་འབད་ཡོདཔ་ཨིན་མས། ཧེ་མ་འབད་བ་ཅིན་ཞིང་ཆུ་ལངམ་སྦེ་མེདཔ་ལས་ལཱ་ཚུ་སྤྱི་ཟླ་བརྒྱད་པ་དང་དགུ་པ་དེ་ཅིག་ལས་བརྒལ་མཇུག་བསྡུ་མི་ཚུགས། དུས་ཅི་འདི་སྤྱི་ཟླ་དྲུག་པའི་ནང་ར་མཇུག་བསྡུ་ཡོདཔ་ལས་རོང་ཆུ་འདི་གིས་ཕན་ཐོགས་ཅི། ཏེ་ལོ་ཐོག་འདི་ཚུ་ཡང་ལེགས་ཤོམ་སྦེ་སྐྱེ་དོ་ཡོདཔ་ལས་ཐོན་ཤུགས་ཡར་དྲག་བཏང་ཚུགས་ནི་མས། ཧེ་མ་འབད་བ་ཅིན་ཆུ་ཐོན་ནི་གི་དོན་ལས་ཕྱི་རུ་ཚུན་སྒུག་སྡོད་རུང་ས་ཆ་གཉིས་དེ་ཅིག་ནང་ལྕང་ལཱ་རྐྱབ་ཚུགས་པར་ལཱ་ཁག་བཏང་འོང་། ཏེ་ད་རེས་འབད་བའི་སྒང་ལས་ཆུ་ལངམ་སྦེ་ཡོདཔ་ལས་ཕྱི་རུ་ཚུན་ར་སྒུག་སྡོད་མ་དགོ་པར་ལྕང་ལཱ་ནམ་རྐྱབ་དགོ་རུང་རྐྱབ་ཚུགས་པས། ད་འདི་ཧེ་མ་བཟུམ་སྦེ་ཆུ་མ་ལངམ་པའི་སྐོར་ལས་མ་འགྲིགཔ་ཡང་ཐོན་ནི་མེད། ལོ་ལྟར་བཞིན་དུ་སོ་ནམ་པ་ཚུ་གིས་ནང་འཁོད་ཆུའི་སྐོར་ལས་མ་འགྲིག་པའི་གནས་སྟངས་10་དེ་རེ་གདོང་ལེན་འབད་དགོཔ་ཐོན་ནི་ཡོད། དེ་འབདཝ་ད་དུས་ཅི་སེང་སེང་མའི་རོང་ཆུ་འདི་ལས་བརྟེན་ཆུ་ལངམ་སྦེ་ཐོབ་དོ་ཡོདཔ་ལས་དཀའ་ངལ་འདི་མར་བབས་སོ་ཡི། དེ་མ་ཚད་དུས་ཅི་འདི་འདི་དང་འབྲེལ་བའི་ཉུང་ཤས་ཅིག་ཡང་མ་ཐོན། ཏེ་ཆུ་དུང་འདི་ལས་བརྟེན་བི་མཁར་དང་དོམ་མཁར་སྤྱི་འོག་གི་ཁྱིམ་གུང་པ་80་དེ་ཅིག་གི་ས་ཨེ་ཀར་500་ལྷགཔ་ཅིག་ནང་ཕན་ཐོགས་ནི་ཨིནམ་ད་ས་གནས་དེ་ཁར་གཡུས་ཆུམ་གྱི་རིགས་གཉིས་བསྡུ་ཚུགས་དོ་ཡོདཔ་ཨིན་མས། དེ་མ་ཚད་ཆུ་དུང་འདི་ལས་བརྟེན་སོ་ནམ་པ་ཚུ་གི་བར་ན་མ་འགྲིགཔ་ཡང་མི་ཐོན་ནི་ཨིནམ་ད་ལོ་ཐོག་ཚུ་དུས་ཚོད་ཁར་བསྡུ་ཚུགས་ནི་ཨིནམ་མ་ཚད་ཐོན་ཤུགས་ཡང་ཡར་དྲག་བཏང་ནི་ནང་ལྷན་ཐབས་འབད་ཚུགས་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ཀྱི་སྐྱེས་ལོ་20་མན་ཆད་ཀྱི་ཨམ་སྲུའི་ཨེ་ཤི་ཡ་གི་གོ་སྐབས་རྩེད་འགྲན་འདི་ད་རེས་འགོ་དང་པ་འགོ་འདྲེན་འཐབ་ནི་གི་དོན་ལས་གྲ་སྒྲིག་ཚུད་དེ་སྦེ་འདུག། འགྲན་བསྡུར་འདི་ཡང་ནངས་པ་ལས་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་རྩེད་འགྲན་འབད་ནི་ཨིན་མས། དེ་ཡང་ཉིན་མ་གི་ཆུ་ཚོད་2ལུ་ནོརཐ་ཀོ་རི་ཡ་དང་སའུ་ཏི་ཨ་རེ་བི་ཡ་གི་བར་ན་དང་ཕྱི་རུ་ཆུ་ཚོད་6ལུ་འབྲུག་དང་བལ་པོ་གི་བར་ན་ལུ་རྩེད་འགྲན་འབད་ནི་གི་ལས་རིམ་འདུག། ཨེ་ཤི་ཡ་རྐང་རྩེད་ཚོགས་པ་གིས་འགོ་འདྲེན་འཐབ་མི་འགྲན་བསྡུར་འདི་གཟའ་ཟླཝ་གི་ཚེ་མཇུག་བསྡུ་ནི་ཨིན་མས། ཏེ་དེ་གི་དོན་ལུ་ད་རེས་གནས་ཚུལ་གཞིར་བཟུང་ཅིག་ཚོགས་པའི་སྐབས་སྡེ་ཚན་བཞི་གི་སློབ་སྟོན་པ་དང་སྡེ་ཚན་འགོ་ཁྲིདཔ་ཚུ་གིས་ཁོང་རའི་རེ་འདོད་དང་གྲ་སྒྲིག་ཚུ་གི་སྐོར་ལས་བཤད་ནུག། འབྲུག་པའི་སྡེ་ཚན་གྱིས་རྩེད་འགྲན་འགོ་དང་པ་ར་བལ་པོ་གི་སྡེ་ཚན་དང་གཅིག་ཁར་འབད་ནི་ཨིནམ་ད་འཕྲལ་ཁམས་ཅིག་ཁར་སྐྱེས་ལོ་20་མན་ཆད་ཀྱི་ལྷོ་ཨེ་ཤི་ཡ་གི་ཨམ་སྲུའི་འགྲན་བསྡུར་འདི་བལ་པོ་གིས་རྒྱལ་ཡོདཔ་ཨིན། ཁ་ཙ་ཁ་ཉིནམ་གསརཔ་མཇུག་བསྡུ་ཅིག་ང་བཅས་དགེ་ལེགས་ཕུག་ནང་ལུ་མེཆ་ཅིག་འདི། སོ་ཨ་ནི་འབདཝ་ད་ལུ་ང་བཅས་ཀྱི་པི་རི་པེ་རེ་ཤཱན་འདི་གནམ་མེད་ས་མེད་ཡུན་རིངམོ་སྦེ་འདི་གཅིག་ཁར་སྦེ་ཊིམ་སྦེ་འདི་འབད་ནི་མ་ཐོབ་ལགས། ག་ཅི་སྦེ་སླབ་ཅིན་ལ་ལུ་པི་ལེ་ཡར་འདི་ཚུ་ཨར་ཊིསཊ་ནང་ལས་འབད་ལ་ལུ་ཡུ་ཨེན་ནང་ལས་འབད་ཨ་ནི་འབདཝ་ད་ལུ་ལ་ལུ་སི་ནི་ཡར་ནང་འགྱོ། ཨ་ནི་འབདཝ་ད་ལུ་གཅིག་ཁར་སྦེ་འདི་དུས་ཚོད་གནམ་མེད་ས་མེད་ཡུན་རིངམོ་སྦེ་འདི་མ་ཐོབ་ལགས། ཨིན་དེ་ར་འབད་རུང་ཨ་ལུ་འདི་ཚུ་གིས་གནམ་མེད་ས་མེད་རྩ་འགེངས་ང་བཅས་ར་གི་ཁ་ཐུག་ལས་ཨ་ནི་དུས་ཚོད་ཨ་ནི་ཐུང་ཀུ་གི་ཨ་ནཱ་ལུ་ང་བཅས་ཀྱིས་ག་དེ་སྦེ་གྲ་སྒྲིག་འབད་ཨ་ནི་འདི་ཨ་ལུ་འདི་ཚུ་གིས་རུང་གནམ་མེད་ས་མེད་རྩ་འགེངས་ཨ་ནི་སྦེ་འབད་ད་ང་བཅས་ཀྱིས་ཨ་ནི་ནངས་པ་གི་མེཆ་དེ་ལས་ཨ་ནི་མེཆ་གི་དོན་ལུ་འདི་ག་ར་གྲ་སྒྲིག། ཨིན་རུང་བལ་པོ་གི་སློབ་སྟོན་པ་དང་འཁྲིལཝ་ད་ཁོང་གི་ཧོངས་ལས་ལེགས་ཤོམ་སྦེ་ར་དོ་འགྲན་འབད་ནི་སྦེ་ཡོད་ཟེར་བཤད་ཅི། སྡེ་ཚན་གསུམ་ཆ་ར་ལུ་ངལ་རངས་སྦོམ་ཡོདཔ་ད་ང་བཅས་ཡང་སྡེ་ཚན་འདི་ནང་ལས་རྒྱལ་ཁ་ཐོབ་ནིའི་རེ་བ་བསྐྱེད་དོ། ཏེ་ང་བཅས་སྦྱང་བ་ཚུགསཔ་འབདཝ་ད་ག་ལུ་ཡང་འདྲོག་ནི་དང་འཚེར་ནི་མེད། ཏེ་ན་ཧིང་གི་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་ནོརཐ་ཀོ་རི་ཡ་གི་སློབ་སྟོན་པ་གིས་བཤད་མི་ནང་འགྲན་བསྡུར་གྱི་དོན་ལུ་གྲ་སྒྲིག་ལེགས་ཤོམ་སྦེ་ར་འབད་ཡོདཔ་ལས་རྒྱལ་ཁ་ཐོབ་པའི་རེ་བ་ཡོད་ཟེར་ཨིན་མས། ད་རེས་ཀྱི་རྩེད་འགྲན་གྱི་དོན་ལུ་བཅའ་སྒྲིག་མ་ཐོབ་ཐོབ་སྦེ་རྐྱབ་ཅི། ང་བཅས་AFC་ཨེ་ཤི་ཡན་ཀབ་དང་ཕི་ཕ་གི་སྐྱེས་ལོ་20་མན་ཆད་ཨམ་སྲུའི་ཝརལཌ་ཀབ་ནང་བཅའ་མར་གཏོགས་ནི་གི་དམིགས་གཏད་བསྐྱེད་དོ། ད་རུང་སྡེ་ཚན་འདི་ནང་དྲག་ཤོས་ཐོན་ནི་གི་རྩིས་རྐྱབ་དོ། ཏེ་སའུ་ཏི་ཨ་རེ་བི་ཡ་གི་སྡེ་ཚན་འདི་འབྲུག་ལུ་ལྷོད་དེ་བདུན་ཕྲག་གསུམ་དེ་ཅིག་ལང་དོ་ཡོད་མི་དང་བསྟུན་སྲིད་འབྲས་ཀྱི་གནས་སྟངས་ཅིག་ཁར་ཤུམ་ཚུད་དོ་ཡོདཔ་ཨིན་མས། སྡེ་ཚན་འདི་གིས་འགྲན་བསྡུར་འདི་གི་དོན་ལས་སྦྱང་བ་གི་རྩེད་འགྲན་བཟུམ་ཅིག་སྦེ་རྒྱལ་སྤྱིའི་མཐུན་སྒྲིལ་གྱི་འགྲན་བསྡུར་ཁག་བརྒྱད་འབད་དེ་འདུག། རྩེད་འགྲན་འདི་མགྱོགས་སུ་ཅིག་སྦེ་འགོ་བཙུགས་འོང་མནོ་སྟེ་སྦྱང་བ་ཚུ་ཡུན་རིངམོ་སྦེ་ར་འབད་ཡི། སྡེ་ཚན་འདི་བདུན་ཕྲག་དག་པ་ཅིག་གི་ཧེ་མ་ལས་ར་ནཱ་ལྷོད་ཅི། ཏེ་ཉིནམ་དྲུག་གི་ནང་འཁོད་རྩེད་འགྲན་ཁག་གསུམ་འབད་དགོཔ་ལས་དོ་འགྲན་ཅན་ཅིག་འོང་ནི་ཨིན་རུང་རྩེད་འགྲན་འདི་གི་དོན་ལུ་ང་བཅས་གྲ་སྒྲིག་ཡོད། ཏེ་གོ་སྐབས་ཀྱི་རྩེད་འགྲན་ནང་རྒྱལ་ཁབ་32ཀྱིས་དོ་འགྲན་འབད་དོ་ཡོདཔ་ད་སྤྱི་ལོ་2026ལོའི་སྐྱེས་ལོ་20མན་ཆད་ཀྱི་ཨམ་སྲུའི་ཨེ་ཤི་ཡ་གི་འགྲན་བསྡུར་འདི་སང་ཕོད་སྤྱི་ཟླ་བརྒྱད་པའི་ནང་ཐའི་ལེནཌ་ལུ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། གནས་ཚུལ་གལ་ཆེན་འདི་ཚུ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁྲོམ་གོང་འཕེལ་གྱི་ལས་འགུལ་འགོ་དང་པ་འདི་དུས་ཅི་ཅིག་ཉམས་བཅོས་འབད་དེ་སྦེ་འགོ་བཙུགས་ཡོདཔ་ཨིན། འབྲུག་རྒྱལ་ཁབ་ཀྱིས་རོ་བོཊ་བཟོ་ནི་ནང་ལུ་མཉམ་འབྲེལ་འབད་མི་འདི་གིས་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་ལུ་ཕན་ཐབས་འབྱུང་ནི་ཨིན་པས། འབྲུག་རྒྱལ་ཁབ་ཀྱིས་ད་རིས་འགོ་དང་པ་སྐྱེས་ལོ་20མན་ཆད་ཀྱི་ཨམ་སྲུའི་ཨེ་ཤི་ཡ་གི་གོ་སྐབས་རྩེད་འགྲན་འདི་འགོ་འདྲེན་འཐབ་ནི་ཨིན་མས། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་6པའི་གི་ཚེས་12གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཏེ་སྡོད་གནས་སྤོ་ནི་སྐྱེ་ཤིང་མེ་ཏོག་བཙུགས་ནི་ཞིང་ཁ་ལུ་སོན་བཏབ་ནི་དང་ཨ་ལུ་རྩེད་སྟོན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་དང་དྲོ་པ་གི་ཆུ་ཚོད་10དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་6པའི་ཚེས་13གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་དགའ་སྟོན་རྟེན་འབྲེལ་བརྩི་ནི་གོ་གནས་གསརཔ་བསྐོ་ནི་དང་རིག་གནས་རྩིས་ལྷབ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་ཡོད་དེ་ར་འབད་རུང་ལོ་ན་ཕོགཔ་ལས་སྒྲིབ་བཅོས་མཛད་དགོཔ་འདི་ཁག་ཆེ་ནི་མས། ཨིན་རུང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་དམག་སྦྱོང་འགོ་བཙུགས་ནི་དམག་དཔོན་གསརཔ་བསྐོ་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་དྲོ་པ་གི་ཆུ་ཚོད་11དང་སྐར་མ་13ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལས་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་ཚུ་གཟིགས་གནང་། གནས་ཚུལ་གཟིགས་མི་དང་དེ་གསན་མི་ག་ར་ལུ་བཀའ་དྲིན་ཆེ་ལགས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་འབྲུག་གི་གནས་ཚད་ལས་ཁང་གིས་གསལ་བསྒྲགས་འབད་མི་ནང་འབྲུག་གི་གནས་ཚད་ལས་ཁང་འདི་རྒྱལ་ཁབ་ནང་ལུ་ཅ་ཆས་ཀྱི་རིགས་གནས་ཚད་དང་ལྡན་མི་ཚུ་ནང་འདྲེན་འཐབ་སྟེ་ཚོང་སྒྱུར་འཐབ་བཅུག་ནི་དང་གནས་ཚད་དང་ལྡན་པའི་ཅ་ཆས་ཀྱི་རིགས་ནང་འདྲེན་འཐབ་སྟེ་རྒྱལ་ཁབ་ཀྱི་དཔལ་འབྱོར་དང་འཕྲོད་བསྟེན་ཉེན་སྲུང་དང་སྤུས་ཚད་དེ་ལས་མི་མང་གི་མཐའ་དོན་ལུ་སྟབས་བདེ་སྒྲིག་བཟོ་ཐབས་ལུ་བརྩོན་མི་ཅིག་ཨིན་མས། དེ་འབདཝ་ལས་འབྲེལ་ཡོད་ཀྱི་གཤམ་འཁོད་ཀྱི་ཅ་ཆས་ཚུ་ནང་འདྲེན་འབད་དེ་ཚོང་སྒྱུར་འཐབ་པའི་སྐབས་ལུ་གནས་ཚད་དང་ལྡནམ་སྦེ་ཡོད་མེད་བརྟག་ཞིབ་འབད་དེ་རྐྱངམ་ཅིག་ཚོང་སྒྱུར་འཐབ་ཚུགས་ཟེར་ཨིན་མས། གསལ་བསྒྲགས་འདི་ཡང་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་ལག་ལེན་འཐབ་ནི་འགོ་བཙུགས་ཟེར་ཨིནམ་ད་ག་ར་གིས་གསལ་བསྒྲགས་འདི་ལུ་ངོས་ལེན་མཛད་དེ་མཉམ་འབྲེལ་འབད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཀྲོང་གསར་གྱི་བིའུ་པོའིནཊ་རི་སོརཊ་འདི་སྤྱི་ཟླ་8པའི་སྤྱི་ཚེས་22དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་གི་སྒྲིང་ཁྱིམ་ཐོག་གཉིས་པའི་ནང་ལུ་སྦེ་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་179098633དང་179909998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཐིམ་ཕུག་ལྕང་གླིང་མི་ཐང་སྣུམ་འཁོར་བཞག་ས་ནང་ལུ་སྤྱི་ཟླ་8པའི་སྤྱི་ཚེས་6ལས་10ཚུན་འབྲུག་མེ་ག་ཨེགསི་པོ་འགོ་འདྲེན་འཐབ་ནི་ཨིན། དུས་སྟོན་འདི་ནང་ལུ་སྤྲོ་སྟོན་ཆེ་བའི་ལས་རིམ་རྣམ་པ་སྣ་ཚོགས་ཡོདཔ་མ་ཚད་རང་གི་རེ་འདོད་དང་བསྟུན་ཉོ་ཚོང་རྐྱབ་སྟེ་དེ་ལས་རྒྱ་གར་རྒྱལ་ཁབ་ཀྱི་བཞེས་སྒོ་ཚུ་ཡང་ཐོབ་ཚུགས། ཁ་གསལ་སྦེ་མཁྱེན་ཐབས་ལུ་ནོར་བུ་ཨི་ཝེནཊསི་དང་འབྲེལ་བ་འཐབ་སྟེ་བཅའ་མར་གཏོགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་110,075སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་7དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡར་དང་ཊིའུབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ་ལགས། ལས་རིམ་གཟིགས་གནང་མི་ཡོངས་ལུ་སྐྱིད་ཆུ་གི་ཁ་ཐུག་ལས་བྱོན་པ་ལེགས་སོ་ཟེར་ཞུ་གེ་ལགས། ད་ད་རིས་ཀྱི་ལས་རིམ་འདི་ག་ཅི་གི་སྐོར་ལས་སྨོ་ཟེར་བ་ཅིན་ཞ་རྩི་དང་འབྲེལ་བའི་ཉེན་ཁ་གི་སྐོར་ལས་ཨིན་ཞུ་ནི་ལགས། ད་ཞ་རྩི་འདི་ད་མི་མང་ཡོངས་ལུ་ཉེན་ཁ་ཡོད་དེ་ར་འབད་རུང་ཨ་ལུ་ཆུང་ཀུ་ད་སློབ་གྲྭ་དང་དེ་བཟུམ་སྦེ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་དཔེ་ཆ་ལྟ་མི་ཚུ་ལུ་ཧེང་སྐལ་ར་ཉེན་ཁ་ཡོདཔ་ཨིན་པས་ཞུ་གེ་ལགས། ད་ལས་རིམ་འདི་ནང་ལུ་ག་བྱོན་ཏེ་ཡོདཔ་སྨོ་ཟེར་བ་ཅིན་གསོ་བའི་ལྷན་ཁག་ནང་ལས་ཞིབ་འཚོལ་པ་ཀི་ལེ་རྡོ་རྗེ་བྱོན་ཏེ་ཡོདཔ་ཨིན་ཞུ་གེ་ལགས། ད་ཀི་ལེ་ད་དང་པ་ར་ནཱ་བྱོན་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ད་དང་པ་ར་ད་ཞ་རྩི་ཟེརཝ་ད་ད་མི་མང་གིས་མི་མཁྱེན་མས་པ་སྨོ་ལགས། ཞ་རྩི་ཟེརཝ་ད་ད་ཁྲམ་ར་ས་ཕུད་རྡོག་སྦོམ་སྦེ་ད་ལྕགས་ཀྱི་རིགས་ཅིག་འབད་ནི་དེ་གིས་ཨ་ནི་བཟུམ་མེན་ག་ཟེར་མནོཝ་མས་པ་ལགས། ད་གཟུགས་ཁ་ལུ་ཉེན་ཁ་ཡོད་མི་ཞ་རྩི་འདི་ག་བཟུམ་ཅིག་ལུ་གོ་ནི་ཨིན་ན་ཅིག་ལགས། དང་པ་ར་སྐུ་གཟུགས་བཟང་པོ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་དེ་བཟུམ་མའི་གི་གོ་སྐབས་གནང་འབད་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། གཙོ་བོ་ར་ང་བཅས་ཀྱི་ཧོངས་ལས་ཤེསཔ་འགྱོ་མི་འདི་ར་འབད་རུང་ང་བཅས་ཀྱི་ཧོངས་ལས་ད་གསལ་ཏེ་གིས་སྦེ་ཞུ་ནི་གི་གོ་སྐབས་ཅིག་ཨིན་མས་ཟེར་ལགས། ག་ཅི་སྨོ་ཟེར་ན་ད་ལྟོ་འབྲུག་རྒྱལ་ཁབ་ནང་ལུ་ར་ང་བཅས་ར་རྒྱལ་ཁབ་ཀྱི་གནས་ཚད་ནང་ལུ་ར་ཞ་རྩི་དང་འབྲེལ་བའི་གི་གནོད་ཉེན་ཟེརཝ་ད་ལུ་དཀའ་ངལ་ཟེརཝ་ད་ལུ་འདི་ནང་ལུ་ཧ་གོ་མི་ཆེམ་ཅིག་ར་འདི་མིན་འདུག་པ་ལགས། ང་བཅས་ཀྱི་རྒྱལ་ཁབ་ནང་བལྟ་སྟེ་ར་འབད་རུང་ཏེ་མང་ཆེ་བ་ཅིག་གིས་ད་ང་བཅས་ཀྱིས་ཞིབ་འཚོལ་འབད་བའི་གི་སྐབས་སུ་ལུ་ད་ནཱ་གིས་གསུང་དོ་བཟུམ་སྦེ་ར་ཐོན་ཡི་ལགས། ད་ཞ་རྩི་ང་བཅས་ཀྱི་ཨ་ལུ་གི་ཁྲག་ནང་ལུ་ཞ་རྩི་དང་འབྲེལ་བའི་གི་དཀའ་ངལ་ག་དེ་སྦེ་འདུག་ག་བལྟ་ནི་ཨིན་ཟེརཝ་ད་ལུ་ད་གཡུས་ཁ་ལས་ཕར་ང་བཅས་ལུ་གསུང་མི་ཐོན་ཡི་ལགས། ད་ཞ་རྩི་གི་གནས་ཚད་ག་དེ་སྦེ་འདུག་ག་བལྟ་བ་ཅིན་ཨ་ལུ་འདི་ལྗིད་ཚད་འཇལ་བལྟ་ད་པ་ཅིན་ཞ་རྩི་ཡོད་པ་ཅིན་ལྗིད་མང་སུ་ཅིག་སྦེ་མི་ཐོན་ག་ལོ་ཟེར། ཏེ་ཨ་ནི་བཟུམ་སྦེ་ང་བཅས་ཀྱིས་ཧ་གོ་མི་བ་འདི་མ་གོ་མི་མང་སུ་ཅིག་ཡོད་པས་ནི་དེ་གིས་དེའི་སྐོར་ལས་ལེགས་ཤོམ་སྦེ་གསལ་ཏེ་སྦེ་ཞུ་ནི་གི་གོ་སྐབས་ཅིག་མས་ཟེར་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་གིས་གསུང་དོ་བཟུམ་སྦེ་ཞ་རྩི་འདི་ཏེ་ད་ལྕགས་དང་འབྲེལ་བའི་གི་ནེམ་ཅིག་ཅ་ཆས་འདྲཝ་ཅིག་ཡང་ཅིན་ཏེ་རྡོག་ཏོ་རིལ་རི་སྦེ་སྦོམ་སྦེ་ཡོད་མི་འདི་ཨིན་ན་ཡང་ཅིན་ང་བཅས་གཟུགས་ཁ་ལུ་ཡོད་མི་འདི་སོ་སོ་ཨིན་ན་ཟེརཝ་ད་ལུ་མ་པ་ཞ་རྩི་ཟེརཝ་ད་ལུ་འདི་ཏེ་ཞ་རྩི་འདི་ཨ་ནི་ར་ཨིན་ལགས། ཨིན་ནི་འདི། དེ་འབདཝ་ད་ལུ་ང་བཅས་ཀྱི་གཟུགས་ཁ་ལུ་འདི་ཁྲག་ནང་ལུ་ད་ཞ་རྩི་འདི་དེ་ཚུན་ཚོད་སྦོམ་སྦེ་འདི་ང་བཅས་ཀྱི་གཟུགས་ནང་ལུ་མི་འཛུལ་བས་པ་ལགས། གཙོ་བོ་འདི་ར་ང་བཅས་ཀྱི་ད་ཞ་རྩི་ཡོད་མི་གི་ཅ་ཆས་འདི་ཚུ་གུ་ལུ་ལགཔ་དཀྲོགཔ་འདྲཝ། ཡང་ཅིན་ཏེ་ད་ཐལཝ་ནང་ལས་ཕར་དེ་བཟུམ་མའི་གི་ཞ་རྩི་ཡོད་མི་གི་ཏེ་ས་གོ་ནང་ལས་ཕར་འགྱོཝ་འདྲཝ། ཏེ་ཨ་ནི་བཟུམ་སྦེ་ཡང་ཅིན་བཞེས་སྒོ་དང་དེ་ཚུ་བཞེས་པའི་གི་སྐབས་སུ་ལུ་ཡང་དེ་ནང་ལུ་ཞ་རྩི་ཡོད་མི་གི་རིགས་ཚུད་སོང་པ་ཅིན་ལགས། ད་ང་བཅས་ཧལ་དི་མ་ས་ལ་སི་པའི་སེས་ཟེར་སླབ་མི་ཨ་ནི་བཟུམ་ཚུད་སོང་པ་ཅིན་དེ་ཚུ་ཕྱི་མ་སྦེ་འགྱོ་སྟེ་ལགས། ཨ་ནི་འདི་ང་བཅས་ཀྱི་གཟུགས་ཁ་ལུ་འཛུལ་ནི་གི་ཉེན་ཁ་ཡོད་པས་ལགས། ད་ཨ་ནི་འདི་ང་བཅས་ར་གི་ཕོཝ་ནང་ན་ལུ་འཛུལ་ཞིནམ་ལས་ཏེ་འདི་ང་བཅས་ཀྱི་ཟས་བཅུད་དང་གཅིག་ཁར་སྦེ་ཏེ་འདི་ཚུ་ང་བཅས་ར་གི་གཟུགས་ཀྱི་ཁྲག་ནང་ལས་ཕར་འཛུལ་འགྱོ། ཏེ་ལན་ལ་ལུ་ཀླདཔ་ནང་ལུ་འགྱོ། ཨ་ནི་བཟུམ་འབད་མི་གི་ཞ་རྩི་འདི་ང་བཅས་ཀྱིས་བལྟ་མི་འདི་ཨ་ནི་གི་གནས་ཚད་ནང་ལུ་ཨིན་ལགས། ཏེ་ད་ང་བཅས་ཀྱིས་ག་ཏེ་ལུ་ཡོདཔ་ཨིན་ན་ག་དེ་སྦེ་ཡོདཔ་ཨིན་ན་བལྟ་བའི་གི་སྐབས་སུ་ལུ་འདི་ཏེ་ད་ང་བཅས་ར་ཉ་བཟུང་ནི་གི་འདི་ཚུ་ནང་ལུ་ཕར་ཡོད་ག་མེད་ག་ཡང་ཅིན་ད་ལྕགས་ཀྱི་ལཱ་ཕྱག་ལཱ་གནང་མི་གི་འདི་ཚུ་ནང་ལུ་ད་ལྕགས་བཟོ་དང་འདི་ཚུ་གི་ནང་ལས་ཕར་ཨིན་པ་ཅིན་ཡོད་ག་མེད་ག་མགར་བཟོ་འབད་མི་གི་ནང་ལས་ཕར་ཨིན་པ་ཅིན་ཏེ་ཨ་ནི་བཟུམ་ནང་ལུ་ཡང་ང་བཅས་ཀྱིས་བལྟ་སྦེ་འབདཝ་ད་ལུ་ཏེ་ད་ཞ་རྩི་ངོ་མ་འདི་ཏེ་ཁོ་སྦོམ་སྦེ་ཡོད་མི་འདི་ར་ཨིན། ཨིན་རུང་ང་བཅས་གཟུགས་ཁར་འཛུལ་བའི་གི་སྐབས་སུ་ལུ་ཡང་ཅིན་བུང་བཏང་བའི་གི་སྐབས་སུ་ལུ་ལྷ་པ་ནང་ལས་སྦེ་ཁ་ནང་ལས་སྦེ་ང་བཅས་ར་གི་ནང་གཟུགས་ཁ་ལུ་འཛུལ་ནི་ཅིག། ཏེ་གཉིས་པ་ཟེརཝ་ད་ལུ་བཞེས་སྒོ་འདི་ཚུ་ཟ་བའི་གི་སྐབས་སུ་ལུ་ང་བཅས་ར་གི་ཕོཝ་ནང་ན་སྦེ་ཕྲང་ཕྲང་ཕོཝ་ནང་ལུ་འཛུལ་ནི་གི་གཉིས། ཨ་ནི་གཉིས་ཀྱི་ཉེན་ཁ་སྦོམ་ཡོད་པས་ལགས། ཏེ་ཨིན་རུང་གཟུགས་ཁ་ལུ་རེགཔ་ཙམ་ཅིག་གིས་ཞ་རྩི་མི་འཛུལ་ག་ཟེར་བ་ཅིན་འཛུལ་ནི་གི་ཉེན་ཁ་འདི་ཉེན་ཁ་འདི་འདུག། དེ་འབདཝ་ད་ལུ་གནམ་མེད་ས་མེད་ཉུང་སུ་ཅིག་སྦེ་ཡོད་པས་ལགས། གཟུགས་ཁ་ལས་སྦེ་ང་བཅས་ར་པགས་ཀོ་གུ་ལས་ཕར་རེག་འབདཝ་ད་ལུ་འཛུལ་ནི་གི་འདི། སོ་ད་ཨ་ནི་ནང་ལས་གཙོ་བོ་འདི་ར་ང་བཅས་ཀྱིས་བུང་བཏང་མི་སྐབས་སུ་ལུ་འཛུལ་ནི། ཐལཝ་དང་ཏེ་ཨ་ནི་ཚུ་ནང་ལས་ཕར་འཛུལ་ནི། དེ་ལས་བཞེས་སྒོ་དང་ཡང་ཅིན་ལགཔ་འདི་ཚུ་ཁ་ནང་བཙུགས། ཡང་ཅིན་ཞ་རྩི་ཡོད་མི་གི་རྩིམ་རྩི་ནི་གི་ཅ་ཆས་འདི་ཚུ་ཏེ་ཁ་ནང་བཙུགས། ཨ་ནི་བཟུམ་འབད་བའི་གི་སྐབས་སུ་ལུ་ཨ་ལུ་གི་གཟུགས་ཁ་ལུ་འཛུལ་ནི་གི་ཉེན་ཁ་ཡོད་ནི་འདི་ང་བཅས་ཀྱིས་བལྟ་མི་འདི་ཨ་ནི་གི་ནང་ལུ་ཨིན་ལགས། ལགས་ལགས། ད་ཞ་རྩི་དང་འབྲེལ་བའི་ཉེན་ཁ་ཟེརཝ་ད་ད་མང་ཤོས་ཅིག་གིས་ད་ལྟོ་འདི་སྐོར་ལས་ལེགས་ཤོམ་སྦེ་མཁྱེན་མི་མཁྱེན་མས་སྨོ་ལགས། ཞིབ་འཇུག་འདི་ད་ན་ཧིང་ཙམ་ཅིག་སྲོལ་བཏོན་འབད་ནུག་པ་ལགས། ཨ་ནི་སྦེ་འབདཝ་ད་ལུ་ད་ད་ལྟོ་ཚུན་ཚོད་ཉེན་ཁ་མེད་པར་སྡོད་སྡོདཔ་ཨིན་ན་ལགས། ད་ད་ལྟོ་ག་ཅི་སྦེ་ཨ་ཙི་འཚུབ་ཆེན་ཡར་སོཔ་ཨིན་ན་ཨ་ནི་ཅིག་ལགས། ད་ཨ་ལུ་གི་གཟུགས་ཁ་ལུ་ཞ་རྩི་ཡོད་ག་མེད་ག་བལྟ། དེ་ཚུ་འབད་དགོ་པའི་གི་དང་པ་ར་ང་བཅས་ཀྱིས་མཁྱེན་དགོཔ་འདི་ཨ་ནི་གི་དམིགས་ཡུལ་འདི་ག་ཅི་ཨིན་ན་ཅིག། ཨ་ནི་འདི་ཉེན་ཁ་ག་དེ་སྦེ་ཡོདཔ་ཨིན་ན་འདི་ཚུ་མཁྱེན་དགོཔ་ཁག་ཆེ་བས་ལགས། ཏེ་གཙོ་བོ་ར་ང་བཅས་ར་འབྲུག་རྒྱལ་ཁབ་ནང་འབདཝ་ད་འདི་ཞིབ་འཇུག་འབད་འབདཝ་གི་ནེམ་ཡང་མིན་འདུག་ལགས། ཨིན་རུང་འཛམ་གླིང་གི་ནང་ལུ་བལྟ་སྟེ་འབད་བ་ཅིན་གནམ་ལོ་2009ལུ་ཞིབ་འཚོལ་ཅིག་འབད་མི་དང་འཁྲིལ་བ་ཅིན་ལགས། ཏེ་འཛམ་གླིང་ནང་ལུ་འདི་ད་ང་བཅས་ར་མི་མང་ཆེ་བ་ཅིག་ འདི་ནང་ལུ་དོན་ཧིང་དང་འབྲེལ་བའི་གི་ནད་གཞི་འབད་རུང་འདྲ་མཁལ་རྡོག་དང་འབྲེལ་བའི་གི་ནད་གཞི་དེ་ལས་ལོ་ན་མ་ཡིནམ་ལས་ཤི་ནི་གི་ཉེན་ཁ་ཡོད་མི་ཨ་ནི་འདི་ཚུ་གནམ་མེད་ས་མེད་མང་ཆེ་ལེ་ཤ་ཡོད་ཟེར་དེ་བཟུམ་མའི་གི་གསལ་སྟོན་ཅིག་འབད་ནུག་ལགས། ཏེ་འདི་ནང་ལས་བརྒྱ་ཆ་90་འདི་ང་བཅས་ར་ཡར་རྒྱས་འགྱོ་བའི་སྒང་ཡོད་མི་གི་རྒྱལ་ཁབ་ནང་ལས་ཕར་ཐོནམ་མས་ཟེར་ལགས། ད་འཛམ་གླིང་གི་གནས་ཚད་ནང་ལུ་འདི་གནམ་ལོ་1920་གི་ལོ་གྲངས་ལས་ར་འདི་ཉེན་ཁ་ཡོདཔ་སྦེ་གསལ་སྟོན་བྱུང་ནུག་པ་ལགས། ཨིན་རུང་ད་ཡུ་ཨེསི་རྒྱལ་ཁབ་བཟུམ་ཅིག་ནང་ལུ་ཨིན་པ་ཅིན་གནམ་ལོ་1978་ལོ་གྲངས་ལས་ལགས། ཏེ་འདི་ནང་ལུ་ད་ཞ་རྩི་འདི་ཚུ་གཟུགས་ཁ་ལུ་མི་འཛུལ་ནི་གི་ཐབས་ཤེས་རྣམ་པ་སྣ་ཚོགས་སྒྲིག་ནི། དེ་ལས་ཏེ་ད་ཁྲིམས་དང་དེ་ལས་ཏེ་འདི་ནང་ལུ་ཐབས་བྱུས་འདི་ཚུ་ཨ་ནཱ་ལས་བཏོན་ནི་འགོ་བཙུགས་ནུག་པ་ལགས། ད་འབྲུག་རྒྱལ་ཁབ་ནང་བཟུམ་ཅིག་ཨིན་པ་ཅིན་ཉེན་ཁ་མེད། ཧེ་མ་ཉེན་ཁ་མིན་འདུག། ད་ལྟོ་གསརཔ་ཐོན་ཐོནམ་ཨིན་ན་ཟེར་བ་ཅིན་འདི་མི་བདེན་ལགས། ག་ཅི་སྨོ་ཟེར་ན་འདི་ཉེན་ཁ་འདི་སྡོད་ནི་འདི་སྡོད་ནུག། ང་བཅས་ཀྱིས་ཧ་གོ་མ་ཚུགས་པར་འདི་ཉེན་ཁ་ཡོདཔ་སྦེ་མཐོང་མ་ཚུགས་པར་ད་ཞིབ་འཇུག་ར་འབད་འབདཝ་མེད་པར་འབད་ནི་འདི་གིས་འདི་གནོད་ཉེན་ག་དེམ་ཅིག་ཡོདཔ་ཨིན་ན་ར་ང་བཅས་ཀྱིས་ཧ་གོ་མ་ཚུགས་པར་སྡོད་ནུག་པ་ལགས། ཏེ་ཨ་ནི་གིས་སྦེ་གནམ་ལོ་2018་དེམ་ཅིག་ཁར་ལུ་ཏེ་ཁོང་གིས་ཞིབ་འཚོལ་ཅིག་འབད་ནུག་ལགས། འབྲུག་རྒྱལ་ཁབ་ནང་ལུ་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་ཚུ་ནང་ལུ་ཞིབ་འཇུག་ཅིག་འབད་སྦེ་བལྟཝ་ད་ལུ་ཨ་ལུ་ལོ་1་ལས་6་ཚུན་ཚོད་ཀྱི་བར་ན་ལུ་འདི་ཏེ་གཟུགས་ཁ་ལུ་ཁྲག་གཟུགས་ཀྱི་ཁྲག་ནང་ལུ་ཞ་རྩི་ཡོད་མི་འདི་ཏེ་ཧ་ལམ་རྒྱ་ཆེ་དྲགས་སྦེ་ར་འདུག་ཟེར་དེ་སྦེ་མཐོང་འབད་ཞིནམ་ལས་ཏེ་ང་བཅས་ཀྱིས་གནམ་ལོ་2024་ལུ་འདི་ད་ས་གོ་གཅིག་གཉིས་ཅིག་ནང་ལུ་འབད་ད་པ་གིས་མི་བཏུབ་པས། རྒྱལ་ཁབ་ཀྱི་གནས་ཚད་ནང་ལུ་ར་ཧ་གོ་དགོཔ་ཁག་ཆེ། དེ་བཟུམ་གྱི་གནོད་ཉེན་ཡོད་པ་ཅིན་འགོ་དང་འགོ་ལས་ར་ང་བཅས་ཀྱིས་ཐབས་བྱུས་འདི་ཚུ་བཏོན་དགོཔ་ཁག་ཆེ་ཟེར་འབད་ནི་འདི་གིས་ཏེ་ང་བཅས་ཀྱིས་གནམ་ལོ་2024་ལུ་འདི་ཞིབ་འཇུག་འབད་དགོ་མི་གི་གནད་དོན་ངོ་མ་འདི་ཨ་ནི། ད་ཉེན་ཁ་འདི་མེདཔ་ཧེ་མ་མེདཔ་ཨིན་ན་ཟེར་བ་ཅིན་རྩ་དང་སྤུ་ལས་མེན། འདི་ཉེན་ཁ་འདི་ཧེ་མ་ལས་ར་སྡོད་ནུག་ཟེར། ལགས་སོ་ལགས། ད་ཞིབ་འཇུག་འདི་འབདཝ་ད་ལུ་ད་རྒྱལ་ཁབ་མཐའ་དབུས་མེད་པའི་ས་གོ་ད་འདི་བཟུམ་སྦེ་བཙུགས་ཏེ་མ་འདྲཝ་མ་འདྲཝ་ནང་འབད་ནུག་ལགས། ཨ་ནི་འབདཝ་ད་ལུ་ད་འདི་ནང་ལུ་ད་མི་སེར་གྱི་ཁ་ཐུག་ལས་ད་འདི་ཞིབ་འཇུག་འབདཝ་ཨིན་སླབ་ད་ལུ་འདི་ནང་ག་བཟུམ་གྱི་ཐབས་ལམ་ཅིག་བསྟེན་ཏེ་ཞིབ་འཇུག་འབདཝ་ཨིན་ན། འདི་བཟུམ་སྦེ་ཅ་ཆས་ག་ཅི་ར་ག་ཅི་ལག་ལེན་འཐབ་སྟེ་འབདཝ་ཨིན་ན། ཏེ་ཞིབ་འཇུག་འདི་འདི་ར་གིས་ད་ནཱ་གསལ་སྟོན་འབྱུང་མི་འདི་ཚུ་ཐད་རི་བ་རི་ཡིད་ཆེས་འདྲོངས་ཚུགསཔ་སྦེ་ཡོད་ག་ཟེར་ཨ་ནི་ཅིག་ལགས། ད་ང་བཅས་ཀྱིས་གསོ་བའི་གི་ནང་ལུ་ཞིབ་འཇུག་འབདཝ་ད་ལུ་ལགས། འགོ་དང་པ་འདི་ར་ང་བཅས་ཀྱིས་ད་ཕར་ཞིབ་འཇུག་འབད་བའི་གི་སྐབས་སུ་ལུ་འདི་ནང་ལུ་འབྲེལ་གཏོགས་ཡོད་མི་གི་བཅའ་མར་གཏོགས་མི་གི་མི་ངོམ་ང་བཅས་ར་ཨ་ལོ་ཆུང་ཀུ་ཨིན་མས་ལགས། འདི་ནང་ལུ་ལོ་1་ལས་6་ཚུན་ཚོད་ཀྱི་བར་ན་སྦེ་འབདཝ་ད་ག་ར་ཨ་ལོ་ཆུང་ཀུ་ཨིན་མས། འདི་ཚུ་ལས་ང་བཅས་ཀྱིས་ཁྲག་འདི་ཚུ་ལེན་དགོ་པས་ལགས། ཁྲག་ལེན་ཞིནམ་ལས་འདི་ནང་ལུ་ཞིབ་དཔྱད་འབད་དགོ་པས། དེ་ལས་ཁྱིམ་ནང་ལས་ཕར་འགྱོ་སྦེ་ཏེ་དེ་ལས་ཞིབ་དཔྱད་མ་འདྲཝ་མ་འདྲཝ་ལེ་ཤ་འབད་དགོཔ་ཡོད་པས་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་འགོ་བཙུགས་པའི་སྒང་ལས་ར་དང་པ་ར་འདི་ང་བཅས་ཀྱིས་མཐིལ་ཕྱིན་སྦེ་ཏེ་ད་འོས་འབབ་དང་ལྡནམ་སྦེ་ག་ར་ཆ་ཚང་ཅིག་ག་དེ་སྦེ་འབད་ཚུགསཔ་ག་ཟེར་གཙོ་བོ་ར་འདི་གུ་ལུ་གཙོ་བོ་བཏོན་ཡི་ཟེར་ཞུ་ནི་ཨིན་ལགས། འདི་ནང་ལས་ང་བཅས་ཀྱིས་ད་འཛམ་བུ་གླིང་ནང་ལུ་ཧེ་མ་ལས་འབད་འབདཝ་གི་འབྲུག་རྒྱལ་ཁབ་ནང་འདི་མིན་འདུག། ཨིན་རུང་འཛམ་བུ་གླིང་ནང་འབད་འབདཝ་གི་ལེ་ཤ་འདུག་ལགས། ཞིབ་འཇུག་འབད་འབདཝ་གི་འདི་ཚུ་ནང་ལས་ཏེ་དཔེ་བཟང་པོ་འདི་ཚུ་ང་བཅས་ཀྱིས་ལེན་ཏེ་སྦེ་ལགས། ཏེ་ང་བཅས་ཀྱིས་ཞིབ་འཇུག་འདི་ནང་ལུ་བཙུགས། འདི་ནང་ལུ་འབད་ཐངས་ལས་འགོ་བཙུགས་ཏེ་སྦེ་གནམ་མེད་ས་མེད་ཏེ་ད་མཐིལ་ཕྱིན་སྦེ་བལྟ་ཞིནམ་ལས་དེ་སྦེ་འབད་ཡི་ཟེར་ཞུ་ནི་ཨིན་ལགས། ད་འདི་ནང་ལུ་ཅ་ཆས་དཔེ་འབད་བ་ཅིན་XRF མེ་ཤིན་ཟེར་སླབ་མས་ལགས། ད་ཨ་ནི་འདི་ང་བཅས་ཀྱིས་ཞ་རྩི་ཡོད་ག་མེད་ག་ཨ་ལུ་གི་ནང་ལུ་བལྟ་ནི་མེན་པར་ཅ་ཆས་ནང་ལས་ཕར་མཐའ་འཁོར་ནང་ལུ་ཞ་རྩི་ཡོད་ག་མེད་ག་བལྟ་ནི་གི་ཏེ་ད་ཅ་ཆས་ཅིག་ཡོད་པས་ལགས། དེ་འབད་དེ་ར་འབད་རུང་ཡང་ང་བཅས་ཀྱིས་ད་རྒྱལ་ཁབ་མ་ཧེ་བཟུམ་ཅིག་གིས་ལག་ལེན་འཐབ་མི་དེ་ལས་ཏེ་རྒྱལ་ཁབ་ཡར་རྒྱས་འགྱོ་ཚར་མི་རྒྱལ་ཁབ་ཡུ་ཨེསི་ནང་ལས་ཕར་ཡང་ལག་ལེན་དེ་ར་འཐབ་མས་ལགས། དེ་ཚུ་མར་Port of Entry ཟེར་སླབ་མས། ཅ་ཆས་ནང་འདྲེན་འབད་ས་གི་ས་གོ་ནང་ལས་ཕར་དེ་ཚུ་ལག་ལེན་འཐབ་སྟེ་གིས་སྦེ་ཡོད་ག་མེད་ག་བལྟཝ་མས་པ་ལགས། དེ་ཚུ་སྤྱིར་བཏང་ག་ར་གིས་ཆ་བཞག་ས་གི་ཅ་ཆས་ར་ཨིན་པས་ལགས། ཨ་ནི་འབད་ནི་དེ་གིས་ཅ་ཆས་དེ་ཚུ་ལག་ལེན་འཐབ་ཅི། ད་ལེཌ་ཀེར་མེ་ཤིན་ཟེར་ལགས། ཏེ་ཨ་ནི་ར་འབད་རུང་ཡང་དེ་གིས་སྦེ་ང་བཅས་ཀྱི་ཁྲག་ནང་ལུ་ཞ་རྩི་ཡོད་ག་མེད་ག་བལྟ་ནི་གི་ཅ་ཆས་ཅིག་འབད་དོ་བ་ལགས། ཏེ་དེ་འབད་རུང་ཡང་ཕར་རྒྱལ་ཁབ་མང་ཆེ་བ་ཅིག་གིས་ཆ་བཞག་བཞག་པའི་གི་ཨིན་པས་ལགས། ཏེ་ཅ་ཆས་དེ་ཚུ་ལག་ལེན་འཐབ་སྟེ་གིས་སྦེ་ཞིབ་འཇུག་ཡང་མ་ཧེ་བཟུམ་ཅིག་འབད་ནུག་པ་ལགས། ཨ་ནི་འབད་ནི་དེ་གིས་ད་མཇུག་ལུ་མཐའ་མཇུག་ལུ་ང་བཅས་ལུ་དགོཔ་འདི་ཞིབ་འཇུག་གི་ནང་ལས་ཐོན་མི་གི་འབྲས་བུ་འདི་མས་པ་ལགས། ད་འདི་ནང་ལུ་ཞིབ་ཏོག་ག་དེ་སྦེ་བྱུང་ཡི་ག། འདི་ནང་ལས་གནས་ཚུལ་ག་བཟུམ་ཅིག་ཐོནམ་མས་ག་ཟེར་མི་ཅིག་ལགས། ད་འདི་ནང་ལུ་ད་དེ་ར་འབད་རུང་ཡང་ང་བཅས་ར་གི་ད་ཤར་ལྷོ་ཨེ་ཤི་ཡ་གི་རྒྱལ་ཁབ་ཚུ་ནང་ལས་ཕར་འབད་མི་གི་ཞིབ་འཇུག་འདི་ཚུ་དང་འཁྲིལ་སྦེ་འབདཝ་ད་ཧ་ལམ་འདྲ་མཉམ་སྦེ་སྤྱིར་བཏང་གི་ཅོག་འཐདཔ་སྦེ་ཐོན་ཏེ་འབད་ནི་དེ་གིས་ད་ང་བཅས་ཀྱི་ཧོངས་ལས་འདི་ཞིབ་འཇུག་གི་ལག་ལེན་ནི་ལེགས་ཤོམ་སྦེ་ནེམ་སྦེ་མར་མཇུག་ལུ་འབྲས་བུ་འདི་དང་གནས་ཚུལ་འདི་ནང་ལས་ཐོན་མི་གི་གནད་དོན་འདི་ཚུ་ཡང་ཏེ་ཧ་ལམ་གཅིག་མཚུངས་སྦེ་ཐོན་འབད་ནི་དེ་གིས་མེན་ན་ཟེར་བའི་གི་ནེམ་ཨིན་ལགས། ད་སྤྱིར་བཏང་གི་དྲི་བ་འདི་ཨ་ནི་ཅིག་སྦེ་བཞག་ཞིནམ་ད་ལགས། ད་ང་བཅས་སློབ་གྲྭ་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་དང་འབྲེལ་བའི་དྲི་བ་དག་པ་ཅིག་དྲི་གེ་ཞུ་གེ་ལགས། ད་ ད་སྤྱིར་བཏང་ལུ་ད་ཞ་རྩི་གཟུགས་ཁར་འཛུལ་སོངམ་འདྲཝ་ཅིག་འབད་བ་ཅིན་ཉེན་ཁ་ཡོདཔ་མས་ལགས། ད་འདི་འབདཝ་ད་ལུ་ད་སློབ་གྲྭ་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་འབད་བ་ཅིན་ག་ཅི་སྦེ་ཉེན་ཁ་ཆེ་སུ་ཅིག་ཡོད་ན་ཅིག་ལགས། ད་ང་བཅས་ཀྱི་ཉེན་ཁ་ཆེ་སུ་འདི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་སྨོ་ལགས། འདི་ནང་ལུ་ཡོད་ཟེར་སླབ་ད་ལུ་ད་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལུ་ཡོད་འགྱོ་མི་གི་ཨ་ལུ་འདི་ཚུ་ལུ་ཉེན་ཁ་ཡོདཔ་མེན། མ་གཞི་ནཱ་ལགས། སྤྱིར་བཏང་གི་ཨ་ལུ་ལོ་6་མན་ཆད་འབད་མི་འདི་ཚུ་ནང་ལུ་འདི་ཉེན་ཁ་སྦོམ་སྦེ་ཡོདཔ་ཨིན་ཟེར་ལགས། ད་ཨ་ནི་སྦེ་འབདཝ་ད་ལུ་འདི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལུ་ཡོད་མི་ཨ་ལུ་འདི་ཚུ་ག་ར་ལོ་6་ལས་ཡན་ཆད་ར་ཨིན་མས་པ་ལགས། ད་མན་ཆད་ར་ཨིན་མས་པ་ལགས། ཨ་ནི་འབད་ནི་འདི་གིས་ད་སྐྱེས་ལོ་1་ལས་6་ཚུན་ཚོད་ཀྱི་བར་ན་ལུ་གནམ་མེད་ས་མེད་ཉེན་ཁ་སྦོམ་སྦེ་ཡོད་ཟེར་མི་འདི་ག་ཅི་སྦེ་ཡོདཔ་ཨིན་ན་འདི་མཁྱེན་དགོཔ་ཁག་ཆེ་ནི་མས་ཟེར་ལགས། གཙོ་བོ་འདི་ར་ང་བཅས་ར་གི་ཨ་ལུ་ཆུང་ཀུ་འདི་ཚུ་ནང་ལུ་ཨིན་པ་ཅིན་ཁོང་གི་གཟུགས་ད་ལྟོ་ཡར་རྒྱས་རྒྱ་བཏང་མ་ཚུགས་པ་ལགས། འདི་ཚུ་བལྟ་བའི་སྒང་ཡོདཔ་ཨིན་ལགས། ད་ཨ་ནི་ཡོད་པའི་གི་སྐབས་སུ་ལུ་ཁོང་ལུ་དང་པ་འདི་ཟས་བཅུད་འབོར་ཆེ་ཏོག་ཏོ་སྦེ་དགོ་པས་པ་ལགས། ད་གཟུགས་ཁ་ལུ་ག་ཅི་ཟཝ་ཅིག་ཁོང་གི་ཟས་བཅུད་འདི་འཐེན་ཏེ་གི་སྦེ་གཟུགས་ནང་ལུ་འཛུལ་མས་པ་ལགས། གཟུགས་ཀྱི་ཡན་ལག་ཚུ་ནང་ལས་ཕར། ད་ཨ་ནི་འཛུལ་བའི་གི་སྐབས་སུ་ལུ་ཞ་རྩི་འདི་དང་ཞ་རྩི་འདི་ང་བཅས་གཟུགས་ཁར་མ་པ་ལས་མ་དགོ་མི་འདི་ཨིན་ལགས། ད་ཨ་ནི་ཞ་རྩི་འདི་དང་དེ་ལས་ཏེ་ཀེལ་ཤི་ཡམ་ལོ་ཨའི་རོན་ལོ་ཛིངཀ་ལོ་ཟེར་མི་འདི་ཚུ་ལགས། ཨ་ནི་འདི་ཚུ་སླ་བསྲེ་རྐྱབ་སྟེ་གི་སྦེ་ཏེ་དེ་ལས་ཞ་རྩི་འདི་མང་སུ་ཅིག་གཟུགས་ཁ་ལུ་འཐེན་པ། ཨ་ནི་འབད་ནི་གི་ཉེན་ཁ་སྦོམ་སྦེ་ཡོད་འབད་ནི་འདི་དང་པ་འདི་ཅིག་ཨ་ནི་ཨིན་ཟེར་ལགས། དེ་ལས་ཨ་ལུ་ཆུང་ཀུ་ཚུ་གི་ཀླདཔ་ནང་ལུ་འབད་རུང་ཡང་ལགས། ཀླདཔ་རྒྱ་བཏང་མ་ཚུགས་པར་ཡོདཔ་ཨིན་ལགས། འདི་ག་ཀླདཔ་འདི་རྒྱ་བཏང་བའི་སྒང་སྦེ་འབད། ད་ཨ་ནི་འབདཝ་ད་ལུ་ང་བཅས་ར་གི་ཀླདཔ་འདི་ཕྱི་ཁ་ལས་གནོད་ཉེན་མ་འབྱུང་ནི་གི་དོན་ལས་ཁོང་གི་ནང་ལུ་ཨ་ནི་པགས་ཀོ་ཅིག་ཡོདཔ་ཨིན་ལགས། ད་ཨ་ནི་པགས་ཀོ་ཟེར་ཞུ་དགོ་ནི་མས་ལགས། ཨ་ནི་གིས་འདི་རྒྱ་བཏང་མ་ཚུགས་པར་ཡོདཔ་ཨིན། ད་ཨ་ནི་འབདཝ་ད་ལུ་ཞ་རྩི་འདི་གཟུགས་ཁར་འོང་གཟུགས་ཀྱི་ཁྲག་བརྒྱུད་དེ་སྦེ་ཀླདཔ་ནང་འཛུལ་ཞིནམ་ལས་དེ་ལས་འགྲོས་ཀྱིས་འགྲོས་ཀྱིས་སྦེ་ཁོང་གི་ཀླདཔ་འདི་རྒྱ་བཏང་སྟེ་ཡར་ཀླདཔ་ནང་ར་སྡོདཔ་མས་པ་ལགས་ཞ་རྩི་འདི། དེ་ལས་ཏེ་མི་ཚེ་གཅིག་འདི་གིས་ཡར་གནོད་ཉེན་ཉེན་ཁ་བསྐྱེད་དེ་གི་སྦེ་དེ་སྦེ་སྡོདཔ་ཨིན་མས་ཟེར་ལགས། ད་གཉིས་པ་ཟེརཝ་ད་ལུ་ཨ་ལུ་འདི་ཚུ་ནང་ལུ་ཨིན་པ་ཅིན་བུང་བཏང་ལེན་གྱི་ཤུགས་ཚད་འདི་ཁོང་མངམ་སྦེ་ཡོདཔ་ཨིན་ལགས། རེསི་པི་རེ་ཊོ་རི་རེཊ་འདི་ལགས། ད་ཨ་ནི་འབདཝ་ད་ལུ་མི་རྒན་ཤོས་དང་ཕྱདཔ་ད་ཡང་ཁོང་ཡོད་འབད་ནི་འདི་གིས་དང་པ་ནང་ན་ལུ་སྲོག་རླུང་འདི་ཨོག་སི་ཇེན་འདི་མངམ་འཐེན་དགོ་པས། ཏེ་འདི་ཚུ་འཐེན་པའི་གི་སྐབས་སུ་ལུ་ད་ང་བཅས་ར་གི་ཐལཝ་དང་འདི་ཚུ་ནང་ལས་ཕར་ས་གོ་ནང་ལུ་ཞ་རྩི་ཡོད་མི་གི་ཞ་རྩི་གནམ་མེད་ས་མེད་ཕྱི་མ་སྦེ་ཏེ་ཐལཝ་ནང་ལས་ཕར་འཛུལ་ཡང་ཅིན་ང་བཅས་ར་གི་ས་གོ་ནང་ལུ་ཡོད་འབད་བ་ཅིན་འདི་ཚུ་བུང་བཏང་པའི་གི་སྐབས་སུ་ལུ་གཟུགས་ཁ་ལུ་འཛུལ་ནི་གི་ཉེན་ཁ་ཡང་སྦོམ་སྦེ་ཡོད་འབད་ནི་འདི་གིས་ཏེ་དེ་ལས་བརྟེན་ཏེ་ཨིན་ཟེར་ལགས། ད་དེ་དང་གཅིག་ཁར་ལུ་ཏེ་ཁོང་གིས་འབད་བཞག་བཅའ་བཞག་བྱ་སྤྱོད་ར་འབད་རུང་ཡང་ཨ་ལུ་འདི་ཚུ་གིས་ཨིན་པ་ཅིན་དང་པ་ར་ཁྱིམ་ནང་ན་ལུ་ཏེ་ཐལཝ་ཡོད་རུང་ཡང་འདྲ་མེད་རུང་ཡང་འདྲ་འདི་ཚུ་ཨ་ལུ་གིས་ཕར་དང་ཚུར་ཨ་ནི་སྦེ་ར་བཤལ་སྡོདཔ་མས་པ་ལགས་ཨ་ལུ་འདི་ཚུ་གིས། དེ་ལས་རྩེདམོ་རྩེ་ནི་གི་ཐད་ཁར་ལུ་འབད་རུང་ཡང་མང་སུ་ཅིག་ཐལཝ་དང་འདི་ཚུ་ནང་ལས་ཕར་རྩེདམོ་རྩེ་ནི་དགའ་སུ་ཅིག་ལགས། ཨ་ནི་བཟུམ་སྦེ་ཡོད་པས། དེ་ལས་ཏེ་ལགཔ་ནང་ལུ་ག་ཅི་ཐོབ་ཅི་ཁ་ནང་བཙུགས་ནི། ཏེ་ཨ་ནི་བཟུམ་འབད་བའི་གི་སྐབས་སུ་ལུ་ད་རྩེདམོ་རྩེ་ནི་གི་ཅ་ཆས་འདི་ཚུ་ནང་ལུ་ཡང་ཞ་རྩི་ཡོད་པས། ཏེ་ཁ་ནང་བཙུགས་འབད་བའི་གི་སྐབས་སུ་ལུ་ཁ་ནང་ལས་ཕྲང་ཕྲང་གཟུགས་ཁར་འཛུལ་མས་པ་ལགས། ད་ཨ་ནི་གཟུགས་ཁར་འཛུལ་བའི་སྒང་ལས་དེ་ལས་ཏེ་ཨ་ལུ་འདི་ཚུ་ཨ་ནི་གིས་སྦེ་གནོད་ཉེན་སྦོམ་ཡོདཔ་ལས་བརྟེན་ཏེ་གིས་སྦེ་ད་ཨ་ལུ་ལོ་1་ལས་6་ཚུན་ཚོད་ཀྱི་འདི་ཡང་ཨ་ལུ་གཅེས་སྐྱོང་ལྟེ་བ་དང་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལུ་འགྱོ་མི་འདི་ཚུ་ལུ་ཉེན་ཁ་ཆེ་སུ་ཅིག་ཡོད་ཟེར་མི་འདི་དང་པ་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི། ལགས་སོ། ད་སློབ་གྲྭ་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་བཟུམ་ཅིག་འབད་བ་ཅིན་ད་ཞ་རྩི་འཐེན་སའི་གི་ས་གོ་འབད་བ་ཅིན་ག་ཅི་ག་ཅི་ར་ཞིབ་འཚོལ་འབད་ཡི་ག་ཨ་ནི་ཅིག་ལགས། ད་ང་བཅས་ཀྱི་ནད་གཞི་གཞན་འདི་ཚུ་བཟུམ་སྦེ་ལགས། ཐད་རི་བ་རི་ད་ཨ་ནཱ་ལས་བརྟེན་ཐོབ་ནུག་ཟེར་མི་འདི་ཞ་རྩི་གི་གཟུགས་ཁ་གི་ཁྲག་ནང་ལུ་ཞ་རྩི་གི་གནས་ཚད་འདི་བལྟ་བའི་གི་སྐབས་སུ་ལུ་ཏེ་དེ་སྦེ་འགྱོ་མི་བཏུབ་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་གཟུགས་ཀྱི་ཁྲག་ནང་ལུ་ཞ་རྩི་ཟེར་བའི་གི་སྐབས་སུ་ལུ་ལགས། ད་ད་རེས་ནཱ་ལས་སྦེ་ང་བཅས་ཀྱི་གཟུགས་ཁ་ལུ་ཞ་རྩི་ཨ་ཙི་ཅིག་ཚུད་ཚུདཔ་འོང་ལགས། ནངས་པ་ང་བཅས་ཀྱི་ད་ཨ་ལུ་འདི་ཨ་པ་དང་ཨའི་དང་གཅིག་ཁར་ཡང་ཅིན་མར་སྣུམ་འཁོར་བཅོ་ཁང་ནང་ལས་ཕར་འགྱོ་འབད་བའི་གི་སྐབས་སུ་ལུ་འདི་ནང་ལས་ཞ་རྩི་ཨ་ཙི་ཅིག་འཛུལ། དེ་ལས་བཞེས་སྒོ་འདི་ཚུ་ཟ་བའི་སྐབས་སུ་ལུ་ལགཔ་མ་འཁྱུ་བར་སྦེ་འདི་ནང་ལུ་ཞ་རྩི་ཡོད་མི་གི་ཐལཝ་ནང་ལས་ཕར་རྩེདམོ་རྩེ་ཞིནམ་ལས་ཁ་ནང་བཙུགས་ཏེ་ཞ་རྩི་ཨ་ཙི་ཅིག་འཛུལ་འབདཝ་ད་ལུ་ད་གཅིག་གུ་ལུ་གཅིག་རྩེ་སྟེ་གིས་སྦེ་དེ་ལས་སྦེ་ཨ་ནི་ཁྲག་ནང་ལུ་ཞ་རྩི་གི་གནས་ཚད་འདི་མངམ་སྦེ་འགྱོཝ་མས་པ་ལགས། ད་ཨ་ནི་འབད་ནི་འདི་གིས་ཏན་ཏན་ད་ཨ་ནི་ནང་ལས་ཐོན་འོང་། ཨ་ནི་ནང་ལས་བརྟེན་ཏེ་གིས་སྦེ་ཁོ་ཞ་རྩི་གི་ནང་ལུ་ཁྲག་ནང་ལུ་ཞ་རྩི་གི་གནས་ཚད་མངམ་ཡར་སོ་ནུག་ཟེར་མི་འདི་འདི་འཇམ་ཏོང་ཏོ་སྦེ་ཞུ་མི་ཚུགས་ཟེར་ཞུ་ནི་ཨིན་ལགས། ཏེ་འདི་ནང་དོན་ཉིད་ལས་ང་བཅས་ཀྱིས་ཞིབ་འཚོལ་དང་འཁྲིལ་སྦེ་འབད་རུང་ཏེ་ག་ཏེ་འདུག་པ་ལགས། ང་བཅས་ར་གི་ཐབ་ཚང་ནང་གི་ཐབ་ཆས་ལས་འགོ་བཙུགས་ཏེ་ལགས། དེ་ལས་ཏེ་བཞེས་སྒོ་ཟ་བའི་གི་སྐབས་སུ་ལུ་ཧལ་དི་མ་ཟ་ལགས། དེ་ལས་ཏེ་ཨ་ལུ་འདི་ཚུ་བཟོ་བཟོ་ནི་གི་ཅ་ཆས་ལགས། ཀོསི་མེ་ཊིཀསི། ང་བཅས་ར་མིག་ཏོ་ཁར་དབུར་ནི་འབད་རུང་འདྲ་གདོང་གུ་དབུར་ནི་གི་སྨན་དང་འདི་ཚུ་ནང་ལུ་ཡང་ལ་ལུ་ནང་ལུ་ཡོདཔ་སྦེ་ཐོན་ཡོད་པ་ལགས། དེ་ལས་ཏེ་མཆོད་ཆས་ཀྱི་རིགས་ནང་ལས་ཕར་ཡང་ཡོདཔ་སྦེ་ཐོན། ང་བཅས་ར་ས་དང་འདི་ཚུ་ཐལཝ་ནང་ལས་ཕར་ཡང་ཡོདཔ་སྦེ་ཐོན། དེ་ལས་ཨ་ལུ་གནམ་ལོ་2018ཀྱི་ཞིབ་འཚོལ་དང་འཁྲིལ་བ་ཅིན་ད་འདི་ནང་ལུ་ང་བཅས་ཀྱིས་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་རེ་རེ་གཉིས་ཅིག་ནང་ལུ་ཡང་ཞིབ་འཚོལ་འབད་ནུག། ཨ་ནི་ཚུ་དང་འཁྲིལ་སྦེ་འབད་བ་ཅིན་ཨ་ལུ་རྩེདམོ་རྩེ་ས་གི་ས་གོ་ནང་ལུ་ཡོད་མི་གི་ཅ་ཆས་འདི་ཚུ་ཚོན་མདངས་དམ་རེ་ཡོད་པ་ཅིན་འདི་ཚུ་ནང་ལས་ཐོན་སྦེ་ཐོན། དེ་ལས་ང་བཅས་ར་གི་འཛམ་གླིང་གི་ནང་ལུ་བལྟ་སྟེ་ར་འབད་རུང་ཚོན་དང་དེ་ལས་ང་བཅས་ར་གྱང་གུ་ལུ་བཏང་མི་གི་ཚོན་དང་འདི་ཚུ་ནང་ལས་ཐོན། ཨ་ནེ་སྦེ་འབད་འབད་འབདཝ་ད་ལུ་འདི་ད་ག་ཏེ་འདུག་པ་ལགས། ཏེ་གཙོ་བོ་འདི་ར་ང་བཅས་ར་གི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་གི་ནང་ལུ་ཨིན་པ་ཅིན་ས་དང་ཐལཝ་ནང་ལས་ཕར་མི་འོང་ག་ཟེར་མི་ཅིག། གཅེས་སྐྱོང་ལྟེ་བ་ནང་ལུ་ཡོད་མི་ཅ་ཆས་འདི་ཚུ་ནང་ལུ་མི་འོང་ག་ཟེར། སོ་ཨ་ནི་འདི་ཚུ་ནང་ལས་ཉེན་ཁ་ཆེ་སུ་ཅིག་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་ལགས། ད་ནཱ་བུ་གི་ཞིབ་འཇུག་འདི་འགོ་འདྲེན་འཐབ་སྦེ་འབདཝ་ད་ལུ་ཧ་ལམ་རྫོང་ཁག་ག་ར་ནང་ཁྱབ་སྦེ་ར་བྱོན་ནུག་ལགས། ཨ་ནི་འབདཝ་ད་ལུ་ད་མཐའ་ཟུར་གྱི་རྫོང་ཁག་བཟུམ་ཅིག་ལགས། མཐའ་ཟུར་གྱི་གཡུས་སྒོ་དང་སློབ་གྲྭ་དེ་བཟུམ་སྦེ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་དང་དེ་བཟུམ་སྦེ་ནཱ་ཁྲོམ་ཁ་གི་འབདཝ་ད་ལུ་འདི་གཉིས་ནང་ལུ་ཁྱད་པར་ཅིག་འདུག་ག་ལགས། ཞིབ་འཇུག་འདི་འབད་བའི་གི་སྐབས་སུ་ལུ་སེམ་པི་ལིང་ཟེར་སླབ་མས་སྨོ་ལགས། སེམ་པི་ལིང་རྐྱབ་སྟེ་འདི་ནང་ལུ་ང་བཅས་ཀྱིས་མཱལ་ཊི་སི་ཊེཇ་ཀ་ལཱས་ཊར་ཨ་ནི་སེམ་པི་ལིང་རྐྱབ་སྦེ་ར་ལགས། ད་འདི་ག་ཏེ་ལས་ཐོན་ཐོནམ་སྨོ་ཟེར་བ་ཅིན་གནམ་ལོ་2023ལུ་འབད་མི་གི་ནེ་ཤ་ནཱལ་ཧེལཐ་སར་ཝེ་ལགས། གསོ་བའི་གི་ཞིབ་འཇུག་ཨ་ནི་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་འབད་འབདཝ་ཨིན་པ་ལགས། དེ་གི་ཤུལ་ལས་སྦེ་ང་བཅས་ཀྱིས་ཨ་ལུ་གི་ཁྲག་ནང་ལུ་ཞ་ཚི་ག་དེ་སྦེ་འདུག་ག་ཟེར་མི་འདི་ད་ཨ་ནི་འདི་ཁོ་དང་འབྲེལ་བ་ཡོད་ལགས། ཨ་ནི་གི་ད་ཅི་ག་ལུ་ད་ཨ་ནི་འབད་ནི་འདི་གིས་ང་བཅས་ཀྱི་མཐའ་ཟུར་གཡུས་ཚན་ཟེར་མི་ཁྲོམ་ཁ་གི་ཁྲོམ་ནང་ལས་ཕར་ཡོད་མི་ཟེར་མི་སྤྱིར་བཏང་ག་ར་ནང་ལུ་འབད་ཡི་ལགས། ཨིན་རུང་ཨ་ཕི་གི་ཞིབ་འཚོལ་འདི་ག་འདི་གུ་ལུ་མངམ་སྦེ་འབདཝ་སྨོ་ཟེར་བ་ཅིན་ང་བཅས་ར་གི་ཨ་ལུ་ལོ་1ལས་6ཚུན་ཚོད་ཀྱི་བར་ན་གི་ཁྲག་ནང་ལུ་ཞ་ཚི་གི་གནས་ཚད་འདི་ག་དེམ་ཅིག་འདུག་ག་ཟེར་མི་འདི་གཙོ་བོ་འདི་ར་འདི་ལུ་དམིགས་གཏད་བསྐྱེད་དེ་གིས་སྦེ་འབད་འབདཝ་ཨིན་ལགས། ཨིན་རུང་འདི་འབད་བའི་གི་ཞོར་ཁ་ལུ་སྦེ་ང་བཅས་ཀྱིས་ད་མར་ECCDs སྨོ་ལགས། ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་སློབ་གྲྭ་ཨ་ལུ་ཆུང་ཀུ་འདི་ཚུ་འགྱོ་ས་གི་སློབ་གྲྭ་ཏེ་དེ་ལས་ཨ་ནི་འདི་ཚུ་ནང་ལུ་ཡང་ང་བཅས་ཀྱིས་འབད་ད་ཡི་པ་ལགས། ད་ཨ་ནི་འབད་འབདཝ་ད་ལུ་སྤྱིར་བཏང་གི་འཛམ་གླིང་གི་གནས་ཚད་ནང་ལུ་འདི་གཡུས་ཁ་གི་འདི་ཚུ་ནང་ལུ་མཐོ་སུ་ཅིག་འོང་ཟེར་བའི་གི་གནས་ཚུལ་དེ་སྦེ་འདུག་ལགས། ག་ཅི་སྨོ་ཟེར་བ་ཅིན་ཁོང་གི་བྱ་བ་སྤྱོད་ལམ་དེ་ལས་ཏེ་གནས་སྟངས་རང་བཞིན་ནང་ལུ་འབད་རུང་ཁོང་ར་གི་མཐའ་འཁོར་ནང་འབད་རུང་འདི་ནང་ལུ་ཞ་ཚི་མངམ་སྦེ་ཡོདཔ་ཨིན་ཟེར། ཨིན་རུང་ང་བཅས་ཀྱི་ཞིབ་འཚོལ་དང་འཁྲིལ་བ་ཅིན་འདི་ནང་ལུ་ད་མ་འདྲཝ་ཆེམ་ཅིག་ར་ཡོདཔ་སྦེ་འདི་མ་མཐོང་ལགས། ང་བཅས་ཀྱིས་འདི་གཉིས་ཆ་ར་ནང་ལུ་ཨ་ལུ་ཡར་གཡུས་ཁར་ཡོད་མི་དང་ཁྲོམ་ནང་ལུ་ཡོད་མི་ཨ་ལུ་གཉིས་ཆ་ར་ནང་ལུ་ཡོདཔ་སྦེ་མཐོང་ནི་འདི་གིས་ད་ང་བཅས་ཀྱི་རྒྱལ་ཁབ་ཀྱི་གནས་ཚད་ནང་ར་ད་ལྟོ་ཚུན་ཚོད་འདི་ནང་ལུ་ལཱ་དང་བྱ་བ་ག་ཅི་བཟུམ་བཟུམ་མིན་འདུག་པ་ལགས། ཏེ་ཞ་ཚི་འདི་ཁྲག་ནང་འཛུལ་མ་བཅུག་ནི་གི་ཐབས་བྱུས་ག་ནི་སྟོན་སྟོནམ་མེད་པ་ནི་འདི་གིས་ཨ་ནི་གིས་སྦེ་ཁྲོམ་དང་གཡུས་ཁ་གི་གཉིས་ཆ་ར་ནང་ལུ་ཏེ་དེ་སྦེ་ཡོདཔ་སྦེ་མེན་ན་ཟེར་བའི་གི་གནས་མིན་ལགས། ལགས་ལགས། ད་སློབ་གྲྭ་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་ལུ་འབད་བ་ཅིན་ད་ཁོང་གི་འདི་ནང་གི་སློབ་དཔོན་འདི་ཚུ་གིས་འབད་བ་ཅིན་ད་ཞ་ཚི་དང་འབྲེལ་བའི་གི་ཉེན་ཁ་འདི་མར་ཕབ་འབད་ནི་ཡང་ཅིན་འདི་ལས་ཚད་འཛིན་འབད་ནི་གི་དོན་ལས་ཁོང་གིས་འབད་ཐབས་ག་ཅི་ར་ཡོད་ག་མ་ཤེས་ལགས། ད་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཟེར་རྐྱངམ་ཅིག་ཞུ་ནི་མེན་ལགས། གཙོ་བོ་ར་ད་ལྟོ་འདི་ང་བཅས་ར་གི་རྒྱལ་ཁབ་ནང་ར་ཏེ་ཐོན་མི་གི་མི་མང་གསོ་བའི་གི་གདོང་ལེན་གསརཔ་ཅིག་མེན་པ་ལགས། ད་ལྟོ་ཧ་གོ་ཚུགས་ཚུགསཔ་མས་ལགས། ང་བཅས་ཀྱི་ཧོངས་ལས་སྡོད་ནི་འདི་ཧེ་མ་ལས་ཡོདཔ་མས། དེ་འབདཝ་ད་ལུ་ང་བཅས་ཀྱིས་ད་ལྟོ་ཧ་གོ་སྦེ་འབདཝ་ད་ལུ་ད་སྤྱིར་བཏང་གི་ང་བཅས་ར་གི་མི་སྡེ་ནང་ལུ་ར་ད་ལྟོ་འདི་ཧ་གོ་མི་ཆེམ་ཅིག་མེད་པ་ནི་འདི་སྤྱིར་བཏང་ག་ར་ལུ་གོ་བ་བརྡ་སྤྲོད་སྤེལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ལགས། འདི་ག་ཏེ་ལས་ཐོནམ་ཨིན་ན་ག་དེ་སྦེ་འཛུལཝ་ཨིན་ན་འདི་གི་གནོད་ཉེན་ག་དེ་སྦེ་ཨིན་ན་འདི་ཚུ་ག་ར་ཧ་གོ་དགོཔ་ཁག་ཆེ་ཟེར་ལགས། དེའི་ནང་དོན་ཉིད་ལས་ད་ང་བཅས་ཀྱི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལས་ཕར་ཨིན་པ་ཅིན་དང་པ་ར་ང་བཅས་ཀྱི་ཨ་ནི་ཁོང་གཅེས་སྐྱོང་དང་གོང་འཕེལ་ལྟེ་བ་འདི་ཚུ་ག་ཏེ་ལུ་གཞི་བཙུགས་འབདཝ་ཨིན་ན་དེ་ནང་ལས་ར་འགོ་བཙུགས་ཏེ་ང་བཅས་ཀྱིས་འབད་དགོཔ་ཁག་ཆེ་ཟེར་ལགས། ད་ཡུ་ཨེསི་རྒྱལ་ཁབ་ནང་ལས་ཕར་ཨིན་པ་ཅིན་འདི་དེ་ཚུ་སྣུམ་འཁོར་གནམ་མེད་ས་མེད་མང་ཡོད་བཟུམ་སྦེ་འགྲོ་འགྲུལ་འཐབ་ས་གི་ལམ་གྱི་མཐའ་འཁོར་ལས་ཕར་ཡང་དེ་སྦེ་གཞི་བཙུགས་འབད་ནི་མིན་འདུག། ཕྱགས་སྙིགས་བཀོ་ས་དང་འདི་ཚུ་གི་མཐའ་མར་ཡང་དེ་སྦེ་གཞི་བཙུགས་འབད་ནི་མིན་འདུག། དེ་ལས་ཏེ་ད་ང་བཅས་ར་ཨིན་ཌསི་ཊི་རི་ཡལ་ཨེ་རི་ཡཱས་སྨོ་ལགས། དེ་ཚུ་གི་ནང་ལས་ཕར་ཡང་ཡོད་ས་གི་སྦོ་ལོགས་ཁ་ལས་ཕར་ཡང་དེ་སྦེ་གནམ་མེད་ས་མེད་ཅིག་གཞི་བཙུགས་འབད་བཅུག་ནི་མིན་འདུག། དེ་ལས་ཨ་ནི་དང་འདྲཝ་སྦེ་ང་བཅས་ཀྱི་ས་གོ་ནང་ར་འབད་དེ་ར་འབད་རུང་ཅ་ཆས་འདི་ཚུ་ར་འབད་རུང་ཏེ་ད་ལེགས་ཤོམ་ཞ་རྩི་མེད་མི་གི་ཅ་ཆས་འདི་ཚུ་བཙུགས་དགོ་པས། ཨ་ནི་བཟུམ་གྱི་ལས་རིམ་འདུག་པ་ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་ཡང་ཨ་ནི་བཟུམ་གྱི་ལས་རིམ་འདི་སྟོན་མི་དགོ་ག་ཟེར་ལགས། ད་གཉིས་པ་གི་ཐད་ཁར་ལྷོདཔ་ད་ལུ་ECCD ཕེ་སི་ལི་ཊེ་ཊར་ཟེར་སླབ་མས་ལགས། ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ཡོད་མི་གི་སློབ་དཔོན་འདི་ཚུ་གིས་ཨིན་པ་ཅིན་ལགས། ད་ཁོང་གིས་ཧ་གོ་དགོཔ་ཁག་ཆེ་ནི་མས་པ་ལགས། ཨ་ལུ་འདི་ཚུ་ལུ་ག་དེ་སྦེ་གོ་བ་བརྡ་སྤྲོད་འབད་ནི། ཁོང་ར་ར་ཧ་གོ་དགོ་ནི་མས་ལགས། དང་པ་འདི་ད་ཞ་རྩི་འདི་ག་ཏེ་ག་ཏེ་ས་གོ་ནང་ལས་ཕར་འོང་ནི་ཉེན་ཁ་ཡོད་ག་ཟེར་ལགས། ཨ་ལུ་འདི་ཚུ་ལུ་བསླབ་བྱ་ག་དེ་སྦེ་བྱིན་ནི་སྨོ་ཟེར་ལགས། ཨ་ནི་འདི་ཚུ་ཁོང་གིས་ཧ་གོ་དགོཔ་ཁག་ཆེ་ནི་མས་ཟེར་ལགས། ཏེ་དེ་ལས་ད་ང་བཅས་ར་གཞུང་དང་འདི་ཚུ་གི་ནང་ལས་འབད་དེ་ར་འབད་རུང་ཏེ་ད་ཐབས་བྱུས་དང་ལམ་སྟོན་འདི་ཚུ་བཙོང་དགོཔ་ཁག་ཆེ་ནི་མས་པ་ལགས། ཞ་རྩི་འདི་ཏེ་ད་ཨ་ལུ་འདི་ཚུ་ནང་ལུ་ཨ་ལུ་ཚུ་དང་གཅིག་ཁར་འབྲེལ་བ་མེདཔ་སྦེ་ག་དེ་སྦེ་བཟོ་ནི་ཨིན་ན་ཨ་ནི་ཐབས་བྱུས་དང་ལམ་སྟོན་འདི་ཚུ་ཡང་བཟོ་དགོཔ་ཁག་ཆེ་ནི་མས་ཟེར་ལགས། ཏེ་དེ་བ་ཡང་ལྷག་སྦེ་འདི་ང་བཅས་ཀྱི་ཨ་ལུ་འདི་ཚུ་ཁོང་ར་ར་ག་ཅི་ལས་བརྟེན་ཏེ་གིས་སྦེ་ད་ཞ་རྩི་འདི་ཁག་ཆེཝ་ཨིན་ན། ཏེ་དེ་ལས་འདི་ཉེན་ཁ་ག་དེ་སྦེ་ཡོདཔ་ཨིན་ན། ལགཔ་འཁྱུ་བ་ཅིན་ང་བཅས་ར་གི་གཟུགས་ཁ་ལུ་འཛུལ་ནི་གི་ཉེན་ཁ་མར་ཕབ་ཚུགསཔ་ཟེར་མི། ཁ་རས་རྐྱབ་པ་ཅིན་འདི་མར་ཕབ་ཚུགསཔ་ཟེར་མི། ཨ་ནི་འདི་ཚུ་ཨ་ལུ་འདི་ཚུ་གིས་ཕར་ཉིན་ལྟར་བཞིན་དུ་འབད་བའི་གི་བྱ་སྤྱོད་ནང་ར་འདི་ཚུད་དགོ་ནི་མས་པ་ལགས། ཨ་ནི་ཚུད་པ་ཅིན་ང་བཅས་ཀྱི་ཞ་རྩི་འདི་མར་ཕབ་ཚུགས་ནི་གི་གོ་སྐབས་སྦོམ་འདུག་ཟེར་ལགས། ཏེ་ང་བཅས་ར་སློབ་གྲྭ་ད་བོར་ཌིང་སི་ཀུལ་སྨོ་ལགས། ལྟོ་ཐོབ་ཀྱི་སློབ་གྲྭ་འདི་ཚུ་ནང་ལས་ཕར་ཨིན་ཏེ་ར་འབད་རུང་ཟས་བཅུད་ཡང་མངམ་སྦེ་བྱིན་དགོཔ་འདི་ཁག་ཆེ་ནི་མས་ལགས། ད་དེ་ནང་དོན་ཉིད་ལས་ཨའི་རོན་དང་ཀེལ་ཤི་ཡམ་ཡོད་མི་གི་ཟས་བཅུད་འདི་ཚུ་མངམ་བྱིན་ཚུགས་པ་ཅིན་ཏེ་ད་ཞ་རྩི་འདི་གཟུགས་ཁ་ལུ་མི་འཛུལ་ཟེར་བའི་གི་ཞིབ་འཚོལ་འདི་ཚུ་ཡང་འབད་དེ་གིས་སྦེ་ལེ་ཤ་གསལ་སྟོན་འབད་དེ་འདུག། ཨ་ནི་འབད་ནི་འདི་གིས་ཏེ་འདི་ཚུ་ཧ་གོ་དགོཔ་ཁག་ཆེ་ནི་མས་ཟེར་དེ་སྦེ་ཞུ་ནི། ད་ཅི་ཐབས་བྱུས་ཀྱི་ཐད་ཁར་ནཱ་གིས་ད་ཅི་དུམ་གྲ་ཅིག་གསུངས་ཏེ་ལགས། ད་སློབ་གྲྭ་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་འདི་ཚུ་ནང་ལུ་ད་སློབ་ཕྲུག་དང་སློབ་དཔོན་འདི་ཚུ་གིས་ག་དེམ་ཅིག་ཁོང་ར་གིས་དྲན་པ་བསྟེན་ཏེ་ར་འབད་རུང་ད་འདི་ནང་ལུ་ཅ་ཆས་ལག་ལེན་འཐབ་དགོ་མི་ད་རྩེདམོ་གི་ཅ་ཆས་འདི་བཟུམ་སྦེ་ཚོན་བཏང་ནི་གི་པེནཊ་ཟེར་སྨོ་ཨ་ནི་ཚུ་མས་སྨོ་ལགས། ཨ་ནི་འབདཝ་ད་ལུ་ད་འདི་ཚུ་ད་མར་ལས་ནང་འདྲེན་འབད་དགོ་ནི་འདི་གིས་ལགས། འདི་ནང་ལུ་ཐབས་ལམ་དང་ད་ལྟོ་འབད་བ་ཅིན་ད་འདི་ཚུ་ག་དེ་སྦེ་ལྟ་རྟོག་འབད་དོ་ག་ཨ་ནི་གི་ཐད་ཁར་ཅིག་གསུང་སོང་ཞུ་ལགས། ད་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱི་ཞ་རྩི་འདི་ཚུ་གཟུགས་ཁར་ཁྲག་ནང་ལུ་ག་དེ་སྦེ་འཛུལཝ་ཨིན་ན་འདི་ཧ་གོ། ག་ཏེ་ལས་འོངམ་ཨིན་ན་འདི་ཚུ་ཧ་གོ་འབདཝ་ད་ལུ་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ཅ་ཆས་འདི་ཚུ་མང་ཤོས་ར་ནང་འདྲེན་འབད་དགོ་པས། ཏེ་ནང་འདྲེན་འབད་བའི་གི་ཅ་ཆས་འདི་ཚུ་ནང་ལུ་ཞ་རྩི་ཡོད་པ་ཅིན་ད་ང་བཅས་ཀྱིས་ག་དེ་སྦེ་འབད་ནི་སྨོ་ཟེར་མི་འདི་ལགས། ད་ཡུ་ཨེསི་རྒྱལ་ཁབ་བཟུམ་ཅིག་གི་མནོ་བསམ་བཏང་པ་ཅིན་ལགས། ཁོང་གི་ནང་ལུ་འདི་འདི་ག་1978ལོ་གྲངས་ལས་ར་དེ་སྦེ་བཟོ་སྟེ་འདུག་པ་ལགས། ད་ཅ་ཆས་འདི་ཚུ་ནང་འདྲེན་འབད་བ་ཅིན་ནང་འདྲེན་འབད་ས་གི་ས་གོ་པོརཊ་ཨོཕ་ཨེན་ཊི་རི་ནང་ལས་ར་ཁོང་གིས་ཞིབ་དཔྱད་འབདཝ་མས་པ་ལགས། འདི་ནང་ལུ་ཞ་རྩི་ཡོད་ག་མེད་ག་ཟེར། ད་བཟའ་ནི་འཐུང་ནི་གི་ང་བཅས་ར་ཕོརཔ་ཐ་ལི་གི་རིགས་འབད་རུང་འདྲ། ཏེ་ཡང་ཅིན་བཞེས་སྒོ་ནང་ལུ་བླུག་ནི་གི་སི་པའི་སེས་ཟེར་སླབ་མི་འདི་ཚུ་ཨིན་ཏེ་ར་འབད་རུང་འདྲ། འདི་ཚུ་ནང་འདྲེན་འབད་བའི་གི་སྐབས་སུ་ལུ་ཞ་རྩི་ཡོད་ག་མེད་ག་ཞིབ་དཔྱད་འབདཝ་མས་པ་ལགས། དེ་ལས་ཙམ་ཅིག་མེད་པ་ཅིན་རྒྱལ་ཁབ་ནང་ན་ལུ་བཏངམ་མས་ལགས། དེ་ལས་རྒྱལ་ཁབ་ནང་ན་འབད་དེ་ར་འབད་རུང་ད་ཐབས་ཇུས་རྣམ་པ་སྣ་ཚོགས་བཏོན་ཏེ་འདུག་པ་ལགས་ཁོང་གི་ཧོངས་ལས། ཏེ་ཨ་ནི་བཟུམ་ད་ང་བཅས་ཀྱི་ཞ་རྩི་འདི་དང་གཅིག་ཁར་འབྲེལ་བ་མེད་པའི་ཨ་ལུ་འདི་ཚུ་འབྲེལ་བ་མེད་པའི་ག་དེ་སྦེ་བཞག་ནི་ཨིན་ན། ཨ་ནི་འདི་ཚུ་ག་ར་ཐབས་ཇུས་བཏོནམ་མས་པ་ལགས། ད་ང་བཅས་ར་རྒྱལ་ཁབ་ནང་འབད་དེ་ར་འབད་རུང་ཞ་རྩི་འདི་གཟུགས་ཁར་འཛུལ་སྦེ་ཁྲག་ནང་ལུ་ཐོན་པའི་སྒང་ལས་ད་ཁོ་གིས་གཟུགས་ཁ་ལུ་གནོདཔ་བཀལ་དགོ་མི་འདི་བཀལ་ཚར་བ་ལགས། དེ་སྒང་ལས་ད་ཀླདཔ་ནང་ལུ་གནོདཔ་བཀལ་མི་ཡོད་རུང་བཀལ་དགོ་མི་ཡོད་རུང་བཀལ་ཚར་འོང་། ད་མཁལ་རྡོག་དང་དེ་ལས་ཏེ་དུག་ཡིན་གྱི་མེདཔ་བཏང་ནི་ཡོད་རུང་བཏང་ཚར་འོང་། ད་ཨ་ནི་ཞ་རྩི་ནེམ་སྦེ་ཡོད་པའི་སྒང་ལས་དེ་ཚུ་གནོད་པ་འདི་བཀལ་ཚར་འོང་ལགས། ད་ཁྲག་ནང་ལུ་སྨན་བཅོས་ཀྱི་ཧོངས་ལས་འབད་ཐབས་ཟེར་རུང་ཀི་ལེ་ཤཱན་ཐེ་ར་པི་ཟེར་མི་ཅིག་འབད་ནི་འདུག་ལགས། དེ་གིས་ཞ་རྩི་ག་ར་བཏོན་བཏངམ་མེན་པ་ལགས། གཟུགས་ཁ་ལས་གནས་ཚད་ཨ་ཙི་མར་ཕབ་བཞགཔ་མས་ལགས། དེ་གིས་ད་45ལས་ཡར་ལྟ་ཡོད་པ་ཅིན་མའི་ཀྲོ་གརམ་པར་ཌེ་སི་ལི་ཊར་45ལས་ཡར་ལྟ་ཡོད་པ་ཅིན་30དེ་ཅིག་ནང་ལུ་ཕབ་སྟེ་སྦེ་ཏེ་གཟུགས་ཁ་ལུ་ད་45ལས་ཡར་ལྟ་ཡོད་པ་ཅིན་དེ་ལས་ཤི་ནི་གི་ཉེན་ཁ་ཡང་འདུག་པ་ལགས། ཨ་ནི་འདི་ཚུ་གནོད་ཉེན་འདི་ཨ་ཙི་མར་ཕབ་ནི་གི་མ་གཏོགས་ད་གཟུགས་ཁ་ལུ་གནོདཔ་བཀལ་ཚར་མི་འདི་ཏེ་འདི་འབད་ཐབས་ག་ནི་ཡང་མིན་འདུག་ཟེར་ལགས། ད་ང་བཅས་ར་གི་ཧོངས་ལས་འདི་དང་པ་འདི་ནཱ་གིས་གསུང་དོ་བཟུམ་སྦེ་ཅ་ཆས་འདི་ཚུ་ནང་ལུ་ར་མེདཔ་བཟོ་ནི་གི་འདི་གཅིག་འདི་ཨ་ནི་ར་ཁག་ཆེ་དོ་ཟེར་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་འདི་རང་གི་ཧོངས་ལས་ར་ཏེ་འདི་ནང་ལུ་འབྲེལ་བ་མེདཔ་སྦེ་བཟོ་ཚུགས་ནི་གི་འདི་ལགས། ད་དཔེ་འབད་བ་ཅིན་ང་བཅས་ར་ཅ་ཆས་ཕངས་ཕངས་སྦེ་སྣུམ་འཁོར་བཅོ་ཁང་ནང་ལས་ཕར་འགྱོ་བའི་སྐབས་སུ་ལུ་ཏེ་ཨ་ལུ་གིས་འདི་ད་འབདཝ་ད་ལུ་ཨ་ལུ་ཡང་འཁྱིད་མར་སྣུམ་འཁོར་བཅོ་ཁང་ནང་ལས་ཕར་འགྱོ། ཨ་ནི་འབདཝ་ད་ལུ་ད་ཁོང་ལུ་དེ་ལས་ཏེ་ཞ་རྩི་གཟུགས་ཁ་ལུ་འོང་ནི་གི་ཉེན་ཁ་ཆེ་སུ་ཅིག་སྦེ་ཐོནམ་མས་པ་ལགས། ཏེ་ཨ་ནི་བཟུམ་སྦེ་ཉེན་ཁ་ཡོད་མི་གི་འདི་ཚུ་ང་བཅས་ཀྱིས་མར་ཕབ་སྦེ་སྔོན་འགོག་འབད་ད་པ་ཅིན་དེ་གི་གནོད་ཉེན་མར་ཕབ་ཚུགས་ཟེར་ལགས། ཏེ་ད་ཞིབ་དཔྱད་འབད་འདི་ཚུ་འབད་ནི་གི་ཐད་ཁར་ལྷོདཔ་ད་ལུ་འདི་དང་པ་ཟེརཝ་ད་ལུ་སྨན་བཅོས་ཀྱི་ཞབས་ཏོག་ཟེར་མིན་འདུག་སྨོ་ལགས། གཉིས་པ་ཟེརཝ་ད་ལུ་དེ་གིས་གཟུགས་ཁར་གནོད་པ་ར་བཀལ་ཞིནམ་ལས་ཏེ་ད་གནོད་པ་མར་ཕབ་འབད་ནི་གི་ཐབས་ཤེས་ཅིག་མིན་འདུག་པ་ལགས། ཨ་ནི་འབད་ནི་དེ་གིས་སྔོན་འགོག་འབད་ནི་འདི་ར་གཙོ་བོ་སྟོན་དགོཔ་ཁག་ཆེ་ཟེར་ཨ་ནི་ཞུ་ནི། ད་དཔལ་འབྱོར་གྱི་ཐད་ཁར་ཅིག་ནཱ་གིས་གསུང་ཚུགས་པ་ཅིན་ལགས། ད་ལྟོ་གི་ཉེན་ཁ་འདི་དེ་སྦེ་ར་བཞག་ད་པས་སྨོ་ལགས། ད་ལྟོ་གི་གནས་ཚད་འདི་གནམ་མེད་ས་མེད་མཐོ་དྲགས་སྦེ་ཡོདཔ་མས་ལགས། ཞ་རྩི་གི་གནས་ཚད་འདི་ལགས། ཨ་ནི་འབདཝ་ད་ལུ་ད་རྒྱལ་ཁབ་ནང་ལུ་ད་འདི་གི་གདོང་ལེན་ཅིག་ག་ཅི་མ་འབད་བར་བཞག་ད་པ་ཅིན་ད་དཔལ་འབྱོར་ལུ་ཐོ་ག་དེ་སྦེ་ཕོག་ནི་ཉེན་ཁ་ཡོད་ག་ཅིག། ད་དཔལ་འབྱོར་གྱི་ཐད་ཁར་ལྷོདཔ་ད་ལུ་ཏེ་དང་པ་ཟེརཝ་ད་ལུ་ད་ཞ་རྩི་འདི་གཟུགས་ཁ་ལུ་ཨ་ལུ་ནང་ལུ་ཡོད་འབད་བ་ཅིན་དེ་ལས་བརྟེན་པའི་གི་ད་གསོ་བ་དང་འབྲེལ་བའི་གི་སྟབས་མ་བདེཝ་གཟུགས་ཁམས་དང་འབྲེལ་བའི་གི་སྟབས་མ་བདེཝ་ལེ་ཤ་འདུག་པ་ལགས། དེ་ཚུ་ལུ་སྨན་བཅོས་ཕུལ་དེ་ཚུ་ག་ར་འབད་བའི་སྒང་ལས་དེ་ནང་ལུ་དེ་དང་དེ་བསྟུན་མི་གི་ཟད་འགྲོ་མང་སུ་ཅིག་འགྱོཝ་མས་སྨོ་ལགས། ཨ་ནི་དང་འདྲཝ་སྦེ་ཨ་ལུ་དེ་ཚུ་ནང་ལུ་ད་རིག་པ་གི་གནས་ཚད་ཟེར་སླབ་ནི་མས་ལགས། ང་བཅས་ནང་ལུ་འབད་བ་ཅིན་ཨའི་ཀིའུ་ཟེར་སླབ་མས་པ་ལགས། ད་ཨ་ནི་གུ་ལས་གནམ་མེད་ས་མེད་གནོད་པའི་སྒང་ལས་ཏེ་དེ་ལས་ཨ་ལུ་དེ་ཚུ་གིས་ལྷབ་སྦྱང་ཡང་ལེགས་ཤོམ་ཅིག་སྦེ་འབད་མ་ཚུགས། དེ་ལས་མཇུག་ལུ་ཏེ་ཁོང་གིས་ཨ་ནི་བྱ་སྤྱོད་ངན་པ་འབད་ནི་གི་ཉེན་ཁ་ཡང་སྦོམ་ཡོད་ཟེར་མས་པ་ལགས། ཨ་ནི་འབད་ནི་དེ་གིས་ད་ཞིབ་འཇུག་ཅིག་དང་འཁྲིལ་སྦེ་འབདཝ་ད་ལུ་ད་གནམ་ལོ་2019ལུ་འབད་མི་གི་ཞིབ་འཇུག་ཅིག་དང་འཁྲིལ་སྦེ་འབད་བ་ཅིན་ཏེ་ཧ་ལམ་ང་བཅས་ཀྱི་ཡར་རྒྱས་འགྱོ་བའི་སྒང་གི་རྒྱལ་ཁབ་ནང་ཡོད་པ་ཅིན་ཏེ་རྒྱལ་ཡོངས་ཡོངས་འབོར་ཐོན་སྐྱེད་མས་སྨོ་ལགས། Gross Domestic Product དེ་འབད་བ་ཅིན་ཨ་ནི་ནང་ལས་བརྒྱ་ཆ་9དེམ་ཅིག་ང་བཅས་ཀྱི་མར་ཕབ་འགྱོ་ནི་མས་ཟེར་མས་པ་ལགས། ཨ་ཕི་འདི་ནང་ལུ་བཏང་པའི་སྒང་ལས། ཏེ་ད་ང་བཅས་རྒྱལ་ཁབ་ནང་ལུ་མནོ་བསམ་བཏང་པ་ཅིན་ཏེ་ཡོདཔ་ཅིག་ཐེར་འབུམ་22དེ་ཅིག་གི་རྩིས། ལོ་ལྟར་བཞིན་དུ་ཨ་ཕི་འདི་ནང་ལུ་འགྱོ་བའི་སྒང་ལས་ང་བཅས་ར་གི་རྒྱལ་ཡོངས་ཀྱི་གནས་ཚད་ནང་ལུ་འབད་རུང་ཡང་རྒྱལ་ཡོངས་ཡོངས་འབོར་ཐོན་སྐྱེད་ནང་ལུ་ཡང་གནམ་མེད་ས་མེད་སྦོམ་སྦེ་ར་གནོད་པ་འགྱོ་ནི་མས་ཟེར་ལགས། དེ་ལས་ཏེ་མི་སྡེ་ནང་ལུ་སྟབས་མ་བདེཝ་ཡང་ཐོན་ནི་གི་ཉེན་ཁ་ཡོད་ཟེར། ཨ་ནི་གཟུགས་ཁ་ལུ་གཟུགས་ཀྱི་ཁྲག་ནང་ལུ་ཞ་རྩི་ཡོད་མི་གི་ཨ་ལུ་འདི་སྦོམ་འགྱོ་བའི་སྒང་ལས་དཔེ་ཆ་ལྷབ་ནི་ནང་ལུ་ད་ལྷབ་སྦྱང་འབད་ནི་ནང་ལུ་མར་ཕབ་འགྱོ་ནི་གིས་མ་ཚད་རིག་པའི་གི་གནས་ཚད་མར་ཕབ་འགྱོ་བ་གིས་མ་ཚད་པར་ཁོང་གི་བྱ་བ་སྤྱོད་ལམ་ར་ཧ་ལམ་ཅིག་ངན་པ་སྦེ་འབད་ནི་གི་ཉེན་ཁ་ཡང་ཡོད་ཟེར་ལགས། རྩུབ་དྲགས་སྦེ་འབད་ནི་གི་ཉེན་ཁ་ཡོད་ཟེར། ཨ་ནི་འབད་ནི་དེ་གིས་ད་འདི་ཚུ་ག་ར་བཏང་པའི་སྒང་ལས་ཏེ་ང་བཅས་རྒྱལ་ཁབ་ལུ་ཏེ་གནམ་མེད་ས་མེད་གནོད་པ་སྦོམ་སྦེ་ར་ཐོན་ནི་མས་ཟེར་ལགས། ལགས་ལགས། ད་མཇུག་མ་བསྡུ་ཅིག་གི་ཧེ་མ་ལགས་ད་ནཱ་གི་ཁ་ཐུག་ལས་མདོར་བསྡུས་སྦེ་ལགས་ད་གསོ་བའི་གི་བསླབ་བྱ་ཅིག་གནང་ཚུགས་པ་ཅིན་ད་གཟིགས་གནང་མི་གི་ཕམ་དང་དེ་བཟུམ་སྦེ་སློབ་དཔོན་ཚུ་ལུ་ལགས། ལགས་ལགས། ད་ཞ་རྩི་གི་ཐད་ཁར་ལྷོད་སྦེ་འབདཝ་ད་ལུ་འདི་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། གཙོ་བོ་གཙོ་བོ་འདི་ར་སྔོན་འགོག་འབད་ནི་འདི་ར་ཁག་ཆེ་ཟེར་ལགས། གཟུགས་ཁ་ལུ་མ་འཛུལ་སྦེ་བཞག་ནི་འདི་ཁག་ཆེ་ཟེར། གཟུགས་ཁར་འཛུལ་ར་འཛུལ་ཞིནམ་ལས་ཏེ་འདི་གིས་གནོད་པ་བཀལ་མི་འདི་མར་ཕབ་འབད་ནི་གི་མིན་འདུག། ཨ་ནི་འབདཝ་ད་ལུ་ཕམ་ཚུ་གི་ཧོངས་ཏོ་ལས་འབད་བ་ཅིན་དང་པ་ར་ད་ང་བཅས་ཀྱི་ཨ་ལུ་འདི་ག་དེ་སྦེ་ཞ་རྩི་གཟུགས་ཁ་ལུ་ཞ་རྩི་དང་གཅིག་ཁར་འབྲེལ་བ་མེདཔ་སྦེ་བཞག་ནི་གི་ནང་ལུ་བཀག་ཐབས་འབད་ཚུགས་ནི་མས་ག་ཟེར་མི་གི་ཐབས་འདི་ཚུ་སྟོན་དགོ་ཟེར་ཞུ་ནི་ཨིན་ལགས། ད་ཨ་ལུ་འདི་ཚུ་གིས་རྩེདམོ་རྩེ་འདི་ཚུ་འབད་ཚར་བའི་གི་སྐབས་ཤུལ་ལུ་བཞེས་སྒོ་འདི་ཚུ་བཞེས་འབད་བ་ཅིན་ཏེ་འདི་ལགཔ་འཁྱུ་ནི་གི་དང་འདི་ཚུ་འབད་ནི་གི་ཅིག། དེ་ལས་ཏེ་ད་བཞེས་སྒོ་ཟས་བཅུད་ཅན་བྱིན་ཚུགས་པ་ཅིན་དེ་གིས་སྦེ་གཟུགས་ཁ་ལུ་ཡོད་མི་གི་ཞ་རྩི་འདི་ཚུ་ཁྲག་ནང་མ་འཛུལ་བར་སྦེ་བཀག་ཐབས་འབད་ཚུགས་ཟེར་མི་གི་འདི་གཉིས་ལགས། ཏེ་དེ་ལས་ཕམ་ཚུ་གིས་མཁྱེན་དགོཔ་འདི་ད་ཁོང་ཁོང་ར་ར་འབད་རུང་དེ་བཀག་དགོཔ་གནམ་མེད་ས་མེད་ཁག་ཆེ་ཟེར་ལགས། ཨ་ལུ་ནང་རྐྱངམ་ཅིག་མེན་པར་ག་ཅི་སྨོ་ཟེར་བ་ཅིན་ད་ཁོང་གི་གཟུགས་ཁ་ལུ་ཞ་རྩི་ཡོད་པ་ཅིན་འདི་ཚུ་ང་བཅས་ཀྱི་རུ་ཏོ་ནང་འཛུལ་དོ་མས་པ་ལགས། ད་ཨ་ནི་རུ་ཏོ་འདི་ནང་ལུ་འཛུལ། ཨམ་སྲུ་འདི་ཨ་ལུ་སྐྱེ་ནི་ཆགས་པའི་གི་སྒང་ལས་ད་ང་ཁོང་ལུ་ཡང་ཟས་བཅུད་མངམ་དགོ་པས་པ་ལགས། ཨ་ནི་འདི་ཚུ་ལུ་ཏེ་དེ་ལས་ཏེ་རུ་ཏོ་ནང་ལས་ཐོན་ཏེ་གི་སྦེ་ཁྲག་ནང་ལུ་འཛུལ་ཏེ་ཨ་ལུ་འདི་ཚུ་ལུ་འགྱོ། ཕོཝ་ནང་ཡོད་མི་ཨ་ལུ་འདི་ལུ་ཡང་འགྱོ་ནི་གི་ཉེན་ཁ་ཡོད་ཟེར་ལགས། ཨ་ནི་འབད་ནི་དེ་གིས་སྔོན་འགོག་འདི་ར་ཁག་ཆེ། ང་བཅས་ཀྱི་ཧོངས་ཏོ་ལས་གཙོ་བོ་སྟོན་དགོཔ་འདི་ར་ད་ཁ་རས་རྐྱབ་ནི་ལགཔ་འཁྱུ་ནི་དེ་ལས་ཏེ་ཟས་བཅུད་ཟ་ནི་ཨ་ནི་འདི་ཚུ་འདི་སྤྱིར་བཏང་གི་མི་མང་གསོ་བའི་གི་ནད་མི་མེན་པ་ལགས་ཐབས་ཇུས། ཨ་ནི་འབད་ནི་དེ་གིས་འདི་ཚུ་ནང་ལུ་གཙོ་བོ་བཏོན་ཏེ་གི་སྦེ་འབད་དགོཔ་འདི་ག་ནི་བ་ཡང་ཁག་ཆེ་ཟེར་ཨ་ནི་ཅིག་ཞུ་ནི་ལགས། ལགས་སོ་ལགས། གསོ་བའི་ལྷན་ཁག་ནང་ལས་ཞིབ་འཚོལ་པ་ཀུན་ལེགས་རྡོ་རྗེ་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ཡི་ལགས། ནཱ་བྱོན་སྦེ་ཏེ་དུས་ཚོད་བཏོན་གནང་སྦེ་ནཱ་བྱོན་སྦེ་ཏེ་མི་མང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་བཟུམ་ནང་བཅའ་མར་གཏོགས་གནང་མི་འདི་ལུ་ད་ལས་རིམ་གཟིགས་གནང་མི་འདི་ཚུ་ལུ་ཡང་ག་ར་ལུ་བཀའ་དྲིན་ཆེ་ཞུ་ཡི་ལགས། ད་རེས་ནངས་པ་འཕྲུལ་རིག་གི་འཛམ་གླིང་ནང་ལུ་འགྲུལ་འཕྲིན་དང་རྒྱང་མཐོང་དེ་ལས་གློག་རིག་རྩེད་ཆས་ལ་སོགས་པ་ཚུ་གིས་ཁྱབ་སྟེ་ཡོདཔ་ཨིན། དེ་ལས་བརྟེན་ང་བཅས་ར་ལཱ་འབད་ཐངས་ལྷབ་སྦྱང་འབད་ཐངས་དང་གཞན་དང་འབྲེལ་བ་འཐབ་ནི་ལུ་མེད་ཐབས་མེདཔ་ཅིག་ལུ་འགྱུར་ཏེ་ཡོདཔ་ཨིན། འགྲུལ་འཕྲིན་དང་རྒྱང་མཐོང་ལྟ་ནི་དུས་ཚོད་ཟེར་མི་འདི་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ནང་སྤྲོ་བའི་ལས་རིམ་ལྟ་སྡོད་མི་ལུ་སླབ་ཨིན། དེ་གིས་གནོད་པ་ལེ་ཤ་ཡོད་པའི་ནང་ལས་དམིགས་བསལ་གྱིས་ཨ་ལུ་ཚུ་ཡར་རྒྱས་གཏང་ནི་ལུ་གནོད་པ་ཡོདཔ་ཨིན། དེ་ཡང་སྐད་ཡིག་ལྷབ་ནི་དང་ཀླདཔ་གི་ལཱ་འབད་ནི་ལུ་ཐོ་ཕོག་འོང་། གཅིག་གིས་གཅིག་ལུ་ལེགས་ཤོམ་སྦེ་འབྲེལ་བ་འཐབ་མ་ཚུགསཔ་ལས་ཨ་ལུ་ཚུ་ཁ་སླབ་ནི་དང་འབྲེལ་བ་འཐབ་ནི་རིག་རྩལ་ཚུ་ཕྱི་ནི་ཨིནམ་ད་ལེགས་ཤོམ་སྦེ་ཉན་མ་ཚུགས་པར་ནད་ཅིག་ར་དྲན་པ་བཏོན་མི་ཚུགས། གཟུགས་སྟོབས་གོང་འཕེལ་ལུ་ཐོ་ཕོག་འོང་། རྩེདམོ་རྩེ་ནི་འདི་ཨ་ལུའི་གཟུགས་སྟོབས་གོང་འཕེལ་གཏང་ནི་ལུ་མེད་ཐབས་མེདཔ་ཅིག་ཨིན། ཨིན་རུང་འགྲུལ་འཕྲིན་དང་རྒྱང་མཐོང་ཚུ་མངམ་སྦེ་ལྟ་བ་ཅིན་རྩེདམོ་ཚུ་རྩེ་མ་ཚུགས་པར་ཨ་ལུ་ཁོ་ར་རྐྱངམ་གཅིག་སྦེ་ལུས་པའི་ཁར་ཉམས་ཡང་དཔ་ཨིན། མི་སྡེ་དང་སེམས་ཁམས་རིག་རྩལ་ལུ་གནོདཔ་ཨིན། ཨ་ལོ་ཚུ་གིས་གཞན་དང་གཅིག་ཁར་འབྲེལ་བ་འཐབ་སྟེ་ལྷབ་སྦྱང་འབདཝ་ཨིན། དེ་འབདཝ་ད་འགྲུལ་འཕྲིན་དང་རྒྱང་མཐོང་བལྟ་སྡོད་པ་ཅིན་ཨ་ལོའི་སེམས་ཁམས་གོང་འཕེལ་བཏང་མ་ཚུགས་པའི་ཁར་གཞན་རིག་རྩལ་ཚུ་ཐོབ་མི་ཚུགས། དེ་ཡང་གློག་རིག་དང་འགྲུལ་འཕྲིན་ཚུ་ལག་ལེན་འཐབ་ནི་མང་པ་ཅིན་ཨ་ལོ་གི་སེམས་ཁམས་དང་ཕྱིའི་བདེ་སྐྱིད་ལུ་ཡང་གནོད་པ་ལེ་ཤ་ར་ཡོདཔ་ཨིན། གསོ་བའི་ལྷན་ཁག་གི་སྙན་ཞུ་དང་འཁྲིལ་བ་ཅིན་ཟླཝ་རེ་ནང་ཨ་ལོ་15ལས་20གི་བར་ན་དེ་དང་འབྲེལ་བའི་གནད་དོན་ལས་བརྟེན་ཏེ་ཉན་མ་ཚུགས་པའི་དཀའ་ངལ་ཨ་ལོ་ཡར་རྒྱས་བཏང་མ་ཚུགས་པའི་དཀའ་ངལ་དང་སྤྱོད་ལམ་གྱི་དཀའ་ངལ་ཚུ་བྱུངམ་ལས་ཁྱད་རིག་གི་གྲོགས་རམ་ཚུ་འཚོལ་དོ་ཡོདཔ་ཨིན་མས། ཞིབ་འཚོལ་དང་འཁྲིལ་བ་ཅིན་ཨ་ལོ་སྐྱེས་ལོ་2མན་ཆད་ལུ་འགྲུལ་འཕྲིན་དང་རྒྱང་མཐོང་ཚུ་བལྟ་བཅུག་ནི་མི་འོང་ཟེར་བཀོད་ཡོད་པའི་ཁར་སྐྱེས་ལོ་5མན་ཆད་འབད་མི་ཚུ་ཨིན་པ་ཅིན་ཆུ་ཚོད་1ལས་ལྷག་སྟེ་བལྟ་བཅུག་ནི་མི་འོང་ཟེར་བཀོད་ཡོདཔ་ཨིན་མས། གཞན་ཨ་ལོ་སྦོམ་ཤོས་དང་ན་ཆུང་ཚུ་གི་དོན་ལུ་ཨིན་པ་ཅིན་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཚོད་འདི་དུས་ཡུན་ཆུ་ཚོད་2ལས་བརྒལ་ནི་མི་འོང་། དེ་ལས་ལུས་སྦྱོང་འབད་ནི་དུས་ཚོད་ཁར་ཉལ་ནི་གཞན་དང་གཅིག་ཁར་འབྲེལ་བ་འཐབ་ནི་ཚུ་མཐུན་ཏོག་ཏོ་སྦེ་འོང་དགོཔ་ཨིན། དེ་ལས་བརྟེན་ཏེ་ཨ་ལོ་རྐྱངམ་ཅིག་མེན་པར་ན་གཞོན་དང་རྒན་ཤོས་ཚུ་ལུ་ཡང་གནོད་པ་སྦོམ་ར་ཡོདཔ་ཨིན། དེ་ཡང་མིག་ཏོ་ན་ནི་དང་གཟུགས་མ་བདེཝ་ཉལ་མ་ཚུགས་པའི་དཀའ་ངལ་སེམས་ལུ་ཚ་གྱང་དང་དྲན་པ་ཉམས་ནི་ལཱ་ཚུ་ལེགས་ཤོམ་སྦེ་འབད་མ་ཚུགས་པའི་ཁར་གཟུགས་སྟོབས་ཉམས་འགྱོ་ནི་ཡོངས་འབྲེལ་ཐོག་ལས་དབང་བཙོང་དང་བྱ་ངན་གྱི་ལཱ་ཚུ་འབྱུང་ནིའི་ཉེན་ཁ་ཡོདཔ་ཨིན། གློག་བརྙན་གྱི་དུས་ཚོད་དང་འབྲེལ་བའི་ཐབས་ལམ་ཚུ་ཡང་ཕྱི་ཁར་འགྱོ་སྟེ་རྩེདམོ་རྩེ་ནི་དང་ལུས་སྦྱོང་འབད་ནི་ལུ་སེམས་ཤུགས་བསྐྱེད་བཅུག་དགོ། ཉིན་ལྟར་གྱི་ལཱ་གི་རིམ་པ་ཅིག་བཟོ་དགོ། དེ་ཡང་ཁྱིམ་ལཱ་འབད་ནི་ངལ་འཚོ་ནི་དེ་ལས་གློག་བརྙན་བལྟ་ནི་ཚུ་ཚད་ལྡན་སྦེ་བཟོ་དགོ། གློག་བརྙན་གྱི་དུས་ཚོད་ཚད་འཛིན་སྦེ་ལོ་ཚད་དང་བསྟུན་པའི་ལག་ལེན་གྱི་དོན་ལུ་ལམ་སྟོན་ཚུ་སྲུང་དགོ། བཟའ་བའི་སྐབས་དང་ཉལ་རནམ་ད་ཡང་ན་ཉལ་ཁང་ཚུ་ནང་གློག་རིག་ལག་ལེན་འཐབ་མ་ཆོག་པའི་དུས་ཚོད་ཚུ་བཟོ་དགོ། ཕམ་ཚུ་གིས་ཡང་གློག་བརྙན་བལྟ་ནི་ཚུ་ཚད་འཛིན་འབད་དེ་རང་གི་ཨ་ལུ་ལུ་དཔེ་ལེགས་ཤོམ་སྟོན་དགོཔ་ཨིན། རྒྱང་མཐོང་གི་དུས་ཚོད་ལྟ་རྟོག་འབད་ནི་དང་ཚོད་འཛིན་འབད་ཐབས་ལུ་བརྒྱུད་འཕྲིན་གྱི་ལག་ཆས་ཚུ་ཡང་ལག་ལེན་འཐབ་བཏུབ་ཨིན། འགྲུལ་འཕྲིན་དང་རྒྱང་མཐོང་འདི་སྟོབས་ཤུགས་ཅན་གྱི་ལག་ཆས་ཅིག་ཨིན་རུང་རང་སོའི་མི་ཚེ་ནང་དེ་གིས་གནོད་པ་འབྱུང་བཅུག་ནི་མི་འོང་། གསོ་བའི་ལྷན་ཁག་ལས་མཁས་མཆོག་ཚུ་གི་གྲོས་འཆར་དང་ལམ་སྟོན་ཚུ་ལག་ལེན་འཐབ་སྟེ་གསོ་བའི་གོམས་གཤིས་བཟོ་སྟེ་སེམས་དང་གཟུགས་ཁམས་དེ་ལས་མཐུན་ལམ་ཚུ་ཉམས་སྲུང་འབད་ཚུགས། འགྲུལ་འཕྲིན་དང་རྒྱང་མཐོང་འདི་ཁག་ཆེ་བའི་ལག་ཆས་ཅིག་ཨིན། ཨིན་རུང་དེ་ཚུ་ཚད་དང་ལྡནམ་སྦེ་ལག་ལེན་འཐབ་དགོ། ང་བཅས་ཆ་ཁྱབ་ནང་མི་བཟའ་ཚང་གཅིག་ཨིན་རུང་འཕྲལ་འཕྲལ་སྐབས་རང་རང་སོ་སོའི་འཛམ་གླིང་ནང་སྡོདཔ་ཨིན། བཟའ་ཚང་ནང་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནི་འདི་མ་པ་འབད་ནིའི་དོན་ལུ་ཐབས་ལམ་དག་པ་ཅིག་ཡོདཔ་ཨིན། དང་པ་ར་བཟའ་ཚང་ནང་སྒྲིག་གཞི་ཅིག་བཟོ་དགོ། དེའི་ནང་ལས་ཨ་ལུ་ཚུ་གི་དོན་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཡུན་འདི་བཟོ་དགོ། ཨ་ལུ་ལོ་2མན་ཆད་ལུ་རྒྱང་མཐོང་དང་འགྲུལ་འཕྲིན་ཚུ་བལྟ་བཅུག་ནི་མི་འོང་། ཨ་ལུ་ལོ་5མན་ཆད་ལུ་འབད་བ་ཅིན་དུས་ཡུན་ཆུ་ཚོད་1ལས་བརྒལ་ཏེ་བལྟ་བཅུག་ནི་མི་འོང་། དེ་ལས་ཨ་ལུ་ལོ་5ལས་17གྱི་བར་ན་འབད་མི་ཚུ་ལུ་འགྲུལ་འཕྲིན་དང་རྒྱང་མཐོང་ཚུ་དུས་ཡུན་ཆུ་ཚོད་2ལས་བརྒལ་བལྟ་བཅུག་ནི་མི་འོང་། བཞེས་སྒོ་ཟ་བའི་སྐབས་ལུ་དང་ཞག་ཉལ་བའི་སྐབས་ལུ་དཀྲོག་མི་ཆོག་ཟེར་དོ་བཟུམ་གྱི་ས་གོ་དང་དུས་ཚོད་ཚུ་བཟོ་དགོ། རྒྱང་མཐོང་བལྟ་ནིའི་དུས་ཚོད་དང་རྩེདམོ་རྩེ་ནིའི་དུས་ཚོད་འདི་བགོ་བཤའ་རྐྱབ་པའི་སྐབས་སུ་རྩེདམོ་རྩེ་ནིའི་དུས་ཚོད་ལུ་མངམ་གཙོ་བོ་བཏོན་དགོཔ་ཨིན། འགྲུལ་འཕྲིན་འདི་ཚུ་རང་ལུ་ཕན་ཐོགས་འབྱུང་ནིའི་དོན་ལུ་ལག་ལེན་འཐབ་དགོ། དེ་ཡང་ཁྱིམ་ནང་གི་ལཱ་ཁྱིམ་ལཱ་དང་ལཱ་གཞན་ཚུ་འཇམ་ཏོང་ཏོ་སྦེ་འབད་ཚུགས་ནིའི་དོན་ལུ་ལག་ལེན་འཐབ་དགོཔ་ཨིན། རང་གིས་ཡང་འགྲུལ་འཕྲིན་ཚུ་ག་དེ་དྲག་དྲག་མ་པ་འབད་དེ་ལེགས་ཤོམ་སྦེ་ལག་ལེན་འཐབ་སྟེ་དཔེ་ལེགས་ཤོམ་སྟོན་དགོཔ་ཨིན། དེ་ཡང་རང་སོའི་ཨ་ལུ་མཉམ་ནང་དོན་ཚུ་གཅིག་ཁར་བལྟ་དགོཔ་དང་ཤེས་ཡོན་དང་འབྲེལ་བའི་རྩེདམོ་ཚུ་གཅིག་ཁར་རྩེ་དགོཔ་ཨིན། དེ་ལས་ཁྱོད་རའི་ཨ་ལུ་ལུ་ནང་དོན་ཕན་ཐོགས་ཡོདཔ་དང་མེདཔ་ཚུ་ག་ཨིན་ན་སྟོན་བྱིན་དགོ། བང་སེམས་མེད་པར་འབྲེལ་བ་འཐབ་ནི་སེམས་ཤུགས་བསྐྱེད་བཅུག་དགོ། ཨ་རྟག་ར་རང་གི་ཨ་ལུ་ཚུ་གིས་ནང་དོན་ཚུ་ག་ཅི་ར་བལྟ་དོ་ག་གི་སྐོར་ལས་འདྲི་དཔྱད་འབད་དགོ། ཨ་ལུ་ཚུ་ལུ་ཡོངས་འབྲེལ་དང་འབྲེལ་བའི་ཉེན་ཁ་ཡོད་ལུགས་ཚུ་གི་སྐོར་ལས་སླབ་བྱིན་ཏེ་ཁོང་ཨ་ལུ་ཚུ་གིས་ནང་དོན་མ་འདྲཝ་ཚུ་མཐོང་བའི་སྐབས་རང་ལུ་དྲི་བ་ཚུ་འདྲི་ཚུགསཔ་བཟོ་དགོ། འགྲུལ་འཕྲིན་དང་རྒྱང་མཐོང་ཚུ་བལྟ་ནིའི་དུས་ཚོད་ཚད་འཛིན་འབད་ནིའི་རིམ་ལུགས་དཔེར་ན་ Family Link, Screen Time, Cool Studio ཚུ་རང་གི་འགྲུལ་འཕྲིན་ནང་ཕབ་ལེན་འབད་དེ་ལྟ་རྟོག་འབད་དགོ། དེ་ཡང་ ཨ་ལུ་ཚུ་གི་དོན་ལུ་ནང་དོན་ལེགས་ཤོམ་མེད་མི་ཚུ་བཀག་འཛིན་རྐྱབ་སྟེ་ཕན་ཐོགས་ཡོད་པའི་ནང་དོན་ཚུ་བལྟ་བཅུག་དགོཔ་ཨིན། མི་ཚེ་ནང་ག་ Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. Gelephu Mindfulness City launches first building project with renovation of old Bhutan Post structure. Robot construction program to drive development of Gelephu Mindfulness City. And Bhutan to host AFC Under-20 Women's Asian Cup qualifiers for the first time. The Gelephu Mindfulness City has launched its first development project in Gelephu with renovation of a building. They will be opening the office soon. The revamped structure will serve as a multi-use hub with visitor galleries, office spaces, a restaurant, a souvenir shop, and shared workspaces. The renovation work of a former Bhutan Post building officially began yesterday. Once completed, the building will be transformed from this to this. The redesigned building will blend traditional Bhutanese architecture with modern interiors and cutting-edge mechanical, electrical, and plumbing systems. Guided by the City Development Office of the Gelephu Mindfulness City Authority, the project is spearheaded by GMCA's CEO with MQDC from Thailand managing the overall execution. The project follows a design-build model awarded to local Bhutanese firms through a competitive bidding process. RAD Architects and Gandhara Designs of Thimphu are leading the design work, while construction is being carried out by Phensum Builders. According to the Office of the Governor, the ground floor will include galleries presenting the vision of the Gelephu Mindfulness City, a souvenir shop, an office with a meeting room, a reception lobby, and a restaurant for both locals and visitors. The first and second floors will be available for lease to firms and businesses seeking modern office spaces. The fourth floor will feature premium office spaces for up to 160 people, along with meeting rooms, quiet pods, a lounge, and a coffee pantry, creating a dynamic work environment. The basement will provide much needed parking. With a total estimated cost of $2 million, the project includes complete interior furnishing, ICT infrastructure, firefighting systems, smart boards, cooling systems, and other modern features to ensure safety, functionality, and user comfort. As the first project under GMC in the Old Town area, the renovation not only marks the beginning of Gelephu's transformation but also sets the tone for a series of upcoming urban upgrades, including the revamping of streets and public spaces. The project is slated for completion by end of this year. For Pasang Dorji in Gelephu, this is Kinzang Lhaden, BBS News. The robot construction program that the country is set to introduce in partnership with Massachusetts Institute of Technology will be instrumental in the development of Gelephu Mindfulness City. The initiative aims to integrate science with spirituality, focusing on sustainable methods that merge traditional architecture with advanced technology. Druk Holding and Investments signed the agreement yesterday. Our reporter Deki Lhazom talked to DHI on the initiative. This collaboration with the MIT seems like a major step for Bhutan. So what does it really mean for the country's future in technology and innovation? So this partnership with the Center for Bits and Atoms at Massachusetts Institute of Technology with Druk Holding and Investments is on building voxel structure using robotics. So what a voxel means is basically like a Lego block. So you can put it on top of each other or at the side of each other using robots. And the best part is the robots can talk to each other, meaning there can be more than one or even 10, 20 robots that will be placing the voxel. From my perspective, I guess Bhutan has historically always been consuming technology. Number two would be adapting technology and using technology. But then our idea here is, how can we build technology in Bhutan? That's why we're partnering with some of the best university in the world, with some of the best researchers in the world. That way we feel like we can develop next generation of technology. So how will this program explore robotics and engineering while blending Bhutanese traditional architecture with modern design and technologies? So the whole idea of the project has always been on using sustainable materials. As I mentioned, we'll be using voxels, but then now we're thinking of using materials that are locally sourced. For example, it could be timber, and we are also trying to see if we can use wooden earth structures. And with that, we want to make sure that we want to involve local architects, local engineers. Of course, the collaboration has just started, but now we're doing an open call for engineers, architects from within Bhutan and also from abroad, and how we can make this project successful. How is this program going to contribute to the vision of the Gelephu Mindfulness City and in advancing the economic development through science, technology, and innovation? So this program is very much beneficial to the Gelephu Mindfulness City, because if we look at GMC, one of the key pillars for GMC is innovation, technology with a focus on preservation of culture and sustainability. So with voxels, there's a very high ambition to use local materials, which can be locally sourced from GMC. And economically, this product has not been tested anywhere outside the world, except for labs at the Center for Bits and Atoms at MIT, but also with NASA and Boeing. But then with GMC, what we bring in the value is, how can we construct sustainable buildings or sustainable structures using the knowledge from the people in Bhutan and from GMC in making this possible. So economically, what I feel is, if this goes on well, then this can be potentially a product that can be given as a service outside Bhutan as well. Development in Paro Shaba Dengkha has come to a halt. The Gewog has been told not to start any new projects until a local area plan is ready. Shaba is a growing town along the Paro-Thimphu highway. Despite its strategic location, residents say the area still lacks basic infrastructure and essential amenities. Shaba Dengkha, once a quiet area with only around 10 households, has grown into a roadside town with over 700 residents today. It connects government offices, schools, and sees regular traffic from tourists and commuters. Yet, residents say development hasn't kept up with the town's rapid growth. ཨ་ནི་ཕྱི་རུ་ནུབ་མོ་མི་འདུག་པ་སྨོ་ལགས། སི་ཊིཊ་ལའིཊ་ཟེར་ཞུཝ་མས། There isn't a single street light in Shaba town. This area is frequently used by both high-profile individuals and regular commuters. Paro is often seen as one of the most developed districts, but unfortunately, Shaba hasn't seen any real development for a very long time. རྒྱལ་ས་ལྟེ་བ་ལུ་བྱོནམ་ད་ཐོན་ས་གི་ལམ་འདི་དང་པ་ཤ་བ་ར་ཨིན་ལགས། Residents also raised concerns about poor waste management. While the Gewog has made some improvements and held cleaning campaigns, residents say waste is still dumped illegally at night, often beside shops, near the road and the river near the town. A CCTV camera has been installed, but residents say it mostly monitors traffic and does little to deter illegal activities. A vegetable stall was reportedly burglarized a few weeks ago. Residents say that brawls are happening more often in the area. Parking also remains a daily challenge, with no designated spaces and roadside parking making movement difficult for both pedestrians and drivers. ཕུཊ་པཱཐ་ཅིག་འབད་བ་ཅིན་ཏེ་རུང་སློབ་ཕྲུག་ཨ་ལུ་འདི་ཚུ་ལམ་གཡས་དང་གཡོན་ལས་ཕར་ལུ་ཏེ་ཟུར་ཁ་ལས་ཕར་སྦེ། If we had proper footpaths, students would have a safer place to walk instead of being forced onto the road. Right now, it is very risky. Cars, people, and even animals all share the same space. The road is congested, with buildings lined up on the both sides, and the population has grown in recent years. The challenges have only increased, but no improvements have been made to address them. དཀའ་ངལ་འདི་སྦོམ་སྦེ་ར་ཏེ་ནཱ་སྤ་རོ་རྫོང་ཁག་ནང་ལུ་ཡོད་ཟེར་ཞུ་ནི་སྦེ་ལགས། According to the Gewog office, several projects, including street lights, CCTV cameras, and parking expansion, were proposed for 2025 to 2026 financial year under the Small Development Project budget. However, these plans have been put on hold as officials have been told not to proceed with new infrastructure work until the ongoing local area plan process is complete. For Karma Samten Wangda in Paro, this is Kinley Bita for BBS News. Although the curtain has fallen on this year's Druk Yul's Literature and Arts Festival, its words, ideas, and inspiration continue to echo through Bhutan's literary landscape. More Bhutanese authors are stepping into the spotlight. Of the 10 books launched at the festival, seven were by local writers. The festival unveiled diverse collection of books, each rich in theme and voice. Among them were the life stories of two remarkable women, Phupsam, a trailblazing businesswoman, and Kunzang Choden, Bhutan's first woman to write a novel in English. Kunzang Choden launched her new book, Telling Me My Stories, on the last day of the festival. The fragments actually is what my stories are about my childhood, growing up in Ugyen Choling. And it has been for years that I have been collecting the fragments of my life together, my early childhood memories. She became the first recipient of the Bhutan Echoes Legacy Awards for Literature, a recognition that inspired her to write the new book. And for this, I have to thank Her Majesty for her generosity and kindness in recognizing my contribution. And with this award, I felt it was the spark or it was the stimulus which told me, "Do something, get on." Immediately after this recognition, I found the new stimulus and the spark, and I started gathering my fragments together and putting them, working them into kind of a book. Alongside her work were the books on democracy, history, and memoir. Many of the books took years to write, but for the authors, the festival proved the perfect platform to introduce and launch their work. When I launched my book, I did mention that it's a dream come true, because every year I see Bhutan Echoes come and go, and my book is not yet ready. So today I'm so happy, and I thank, you know, the royal patron, Her Majesty Gyalyum Dorji Wangmo Wangchuck, for giving us Bhutanese, you know, authors like me the opportunity to launch our book at this platform. The Bhutan Echoes is a great opportunity for local writers and authors to showcase their work, introduce their work to international and regional authors, as well as to local Bhutanese. So this year at Mountain Echoes, I've managed to launch my book, Drukpa Kunley, The Sacred Tales of Mad Monk, and also introduce the book. Each year, the festival continues to inspire audiences across generations, young, old, curious, and creative. Seeing the Bhutanese authors, it inspired me a lot and motivated me in reading books and attending this program. I felt like I could read more books. It has been a good platform for me to connect with good authors, good people, and also when it comes to the panel discussions that I see, it actually brings joy to see a lot of things happening right there on the platform that we actually get to reflect well. Because I like writing poetry, I like photography and visual arts, and it has helped me get better perspective in seeing things. Starting next year, the festival will also honor transformative work by Asian artists with prestigious awards, the Jigme Singye Wangchuck Prize in Literature and Jigme Singye Wangchuck Prize in Arts. As one of the Asia's leading literary and arts festivals, it continues to amplify voices, spark dialogue, and celebrate creativity. With additional information from Singye Dema, this is Devika Pradhan for BBS News. To reduce water losses, farmers and authorities are increasingly turning to pipe-based irrigation systems. Unlike traditional open channels, pipes offer a reliable method of delivering water directly to fields. Similarly, in Trashigang, farmers of Bikhar Domkhar Chiwog in Samkhar Gewog no longer face water shortage with pipelines installed. Farmers have been relying on the Sangsangma stream for paddy cultivation for decades. However, significant water loss occurred due to the open channel. This year, nearly 2-kilometer long water pipeline was installed along the existing channel, which has minimized seepage and significantly increased the volume of irrigation water. The landowners contributed labor, while the Department of Local Governance and Disaster Management funded the project, costing 1.7 million ngultrum. There was not enough water supply in the past, and our paddy work gets complete by August or September, but this year we have completed it by June. The stream has benefited us. I think the production will definitely increase, and even the crops are growing well. Earlier, for a small amount of water supply, we had to stay up late at night. Even then, we could barely irrigate one or two plots of land. But this time, we have more than enough water. We don't have to stay late night and we can irrigate anytime. Previously, we used to argue over irrigation water supply, but not anymore. Every year, I used to deal with 9 to 10 disputes among farmers over irrigation water. But this year, the Sangsangma stream has enough water for everyone and the conflicts have decreased. In fact, I have not received even a single case this year. The improved irrigation water supply will benefit approximately 500 acres of paddy fields with two local rice varieties. It belongs to around 80 households in the Bikhar Domkhar Chiwog. With fewer disputes, better yields, and timely irrigation, the pipeline project is more than just infrastructure. It is a source of relief for the farmers. For Sonam Dargay in Trashigang, Tashi Dekar, BBS News. Now, Bhutan is set to host the AFC Under-20 Women's Asian Cup qualifiers for the very first time, with matches kicking off tomorrow at Changlimithang Stadium. Bhutan will face Nepal at 6 p.m. after North Korea take on Saudi Arabia. The tournament, organized by the Asian Football Confederation, will end on Sunday. Earlier today, the official pre-match press conference and training sessions were held, with head coaches and captains of all four teams sharing their expectations, preparations and goals for the tournament. Bhutan's opening match is against Nepal, who recently defeated Bhutan with a wide goal margin in the SAFF Under-20 Women's Championship. Tomorrow's match is no more than just a rematch, but it is a chance for redemption. During the SAFF, my few players were missing as they went for the senior national team. So right now, the team is positive with the full squad and hoping for the positive result as well. However, Nepal's coach emphasized that the team is taking nothing for granted. We respect all three teams in our group. We are here to qualify from our group. Bhutan will feel at home when we play against them, but we'll play our own game. We don't have fear in our practice. The head coach of North Korea, the defending champions, made their intentions clear at the press meet. We have worked very hard to prepare for this tournament. Our main objective is to qualify for both the AFC Asian Cup and the FIFA Under-20 Women's World Cup. We want to top this group and live up to the expectations of our country. The Saudi Arabian squad has been in Bhutan for nearly 3 weeks, fine-tuning their strategies and adapting to the climatic conditions. Saudi Arabia has also played eight international friendlies in the lead-up to the qualifiers. We know the challenge is big. We know it's going to be three games in 6 days, so it's a tight schedule. But we are prepared, and the rules are the same for everyone, so we are ready for the challenge. Bhutan is one of the 32 nations competing in the qualifiers. The AFC Under-20 Women's Asian Cup 2026 will be held in Thailand in August next year. For Karmodi, this is Kipchu for BBS News. A reminder of our main stories. Gelephu Mindfulness City launches first building project with renovation of old Bhutan Post structure. Robot construction program to drive development of Gelephu Mindfulness City. And Bhutan to host AFC Under-20 Women's Asian Cup qualifiers for the first time. And in the weather forecast, cloudy weather with moderate rainfall is expected in the southern parts of the country. Rest of the country can expect mostly cloudy with light rainfall. A few places in the country is likely to experience thunderstorms during the same period. And that's all we have for today. Thanks for watching. Do not forget to follow us on social media. Goodbye and stay safe. Old star that I call gross national happiness came to the world through the articulation of the youngest monarch in the world then. When I look outside of the window, birds, the ants, they seem to be living a very good life. A lot of freedom, fly wherever they want, eat whatever they want. Meanwhile, the person who seeks their happiness doesn't seem to find a happiness at all at first. The Bhutan Standards Bureau, established under Section 3 of the Bhutan Standards Act 2010, is empowered by Section 11G of the Act to prohibit the import for sale in the Kingdom of products not conforming to mandatory Bhutan standards, except where the standards as per which the products were manufactured are higher than Bhutan standards. Therefore, in accordance with the above provisions of the Act, only products certified by BSB will be permitted entry into the country and shall be distributed exclusively through authorized dealers. This is intended to stop the inflow of substandard products entering the country to enhance the national economy, benefiting the health, safety, quality and welfare of the public. This requirement will initially apply to the following products and will be gradually extended to include additional products over time. This notification will come into effect from 1st January 2026 and is issued for strict compliance and implementation by all relevant stakeholders. The Bhutan Broadcasting Service would like to invite sealed quotations from eligible firms for the supply of tires and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Bank of Bhutan thereby announces the open auction for the sale of Viewpoint Resort in Trongsa on as is where is basis. The auction will be held at the Training Hall, second floor, Corporate Office, Norzin Lam in Thimphu on 22nd of August 2025 at 10 a.m. For details, please call 17908633 or 17990098. The Bhutan Broadcasting Service is pleased to re-announce an open auction of two electric vehicles on 7th of August 2025 from 10:30 a.m. onwards. Interested bidders are requested to deposit an earnest amount of Ngultrum 10,000 along with a registration fee of Ngultrum 300 on or before 10 a.m. on the day of the auction. For inspection and further details, please call 17698785 or 322600 during office hours. Thimphu, are you ready? Druk Mega Expo is here, 6th to 10th August 2025 at Changlimithang Parking. Experience flavors, colors and culture. Craving spice, savor authentic Indian food. Love shopping, find unique lifestyle goods, fashion and crafts. Feel the festive buzz and lively crowd. More than an event, it's an unforgettable experience. Celebrate with us, discover, taste, shop, repeat. For details, contact Norbu Events. See you at Druk Mega Expo. Let the fun begin. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02 322 600 during office hours or email at procurementbbs.bt@gmail.com. The Bhutan Broadcasting Service would like to invite sealed quotations from eligible firms for the annual best management services for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. Kuzuzangpo and a very warm welcome to this program with me, Kipchu. Today we are focusing on a hidden danger in our children's learning spaces, lead exposure in ECCDs and schools. The 2024 blood lead level survey revealed some alarming data, and here to help us understand it is Kinley Dorji, one of the lead researchers of the survey from the Ministry of Health. Welcome, Kinley, to the program. First up, let's start from the basics. When you talk about lead exposure, what size of lead are we talking about? Firstly, thank you so much for this opportunity to the BBS team as well. I think it's a great opportunity for me to clarify some of the things regarding the lead poisoning issue that came up recently, which has become a public health issue now. When it comes to the lead, now, lead exposure, so we are not talking about the something like what people has already seen, the lead, like khuru, the dart that we play, or some of the bullet shells that we have seen. So these are not the lead that goes into our body. It's at the very minute level, the fine particulate level which goes into our body, because the route of lead in our body is ingestion and inhalation, and it doesn't even go through the dermal contact, the skin, through skin. So it's very less likely. The main exposure is through inhalation and the ingestion of the lead, the fine particulate matters. That's the survey's new revelation, even for the people working in the public health as well as people in the government. So why was it not a problem until now? Thank you so much. Now, when it comes to lead, there are two things, two particular things that we must understand. It's not that Bhutan was not vulnerable or was not having that issue of lead poisoning in the country. If you look at the international literatures, US, the international, the other countries globally, they started having concern about lead as early as 1920s. And US started having regulations on the safe lead behaviors since 1978, looking at the lead, the paint house that were built before 1978. So in Bhutan, I think it firstly depends on the awareness about the lead. Now, when we say awareness, people were not really aware that lead is highly poisonous when it goes into our body, and it has all these health implications. The number two is, as a low developing countries, we had other priorities that needs to be addressed rather than focusing on lead or any other heavy metal in that case. So, and then when we talk about lead, the health symptoms, they are not visibly, like, identifiable in any case. So it needs to be clinically examined or tested. Blood needs to be tested, whether the child has a blood lead or not. And then the symptoms related to lead poisoning are similar to other diseases. So, such as the autism, it has other causes as well, developmental delays. But it is also caused by lead poisoning as well. So, because of all these reasons, it was not really recognized as a issue in the country. And then we have never done this survey until 2018, which then came up with the evidence that there is huge lead poisoning issue in the society. So this is why I think it remains a very silent public health issue in the country. All right, sir. What about the National Lead Level Survey, which was conducted last year? How was it done and how reliable is it, sir? So now, regarding the National Blood Lead Level Survey that we conducted in 2024, first thing, the history of this blood lead level survey. So it started in 2018 when one of the professors in Faculty of Nursing and Public Health, Doctor Philip, he and his colleagues, they did a study in Phuentsholing and Thimphu in the children, and they found high blood lead levels in these children. And then there is one particular source study being conducted particularly in Thimphu, in the schools and ECCDs, which also found lead in some of the painted items. So picking from there, we recognized that there is an issue of lead poisoning in the society among the children aged 1 to 6 years old. So this is how we came up with the national level survey. So now, coming back to the National Blood Lead Level Survey, so we did a thorough study on how it should be carried out, which one is the best practices. It has to be methodologically correct, scientifically correct, and it has to be ethically correct as well, because we are then drawing blood from the children and then testing it for lead as well as hemoglobin as well. So we had to be very correct in all this. So then we looked at the international best practices. Now, when it comes to the current findings of the survey also, it very much aligns with the other studies done in our neighboring countries as well, the finding in the low middle income countries. So from the methodological, from the onset of the survey itself, we made sure that this survey is correctly done, and it recognizes the issue in the country. The equipment used, such as LeadCare 2 equipment, which tests the lead level in children, it's also certified by US to be used in this rapid testings, screening of blood lead level. So the methodologically it's correct. We also did it. We also had the equipments that were reliable, and then the final result also came out, which is comparable to the studies done in low-income middle countries. Well, sir, you mentioned about the research being conducted in schools and ECCDs in your answer earlier, sir. We'll now shift our focus on lead exposure in schools and ECCDs. We generally understand now that the lead exposure is a critical issue in any age group, but particularly for children who are below 6 years of age and those who are in ECCDs and schools. Why are ECCDs and schools such a high-risk areas for children? Now, when it comes to vulnerability and high-risk groups, so we have to first understand why lead is a concern in this, even in the elderly population as well. So, in 2023, Lancet Planetary Health, they published an article that estimated that in 2019, globally, lead has caused around 765 million loss of IQ points in children. And then it also stated that it has caused lots of cardiovascular diseases and also premature death. And if you look at this, 90% of this happens in low middle income countries. If you combine the cost of all this at the economic level, now it's around 9% GDP loss. And if you take the GDP of Bhutan, we are losing around USD 260 million in a year, around 22 billion in a year. So all this then makes it a very concerning public health issue. And when it comes to children, now, first thing is younger children, especially below 6, and of course the pregnant women and all, especially those under 6 years, they are in the ECCDs. So they are highly vulnerable to lead poisoning, given the fact that they have a greater absorption rate, biological differences between the adult and children. So they absorb four to five times more than what we adults absorb. So around 50% of the lead that are ingested in the child's body gets absorbed in the bloodstream, whereas as an adult, we absorb only around 15 to 20% of what is being ingested. So this is the biological differences in gut absorption. Then it's also higher nutrient demand in the kids. So as their body is developing, they need higher nutrient. And lead, it confuses with calcium and, yeah, with the calcium and iron. So both comes in 2+ ion form. So then instead of absorbing the essential minerals like calcium and iron, they land up absorbing lead more. This then makes them more vulnerable to lead poisoning as well. And then their increased respiratory rate, of course, is also another thing. And then their immature blood barriers, which actually protects their brain from the harmful substances. So once the lead gets inside their brain, because their brain is not fully developed, once it gets into their brain, it remains there permanently, because then their blood-brain barrier gets fully developed. So it stays there permanently, harming the brain for throughout the life. So these are the major things that makes them vulnerable, as well as their behavior, because kids, they usually crawl in the dust and play in the dust or in the soil. They directly put their hands in the mouth because, and then also sometimes they eat soil, pant peel-offs. So it then gets into their body, and then it gets absorbed into their bloodstream. These are the major things that makes them vulnerable, including their poor nutritional status. Because usually the anemia and calcium deficiency, they are higher in the children. So then the lead absorption gets easy. So this all makes them more vulnerable to lead poisoning. What about the sources in ECCDs and schools? How are children exposed to lead in these settings? Now, when it comes to sources of lead, so in general, first thing that everyone must understand is there's no particular source that can increase the blood lead level of a kid. Of course, if you are directly exposed to the lead thing, it might increase the blood lead level, but it's accumulated in the body. So it's unlike the malaria, which has a definite cause. increase in blood lead level will not have a particular source that can be pinpointed, because source is diverse, scattered everywhere. So you can get exposed from ECCD, you can get exposed from home, you can get exposed while going to a automobile workshop with your parents. So then it all gets accumulated and increases the blood lead level in a kid. Now, at the international level, when we did this survey also, it was found that firstly it is in the lead-laden paints. Then it's also in the contaminated soil and dust. Then it was also found in the water that comes out from the pipes or even in the water storages. And then international literature also says it was found in traditional medicine and aluminum cookware. But in particular, in our case, first study was in 2019, 18, by Doctor Dicki Pem and their colleagues. So they only found lead in the painted playground equipment like slides and all, which were painted. So they only found lead in that thing. But when we looked at the other sources in the country during the National Blood Lead Level Survey, it was found in many items, including the kitchenwares, then in the religious objects, of course, then also in the soil and dust, in the spices. So it was found in many things. So we cannot really pinpoint that that source has led to increase in blood lead level of our children. We'll now talk about the process of the survey. How many facilities were tested, I mean the ECCDs and schools, and what was the process like? What kind of equipment was used for the testing? So the blood lead level survey 2024 was actually mainly focused on testing the blood lead level of children aged 1 to 6 years. We tested this ECCDs and schools as a part of source survey. So where we tested some of the probable sources of lead in this ECCDs and schools, even at home also, we tested all these equipments that will have, that are probable sources of lead. We used portable XRF, which tests lead without having to take the samples to the lab. So it's a portable machine, almost like a handheld gun, which then we can directly test using, it uses actually X-ray technique, which detects the lead in these objects. Was there a difference between lead exposure in lead content among children in rural and urban schools? Now, in the 2024 survey, I think even in the urban and rural areas, there is not much of a difference when it comes to blood lead levels. So everyone is exposed to lead. Now, when you said, was there a difference between the blood lead level or sources in rural and urban, usually the international literature says that the exposure should be higher in the rural areas, but we have not found much of a difference between rural and urban, indicating that everyone is vulnerable, everyone is exposed to lead. Now, when we talk about the measures, what kind of measures can schools and ECCDs take to minimize exposure to lead? So now, first thing, at the national level itself, I think it's a new subject, a public health concern that has come up in the society. So many are not really aware of what is the issue, level of issue associated with this blood lead level or lead poisoning in children or be it in the adult. So there is very minimal understanding on this issue. I think number one, we will need to create more awareness and make people aware that the health impacts of lead and then other societal impacts of lead. related to lead. Now, when it comes to ECCD, number one, they are almost always with the ECCD facilitators. So, number one, we need to build capacity of these ECCD facilitators in order to ensure that public health interventions such as hand washing or how to avoid the sources of lead by these children in ECCDs. So they should be firstly aware of this. Now, many people were also saying that if there is a definite symptom related to lead poisoning, then ECCD facilitators might be able to recognize them. But in a sense, I think it's going to be quite difficult for them because it's very variable. Like, the cause of, as I mentioned earlier, the cause of autism. It could be other reasons or it could be lead. So in a way, they will not be able to recognize this, but it should be better left to the clinicians themselves. Now, I think we will also need to include this in the issue of lead poisoning in the curriculum as well. The students should be aware on how they can avoid exposure to lead. So these are the few things that can be done at the ECCD level. But the lead poisoning issue, the interventions has to be whole of a government, whole of a society approach. Individual protecting myself from lead exposure may not work, because then the sources will be diverse. It will be all over. So I cannot protect myself. Now, it has to be whole of a government, whole of a society approach. So from the ECCD proprietors also, they will have to ensure that the playground equipments are safe, lead-free. The other stationery in the ECCDs, they are also lead-free. So these are the few measures that we can actually take in order to reduce the exposure of lead in children. What about the Ministry of Health? Are there any plans from the ministry where children are getting tested regularly? So, as such, now, I must again stress that prevention is key, because there is no treatment for lead poisoning, except for reduction in lead level if it is beyond 45 microgram per deciliter, which is called chelation therapy, which actually reduces the blood lead level to a certain level, microgram per deciliter. But it again doesn't solve the problem of the health problems, the damages it has already caused, like cognitive damages, the brain damages, the cardiovascular, other soft tissue damages it has already caused. So in a way, the key is prevention only. When it goes beyond 45 microgram per deciliter, in the clinical setting, the medical doctors, they will be able to identify if it has or if it needs blood lead testing to make sure that it doesn't have a lead poisoning, that child is not a case of lead poisoning. So this is, I think, it's a clinical intervention. There will be certain processes that needs to be done before we actually regularly screen any children in the ECCDs. So this is one of the things. Coming to parents, what can they do so that their children are not exposed to lead in ECCDs or either at home as well? Now, as I have mentioned earlier, the sources of first thing is key. First key thing is understanding the sources of lead. So firstly, we will find the lead in automobile workshops as well. The leads are in the metal works, where people practice, metal artisans, who are metal artisans. It will be in the dust and all. We also found that it was there in the religious objects and all. But these are all used in metal works because of their property. And one thing is lead acid batteries, so which is again dumped outside also, as well as found in automobile workshops. So parents firstly must understand how their children can get exposed to this lead. So the route is inhalation and ingestion. Now, what parents can do is firstly avoiding the sources. making sure that their children are not exposed to lead, such as hand washing before and after eating, which will prevent dust with the lead from getting ingested, not taking children out into the lead-laden dusts, not taking their children in the automobile workshops along with them, and also not exposing them in the places where there is high lead. And also, when it comes to religious objects, people were questioning how can we solve this issue. So the simple thing is hand washing. Now we go to a altar before praying, we wash our hands. Now after coming off, we don't have the habit of washing our hands. And then also during the preparation of the food also. So if you have the dust on your hand, in order to prevent that from getting into the food, you will have to wash your hand. And then while going out also using masks, which will prevent exposure to lead. And then also giving nutritious food like calcium and foods that are high in calcium and iron, which will actually prevent lead from getting into the bloodstream. And these are the major things that can be taken care. The other thing is ECCDs. So if you look at the US regulatory framework, they do not allow ECCDs or any child care facilities to be established near the highways where there's lots of vehicular movement, also where there's high dust, not near the waste disposal sites, and there's a risk of like getting exposed, such as the automobile workshops, et cetera. So these are the things that needs to be taken care, and then the parents should also do all these things. And Kinley, before we wind up, what's your urgent takeaway for parents and school managers as well? Now, lead exposure has become a public health concern. Almost 58% of the child having, more than 58% of the child having blood lead level greater than 5. So, in a way, it's a very big public health issue. Now, when we talk about the children, it's essential that we prevent them from lead in order to make them more intelligent, firstly, because exposure to lead is directly associated with reduced IQ. So, and then also, parents must also know that during the pregnancy also, if they are exposed to lead, or even before then, that if they are exposed to lead. Now lead, it gets deposited in their bones, it stays there. And during the pregnancy, then it gets released back into the bloodstream and then goes into the fetus. So parents must really understand that this issue, that it will not only harm their children's IQ, but it's also associated with youth delinquency. Now, there are numerous studies that says that in the later life, the children who had high blood lead level will have behavioral issues. The chances of committing crime, yeah, all these things. So parents must take care of all these things and make sure that their child is not exposed to lead, number one. And at the ECCD facilities also, now while caring for the children, they will have to ensure that their ECCD is lead free. So in a way that there doesn't have objects that contains lead, which can be inhaled or ingested into child. So these are the important things that we will have to take care of. All right, Kinley, that brings us to the end of the program. Thank you so much for coming here and sharing your insights on the topic. And we would also like to thank you and your colleagues at Ministry of Health for this wonderful survey on this critical issue. To all our viewers at home, what we have heard today is a wake-up call. Lead exposure is not just a hidden threat. It is a real and present danger, especially in places where our children learn and grow. Addressing it will take coordinated action from families, schools, policymakers, and the public at large. We hope today's discussion sparks awareness and urgency around this issue. Thank you for watching. articulation for the youngest monarch in the world then. When I look outside of the window, the birds, the ants, they seem to be living a very good life. A lot of freedom, fly wherever they want, eat whatever they want. Meanwhile, the person who seeks their happiness doesn't seem to find a happiness at all at first. The Bhutan Standards Bureau, established under Section 3 of the Bhutan Standards Act 2010, is empowered by Section 11G of the Act to prohibit the import for sale in the Kingdom of products not conforming to mandatory Bhutan standards, except where the standards as per which the products were manufactured are higher than Bhutan standards. Therefore, in accordance with the above provisions of the Act, only products certified by BSB will be permitted entry into the country and shall be distributed exclusively through authorized dealers. This is intended to stop the inflow of substandard products entering the country to enhance the national economy, benefiting the health, safety, quality and welfare of the public. This requirement will initially apply to the following products and will be gradually extended to include additional products over time. This notification will come into effect from 1st January 2026 and is issued for strict compliance and implementation by all relevant stakeholders. The Bhutan Broadcasting Service would like to invite sealed quotations from eligible firms for the supply of tires and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Bank of Bhutan thereby announces the open auction for the sale of Viewpoint Resort in Trongsa on as is where is basis. The auction will be held at the Training Hall, second floor, Corporate Office, Norzin Lam in Thimphu on 22nd of August 2025 at 10 a.m. For details, please call 17908633 or 17990098. The Bhutan Broadcasting Service is pleased to re-announce an open auction of two electric vehicles on 7th of August 2025 from 10:30 a.m. onwards. Interested bidders are requested to deposit an earnest amount of Ngultrum 10,000 along with a registration fee of Ngultrum 300 on or before 10 a.m. on the day of the auction. For inspection and further details, please call 17698785 or 322600 during office hours. Thimphu, are you ready? Druk Mega Expo is here, 6th to 10th August 2025 at Changlimithang Parking. Experience flavors, colors and culture. Craving spice, savor authentic Indian food. Love shopping, find unique lifestyle goods, fashion and crafts. Feel the festive buzz and lively crowd. More than an event, it's an unforgettable experience. Celebrate with us, discover, taste, shop, repeat. For details, contact Norbu Events. See you at Druk Mega Expo. Let the fun begin. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The Bhutan Broadcasting Service would like to invite sealed quotations from eligible firms for the annual pest management services for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. Gelephu Mindfulness City launches first building project with renovation of old Bhutan Post structure. Robot construction program to drive development of Gelephu Mindfulness City. And Bhutan to host AFC Under-20 Women's Asian Cup qualifiers for the first time. The Gelephu Mindfulness City has launched its first development project in Gelephu with renovation of a building. They will be opening the office soon. The revamped structure will serve as a multi-use hub with visitor galleries, office spaces, a restaurant, a souvenir shop, and shared workspaces. The renovation work of a former Bhutan Post building officially began yesterday. Once completed, the building will be transformed from this to this. The redesigned building will blend traditional Bhutanese architecture with modern interiors and cutting-edge mechanical, electrical, and plumbing systems. Guided by the City Development Office of the Gelephu Mindfulness City Authority, the project is spearheaded by GMCA's CEO, with MQDC from Thailand managing the overall execution. The project follows a design-build model awarded to local Bhutanese firms through a competitive bidding process. RAD Architects and Gandhara Designs of Thimphu are leading the design work, while construction is being carried out by Phensum Builders. According to the Office of the Governor, the ground floor will include galleries presenting the vision of the Gelephu Mindfulness City, a souvenir shop, an office with a meeting room, a reception lobby, and a restaurant for both locals and visitors. The first and second floors will be available for lease to firms and businesses seeking modern office spaces. The fourth floor will feature premium office spaces for up to 160 people, along with meeting rooms, quiet pods, a lounge, and a coffee pantry, creating a dynamic work environment. The basement will provide much needed parking. With a total estimated cost of $2 million, the project includes complete interior furnishing, ICT infrastructure, firefighting systems, smart boards, cooling systems, and other modern features to ensure safety, functionality, and user comfort. As the first project under GMC in the Old Town area, the renovation not only marks the beginning of Gelephu's transformation but also sets the tone for a series of upcoming urban upgrades, including the revamping of streets and public spaces. The project is slated for completion by end of this year. For Pasang Dorji in Gelephu, this is Kinzang Lhaden, BBS News. The robot construction program that the country is set to introduce in partnership with Massachusetts Institute of Technology will be instrumental in the development of Gelephu Mindfulness City. The initiative aims to integrate science with spirituality, focusing on sustainable methods that merge traditional architecture with advanced technology. Druk Holding and Investments signed the agreement yesterday. Our reporter Deki Lhazom talked to DHI on the initiative. This collaboration with the MIT seems like a major step for Bhutan. So what does it really mean for the country's future in technology and innovation? So this partnership with the Center for Bits and Atoms at Massachusetts Institute of Technology, with Druk Holding and Investments is on building voxel structure using robotics. So what a voxel means is basically like a Lego block. So you can put it on top of each other or at the side of each other using robots. And the best part is the robots can talk to each other, meaning there can be more than one or even 10, 20 robots that will be placing the voxel. From my perspective, I guess Bhutan has historically always been consuming technology. Number two would be adapting technology and using technology. But then our idea here is, how can we build technology in Bhutan? That's why we're partnering with some of the best university in the world, with some of the best researchers in the world. That way we feel like we can develop next generation of technology. So how will this program explore robotics and engineering while blending Bhutanese traditional architecture with modern design and technologies? So the whole idea of the project has always been on using sustainable materials. As I mentioned, we'll be using voxels, but then now we're thinking of using materials that are locally sourced. For example, it could be timber, and we are also trying to see if we can use wooden earth structures. And with that, we want to make sure that we want to involve local architects, local engineers. Of course, the collaboration has just started, but now we're doing an open call for engineers, architects from within Bhutan and also from abroad, and how we can make this project successful. How is this program going to contribute to the vision of the Gelephu Mindfulness City and in advancing the economic development through science, technology, and innovation? So this program is very much beneficial to the Gelephu Mindfulness City, because if we look at GMC, one of the key pillars for GMC is innovation, technology with a focus on preservation of culture and sustainability. So with voxels, there's a very high ambition to use local materials, which can be locally sourced from GMC. And economically, this product has not been tested anywhere outside the world, except for labs at the Center for Bits and Atoms at MIT, but also with NASA and Boeing. But then with GMC, what we bring in the value is how can we construct sustainable buildings or sustainable structures using the knowledge from the people in Bhutan and from GMC in making this possible. So economically, what I feel is, if this goes on well, then this can be potentially a product that can be given as a service outside Bhutan as well. Development in Paro Shaba Dengkha has come to a halt. The Gewog has been told not to start any new projects until a local area plan is ready. Shaba is a growing town along the Paro-Thimphu highway. Despite its strategic location, residents say the area still lacks basic infrastructure and essential amenities. Shaba Dengkha, once a quiet area with only around 10 households, has grown into a roadside town with over 700 residents today. It connects government offices, schools, and sees regular traffic from tourists and commuters. Yet, residents say development hasn't kept up with the town's rapid growth. ཨ་ནི་ཕྱི་རུ་ནུབ་མོ་མི་སྡོད་པ་སྨོ་ལགས་སི་ཊི་རིཊ་ལའིཊ་ཟེར་ཞུཝ་མས། There isn't a single street light in Shaba town. This area is frequently used by both high-profile individuals and regular commuters. Paro is often seen as one of the most developed districts, but unfortunately, Shaba hasn't seen any real development for a very long time. རྒྱལ་ས་ལྟེ་བ་ལུ་བྱོནམ་ད་ཐོན་ས་གི་ལམ་འདི་དང་པ་ཤ་བ་ར་ཨིན་ལགས། Residents also raised concerns about poor waste management. While the Gewog has made some improvements and held cleaning campaigns, residents say waste is still dumped illegally at night, often beside shops, near the road and the river near the town. A CCTV camera has been installed, but residents say it mostly monitors traffic and does little to deter illegal activities. A vegetable stall was reportedly burglarized a few weeks ago. Residents say that brawls are happening more often in the area. Parking also remains a daily challenge, with no designated spaces and roadside parking making movement difficult for both pedestrians and drivers. ཕུཊ་པཱཐ་ཅིག་འབད་བ་ཅིན་ཏེ་རུང་སློབ་ཕྲུག་ཨ་ལུ་ཚུ་ལམ་གཡས་དང་གཡོན་ལས་ཕར་ལུ་ཏེ་ཟུར་ཁ་ལས་ཕར་སྦེ། If we had proper footpaths, students would have a safer place to walk instead of being forced onto the road. Right now, it is very risky. Cars, people, and even animals all share the same space. The road is congested with buildings lined up on the both sides, and the population has grown in recent years. The challenges have only increased, but no improvements have been made to address them. ཏེ་དཀའ་ངལ་འདི་སྦོམ་སྦེ་ར་ཏེ་ནཱ་སྤ་རོ་རྫོང་ཁག་ནང་ལུ་ཡོད་ཟེར་ཞུ་ནི་སྦེ་ལགས། According to the Gewog office, several projects including street lights, CCTV cameras, and parking expansion were proposed for 2025 to 2026 financial year under the Small Development Project budget. However, these plans have been put on hold as officials have been told not to proceed with new infrastructure work until the ongoing local area plan process is complete. For Karma Samten Wangda in Paro, this is Kinley Bita for BBS News. Although the curtain has fallen on this year's Druk Yul's Literature and Arts Festival, its words, ideas, and inspiration continue to echo through Bhutan's literary landscape. More Bhutanese authors are stepping into the spotlight. Of the 10 books launched at the festival, seven were by local writers. The festival unveiled diverse collection of books, each rich in theme and voice. Among them were the life stories of two remarkable women, Phupsam, a trailblazing businesswoman, and Kunzang Choden, Bhutan's first woman to write a novel in English. Kunzang Choden launched her new book, Telling Me My Stories, on the last day of the festival. The fragments actually is what my stories are about my childhood, growing up in Ugyen Choling. And it has been for years that I have been collecting the fragments of my life together, my early childhood memories. She became the first recipient of the Bhutan Echoes Legacy Awards for Literature, a recognition that inspired her to write the new book. And for this, I have to thank Her Majesty for her generosity and kindness in recognizing my contribution. And with this award, I felt it was the spark or it was the stimulus which told me, "Do something, get on." Immediately after this recognition, I found the new stimulus and the spark, and I started gathering my fragments together and putting them, working them into kind of a book. Alongside her work were the books on democracy, history, and memoir. Many of the books took years to write, but for the authors, the festival proved the perfect platform to introduce and launch their work. When I launched my book, I did mention that it's a dream come true, because every year I see Bhutan Echoes come and go, and my book is not yet ready. So today I'm so happy, and I thank, you know, the royal patron, Her Majesty Gyalyum Dorji Wangmo Wangchuck, for giving us Bhutanese, you know, authors like me the opportunity to launch our book at this platform. The Bhutan Echoes is a great opportunity for local writers and authors to showcase their work, introduce their work to international and regional authors, as well as to local Bhutanese. So this year at Mountain Echoes, I've managed to launch my book, Drukpa Kunley, The Sacred Tales of Mad Monk, and also introduce the book. Each year, the festival continues to inspire audiences across generations, young, old, curious, and creative. Seeing the Bhutanese authors, it inspired me a lot and motivated me in reading books and attending this program. I felt like I could read more books. It has been a good platform for me to connect with good authors, good people, and also when it comes to the panel discussions that I see, It actually brings joy to see a lot of things happening right there on the platform that we actually get to reflect well. Because I like writing poetry, I like photography and visual arts, and it has helped me get better perspective in seeing things. Starting next year, the festival will also honor transformative work by Asian artists with prestigious awards, the Jigme Singye Wangchuck Prize in Literature and Jigme Singye Wangchuck Prize in Arts. As one of the Asia's leading literary and arts festivals, it continues to amplify voices, spark dialogue, and celebrate creativity. With additional information from Singye Dema, this is Devika Pradhan for BBS News. To reduce water losses, farmers and authorities are increasingly turning to pipe-based irrigation systems. Unlike traditional open channels, pipes offer a reliable method of delivering water directly to fields. Similarly, in Trashigang, farmers of Bikhar Domkhar Chiwog in Samkhar Gewog no longer face water shortage with pipelines installed. Farmers have been relying on the Sengsengma stream for paddy cultivation for decades. However, significant water loss occurred due to the open channel. This year, nearly 2-kilometer-long water pipeline was installed along the existing channel, which has minimized seepage and significantly increased the volume of irrigation water. The landowners contributed labor, while the Department of Local Governance and Disaster Management funded the project, costing 1.7 million ngultrum. There was not enough water supply in the past, and our paddy work gets complete by August or September, but this year we have completed it by June. The stream has benefited us. I think the production will definitely increase, and even the crops are growing well. Earlier, for a small amount of water supply, we had to stay up late at night. Even then, we could barely irrigate one or two plots of land. But this time, we have more than enough water. We don't have to stay late night and we can irrigate anytime. Previously, we used to argue over irrigation water supply, but not anymore. Every year, I used to deal with 9 to 10 disputes among farmers over irrigation water. But this year, the Sengsengma stream has enough water for everyone and the conflicts have decreased. In fact, I have not received even a single case this year. The improved irrigation water supply will benefit approximately 500 acres of paddy fields with two local rice varieties. It belongs to around 80 households in the Bikhar Domkhar Chiwog. With fewer disputes, better yields, and timely irrigation, the pipeline project is more than just infrastructure. It is a source of relief for the farmers. For Sonam Dargay in Trashigang, Tashi Dekar, BBS News. Now, Bhutan is set to host the AFC Under-20 Women's Asian Cup qualifiers for the very first time, with matches kicking off tomorrow at Changlimithang Stadium. Bhutan will face Nepal at 6 p.m. after North Korea take on Saudi Arabia. The tournament, organized by the Asian Football Confederation, will end on Sunday. Earlier today, the official pre-match press conference and training sessions were held, with head coaches and captains of all four teams sharing their expectations, preparations and goals for the tournament. Bhutan's opening match is against Nepal, who recently defeated Bhutan with a wide goal margin in the SAFF Under-20 Women's Championship. Tomorrow's match is no more than just a rematch, but it is a chance for redemption. During the SAFF, my few players were missing as they went for the senior national team. So right now, the team is positive with the full squad and hoping for the positive result as well. However, Nepal's coach emphasized that the team is taking nothing for granted. We respect all three teams in our group. We are here to qualify from our group. Bhutan will feel at home when we play against them, but we'll play our own game. We don't have fear in our practice. The head coach of North Korea, the defending champions, made their intentions clear at the press meet. We have worked very hard to prepare for this tournament. Our main objective is to qualify for both the AFC Asian Cup and the FIFA Under-20 Women's World Cup. We want to top this group and live up to the expectations of our country. The Saudi Arabian squad has been in Bhutan for nearly 3 weeks, fine-tuning their strategies and adapting to the climatic conditions. Saudi Arabia has also played eight international friendlies in the lead-up to the qualifiers. We know the challenge is big. We know it's going to be three games in 6 days, so it's a tight schedule. But we are prepared, and the rules are the same for everyone, so we are ready for the challenge. Bhutan is one of the 32 nations competing in the qualifiers. The AFC Under-20 Women's Asian Cup 2026 will be held in Thailand in August next year. For Karma Wangdi, this is Kipchu for BBS News. A reminder of our main stories. Gelephu Mindfulness City launches first building project with renovation of old Bhutan Post structure. Robot construction program to drive development of Gelephu Mindfulness City. And Bhutan to host AFC Under-20 Women's Asian Cup qualifiers for the first time. And in the weather forecast, cloudy weather with moderate rainfall is expected in the southern parts of the country. Rest of the country can expect mostly cloudy with light rainfall. A few places in the country is likely to experience thunderstorms during the same period. And that's all we have for today. Thanks for watching. Do not forget to follow us on social media. Goodbye and stay safe. Star that I call Gross National Happiness came to the world through the articulation of the youngest monarch in the world then. And I look outside of the window, the birds, the ants, they seem to be living a very good life. A lot of freedom, fly wherever they want, eat whatever they want. Meanwhile, the person who seeks their happiness doesn't seem to find it at all, of course. The Bhutan Standards Bureau, established under Section 3 of the Bhutan Standards Act 2010, is empowered by Section 11G of the Act to prohibit the import for sale in the Kingdom of products not conforming to mandatory Bhutan standards, except where the standards as per which the products were manufactured are higher than Bhutan standards. Therefore, in accordance with the above provisions of the Act, only products certified by BSB will be permitted entry into the country and shall be distributed exclusively through authorized dealers. This is intended to stop the inflow of substandard products entering the country to enhance the national economy, benefiting the health, safety, quality, and welfare of the public. This requirement will initially apply to the following products and will be gradually extended to include additional products over time. This notification will come into effect from 1st January 2026 and is issued for strict compliance and implementation by all relevant stakeholders. The Bhutan Broadcasting Service would like to invite sealed quotations from eligible firms for the supply of tires and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Bank of Bhutan thereby announces the open auction for the sale of Viewpoint Resort in Trongsa on as is where is basis. The auction will be held at the Training Hall, second floor, Corporate Office, Norzin Lam in Thimphu on 22nd of August 2025 at 10 a.m. For details, please call 17908633 or 17990098. The Bhutan Broadcasting Service is pleased to re-announce an open auction of two electric vehicles on 7th of August 2025 from 10:30 a.m. onwards. Interested bidders are requested to deposit an earnest amount of Ngultrum 10,000 along with a registration fee of Ngultrum 300 on or before 10 a.m. on the day of the auction. For inspection and further details, please call 17698785 or 322600 during office hours. Thimphu, are you ready? Druk Mega Expo is here, 6th to 10th August 2025 at Changlimithang Parking. Experience flavors, colors and culture. Craving spice, savor authentic Indian food. Love shopping, find unique lifestyle goods, fashion and crafts. Feel the festive buzz and lively crowd. More than an event, it's an unforgettable experience. Celebrate with us, discover, taste, shop, repeat. For details, contact Norbu Events. See you at Druk Mega Expo. Let the fun begin. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The Bhutan Broadcasting Service would like to invite sealed quotations from eligible firms for the annual pest management services for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. Kuzuzangpo and a very warm welcome to this program with me, Kipchu. Today we are focusing on a hidden danger in our children's learning spaces, lead exposure in ECCDs and schools. The 2024 blood lead level survey revealed some alarming data, and here to help us understand it is Kinley Dorji, one of the lead researchers of the survey from the Ministry of Health. Welcome, Kinley, to the program. First up, let's start from the basics. When you talk about lead exposure, what size of lead are we talking about? Firstly, thank you so much for this opportunity to the BBS team as well. I think it's a great opportunity for me to clarify some of the things regarding the lead poisoning issue that came up recently, which has become a public health issue now. When it comes to the lead, now, lead exposure, so we are not talking about the something like what people has already seen, the lead, like khuru, the dart that we play, or some of the bullet shells that we have seen. So these are not the lead that goes into our body. It's at the very minute level, the fine particulate level which goes into our body, because the route of lead in our body is ingestion and inhalation, and it doesn't even go through the dermal contact, the skin, through skin. So it's very less likely. The main exposure is through inhalation and the ingestion of the lead, the fine particulate matters. The survey is a new revelation even for the people working in the public health as well as people in the government. So why was it not a problem until now? Thank you so much. Now, when it comes to lead, there are two things, two particular things that we must understand. It's not that Bhutan was not vulnerable or was not having that issue of lead poisoning in the country. If you look at the international literatures, US, the international, the other countries globally, they started having concern about lead as early as 1920s. And US started having regulations on the safe lead behaviors since 1978, looking at the lead, the paint house that were built before 1978. So in Bhutan, I think it firstly depends on the awareness about the lead. Now, when we say awareness, people were not really aware that lead is highly poisonous when it goes into our body, and it has all these health implications. The number two is, as a low developing countries, we had other priorities that needs to be addressed, rather than focusing on lead or any other heavy metal in that case. So, and then, when we talk about lead, the health symptoms, they are not visibly, like, identifiable in any case. So it needs to be clinically examined or tested. Blood needs to be tested, whether the child has a blood lead or not. And then the symptoms related to lead poisoning are similar to other diseases. So, such as the autism, it has other causes as well, developmental delays. But it is also caused by lead poisoning as well. So, because of all these reasons, it was not really recognized as a issue in the country. And then we have never done this survey until 2018, which then came up with the evidence that there is huge lead poisoning issue in the society. So this is why I think it remains a very silent public health issue in the country. All right, sir. What about the National Lead Level Survey, which was conducted last year? How was it done and how reliable is it, sir? So, now regarding the National Blood Lead Level Survey that we conducted in 2024, first thing, the history of this blood lead level survey. So it started in 2018 when one of the professors in Faculty of Nursing and Public Health, Doctor Philip, he and his colleagues, they did a study in Phuentsholing and Thimphu in the children, and they found high blood lead levels in these children. And then there is one particular source study being conducted particularly in Thimphu, in the schools and ECCDs, which also found lead in some of the painted items. So picking from there, we recognized that there is an issue of lead poisoning in the society among the children aged 1 to 6 years old. So this is how we came up with the national level survey. So now, coming back to the National Blood Lead Level Survey, so we did a thorough study on how it should be carried out, which one is the best practices. It has to be methodologically correct, scientifically correct, and it has to be ethically correct as well, because we are then drawing blood from the children and then testing it for lead, as well as hemoglobin as well. So we had to be very correct in all this. So then we looked at the international best practices. Now, when it comes to the current findings of the survey also, it very much aligns with the other studies done in our neighboring countries as well, the finding in the low middle income countries. So from the methodological, from the onset of the survey itself, we made sure that this survey is correctly done, and it recognizes the issue in the country. The equipment used, such as LeadCare 2 equipment, which tests the lead level in children, it's also certified by US to be used in this rapid testing, screening of blood lead level. So the methodologically it's correct. We also did it, we also had the equipments that were reliable, and then the final result also came out, which is comparable to the studies done in low-income middle countries. All right, sir, you mentioned about the research being conducted in schools and ECCDs in your answer earlier, sir. We'll now shift our focus on lead exposure in schools and ECCDs. We generally understand now that the lead exposure is a critical issue in any age group, but particularly for children who are below 6 years of age and those who are in ECCDs and schools. Why are ECCDs and schools such a high-risk areas for children? Now, when it comes to vulnerability and high-risk groups, we have to first understand why lead is a concern in this, even in the elderly population as well. So in 2023, Lancet Planetary Health, they published an article that estimated that in 2090, globally, lead has caused around 765 million loss of IQ points in children. And then it also stated that it has caused lots of cardiovascular diseases and also premature death. And if you look at this, 90% of this happens in low middle income countries. If you combine the cost of all this at the economic level, now it's around 9% GDP loss. And if you take the GDP of Bhutan, we are losing around USD 260 million in a year, around 22 billion in a year. So all this then makes it a very concerning public health issue. And when it comes to children, now, first thing is younger children, especially below 6, and of course the pregnant women and all, especially those under 6 years, they are in the ECCDs. So they are highly vulnerable to lead poisoning, given the fact that they have a greater absorption rate, biological differences between the adult and children. So they absorb four to five times more than what we adults absorb. So around 50% of the lead that are ingested in a child's body gets absorbed in the bloodstream, whereas as an adult, we absorb only around 15 to 20% of what is being ingested. So this is the biological differences in gut absorption. Then it's also higher nutrient demand in the kids. So as their body is developing, they need higher nutrient. And lead, it confuses with calcium and, yeah, with the calcium and iron. So both comes in two plus ion form. So then instead of absorbing the essential minerals like calcium and iron, they land up absorbing lead more. This then makes them more vulnerable to lead poisoning as well. And then their increased respiratory rate, of course, is also another thing. And then their immature blood barriers, which actually protects their brain from the harmful substances. So once the lead gets inside their brain, because their brain is not fully developed, once it gets into their brain, it remains there permanently, because then their blood-brain barrier gets fully developed. So it stays there permanently, harming the brain for throughout the life. So these are the major things that makes them vulnerable, as well as their behavior, because kids, they usually crawl in the dust and play in the dust or in the soil. They directly put their hands in the mouth because, and then also sometimes they eat soil, pant peel-offs. So it then gets into their body, and then it gets absorbed into their bloodstream. These are the major things that makes them vulnerable, including their poor nutritional status. Because usually the anemia and calcium deficiency, they are higher in the children. So then the lead absorption gets easy. So this all makes them more vulnerable to lead poisoning. What about the sources in ECCDs and schools? How are children exposed to lead in these settings? Now, when it comes to sources of lead, So in general, first thing that everyone must understand is there's no particular source that can increase the blood lead level of a kid. Of course, if you are directly exposed to the lead thing, it might increase the blood lead level, but it's accumulated in the body. So it's unlike the malaria, which has a definite cause. Increase in blood lead level will not have a particular source that can be pinpointed, because source is diverse, scattered everywhere. So you can get exposed from ECCD, you can get exposed from home, you can get exposed while going to a automobile workshop with your parents. So then it all gets accumulated and increases the blood lead level in a kid. Now, at the international level, when we did this survey also, it was found that firstly it is in the lead-laden paints. Then it's also in the contaminated soil and dust. Then it was also found in the water that comes out from the pipes or even in the water storages. And then international literature also says it was found in traditional medicine and aluminum cookware. But in particular, in our case, first study was in 2019, 18, by Doctor Dicki Pem and their colleagues. So they only found lead in the painted playground equipment like slides and all, which were painted. So they only found lead in that thing. But when we looked at the other sources in the country during the National Blood Lead Level Survey, it was found in many items, including the kitchenwares, then in the religious objects, of course, then also in the soil and dust, in the spices. So it was found in many things. So we cannot really pinpoint that that source has led to increase in blood lead level of a children. We'll now talk about the process of the survey. How many facilities were tested, I mean the ECCDs and schools, and what was the process like? What kind of equipment was used for the testing? So the blood lead level survey 2024 was actually mainly focused on testing the blood lead level of children aged 1 to 6 years. We tested this ECCDs and schools as a part of a source survey. So where we tested some of the probable sources of lead in this ECCDs and schools. Even at home also, we tested all these equipments that are probable sources of lead. We used portable XRF, which tests lead without having to take the samples to the lab. So it's a portable machine, almost like a handheld gun, which then we can directly test using, it uses actually X-ray technique, which detects the lead in these objects. Was there a difference between lead exposure in lead content among children in rural and urban schools? Now, in the 2024 survey, I think even in the urban and rural areas, there is not much of a difference when it comes to blood lead levels. So everyone is exposed to lead. Now, when you said, was there a difference between the blood lead level or sources in rural and urban, usually the international literature says that the exposure should be higher in the rural areas, but we have not found much of a difference between rural and urban, indicating that everyone is vulnerable, everyone is exposed to lead. Now, when we talk about the measures, what kind of measures can schools and ECCDs take to minimize exposure to lead? So now, first thing, at the national level itself, I think it's a new subject, a public health concern that has come up in the society. So many are not really aware of what is the level of issue associated with this blood lead level or lead poisoning in children or be it in the adult. So there is very minimal understanding on this issue. I think number one, we will need to create more awareness and make people aware that the health impacts of lead and then other societal impacts of lead, related to lead. Now, when it comes to ECCD, number one, they are almost always with the ECCD facilitators. So, number one, we need to build capacity of this ECCD facilitators in order to ensure that public health interventions such as hand washing or how to avoid the sources of lead by this children in ECCDs. So they should be firstly aware of this. Now, many people were also saying that if there is a definite symptom related to lead poisoning, then ECCD facilitators might be able to recognize them. But in a sense, I think it's going to be quite difficult for them because it's very variable. Like, the cause of, as I mentioned earlier, the cause of autism. It could be other reasons or it could be lead. So in a way, they will not be able to recognize this, but it should be better left to the clinicians themselves. Now, I think we will also need to include this in the issue of lead poisoning in the curriculum as well. The students should be aware on how they can avoid exposure to lead. So these are the few things that can be done at the ECCD level. But the lead poisoning issue, the interventions has to be whole of a government, whole of a society approach. Individual protecting myself from lead exposure may not work, because then the sources will be diverse, it will be all over. So I cannot protect myself. Now, it has to be whole of a government, whole of a society approach. So from the ECCD proprietors also, they will have to ensure that the playground equipments are safe, lead-free. The other stationery in the ECCDs, they are also lead-free. So these are the few measures that we can actually take in order to reduce the exposure of lead in children. What about the Ministry of Health? Are there any plans from the ministry where children are getting tested regularly? So, as such, now, I must again stress that prevention is key, because there is no treatment for lead poisoning, except for reduction in lead level if it is beyond 45 microgram per deciliter, which is called chelation therapy, which actually reduces the blood lead level to a certain level, microgram per deciliter. But it again doesn't solve the problem of the health problems, the damages it has already caused, like cognitive damages, the brain damages, the cardiovascular, other soft tissue damages it has already caused. So in a way, the key is prevention only. When it goes beyond 45 microgram per deciliter, in the clinical setting, the medical doctors, they will be able to identify if it has or if it needs blood lead testing to make sure that it doesn't have a lead poisoning, that child is not a case of lead poisoning. So this is, I think, it's a clinical intervention. There will be certain processes that needs to be done before we actually regularly screen any children in the ECCDs. So this is one of the things. Coming to parents, what can they do so that their children are not exposed to lead in ECCDs or either at home as well? Now, as I mentioned earlier, the sources of first thing is key. First key thing is understanding the sources of lead. So firstly, we will find the lead in automobile workshops as well. The leads are in the metal works, where people practice, metal artisans, who are metal artisans. It will be in the dust and all. we also found that it was there in the religious objects and all. But these are all used in metal works because of their property. And one thing is lead acid batteries, so which is again dumped outside also, as well as found in automobile workshops. So parents firstly must understand how their children can get exposed to this lead. So the route is inhalation and ingestion. Now, what parents can do is firstly avoiding the sources, making sure that their children are not exposed to lead, such as hand washing before and after eating, which will prevent dust with the lead from getting ingested, not taking children out into the lead-laden dusts, not taking their children in the automobile workshops along with them, and also not exposing them in the places where there is high lead. And also, when it comes to religious objects, people were questioning how can we solve this issue. So the simple thing is hand washing. Now we go to a altar before praying, we wash our hands. Now after coming off, we don't have the habit of washing our hands. And then also during the preparation of the food also. So if you have the dust on your hand, in order to prevent that from getting into the food, you will have to wash your hand. And then while going out also using masks, which will prevent exposure to lead. And then also giving nutritious food like calcium and foods that are high in calcium and iron, which will actually prevent lead from getting into the bloodstream. And these are the major things that can be taken care. The other thing is ECCDs. So if you look at the US regulatory framework, they do not allow ECCDs or any child care facilities to be established near the highways where there's lots of vehicular movement, also where there's high dust, not near the waste disposal sites, and there's a risk of like getting exposed, such as the automobile workshops, et cetera. So these are the things that needs to be taken care, and then the parents should also do all these things. And Kinley, before we wind up, what's your urgent takeaway for parents and school managers as well? Now, lead exposure has become a public health concern. Almost 58% of the child having, more than 58% of the child having blood lead level greater than 5. So, in a way, it's a very big public health issue. Now, when we talk about the children, it's essential that we prevent them from lead in order to make them more intelligent, firstly, because exposure to lead is directly associated with reduced IQ. So, and then also, parents must also know that during the pregnancy also, if they are exposed to lead, or even before then, that if they are exposed to lead. Now lead, it gets deposited in their bones, it stays there. And during the pregnancy, then it gets released back into the bloodstream and then goes into the fetus. So parents must really understand that this issue, that it will not only harm their children's IQ, but it's also associated with youth delinquency. Now, there are numerous studies that says that in the later life, the children who had high blood lead level will have behavioral issues. The chances of committing crime, yeah, all these things. So parents must take care of all these things and make sure that their child is not exposed to lead, number one. And at the ECCD facilities also, now while caring for the children, they will have to ensure that their ECCD is lead free. So in a way that there doesn't have objects that contains lead, which can be inhaled or ingested into child. So these are the important things that we will have to take care of. All right, Kinley, that brings us to the end of the program. Thank you so much for coming here and sharing your insights on the topic. And we would also like to thank you and your colleagues at Ministry of Health for this wonderful survey on this critical issue. To all our viewers at home, what we have heard today is a wake-up call. Lead exposure is not just a hidden threat. It is a real and present danger, especially in places where our children learn and grow. Addressing it will take coordinated action from families, schools, policymakers, and the public at large. We hope today's discussion sparks awareness and urgency around this issue. Thank you for watching. North Star that I call gross national happiness came to the world through the articulation of the youngest monarch in the world then. When I look outside of the window, the birds, the ants, they seem to be living a very good life. A lot of freedom, fly wherever they want, eat whatever they want. Meanwhile, the person who seeks their happiness doesn't seem to find a happiness at all at first. The Bhutan Standards Bureau, established under Section 3 of the Bhutan Standards Act 2010, is empowered by Section 11G of the Act to prohibit the import for sale in the Kingdom of products not conforming to mandatory Bhutan standards, except where the standards as per which the products were manufactured are higher than Bhutan standards. Therefore, in accordance with the above provisions of the Act, only products certified by BSB will be permitted entry into the country and shall be distributed exclusively through authorized dealers. This is intended to stop the inflow of substandard products entering the country to enhance the national economy, benefiting the health, safety, quality, and welfare of the public. This requirement will initially apply to the following products and will be gradually extended to include additional products over time. This notification will come into effect from 1st January 2026 and is issued for strict compliance and implementation by all relevant stakeholders. The Bhutan Broadcasting Service would like to invite sealed quotations from eligible firms for the supply of tyres and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322-600.